རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་གཞན་ལས་རིམ་ཚུ་ཏེ་གོ་རིམ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཏེ་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་ཏ་ཀེ་ཤུན་སྐི་ལུ་ཏེ་མཇལ་འཕྲད་གནང་ཡི། ཏེ་བློན་པོ་འོགམ་འདི་འབྲུག་ལུ་ཉིནམ་གསུམ་གྱི་ཏེ་གཟིགས་སྐོར་ནང་ལུ་བྱོན་ཡོདཔ་ད་ཁོ་དང་གཅིག་ཁར་ཏེ་འབྲུག་ལུ་ཇ་པཱན་གྱི་སྐུ་ཚབ་ཧི་རོ་ཤི་སུ་ཛུ་ཀི་ཡོདཔ་ཨིན་པས། ཏེ་གཞུང་གཉིས་ཀྱི་བར་ན་དངུལ་ཀྲམ་ས་ཡ་300་ལྷགཔ་ཅིག་གནས་པའི་ཏེ་གྲོགས་རམ་གྱི་གན་རྒྱ་གུ་ལུ་ཏེ་མཚན་རྟགས་བཀོད་དེ་ཡོདཔ་ད་ཏེ་དེ་ཨའི་དང་ཨ་ལུ་ཚུ་ལུ་གསོ་བའི་གཅེས་སྐྱོང་གི་ཏེ་ཅ་ཆས་ཚུ་བཀྲམ་ནི་གི་དོན་ལས་ཨིན་པས། ཏེ་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལུ་ཏེ་ནད་ཡམས་ཐོན་ཞིནམ་ལས་ཚུར་ཇ་པཱན་ལས་ཏེ་འབྲུག་ལུ་ཆེ་མཐོའི་འགོ་དཔོན་བྱོན་མི་འདི་ཏེ་འགོ་དང་པ་ཨིནམ་སྦེ་བཀོད་ནུག། རྒྱལ་ཡོངས་ཚོགས་འདུ་གིས་ད་རིས་འབྱུང་ལྔའི་ཁྲལ་གྱི་དཔྱད་ཡིག་2021ཅན་མ་འདི་ཆ་འཇོག་གནང་ཡི། ཏེ་དཔྱད་ཡིག་འདི་གི་ཐད་ཁར་ལུ་ཏེ་ཚ་གྱང་ཡོད་ལུགས་ཚུ་ཞུ་མི་དག་པ་ཅིག་ཐོན་ཡོད་རུང་དངུལ་རྩིས་བློན་པོ་གིས་ཏེ་དཔྱད་ཡིག་འདི་གི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་ནི་ཨིནམ་ལས་ཏེ་ཚ་གྱང་ལང་དགོཔ་མེད་ཟེར་ཨིན་པས། ཏེ་དཔྱད་ཡིག་འདི་ད་ལས་ཕར་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། སྒྲིག་གཞི་འདི་བརྩམས་པའི་ནམ་དུས་འདི་ནང་ལུ་འདི་ཚུ་ག་ར་བདེ་སྒྲིག་འབད་ཞིནམ་ད་སྦེ་ཏེ་བྱེམ་ག་ནི་མེད་པར་སྦེ་ང་བཅས་ར་གི་དམིགས་པ་བསྐྱེད་དོ་བཟུམ་སྦེ་ར་ཏེ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་ཏེ་རེ་བ་དང་སྨོན་ལམ་དང་བཅས་ཏེ་སྦེ་འདས་པའི་གི་བདུན་ཕྲག་གཅིག་གི་ནང་འཁོད་ནང་ལུ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་འབྱུང་ལྔའི་གི་ཁྲལ་འདི་ཏེ་ད་མདང་ཞག་ང་ར་གིས་ཞུ་དོ་བཟུམ་སྦེ་རྒྱལ་རབས་ནང་ཚུད་པའི་གི་ཏེ་ང་བཅས་ཀྱི་ལམ་ལུགས་བཟང་པོ་ཅིག་ཏེ་ང་རའི་ཁ་ཐུག་ལས་བརྩི་མཐོང་དེ་སྦེ་ར་བསྐྱེད་དོ་ཟེར། ཏེ་འདི་ཨིན་པ་ལས་བརྟེན་ཏེ་སྦེ་བསྟར་སྤྱོད་འབད་བའི་གི་ནམ་དུས་འདི་ནང་ལུ་ཏེ་འདྲ་མཉམ་དང་དྲང་བདེན་ཏེ་ཡོདཔ་དང་མེདཔ་གི་ཁྱད་པར་ཞུ་མི་འདི་ཚུ་ཡང་ཏེ་ག་ར་འདི་གིས་སྦེ་ལེགས་ཤོམ་སྦེ་འགྲུབ་འགྱོ་བཅུག་ཟེར་གྱི་སྨོན་ལམ་དང་བཅས་ཏེ་སྦེ་ཏེ་ད་རེས་ག་ར་གིས་ཏེ་ཆ་འཇོག་གྲུབ་ནི་གི་ཏེ་རྒྱབ་སྐྱོར་འདི་གནང་འོང་ནི་རེ་བ་ཡོད་ཟེར་ཞུ་ནི། ད་རེས་ཁྲོམ་ཁ་ལས་ཕར་ཚོང་གི་གོང་ཚུ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་ཚོགས་ཁང་ནང་ལུ་ཡང་བསྟན་རྒྱས་བློན་པོ་ལུ་ཏེ་ལྷན་ཁག་གིས་གོང་ཚད་ཚད་འཛིན་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ག་ཟེར་བའི་གི་ཏེ་དྲི་བ་བཀོད་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་མི་ཚུ་གིས་རང་ལུ་དགོཔ་ལྡན་ལྡན་གྱི་ཏེ་ཅ་ཆས་ཚུ་ཉོ་ནི་མ་གཏོགས་དོན་དག་མེད་པའི་ཅ་ཆས་ཚུ་གུ་ལུ་ཏེ་འགྲོ་སོང་བཏང་ནི་འདི་མར་ཕབ་འབད་དགོ་ཟེར་ཨིན་པས། ཏེ་གནད་དོན་འདི་གི་སྐོར་ལས་དྲི་བ་འདི་ཡང་ཏེ་མཁར་ཡུལ་རོང་གི་འཐུས་མི་གིས་ཞུ་ཡོདཔ་ཨིན། ད་རེས་སྤྱི་ཚོགས་ནང་དངུལ་ཕོགས་ཡར་སེང་དང་ཁྲལ་ཡར་སེང་གི་སྐོར་ལས་གསུང་གྲོས་གནང་མི་དང་འབྲེལ་ཁྲོམ་ཁ་ལས་ཕར་ཅ་ནམ་གྱི་གོང་ཚུ་ཡར་སེང་འགྱོ་སྟེ་ཡོདཔ་ཨིན་པས། ཏེ་མཁར་ཡུལ་རོང་གི་འཐུས་མི་ཚེ་རིང་ཆོས་སྒྲོན་གྱིས་འབད་བ་ཅིན་འདི་གིས་དངུལ་ཕོགས་རྐྱངམ་ཅིག་གུ་བརྟེན་ཏེ་མི་ལེ་ཤ་ཅིག་ལཱ་ཁག་བཏང་སྟེ་འདུག་ཟེར་ཨིན་མས། མོ་གིས་ཞུ་མི་ནང་ན་གཞོན་ཚུ་ཕྱི་རྒྱལ་ལས་ཕར་འགྱོ་མི་གི་དོན་དག་ཅིག་ཅ་ཆས་ཚུ་གོང་ཚད་མཐོ་ནི་འདི་གིས་ཨིན་པས་ཟེར་ཞུ་ཡི། འདི་ལུ་བསྟན་རྒྱས་བློན་པོ་གིས་ཞུ་མི་ནང་སྤྱིར་བཏང་ལུ་ཚོང་གི་གོང་ཡར་སེང་འགྱོ་སྟེ་ར་ཡོད་རུང་མཁོ་ཆེ་བའི་ཅ་ཆས་ཚུ་གི་གོང་ཚད་འདི་དེ་ཅིག་ར་ཡར་སེང་མ་འགྱོ་ཟེར་ཨིན་པས། ཐབས་ལམ་འདི་ང་བཅས་རེ་རེ་མི་རེ་རེ་གི་ལག་པར་ཡོད་ཟེར་ཞུ་ནི་ལགས། ང་བཅས་ག་ར་ཨིན་ཌི་བི་ཇུ་ཨལ་ལི་ཨིང་སྐད་ནང་འབད་བ་ཅིན་ཨི་ཀོ་ནོ་མིག་ཡུ་ནིཊ་ཟེར་སླབ་མི་ང་བཅས་ག་ར་ཨི་ཀོ་ནོ་མིག་ཡུ་ནིཊ་ཨིན། ད་རེས་སྟབས་མ་བདེཝ་ཐོན་ཨིན་ཕི་ལེ་ཤཱན་འདི་ཚུ་ཐོན་འབདཝ་ད་ཉོ་དགོ་མི་ཅ་ལ་འདི་བདེན་ཏོག་ཏོ་སྦེ་ཉོ་དགོ་མི་ཅ་ལ་བཟའ་འཐུང་གི་རིགས་འདི་ཚུ་འདི་ཉོ་ར་ཉོ་དགོ་པས་ལགས། བཀབ་གོ་ལ་འདི་ཚུ་རང་གི་ཨ་ལོ་ཚུ་ལུ་དགོ། དཔེ་ཆ་ལྟ་མི་སློབ་གྲྭ་གི་དོན་ལུ་དགོ་འབད་བ་ཅིན་ཉོ་ར་ཉོ་དགོ་པས། གཞན་ཅ་ལ་འདི་ཚུ་འདི་ཨ་ཙི་ཅིག་མ་ཉོ་བར་མཚམས་བཅད་ཅིག་སྦེ་བཞག་ད་རུང་ཏེ་འདི་ཨིན་ཕི་ལེ་ཤཱན་ལུ་གནམ་མེད་ས་མེད་ཕན་ཐོགས། འདི་ཨིན་ཕི་ལེ་ཤཱན་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན་ལགས། འདི་གོང་ཚད་ཡར་སེང་མ་འགྱོ་ནི་གི་དོན་ལུ་ཐབས་ལམ་ཅིག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་རྒྱལ་ཁབ་ནང་ཚོང་དང་དཔལ་འབྱོར་ཉམས་འགྱོ་བའི་བརྡ་སྟོན་དོ་ཡོདཔ་ལས་དེ་གི་དོན་ལུ་གྲ་སྒྲིག་འབད་དགོཔ་སྦེ་ཞུ་ཡི། བློན་པོ་གིས་ཞུ་མི་ནང་ད་རེས་ཏི་རུ་སམ་མི་འདི་གིས་ཚོང་དང་དཔལ་འབྱོར་ཉམས་འགྱོ་བའི་གནས་སྐབས་ནང་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་ཨམ་སྲུ་ཚུ་གིས་ཡང་ཏེ་ཕོ་སྐྱེས་ཚུ་བཟུམ་སྦེ་ར་ལཱ་འབད་ནི་འགོ་བཙུགས་ཏེ་འབད་འདུག། ཏེ་དེ་ཨམ་སྲུ་བདུན་གྱིས་འགྲུལ་འཁོར་བཱས་བཏང་ནི་སྦྱོང་བརྡར་འབད་ཡོདཔ་ད་ཏེ་ད་ལས་ཕར་ཁོང་ཆ་ཁྱབ་ཀྱིས་ཁྲོམ་སྡེ་འགྲུལ་འཁོར་ཚུ་བཏང་ནི་ཨིན་མས། ཁོང་ཨམ་སྲུ་བདུན་གྱིས་ཟླཝ་བརྒྱད་ཀྱི་སྦྱོང་བརྡར་མཐར་འཁྱོལ་ཡོདཔ་མ་ཚད་བཀྲག་བཏང་ནི་དང་ཚོང་གི་རིག་རྩལ་གོང་འཕེལ་སྦྱོང་བརྡར་ཡང་འབད་ཡོདཔ་ཨིན་མས། ཧེ་མ་ཁོང་ཆ་ཁྱབ་ཁྲོམ་སྡེ་འགྲུལ་འཁོར་བཱས་ཀྱི་གླ་ཆ་ལེན་མི་ཨིན་རུང་སི་མཱཊ་ཀཱཌ་རིམ་ལུགས་འགོ་བཙུགས་ཞིནམ་ལས་ཁོང་ཆ་ཁྱབ་དེཝ་ཚར་གཅིག་སྦེ་ལུས་སོ་ནུག། འབད་ཚུགསཔ་དང་མི་ཚུགསཔ་མེན་པར་འབད་མ་འབད་གི་ཁྱད་པར་ཅིག་འོང་ནི་མས། ང་བཅས་ཚར་གཅིག་མ་གཏོགས་ད་གིས་ཚར་གཅིག་འབད་ད་ནི་ཟེར་མནོ་སྦེ་དེ་ལས་ཨ་ནཱ་ལས་བློ་སྟོབས་ཐོབ་སྦེ་ཏེ་ང་བཅས་ཀྱིས་འབད་ནི་ཟེར་ང་བཅས་ར་གིས་ཁས་བླངས་འབད་སྦེ་ཨ་ནི་སྦེ་འོང་ཡི་ཟེར་ཞུ་ནི། གཞུང་གིས་ཨ་ནེམ་ཅིག་ཟད་འགྲོ་བཏང་སྦེ་ཏེ་ཨ་ནེམ་ཅིག་གོ་སྐབས་གནང་ཨ་ནེམ་ཅིག་སྦྱོང་བརྡར་ག་ར་འབད་ཚུགས་ད་ཤུལ་ལས་ཨ་ནི་སྦེ་གཞུང་ལུ་ཨ་ནི་སྦེ་ར་ཕྱག་ཞུ་ནི་ཟེར། སྟབས་མ་བདེཝ་དང་འབྱུང་ནི་དང་མ་འབྱུང་འདི་ཉིནམ་འདི་གནམ་མེད་ས་མེད་ཏེ་མི་འབྱུང་ཟེར་མནོ་མས། དེ་ལས་ཨམ་སྲུ་བུ་ཚུ་ཅིག་འབད་འབད་ཅིན་ཕྱི་རུ་གི་འབད་བ་ཅིན་ཨ་ཙི་སྟབས་མ་བདེཝ་ཐོན་ནི་བཟུམ་མཐོང་མས་ལགས། ད་ངེའི་ཁ་ཐུག་ལས་འབད་རུང་ཨམ་སྲུ་འདི་ཚུ་ལུ་བསླབ་བྱ་འདི་ད་བུ་ཚུ་འདི་ཚུ་གིས་འབད་ཚུགས་མས། དེ་ལས་ཨམ་སྲུ་བུ་ཚུ་གིས་འབད་མི་ཚུགས་མས་ཟེར་དཔེ་ཅིག་མིན་འདུག། ལཱ་ག་བཟུམ་འབད་རུང་གདོང་ཁར་འཐོན་སྦེ་ལཱ་འབད་འབདཝ་ད་བྱམས་བརྩེ་ཤེས་པས་ལགས། སྦྱོང་བརྡར་འདི་ཡང་ལཱ་གཡོག་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་དེ་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་སྦེ་འགོ་འདྲེན་འཐབ་ཡོདཔ་ཨིན་མས། ང་བཅས་བསམ་ཐང་སྦྱོང་བརྡར་སྤེལ་ཁང་གིས་ད་རེས་ཁོང་མི་ངོམ་བརྒྱད་དེམ་ཅིག་ཏེ་སྦྱོང་བརྡར་སི་ཊི་བཱས་ཀྱི་སྦྱོང་བརྡར་འབད་ཚར་བའི་གི་ཤུལ་ལས་ལག་ཁྱེར་གནང་ནི་གི་སྒོ་འབྱེད་རྟེན་འབྲེལ་བརྩི་ནི་གི་དོན་ལས་ཏེ་གཙོ་བོ་ར་རོགས་ཨམ་སྲུ་ཆ་ཁྱབ་ལུ་སྤྲོ་བ་བསྐྱེད་བཅུག་ནི་དང་འདི་ནང་ནས་ལས་འགོ་ཐོག་དང་པ་ཨིན་ཟེར་ཞུ་ནི་ལགས། ཁོང་ཆ་ཁྱབ་ཨ་ནི་འབདཝ་ད་ལུ་ཏེ་ད་རེས་འབདཝ་ད་རོགས་བུམོ་འདི་ཚུ་གིས་འབད་ཚུགསཔ་དང་མ་ཚུགསཔ་ཀྱི་འདི་མ་པ་ལས་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བུམོ་འདི་ཚུ་གིས་རོགས་ང་བཅས་བུ་ཚུ་བ་ལྷགཔ་སྦེ་འབད་ཚུགས་པས་ཟེར་ཞུ་ནི་ལགས། So these seven women, you know, they are the first ever. ཁོང་ཨམ་སྲུ་བདུན་འདི་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་དང་པམ་ཨིན་པའི་ཁར་ང་ཡང་འདུག། ཁོང་ཆ་ཁྱབ་སེམས་ཤུགས་དང་སྤྲོ་བ་ཡོད་མི་ཚུ་འབདཝ་ལས་ཕོ་སྐྱེས་ཚུ་བཟུམ་སྦེ་ར་འབད་ཚུགས་ནི་དེ་གིས་དཔའ་ཉམས་ཡོད། Also, they have lots of willpower and determination. དེ་དང་གཅིག་ཁར་ཁོང་ཆ་ཁྱབ་ལུ་སྣུམ་འཁོར་ཆེ་བ་བཏང་ནི་གི་ལག་ཁྱེར་ཡང་ཡོདཔ་ལས་ད་རིས་ལས་ཁོང་གིས་ཁྲོམ་སྡེའི་འགྲུལ་འཁོར་བཱས་བཏང་ནི་གི་འགོ་བཙུགས་ཡོདཔ་ཨིན། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་24གི་རིང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དགུ་པའི་གནམ་གང་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་དགེ་སློང་ནང་འཛུལ་ནི་ཆོས་འཆད་ཉན་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་ཉིམ་ཕྱེད་ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉིམ་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་1ཏེ་གཟའ་པ་སངས་ལུ་དྲོ་པ་ཆུ་ཚོད་8དང་སྐར་མ་49ལས་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་མགྱོནམ་སྐྱེལ་འདྲེན་འབད་ནི་འདི་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་ཞབས་ཏོག་ལྷན་ཁག་གིས་རྒྱལ་ཁབ་ནང་ལུ་ཏེ་ཁྱིམ་གྱི་ཁང་གླ་དང་འབྲེལ་བའི་སྒྲིག་གཞི་དང་ཏེ་ཁྲིམས་ལུགས་ཚུ་ལུ་གནས་དགོ་པའི་ལམ་ལུགས་ཚུ་ཏེ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། རང་ཟླ་10པའི་གི་ཚེས་2སྤྱི་ཟླ་11པའི་གི་སྤྱི་ཚེས་25ལས་འཆི་མེད་ལྷ་ཁང་ནང་ལུ་ཡོན་ཏན་ལུ་སྦེ་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ལུ་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་གི་མ་ཎི་དུང་སྒྲུབ་ཚོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཞལ་ཕྱག་དང་ཞལ་རས་བསྣམས་ཏེ་མ་ཎི་བཅའ་མར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་གཞན་དང་མ་འདྲཝ་སྦེ་འཁྱིད་དེ་ཡོདཔ་ལས་དོ་རུང་ར་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་ཏཱ་ལའི་བླམ་གིས་བྱང་ཆུབ་སེམས་འགྲེལ་གྱི་ཆོས་བཤད་གནང་ས་བོདྷ་ག་ཡ་ལུ་རྙིང་མ་སྨོན་ལམ་ཆེན་མོ་ཐེངས་34པ་དང་སྒྲོལམ་བསགས་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་གཞན་ཡང་རྒྱ་གར་རྡོ་རྗེ་གདན་གྱི་གནས་ཆེན་མཚོ་པདྨ་དང་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི། དེ་ལས་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་ཚུ་ནང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་ བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་07558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་176457དང་179779373729373651375297གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི། བོཤ། ཡ་ཏོ་དང་ཌི་ཝཱལཊ་གི་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་ཏི་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་ཉུང་གྲངས་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་ཉུང་གྲངས་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་ཉུང་གྲངས་85000སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཡང་རྩེ་དང་གདུགས་གསུམ་གྱི་སའི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་ཨིན་མས། ཏེ་ས་ཁྲལ་ཚུ་བོལཊ་རིམ་ལུགས་ཀྱི་ཐོག་ལས་བཏབ་དགོཔ་ཨིན་རུང་ཁང་ཁྲལ་དང་དེ་ལས་ས་ཆ་རྒྱ་སྐྱེད་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཤུལ་ལས་བྱ་སྟབས་མ་བདེཝ་ཐོན་ནི་ལས་འཛེམ་ཐབས་ལུ་ཁྱབ་བསྒྲགས་འདི་ལུ་ངོས་ལེན་འབད་དེ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཁྱེད་གཉིས་ཀྱི་འཆར་གཞི་གི་སྐོར་ལས་ང་ཏོག་ཙེ་ཤེས་ཏེ། དེ་མ་ཚད་ད་རེས་ནངས་པ་ལོ་ཊི་རི་ཟེར་མ་བཙོང་མི་ཧ་ལམ་འདུག་ཟེར་ཧ་གོ་ཡི་མས། པང་ཨེ་གི་ར་ཐོབ་རུང་དོ་བ་ནི་མེན་མས། ཨེ་ཅི་ནི་གོ་ལེ། ཐོབ་ཤི་ནུག་ཐོབ་ཤི་ནུག། ང་བཅས་ཀྱི་འཕྲུལ་ཆས་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལོ་ཊི་རི་ཨང་གྲངས་འདི་འཛོལ་སོང་ས་ལགས། ཏེ་ཁྱོད་འབད་བ་ཅིན་ཡར་ཁོར་བིལ་ཌིང་ནང་མ་སྡོད་པར་ནཱ་ངེའི་བིལ་ཌིང་ནང་ག་ཅི་འབདཝ་ཨིན་ན་ཏེ། ངེ་གི་ལོ་ཊི་རི་ཐོབ་ཅི་ཝ། སངས་རྒྱས་སྨོན་འཇུག་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་ལ་སྲས་མཁར་དགུ་ཐོག་གི་བཀྲ་ཤིས་རབ་གནས་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་3ལུ་སྐྱབས་རྗེ་རིན་པོ་ཆེ་མཆོག་དབུ་བཞུགས་ཐོག་ལས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་ཉིནམ་ལུ་མི་མང་ལུ་ལྟོ་ཁ་ཡང་དྲང་ནི་ཨིནམ་ལས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་ཐེག་མཆོག་རྣམ་གྲོལ་ཨོ་རྒྱན་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་དགྲ་མེད་རྩེ་བསྐང་གསོལ་ཆེན་མོ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་14ལས་འགོ་བཙུགས་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ད་དེ་ཁར་རྡོར་སེམས་མཐོང་གྲོལ་དང་རཀྴ་དམར་འཆམ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། ཨིན་རུང་ཚེས་བཅུ་དེ་ཁར་ཚོང་དང་རྩེདམོ་གི་རིགས་ཚུ་ག་ནི་ཡང་བཙུགས་མི་ཆོག་ནི་ཨིན་མས། ཁ་གསལ་གྱི་དོན་ལུ་17851931དང་16919813གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་གཅིག་དང་སྲུང་རྒྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886དང་ཡང་ན་www.smcl.bt གི་ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་གསོ་བའི་ལས་རོགསཔ་གཅིག་དང་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་17160538གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་དགེ་ཟོར་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨེཕ་རི་ཀཱན་སུ་ཝའིན་ཕི་ཝར་ཐོན་ཡོདཔ་ཨིན་མས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་མཐུན་རྐྱེན་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་ཨིན་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འབད་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བཏོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་ལས་ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་dechenchomo.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་tsewangtopgyal.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ཏེ་ང་བཅས་ར་སྤྱི་ཟླ་འདི་གི་སྤྱི་ཚེས་10ལུ་ཏེ་ཞབས་ཏོག་ལྷན་ཁག་གི་ཧོངས་ལས་སྦེ་ཏེ་ཁྱབ་བསྒྲགས་ཅིག་གནང་སྟེ་འདུག་ཟེར། ཁྱབ་བསྒྲགས་འདི་ག་ཅི་གི་ཐོག་ལུ་སྦེ་གནང་ནུག་ཟེར་བ་ཅིན་ང་བཅས་ར་ས་དང་ཁྱིམ་གླར་སྤྱོད་དང་འབྲེལ་བའི་གི་བཅའ་ཁྲིམས་འདི་གུ་སྦེ་གནང་སྟེ་གི་སྦེ་འདུག་ཟེར་ཞུ་ནི། ད་གཞི་འདི་གུ་བཟུང་ཞིནམ་ལས་སྦེ་ད་རིས་ཀྱི་དོན་ཚན་འདི་ཏེ་ས་དང་ཁྱིམ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་དོན་ཚན་འདི་གུ་གྲོས་བསྡུར་འབད་ནི་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་དང་པ་ར་ནཱ་ཞབས་ཏོག་ལྷན་ཁག་ནང་ལས་ཁྲོམ་ཚོགས་དཔལ་འབྱོར་མཁས་མཆོག་ཨིན་པས། ཁོ་ར་གི་མཚན་འདི་འབད་བ་ཅིན་བསོད་ནམས་རྡོ་རྗེ་ཟེར་ཞུཝ་ཨིན་པས་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་ཨོན་ཧོང་ལུ་བཞུགས་མི་འདི་ཨིན་པ་ཅིན་ཡོན་ཏན་ཕུན་ཚོགས། ཁོ་ར་ཁྲིམས་དོན་གཙོ་འཛིན་ངོ་ཚབ་སྦེ་ཏེ་ཕྱག་ཞུཝ་ཨིན་པས་ཟེར། ཏེ་ནཱ་གཉིས་ཀྱིས་ང་ར་གིས་ཞུ་བ་ཕུལ་བཞིན་དུ་ཏེ་ད་རེས་ནཱ་ལས་རིམ་ནང་ལུ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་འདི་གི་བསྟར་སྤྱོད་ཚེས་གྲངས་འདི་ཨིན་པ་ཅིན་སྤྱི་ལོ་2015སྤྱི་ཟླ་བདུན་པའི་གི་ནང་ལས་ར་ཏེ་བསྟར་སྤྱོད་ཚེས་གྲངས་འདི་དེ་ནང་ལས་སྦེ་ར་ལག་ལེན་འཐབ་དགོཔ་སྦེ་འདུག་ཟེར། དེ་དང་ཅོག་ར་འཐདཔ་སྦེ་ཏེ་ལྷན་ཁག་གི་ཧོངས་ལས་བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་ཏེ་བཅའ་ཡིག་དང་སྒྲིག་གཞི་འདི་ཨིན་པ་ཅིན་2018ལས་ར་ཏེ་བཏོན་ནུག་ཟེར། ཏེ་བཅའ་ཁྲིམས་བརྩམས་ཏེ་གི་སྦེ་ལོ་བདུན་འགྱོཝ་མས། བཅའ་ཡིག་དང་སྒྲིག་གཞི་བཟོ་སྟེ་གི་སྦེ་ལོ་བཞི་ལྷགཔ་ཅིག་འགྱོཝ་མས་ཟེར། ད་ད་རིས་ཁྱབ་བསྒྲགས་ཅིག་གནང་འབདཝ་ད་ཧེ་མ་འདི་ཚུ་ཏེ་ལག་ལེན་འཐབ་མ་ཚུགས་པར་ལུས་སོཔ་ཨིན་ན་ཟེར་གྱི་དོགས་པ་ཆགས་མི་ཅིག་འདུག་ཟེར། ཨ་ནི་འབདཝ་ད་ད་རིས་ཁྱབ་བསྒྲགས་ཅིག་གནང་དགོ་མི་གི་རྒྱབ་ཁུངས་ཅིག་གསལ་ཚུགས་པ་ཅིན། ས་དང་ཁྱིམ་གྱི་གླར་སྤྱོད་ཀྱི་ཁྲིམས་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་གི་ཏེ་སེཀ་ཤཱན་11དོན་ཚན་11པ་གི་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་གི་ཨ་ནི་ཁྱིམ་གྱི་ཇོ་བདག་དང་ཏེ་ཁང་གླ་ཁར་སྡོད་མི་གཉིས་ཀྱི་བར་ན་ལུ་གན་རྒྱ་ཅིག་བཟོ་དགོཔ་ཅིག་ཡོདཔ་ལགས། ཨ་ནི་འདི་ཏེ་རྫོང་ཁག་དང་ས་གནས་གཞུང་ལུ་ཏེ་འབད་དགོ་ཟེར་ཡོད་ལགས། ཏེ་ཨ་ནི་འདི་མ་འབད་ནི་གི་དོན་ལས་ཏེ་ང་བཅས་ལུ་ཏེ་ལོག་ཨིན་ཊར་ནེཊ་གི་ཁ་ཐུག་ལས་འབད་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་སྒང་ལས་ར་ཡོད་ཟེར་ཞུ་ནི་ལགས། ཏེ་ད་ད་ལྟོ་གི་སྐབས་སུ་བབ་པ་གི་ཁྱབ་བསྒྲགས་འདི་ག་ཅི་སྦེ་བཏངམ་སྨོ་ཟེར་བ་ཅིན་ལགས། ཏེ་ད་ལྟོ་ང་བཅས་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་ཏེ་ང་བཅས་ར་གི་དངུལ་ཕོགས་ཏེ་ཡར་སེང་གི་སྐོར་ལས་ལོ་རྒྱུས་ཅིག་འདུག་པ་ལགས། ཏེ་ཨ་ནི་གི་འཁྲིལ་ཏེ་སྦེ་ལོ་ཏེ་ང་བཅས་ཧེ་མ་གི་ཉམས་མྱོང་དང་འཁྲིལ་ཏེ་འབད་བ་ཅིན་ཏེ་དངུལ་ཕོགས་ལྷན་ཚོགས་ཚར་རེ་ཚོགསཔ་ད་ལུ་ཏེ་ཁྱིམ་གྱི་ཁང་གླ་ཡང་ཡར་སེང་བཏངམ་མས་པ་ལགས། ཏེ་ང་བཅས་ཁྲིམས་དང་མ་འཁྲིལ་བའི་གི་ཁང་གླ་སེང་ནི་གི་བཀག་རྒྱ་འབད་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཅིག་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ། ད་ང་ནཱ་ལུ་ར་འཕྲོ་མཐུད་དེ་ཞུ་དགོ་ནི་མས། ད་ལྟོ་གི་དེ་ནང་ད་ང་བཅས་ར་ད་ལྟོ་དངུལ་ཕོགས་བཙད་ནི་གི་ལོ་རྒྱུས་ཅིག་ཐོན། དེ་ལས་ཁྲལ་འདི་ཚུ་ཡང་བསྐྱར་ཞིབ་འབད་འབདཝ་ད་ལུ་ལྷན་ཁག་གི་ཁ་ཐུག་ལས་ཁྱབ་བསྒྲགས་ཅིག་གནང་པས་ཟེར་སྨོ་ལགས། ད་བཅའ་ཁྲིམས་འདི་གི་དགོངས་དོན་ནང་མཇལ་སྦེ་བལྟ་བ་ཅིན་ཏེ་བཅའ་ཁྲིམས་ཅིག་བརྩམས་སྦེ་སྦེ་བསྟར་སྤྱོད་འབད་ནི་འགོ་བཙུགས་པའི་གི་ཉིནམ་ལས་འགོ་ཁྱབ་ཚད་འདི་རྒྱལ་ཁབ་ཅིག་ལུ་ར་ཁྱབ་སྦེ་ལག་ལེན་འཐབ་དགོ་པས་ཟེར། ཨིན་རུང་ད་རེས་དམིགས་བསལ་གྱིས་སྦེ་ར་ཏེ་དངུལ་ཕོགས་སེངམ་དང་རྐྱངམ་ཅིག་འདི་བཟུམ་མའི་གི་ཁྲིམས་འདི་བསྟར་སྤྱོད་འབད་དགོ་པས། ཨ་ནི་བཟུམ་མའི་གི་ཚོར་སྣང་ཅིག་བྱུངམ་མས། འདི་ཅིག་ག་ཅི་ཟེར་ནི་ཡོད། ཨིན་ལགས། མ་པ་འདི་བདེན་ལགས། འདི་མི་ག་ར་གིས་ཏེ་མི་མང་གིས་ཡང་འདི་བཟུམ་སྦེ་ཐུགས་རྗེ་གནང་དོ་འོང་ཟེར་ཞུ་ནི་ལགས། ཏེ་མ་པ་ང་བཅས་ད་ང་བཅས་ཀྱི་ཞབས་ཏོག་ལྷན་ཁག་གི་འོག་ལུ་གཞིས་ཆགས་ལས་ཁུངས་འདི་གི་འགན་ཁུར་ཅིག་ཨིན་ལགས། ཏེ་ས་དང་ཁྱིམ་གྱི་བསྟར་སྤྱོད་ཀྱི་ཁྲིམས་འདི་ལག་ལེན་འཐབ་ནི་གི་དོན་ལས་ལགས། ལགས། ཏེ་ང་བཅས་ཀྱི་ད་གནམ་ལོ་2021ལུ་ཏེ་ང་བཅས་ཀྱི་སྡོད་ཁྱིམ་གྱི་སྲིད་བྱུས་ཅིག་བརྩམས་སྦེ་ཏེ་གཞུང་གིས་ཆ་འཇོག་མཛད་གནང་ཡི་ཟེར་ཞུ་ནི་ལགས། དེ་སྒང་ལགས། དེའི་ཤུལ་ལས་ཏེ་ང་བཅས་ཀྱི་ད་ཁྱིམ་གྱི་ཁང་གླ་གི་གནས་སྟངས་འདི་ཏེ་རྒྱལ་ཁབ་ནང་ལུ་ག་བཟུམ་ཅིག་ཡོད་ག་ཏེ་བརྟག་དཔྱད་འབད་ནི་འགོ་བཙུགས་ཡི་ལགས། དེ་ལས་རྐྱངམ་ཅིག་མ་པ་ཏེ་མི་འདི་ཚུ་གིས་མི་མང་གི་ཁ་འདི་སླབ་མས་ལགས། ཏེ་ཕར་གྱི་ཁང་གླ་མངམ་འདུག་ཟེར། ཏེ་ནཱ་ཉུངམ་མས་ཟེར་ཨ་ནི་བཟུམ་སྦེ་ཏེ་ཁྱིམ་གྱི་ཏེ་ས་དང་ཁྱིམ་གྱི་ཁྲིམས་འདི་ཏེ་ཌེཌ་ལོ་ཨིན་ཟེར་ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཨིན་རུང་ཏེ་ཞིབ་འཚོལ་ལེགས་ཤོམ་ཅིག་དབྱེ་ཞིབ་ཅིག་མ་འབད་བས་ལགས། དེ་སྒང་ཏེ་གནམ་ལོ་2021ལུ་ཏེ་ང་བཅས་ཀྱིས་ད་བརྟག་ཞིབ་ཅིག་འབད་ཡི་ལགས། རྒྱལ་ཁམས་ག་ཏེ་ཁྲོམ་ཚོགས་40གི་ནང་ལུ་ཏེ་གུང་པ་ཧ་ལམ་70,000དེ་ཅིག་གི་ཞིབ་འཚོལ་ཏེ་འབད་ཡི་ཟེར་བརྟག་ཞིབ་འབད་ཡི་ལགས། དེ་སྒང་ལུ་ཤེས་རྟོགས་ག་དེ་སྦེ་བྱུང་ཡི་ག་ཟེར་བ་ཅིན་ལགས། མི་འདི་ཚུ་གིས་ད་ཁང་གླ་ཁར་སྡོད་མི་འདི་ཚུ་གིས་མངམ་མས་པ་ལགས། བརྒྱ་ཆ་70་དེ་ཅིག་ང་བཅས་ཁྲོམ་ཚུ་ནང་ལས་ཕར་ཏེ་ཁང་གླ་ཁར་སྡོད་མི་ཨིན་མས་ལགས། དེ་ཡང་དེ་ནང་དོ་ཉིད་ལས་ཏེ་ཁང་གླ་འདི་ཏེ་རང་གི་འོང་འབབ་དང་འཁྲིལཝ་ད་བརྒྱ་ཆ་70་བརྒྱ་ཆ་40་དེ་ཅིག་ནེམ་མས་ལགས་ཁང་གླ་འདི། ཏེ་ཨ་ནི་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ང་བཅས་ཀྱི་སྲིད་བྱུས་དང་འཁྲིལཝ་ད་ཨན་ཨེཕོར་ཌེ་བཱལ་ཟེར་མས་པ་ལགས། ལགས། རིན་ཚད་ཡོད་ལྡན་གྱི་ཁྱིམ་ཅིག་མེད་དོ་མས་ཟེར་གཏན་འཁེལ་བྱུང་ཡི་ཟེར་ཞུ་ནི་ལགས། ལགས། དེའི་ཤུལ་ལས་གནམ་ལོ་2022ཀྱི་དབྱིན་ཟླ་དང་པ་གི་སྐབས་ལུ་ཏེ་ང་བཅས་ཀྱིས་ད་དེ་སྦེ་བཞགཔ་ད་མི་བཏུབ་པས་ཟེར། ད་ང་བཅས་ཀྱིས་ད་ནཱ་ས་དང་ཁྱིམ་གྱི་ཨ་ནི་ཁྲིམས་འདི་ད་ལག་ལེན་འཐབ་དགོ་པས་ཟེར་མནོ་སྦེ་ང་བཅས་ཀྱི་གཞུང་གིས་སྦེ་ད་རྒྱལ་ཁབ་ཀྱི་ས་གནས་གཞུང་ག་ར་ལུ་བཏང་ཡི་ཟེར་ཞུ་ནི་ལགས། ཡི་གུ་ག་ཅི་སྦེ་ཟེར་བ་ཅིན་དོན་ཚན་11པ་འདི་ལག་ལེན་འཐབ་གནང་ཟེར། ད་གན་རྒྱ་འདི་ཐད་རི་བ་རི་ར་ད་ས་གནས་གཞུང་ལུ་སྤྲོད་དགོ་ཟེར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཧེ་མ་ལས་ར་འབད་དེ་ཡོད་ལགས། ཏེ་ད་ལྟོ་གི་སྐབས་སུ་བབ་པའི་གནས་སྟངས་ལུ་འདི་ད་ས་གནས་གཞུང་ལ་ལུ་ཅིག་གིས་ཏེ་མ་བཟོད་པར་ཡོད་ལགས། ལགས། ཨ་ནི་འདི་མ་བཟོད་པར་ཡོད་ལགས། ཏེ་ག་དེ་སྦེ་ཐུགས་ལས་ཡལ་མ་སོང་ནི་གི་དོན་ལས་གཅིག། ཏེ་གཉིས་པ་ཟེརཝ་ད་ད་ང་བཅས་ར་གི་ཨ་ནི་ལགས། ད་ཨ་ནི་སྦེ་ར་འབད་དགོ་པས་ཟེར། ད་ང་བཅས་དེ་སྦེ་སྡོདཔ་ད་མི་བཏུབ་པས། ད་ཨ་ནི་ས་དང་ཁྱིམ་གྱི་ལག་ཁྱེར་གྱི་འདི་ད་ཐད་རི་བ་རི་ར་ལག་ལེན་འཐབ་དགོ་པས་ཟེར། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་ནཱ་ཁྲིམས་དོན་འགོ་དཔོན་ལུ་ཞུ་གེ་ལགས། ད་ཁྲིམས་དོན་གྱི་ཁྲིམས་ཀྱི་ཁ་ཐུག་ལས་ད་བཅའ་ཁྲིམས་འདི་གི་ཀི་དེབ་འདི་གཟིགས་འབད་བ་ཅིན་ནང་ན་ལུ་དོན་ཚན་10་ལེའུ་10་འདུག་སྨོ་ལགས། དོན་ཚན་129་ལྷགཔ་ཅིག་འདུག། དེ་གི་ནང་དོན་ནི་ལས་ནང་གསེས་ཀྱི་དོན་ཚན་འདི་ཚུ་གྱངས་ཁ་མ་ཆོདཔ་ཅིག་སྦེ་ར་འདུག། ཨིན་རུང་ད་ལྟོ་སྐབས་སུ་བབ་པའི་གི་ཁྱབ་བསྒྲགས་འདི་ནང་ལུ་ཨིན་པ་ཅིན་ཏེ་འདི་ནང་ལུ་ཁྲིམས་ཀྱི་དོན་ཚན་ཡོདཔ་ཅིག་བཞི་ལྔ་ཅིག་ལས་བརྒལ་བཀོད་བཀོདཔ་མིན་འདུག་ཟེར། ཨ་ནི་འབདཝ་ད་ལུ་ས་དང་ཁྱིམ་ལག་ཁྱེར་གྱི་བཅའ་ཁྲིམས་འདི་བསྟར་སྤྱོད་འབད་འབད་འགྱོཝ་ད་ལུ་གཞན་མི་དོན་ཚན་ཚུ་ག་ར་སྟབས་བདེ་ཏོག་ཏོ་ཡོདཔ་འདྲས་ཟེར། ཨ་ནི་འབདཝ་ད་དམིགས་བསལ་གྱི་ཨ་ནི་དོན་ཚན་ལྔ་འདི་འདི་ནང་ལུ་བཀོད་དགོ་པའི་གི་རྒྱབ་ཁུངས་ཅིག་ནཱ་ལས་གསལ་གནང་ཟེར། ང་བཅས་དམིགས་བསལ་གྱི་ཞབས་ཏོག་ལྷན་ཁག་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་སྤྱིར་བཏང་ཁྲིམས་ཀྱི་གཞི་རྩ་དང་དེ་ད་ལྟོ་ང་བཅས་ར་གི་ཁང་གླ་དང་འབྲེལ་གྱི་སྔོན་འགོག་གི་ཁྱབ་བསྒྲགས་བཏང་དགོ་པའི་གི་རྒྱུ་མཚན་དང་དེ་གི་དགེ་སྐྱོན་ཅིག་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཟེར་གྱི་ཁུངས་གཏུགས་ཅིག་ང་རའི་ཁ་ཐུག་ལས་ཁྲིམས་ཀྱི་གཞི་རྩ་འདི་གུ་བཞག་སྟེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་མ་པ་འདི་ནང་ལུ་དོན་ཚན་འདི་100་ལྷགཔ་ཅིག་འདུག་ལགས། ཨིན་ཏེ་ར་འབད་རུང་ང་བཅས་ཀྱིས་སྤྱིར་བཏང་ད་ལྟོ་དམིགས་བསལ་གྱི་ཏེ་ང་བཅས་རའི་ཁ་ཐུག་ལས་ད་འདི་ནང་ལུ་དགེ་སྐྱོན་ཡོད་མི་གི་དོན་ཚན་འདི་ཚུ་བཀོད་དགོ་མི་འདི་སྤྱིར་བཏང་ང་བཅས་ཀྱིས་ད་ལྟོ་འགན་འཛིན་འདི་བཟོ་བའི་སྐབས་སུ་ཏེ་དམིགས་བསལ་གྱི་Tenancy Regulating Authority ཟེར་འདི་ནང་ལུ་ཁོ་རའི་ཁ་ཐུག་ལས་ད་གླ་ཆ་དང་འབྲེལ་གྱི་དབང་འཛིན་གྱི་ཁ་ཐུག་ལས་བསྟར་སྤྱོད་འབད་མི་གི་ལས་སྡེ་འདི་ནང་ལུ་སྤྲོད་དགོ་པའི་གི་འགན་ཁག་ཅིག་ཏེ་ང་བཅས་ར་གི་ཁྱིམ་འགྱོ་འདི་ལུ་ཕོག་པས། ཕོག་མི་འདི་ཨ་ནི་གི་ཀོ་པི་ཅིག་ལགས། དེ་གི་འདྲ་བཤུས་ཅིག་ཕར་ལུ་སྤྲོད་དགོ་ཟེར། སྤྲོད་དགོ་མི་འདི་ད་ལྟོ་ཨ་ནི་བཟུམ་མའི་གི་གནས་སྟངས་འདི་ཏེ་སྤྲོད་མ་སྤྲོད་པའི་གི་གནས་སྟངས་འདི་ཞིབ་འཚོལ་འབད་བལྟ་བའི་སྐབས་སུ་མང་ཆེ་བ་ཅིག་ནང་ལུ་སྤྲོད་སྤྲོདཔ་མིན་འདུག་ཟེར། ད་ཨ་ནི་དང་གཅིག་ཁར་ལུ་ད་སྤྱིར་བཏང་གི་ད་རེས་ནངས་པ་ང་བཅས་ར་གི་རྒྱལ་ཁབ་ནང་ལུ་ད་གླ་ཆ་དང་འབྲེལ་བའི་གི་རྩོད་རྙོག་ཐོན་མི་འདི་ཡང་ཏེ་ད་བཅའ་ཁྲིམས་འདི་གི་འོག་ལུ་འདུ་བའི་གི་ཏེ་ལོ་ངོ་གཉིས་ཀྱི་ནང་འཁོད་ལུ་ཁང་གླ་འདི་བཙན་དགོ་ཟེར་བའི་གི་དགོངས་འཆར་དང་མ་འཁྲིལ་བའི་གི་ལ་ལུ་ཟླ་ངོ་གཉིས་གཉིས་གསུམ་གསུམ་གྱི་བར་ན་ཏེ་ཁང་གླ་འདི་རེམ་པེན་སྦེ་ལགས་གནམ་མེད་ས་མེད་ཤུགས་ཆེ་དྲགས་སྦེ་ར་ཡར་སེང་ཡར་སོངམ་ལས་བརྟེན་ཏེ་གི་སྦེ་ཏེ་གནད་དོན་འདི་ལས་བརྟེན་ཏེ་གི་སྦེ་ཏེ་རྩོད་རྙོག་འདི་ཡང་འདི་གིས་སྦེ་ར་ཐོནམ་ཨིན་པས། ད་ཨ་ནི་འབད་ནི་འདི་གིས་དམིགས་བསལ་གྱི་ད་ཅི་ང་ར་གི་ནམ་རོགས་ཀྱིས་ཞུ་དོ་བཟུམ་ཅིག་ར་ཨིན་ལགས། ད་རེས་ང་བཅས་ཀྱིས་དང་པ་ཅིག་ཏེ་ད་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ང་བཅས་ར་གི་ཞུ་ཡིག་དང་འབྲེལ་བའི་གི་དངུལ་འདི་ཡར་སེང་ནི་མས་ཟེར་བའི་གི་སྐབས་སུ་ལུ་འདས་པའི་གི་ལོ་ངོ་ཚུ་གི་ཉམས་མྱོང་ལས་བལྟ་སྟེ་ར་འབད་རུང་ཏེ་ཁང་གླ་འདི་ཚུ་ཏེ་རྒྱ་ཆེཝ་སྦེ་ར་སྤང་ཐོག་སྦེ་ར་བཙན་དཔ་མས་ལགས། ད་འདི་དང་གཅིག་ཁར་ལུ་ཏེ་ད་རེས་ང་བཅས་དམིགས་བསལ་གྱི་ཁྱབ་བསྒྲགས་བཏང་དགོ་མི་འདི་ཡང་ད་ཁྱིམ་འགྱོ་ད་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་སྔོན་མ་འདི་ཚུ་ལག་ལེན་འཐབ་སྟེ་མིན་འདུག། ད་ལས་ཕར་འབད་དེ་འབད་བ་ཅིན་ལག་ལེན་འཐབ་དགོ་བསྟར་སྤྱོད་འབད་དགོ། དེ་མེན་པ་ཅིན་ང་བཅས་ཀྱི་དོན་ཚན་ཨ་ནི་ཚུ་དང་འཁྲིལ་ཏེ་གི་སྦེ་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་བཀལ་ནི་ཟེར་བའི་གི་ཁྱབ་བསྒྲགས་བཀལ་དགོ་མི་གི་རྒྱབ་ཁུངས་དང་ཁུངས་གཏུགས་འདི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ང་འཕྲོ་མཐུད་དེ་ར་ནཱ་ལུ་ཞུ་གེ་ལགས། ད་ནི་ས་དང་ཁྱིམ་ལག་ཁྱེར་གྱི་བཅའ་ཁྲིམས་དང་འཁྲིལ་འབད་བ་ཅིན་དོན་ཚན་107དང་དོན་ཚན་110འདི་ཨིན་པ་ཅིན་ཏེ་ཉེས་བྱ་བཀལ་ནི་གི་ཏེ་ཁྲིམས་ཀྱི་དོན་ཚན་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ཁང་གླ་དུས་ཚོད་དང་མ་འཁྲིལ་བའི་གི་ཁང་གླ་ཡར་སེང་འབད། དེ་ལས་ཁྲིམས་ཀྱི་ཚད་གཞི་བཟོ་མི་དང་མ་འཁྲིལ་བའི་གི་ཁང་གླ་ཡར་སེང་འབད་བ་ཅིན་འདི་ཚུ་ལུ་ཉེས་བྱ་བཀལ་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ལགས། ད་འདི་ཚུ་ང་བཅས་ར་གི་འདས་པའི་གི་ལོ་ངོ་ཚུ་ནང་ལུ་ཁྲིམས་ཀྱི་འདུན་ས་ལས་རྩོད་བཤེར་ཐོབ་ཡི་ཟེར་ཞུ་ནི་ཨིན་ལགས། ད་ནི་རྩོད་བཤེར་ཐོབ་པའི་གི་སྐབས་སུ་ལུ་དང་པ་འདི་ཁང་གླ་བཙན་ནི་གི་ཏེ་ད་ཟླ་ཚེས་འདི་ཡང་ཁག་གཉིས་སྦེ་འདུག་ཟེར་ཞུ་ནི་ཨིན་ལགས། འགོ་ཐོག་དང་པ་ད་ཟླ་ཚེས་འདི་ནམ་འཛུལ་ག་ལགས། འཛུལ་ཞིནམ་ལས་ཨ་ནི་ལོ་ངོ་གཉིས་ཀྲིག་ཀྲི་འགྱོ་བའི་གི་སྐབས་སུ་ལུ་ཁང་གླ་འདི་བཙན་ཐག་ཆོད་ཡོད་ཟེར། དེ་མེན་ད་ད་རེས་ཁོང་ར་ནཱ་འཕྲོ་མཐུད་དེ་གི་སྦེ་སྡོད་དེ་གི་སྦེ་ཏེ་ཁང་གླ་དེང་སང་གི་ནམ་སེང་ཨིན་ག་ཨ་ནི་ཟླ་ཚེས་འདི་གུ་གཞི་བཞག་སྟེ་གི་སྦེ་ཏེ་ལོ་ངོ་གཉིས་ཀྱི་རྒྱབ་ལས་ཏེ་ཁང་གླ་འདི་སེང་ཐག་ཆོད་འོང་ཟེར། ཏེ་ད་ཨ་ནི་དང་འཁྲིལ་ཏེ་གི་སྦེ་ཁང་གླ་འདི་ཏེ་ཁོང་རའི་ཁ་ཐུག་ལས་ཏེ་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་ཟླ་ངོ་གཅིག་ཡང་ཟླ་ངོ་གཉིས་ཡང་ཁོང་རའི་ཁ་ཐུག་ལས་ཏེ་ད་ཁྱིམ་འདི་གཞན་མི་ལུ་བཙོང་སོངམ་སྦེ་ཇོ་བདག་གསརཔ་གི་ཁ་ཐུག་ལས་ཟླ་ངོ་གཅིག་གི་ནང་འཁོད་ནང་ར་ཁ་ཙ་ཁ་ཉིནམ་དབྱིན་ཟླ་གསུམ་པའི་ནང་ལུ་7000འབད་མི་འདི་ད་རེས་དབྱིན་ཟླ་8པའི་ནང་ལུ་8000འབད་སོང་ཡར་སོང་བའི་གནས་སྟངས་ཨིན་པ་ཅིན་ཏེ་ད་ཉེས་བྱ་དང་ཉེས་ཁྲིམས་ནང་ལུ་ཧིང་སངས་ས་ཅིག་འདི་ཏེ་ཁྱིམ་ཇོ་བདག་འདི་ལུ་ཏེ་ཟླ་ངོ་གཉིས་ཀྱི་ཏེ་ཁང་གླ་གི་ཉེས་ཆད་འདི་ཕོག་ཟེར་འདུག་ལགས། དེ་དང་གཅིག་ཁར་ཁོ་རའི་ཁ་ཐུག་ལས་ཏེ་ད་ད་ཅི་ཞུ་དོ་བཟུམ་སྦེ་གལ་སྲིད་གན་ཡིག་འདི་མ་བཟོ་འདྲཝ་ཅིག་འབད་བ་ཅིན་དེ་ལུ་ཡང་ཏེ་ད་ཟླ་ངོ་གཉིས་ཀྱི་ཁང་གླ་གི་ཉེས་ཆད་འདི་ཏེ་ད་མཇུག་གི་འདི་གན་ཡིག་མེད་དེ་ར་འབད་རུང་ཏེ་ཡང་ཅིན་དངུལ་སྤྲོད་ལེན་གྱི་སྦྱོར་རྟ་ཡང་ཁོ་རའི་ཁ་ཐུག་ལས་ཏེ་འབྲུག་དངུལ་ཁང་གི་ཨེམ་བོབ་ཞབས་ཏོག་གི་ཐོག་ཁ་ལུ་མཇུག་གི་དངུལ་འདི་ག་དེམ་ཅིག་སྤྲོད་ཡི་ག་དེ་གུ་གཞི་བཞག་སྟེ་གི་སྦེ་ཏེ་ད་ཇོ་བདག་འདི་ལུ་ཏེ་ཉེས་ཆད་འདི་ཟླ་ངོ་གཉིས་ཀྱི་ཕོག་ཟེར་མི་འདི་ཏེ་དེ་སྦེ་འདུག་ཟེར་ཞུ་ནི་ཨིན། ལགས། ད་བསྟར་སྤྱོད་དབང་འཛིན་འདི་ཞབས་ཏོག་ལྷན་ཁག་གི་ཞི་ཆ་ལས་ཁུངས་ཀྱིས་སྦེ་མཛདཔ་ཨིན་པས་ཟེར་ལགས། བཅའ་ཁྲིམས་འདི་བསྟར་སྤྱོད་འབད་ནི་གི་དོན་ལུ་དབང་འཛིན་འདི་ཨིན་པ་ཅིན། ཨིནམ་ད་ལུ་འདི་འགན་ཁུར་ཅན་གྱི་ལས་སྡེ་འདི་ས་གནས་གཞུང་གིས་སྦེ་འབད་དགོ་པས་ཟེར། རྫོང་ཁག་ཚོགས་འདུ་ཨིན་པས། ཁྲོམ་སྡེ་ཚོགས་འདུ་ཨིན་པས། རྒེད་འོག་ཚོགས་འདུ་ཨིན་པས། ཨ་ནི་འབདཝ་ད་ས་གནས་གཞུང་དང་གཅིག་ཁར་འབྲེལ་བ་ཅིག་མི་འཐབ་དོ་འདྲས་ཟེར་ལགས། ལྷན་ཁག་གིས་ལ་ལུ་ཅིག་གིས་ཁྲིམས་ར་ཡོད་ག་མེད་ག་ཡང་མི་ཤེས་པས་ཟེར། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་ཏེ་མཉམ་འབྲེལ་ཅིག་ལེགས་ཤོམ་མ་གནང་བའི་གི་སྐྱོན་ཅིག་མེན་ག་ཟེར་ལགས། པ་ནཱ་གིས་ཏེ་གསུང་མི་འདི་བདེན་འོང་ལགས། ཏེ་ཧེ་མ་ས་དང་ཁྱིམ་གྱི་ནི་ཁྲིམས་བཟོཝ་ད་ལུ་ཏེ་ང་བཅས་ཀྱི་ས་གནས་གཞུང་འདི་ཚུ་ཡང་ཏེ་མཉམ་འབྲེལ་འབད་དེ་ཡོད་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ཏེ་མ་པ་འདི་ཨ་ནི་སྦེ་ཡར་སོང་ནུག་ལགས། ཕྲང་སྟེ་ར་ཞུ་གེ་སྨོ་ལགས། ཏེ་ད་ལྟོ་གི་སྐབས་སུ་བབ་པའི་གནས་སྟངས་ལུ་ང་བཅས་ཀྱིས་ད་ས་གནས་གཞུང་གིས་ཏེ་འདི་མི་མཁྱེན་པས་ཟེར་བ་ཅིན་ཏེ་དཔལ་ལྡན་འབྲུག་པའི་གི་ཁྲིམས་མེན་ལགས། ཏེ་མ་ཤེས་ཟེར་བ་ཅིན་མི་བཏུབ་ལགས། ཏེ་མི་བཏུབ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ད་ཤེསཔ་བཟོ་ནི་འདི་ད་ང་བཅས་འགན་ཁུར་ཅིག་ཨིན་མས་ལགས། ཨིན་ནི་འདི་ལགས། ཏེ་ཨིན་ས་ཅི་རུང་ད་ང་བཅས་ཀྱིས་ཏེ་འབད་ནི་ཟེར་རུང་ད་ཡི་གུ་རེ་བཏང་། ད་ཨ་ནི་འབད་ནི་རྐྱངམ་ཅིག་མེན་པ་ལགས། ཏེ་ཡི་གུ་བཏང་སྟེ་ཁྲིད་ཁྲིད་སྐབས་འདི་ཏེ་ཡི་གུ་བཏང་སྦེ་ས་གནས་གཞུང་ལས་ལོག་ཏེ་ལན་གསལ་ལས་ཕམ་མིན་འདུག་ལགས། འོང་ནི་མིན་འདུག་ལགས། ཏེ་འདི་བཟུམ་གྱི་གནས་སྟངས་ཅིག་ཡོད་ལགས། ཨ་ནི་བཟུམ་ནང་ལུ་ཨ་ནི་གི་ས་དང་ཁྱིམ་གྱི་ཨ་ནི་ལར་གཅིག་གི་སྐབས་ཨ་ནི་ལྟར་ཅིག་འབདཝ་ད་ལུ། ལགས། ད་ཨ་ནི་ང་འཕྲོ་ནེམ་འདི་ར་ནཱ་ལུ་ར་ཞུ་གེ་ལགས། ད་ཨ་ནི་བཅའ་ཁྲིམས་འདི་གི་དོན་ཚན་ལ་ལུ་ཅིག་ནང་ལུ་ས་གནས་གཞུང་གི་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་འདི་ནང་ལུ་འགན་ཁུར་ཅན་གྱི་ལས་སྡེ་ཅིག་ཁོང་ཨིནམ་ལས་བརྟེན་ཏེ་གིས་སྦེ་ཁྱིམ་དང་འབྲེལ་བའི་གི་སྟབས་བདེཝ་དང་མ་བདེཝ་ག་ཅི་ར་ཐོན་ཏེ་འབད་རུང་ད་འབྲེལ་བ་ཡོད་པའི་གི་དབང་འཛིན་འདི་ནཱ་ཞབས་ཏོག་ལྷན་ཁག་འབདཝ་ད་ལུ་ལྷན་ཁག་ལུ་ལོ་བསྟར་གྱི་སྙན་ཞུ་འདྲཝ་ཡང་ཅིན་སྟབས་བདེཝ་དང་མ་བདེཝ་གི་སྙན་ཞུ་འདི་ཚུ་ཕུལ་དགོ་པའི་གི་འགན་ཁུར་ཅིག་ཕོག་སྟེ་གིས་སྦེ་འདུག་ཟེར། སྟབས་མ་བདེཝ་ཐོན་མི་འདི་ཚུ་གིས་འདི་ཏེ་དབང་འཛིན་ལུ་ཉོག་བཤད་ཅིག་བཀོད་ར་བཀོད་དགོ་ནི་མས། ཡང་ཅིན་སྙན་ཞུ་ཅིག་ཕུལ་ཏེ་གིས་སྦེ་ར་སྟབས་མ་བདེཝ་འདི་སེལ་དགོ་ནི་མས། ཕྲང་སྟེ་ར་ཞུ་གེ་ལགས། ད་སྡོད་ཁྱིམ་གྱི་སྲིད་བྱུས་2021གི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཏེ་འདི་གི་ཁྲིམས་དང་འཁྲིལ་ཏེ་གིས་སྦེ་ར་མ་པ་མཉམ་འབྲེལ་འདི་འབད་དེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བརྡ་བརྒྱུད་ནང་ལས་ཕར་མ་ཐོནམ་མ་གཏོགས་མ་པ་ཡོད་ལགས། ཏེ་མཉམ་འབྲེལ་འདི་འབད་དེ་ར་ཡོད་ཟེར་ཞུ་ནི། ཏེ་མ་པ་ད་ཁོ་ར་ཏེ་ཕར་ས་གནས་གཞུང་ལུ་ཏེ་ལག་ལེན་འཐབ་མི་འདི་ཏེ་ས་གནས་གཞུང་གི་འཐུས་མི་འདི་ཚུ་མེན་པ་ལགས། ཏེ་ཕ་གི་མི་ཨ་ནི་ག་ཅི་ལོ་ལགས། ས་གནས་གཞུང་ནང་ལུ་ཏེ་ངོ་མ་འདི་ར་ད་རྙོག་འཛིང་འདུམ་འགྲིག་ཚོགས་ཆུང་ཟེར་ཏེ་Dispute Settlement Committee ཟེར་ཅིག་འབད་དགོ་གཞི་བཙུགས་འབད་དགོ་པས་ལགས། ཏེ་མ་པ་ང་བཅས་ཀྱི་ད་རྫོང་ཁག་10་དེ་ཅིག་གི་འདི་ཡོད་ཟེར་ང་བཅས་ལུ་ཉེ་ཚན་ཕབ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འབད་དོ་ལགས། ཨ་ནི་འདི་ལྟར་ཅིག་འབད་དོ་ལགས། ཏེ་ག་དེམ་ཅིག་ཡོད་ཟེར། ཏེ་ཁྱེད་ར་གི་ནང་ལུ་ད་ལོ་རེ་རེ་ནང་བར་ན་ལུ་ཏེ་འདི་བཟུམ་གྱི་ཏེ་ས་དང་ཁྱིམ་གྱི་གླ་ཁང་གླ་གི་ཨ་ནི་མ་འགྲིག་པས་ལགས། ག་དེམ་ཅིག་ཐོན་ཡི་ཟེར། ཀེསི་འབད་བ་ཅིན་ཀེསི་ག་དེམ་ཅིག་ཐོན་ཡི་ཟེར། ལགས། ག་ར་འབད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཁང་གླ་གི་ཚད་གཞི་ཅིག་ཏེ་ཁོང་གི་ཁྱིམ་གྱི་ཇོ་བདག་འདི་གིས་ཁང་གླ་གི་ཚད་གཞི་ག་བཟོ་མི་འདི་གུ་སྦེ་སྡོད་དོ་བཟུམ་སྦེ་ཏེ་བཅའ་ཁྲིམས་འདི་ནང་བལྟ་འབད་བ་ཅིན་རྩ་ཕན་གཉིས་ངོ་འཛོམས་འབད་དེ་གིས་སྦེ་སྨོ་ལགས། གཅིག་ཁར་འཛོམས་ཏེ་གིས་སྦེ་ཏེ་བསྟུན་གྲོས་རེ་རྐྱབ་བཏུབ་དང་མ་བཏུབ་པའི་གི་རྣམ་གཞག་ཚུ་སྦུག་ན་བཙུགས་ཏེ་གིས་སྦེ་བློ་སླབ་སྦེ་སྦེ་ཁང་གླ་གི་ཚད་གཞི་ཅིག་ཨ་ནི་སྦེ་བཟོ་དགོཔ་འདུག་ཟེར། ཨ་ནི་འབདཝ་ད་ཨ་ནི་གཞི་རྩ་འདི་ནང་ལུ་ཏེ་ལྷན་ཁག་གི་ཁ་ཐུག་ལས་སྐྱོན་ཅིག་ག་ཅི་ཡོདཔ་སྦེ་གཟིགསཔ་མས་ལགས། ད་ང་བཅས་ཀྱིས་ད་གནམ་ལོ་འབད་བ་ཅིན་2004ལས་ལགས། ང་བཅས་འབྲུག་གཞུང་གི་ཏེ་སྲིད་བྱུས་ཅིག་ཏེ་ང་བཅས་རྒྱལ་ཡོངས་ཀྱི་སྡོད་ཁྱིམ་འདི་དང་མི་རྐྱབ་ཟེར། ག་ར་ཏེ་ང་བཅས་ར་ད་སྒེར་སྡེ་འདི་ཚུ་ལུ་གོ་སྐབས་སྤྲོད་ནི་ཟེར་སྦེ་འབད་ནུག་པ་ལགས། ཨ་ནི་འབད་ཚར་བའི་ཤུལ་ལས་ང་བཅས་ད་NHDCL་གི་ཁྱིམ་འདི་ཚུ་འདི་ཏེ་རྐྱབ་ནི་གི་ཡང་གནམ་མེད་ས་མེད་ཅིག་མ་རྐྱབ་ལགས། དེ་སྒང་ལས་ཐིམ་ཕུག་འབད་བ་ཅིན་འདི་རྐྱབ་ར་མ་རྐྱབ་ལགས། དེ་ཤུལ་ལས་ཅང་ཅི་ཅི་འདི་ཏེ་མཇུག་ར་ཅང་ཅི་ཅི་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་ང་བཅས་ཀྱི་ད་ཕི་རི་མར་ཀེཊ་ཟེར་སླབ་མས་པ་ལགས། ད་སེཀ་ཤཱན་དོན་ཚན་19པ་ནང་ལུ་འབད་བ་ཅིན་ཏེ་ཕི་རི་མར་ཀེཊ་ཟེར་ཏེ་ང་བཅས་ད་མི་འདི་ཚུ་གི་བར་ན་ལུ་འཆམ་སྦེ་བཟོ་ནི་གི་མས་པ་ལགས་ཁང་གླ། ཏེ་ད་ལྟོ་གི་གནས་སྟངས་ཀྱི་སྐབས་ལུ་ཏེ་ཁང་གླ་འདི་ཡར་ལྟ་ཡར་ལྟ་ར་འགྱོཝ་སྨོ་ལགས། ཏེ་ལི་བིང་སི་ཊེན་ཌརཌ་ང་བཅས་ར་གི་ཏེ་སྡོད་ནི་གི་ལི་བིང་སི་ཊེན་ཌརཌ་འདི་གནམ་མེད་ས་མེད་ཡར་ལྟ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་གི་དོན་ཚན་འདི་ལོག་ལྟ་ཞིབ་འབད་དགོཔ་ཅིག་ཡོད་ཟེར་ཞུ་ནི་ལགས། ད་བཅའ་ཁྲིམས་འདི་བསྟར་སྤྱོད་འབད་འབད་འགྱོཝ་ད་ལུ་བཅའ་ཁྲིམས་འདི་ལས་བརྟེན་ཏེ་གིས་སྦེ་མི་སྡེ་ལུ་དགོས་མཁོ་མེདཔ་སྦེ་ཐོན་སོང་རྒྱལ་ཁབ་ལུ་ཕན་ཐོགས་མེདཔ་སྦེ་ཡར་སོང་པ་ཅིན་འབྲེལ་བ་ཡོད་པའི་དབང་འཛིན་གྱི་ཁ་ཐུག་ལས་ཁྲིམས་འདི་བསྐྱར་ཞིབ་འབད་དགོ་པས་ཟེར་ཞུ་བ་ཕུལ་ནི་གི་དབང་ཚད་ཡོད་སྨོ་ལགས། ཨ་ནི་འབདཝ་ད་ད་རེས་བཅའ་ཁྲིམས་འདི་དང་འཁྲིལ་འབདཝ་ད་ལུ་ལག་ལེན་འཐབ་ངོ་བདེ་ཏོག་ཏོ་མེད་པའི་གི་ལོ་རྒྱུས་ལེ་ཤ་གསུངས་ཏེ། དེ་ལས་ལག་ལེན་འཐབ་མི་ཚུ་གི་ཁ་ཐུག་ལས་འབད་རུང་ལ་ལུ་གིས་སྣང་དག་ར་མེད་པར་བཞག་ད་པས། ལ་ལུ་གིས་བདག་མེད་རྩིས་མེད་སྦེ་བཞག་པས། ལ་ལུ་གིས་ཧ་མ་གོ་བར་བཞག་སྦེ་སྦེ་ཏེ་ཁྲིམས་འདི་དེ་ས་ཅིག་སྦེ་ར་ལུས་དོ་བཟུམ་སྦེ་ལགས། ཁྲིམས་ཡོད་དེ་གིས་སྦེ་འབད་རུང་ཁྲིམས་བསྟར་སྤྱོད་མ་འབདཝ་ལས་བརྟེན་ཏེ་གིས་སྦེ་ཁྲིམས་ལས་བརྟེན་པའི་གི་ཁེ་ཕན་འདི་སྤྱོད་མ་ཚུགས་པའི་གི་ཚོར་སྣང་བྱུངམ་ཨིན་པས་ཟེར། ང་བཅས་ཀྱི་ད་ང་བཅས་ད་གཞིས་ཆགས་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱི་ཨ་ནི་བརྟག་ཞིབ་དབྱེ་ཞིབ་ལེགས་ཤོམ་སྦེ་ར་མཛད་དེ་ཞིབ་འཚོལ་འབད་དེ་གིས་ར་ཏེ་འབད་ནི་གི་འཆར་གཞི་ཅིག་ཟེར་ཞུ་ནི་ལགས། ཨ་ནི་གི་ཏེ་ཨེ་མེནཌ་མེནཊ་འདི་ལགས། ལགས། སོ་དེ་ལས་གཉིས་པ་ལུ་ཐད་ཀར་ལྷོདཔ་ད་ལུ་ད་མ་པ་ཅིག་ལས་འབདན་ཏེ་ང་བཅས་ད་རྒྱལ་ཁབ་སོ་སོ་ནང་ལས་ཕར་ཏེ་ལྟཝ་འདྲཝ་ཅིག་འབད་བ་ཅིན་ལགས། གཟིགསཔ་འདྲཝ་ཅིག་འབད་བ་ཅིན་ཏེ་སིང་ག་པུར་བཟུམ་ཅིག་འབད་བ་ཅིན་རོགས་བདག་དབང་ཡོད་པའི་གི་ཁྱིམ་འདུག་པ་ལགས། བདག་དབང་ཡོད་པའི་གི་ཁྱིམ་གྱི་ཨ་ནི་ཧོམ་ཨོ་ནར་ཤིཔ་གི་ནང་ལུ་བཙན་ཤུགས་བསྐྱེད་དེ་གིས་སྦེ་འདུག་ཟེར་ཞུ་ནི་ལགས། ང་བཅས་ནང་ལུ་འབད་བ་ཅིན་ཨ་ནི་བཟུམ་ཅིག་འབད་མ་ཚུགས་ལགས། ཏེ་ད་ཨ་ནི་བདག་དབང་ཡོད་པའི་གི་ཁྱིམ་གྱི་སྲིད་བྱུས་ད་ཏེ་ང་བཅས་ར་གི་ཨ་ནི་འབད་དོ་ཟེར་ཞུ་ནི་ལགས། ཨ་ནི་གུ་ཞིབ་འཚོལ་འབད་དེ་བདག་དབང་ཡོད་པའི་གི་ཁྱིམ་གྱི་ཏེ་ཚད་གཞི་འདི་ག་དེ་སྦེ་ཡར་དྲག་བཏང་ནི་ཨིན་ན་ལགས། ད་ལྟོ་ཁྲོམ་ཚོགས་ནང་ལས་འབད་བ་ཅིན་བརྒྱ་ཆ་14་དེ་ཅིག་རྐྱངམ་ཅིག་མས་པ་ལགས། ད་ང་བཅས་བརྒྱ་ཆ་20་ཏེ་བརྒྱ་ཆ་ཏེ་40་དེ་ཅིག་ཕར་ལས་ཕར་ག་དེ་སྦེ་བསྐྱེད་ཚུགས་ནི་ཨིན་ན། ཏེ་སིང་ག་པུར་བཟུམ་ཅིག་འབད་བ་ཅིན་བརྒྱ་ཆ་90་མས་ལགས། བདག་དབང་ཡོད་པའི་གི་ཁྱིམ་ཡོད་མི་འདི་ལགས། ཏེ་ང་བཅས་ནང་བཟུམ་ཅིག་འབད་བ་ཅིན་མ་པ་ང་བཅས་ག་ར་གཡུས་ཁ་ལས་ཕར་ཏེ་ཁྱིམ་འདི་འོང་ལགས། ཏེ་ཨིན་ས་ཅི་རུང་ད་ལྟོ་ཏེ་བདག་དབང་ཡོད་པའི་གི་ཁྱིམ་འདི་ཏེ་ཁྲོམ་ཚོགས་ནང་ལས་ཕར་ཡང་དགོ་ནི་མས་པ་ལགས། ཏེ་དེ་བཟུམ་གྱི་ཏེ་ཁང་གླ་དང་སྟབས་མ་བདེཝ་མ་ཐོན་ནི་གི་དོན་ལས་ལགས། ཨ་ནི་མས་ཟེར་ཞུ་ནི། ལགས། ད་ང་ཁྲིམས་དོན་འགོ་དཔོན་ལུ་ཞུ་གེ། ད་ལྟོའི་གནད་དོན་དང་འབྲེལ་བ་ཡོད་མི་ཅིག་སྟབས་མ་བདེཝ་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ཏེ་ང་ཁང་གླ་ནང་བཅོལ་སྡོདཔ་མས་སྨོ་ལགས། ང་ལས་བརྟེན་ཏེ་གིས་སྦེ་ང་ར་གི་སྤུན་སྤུན་ཆ་འབད་རུང་འདྲ། ང་ར་གི་ངོ་ཤེས་དྲན་ཤེས་འབད་རུང་འདྲ། མགྱོནམ་འདི་ཚུ་ལེ་ཤ་འོང་འབདཝ་ད་མགྱོནམ་སྡོད་ཐབས་མེད་ཤོག་ཟེར་ཇོ་བདག་གི་ཁ་ཐུག་ལས་ཨ་ནི་བཟུམ་མའི་གི་རྩིས་ད་རེ་བཏངམ་མས། དེ་ལས་ག་ཅི་ར་མགྱོནམ་སྡོད་འབད་བ་ཅིན་ཏེ་ཆུ་རེ་བཏོག་བཞག་སྨོ་ལགས། ཆུ་བཏང་མ་བཏུབ། ཞབས་ཏོག་དང་མཐུན་རྐྱེན་ཚུ་ཡང་སྤྱོད་མ་བཏུབ་པའི་གི་གནས་སྟངས་རེ་ལེ་ཤ་ཐོནམ་མས་ཟེར་མི་ཚུ་གིས་ཨ་ནི་བཟུམ་མའི་གི་ལོ་རྒྱུས་ཅིག་ཐོནམ་མས། ཨ་ནི་འབདཝ་ད་ཇོ་བདག་ལུ་ཏེ་ཁང་གླ་འདི་ཟླ་རིམ་གྱི་ཁང་གླ་འདི་ཤ་ར་ར་སྤྲོད་ཞིནམ་ལས་དེ་སྦེ་འབད་ནི་འདི་ཁྲིམས་དང་ཕྱདཔ་ད་ལུ་ཆོག་མ་ཆོག་ཅིག་ག་དེ་སྦེ་ཡོད་ག་ཟེར་ལགས། འདི་ནང་ལུ་ཨ་ནི་བཟུམ་གྱི་སྟབས་མ་བདེཝ་འདི་ད་ང་བཅས་ཀྱིས་དེ་སྦེ་གི་ལོངས་སུ་ནས་ཐོན་ཡི་ཟེར་ཞུ་ནི་ཨིན་ལགས། ལགས། སྤྱིར་བཏང་དེ་སྦེ་ཐོན་དགོ་མི་འདི་ཡང་ད་ཇོ་བདག་འདི་ལུ་རག་ལས་པས་ཟེར། ད་ཇོ་བདག་འདི་ཨ་ཙི་འདྲིས་ཚ་དྲགས་སྦེ་ཏེ་རོགས་འདི་དམ་སུ་ཅིག་འབད་མི་ཚུ་གི་ཁ་ཐུག་ལས་ཏེ་ད་ཐ་ན་ལུ་ང་བཅས་རའི་གི་མགྱོནམ་ཚུ་ཡང་འོང་ཐབས་མི་ཤེས་ཟེར་བའི་གི་ཏེ་ད་རྙོག་འཛིང་ཚུ་ཡང་བཙུགསཔ་ཨིན་པས་ཟེར། ད་སྤྱིར་བཏང་གི་ད་ལྟོ་ང་བཅས་ར་གི་དང་གན་ཡིག་བཟོ་དགོ་པའི་གི་ཏེ་ཨུ་ཚུགས་ང་བཅས་ཁ་ཐུག་ལས་བསྐྱེད་དགོ་མི་འདི་གན་ཡིག་འདི་ནང་ར་ཧིང་སངས་ས་སྦེ་ཚུད་དགོ་པས་ལགས། ཚུད་དགོ་མི་འདི་ད་འདི་ནང་ལུ་རེན་ཊལ་ཨེ་པཱརཊ་མེནཊ་ང་བཅས་ཀྱི་ཁྱིམ་འདི་གླར་ཅིག་ཁར་ལེན་པའི་སྐབས་སུ་ལུ་འདི་ག་ཅི་གི་དོན་ལུ་ཨིན་ན། ལགས། འདི་ང་བཅས་ར་གི་སྡོད་ཁྱིམ་གྱི་དོན་ལུ་ཨིན་ན། ཡང་ཅིན་ཚོང་འབྲེལ་གྱི་དོན་ལུ་ཨིན་ན། ཡང་རྩེད་རིགས་ཀྱི་དོན་ལུ་ཨིན་ན་ཟེར་གྱི་ཏེ་ཁོ་རའི་གི་དབྱེ་བ་འདི་ཁ་གསལ་སྦེ་འདི་དང་འཁྲིལ་འཁྲིལ་གྱི་ད་ང་བཅས་ར་གི་ལིསི་རེན་ཊིང་གི་པི་རི་ཡོཌ་ཟེར་ད་འདི་ནང་ལུ་ཏེ་གླར་ཅིག་དང་འབྲེལ་གྱི་ད་སྤྱིར་བཏང་གི་ང་བཅས་ཀྱི་ལོང་ཊརམ་རེན་ཊིང་དང་ལོང་ཊརམ་ལིསི་གི་ནང་ལུ་ཏེ་འདི་ང་བཅས་ཀྱི་2་ཡར་ལི་ཨིན་ཀི་རི་མེནཊ་གི་ལོ་རྒྱུས་མེད་ཟེར་ཞུ་ནི་ལགས། ལགས། སྤྱིར་བཏང་གི་ད་ལྟོ་ང་བཅས་ཀྱི་སྡོད་ཁྱིམ་དང་འབྲེལ་གྱི་ཏེ་གནད་དོན་གྱི་ནང་ལུ་འབད་བ་ཅིན་ཏེ་ད་2་ཡར་ལི་ཨིན་ཀི་རི་མེནཊ་ལགས། ལོ་ངོ་གཉིས་ཀྱི་བར་ན་ལུ་ཏེ་ཁང་གླ་འདི་ཡར་སེང་རྐྱབ་ད་ཆོག་པའི་གི་དགོངས་འཆར་འདི་ནང་ཚུད་དེ་འདུག་ལགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཁང་གླ་འདི་ཕར་སྤྲོད་པའི་གི་སྐབས་སུ་ད་ཁྱིམ་འདི་ཁྱིམ་ཇོ་བདག་གི་ཨིན་ཏེ་ར་འབད་རུང་འདི་ནང་ལུ་ལགས། ང་བཅས་ར་གི་སྤྱོད་ནི་གི་དབང་ཆ་འདི་ཁང་གླ་སྤྲོད་མི་མི་ངོམ་འདི་ལུ་མགྱོནམ་སྦེ་འབོ་ནི་ཨིན་ན། ད་འདི་ནང་ལུ་ཆོ་གཔ་སྦེ་འབོ་ནི་ཨིན་ན། ད་སྤུན་སྤུན་ཆ་དང་ཕམ་འདི་ཚུ་འབོ་ནི་ཨིན་ན། དེའི་དབང་ཆ་འདི་ཏེ་ང་བཅས་ཁང་གླ་ཁར་སྤྱོད་མི་འདི་ལུ་འདུག་ཟེར། ད་ཁྱིམ་འགྱོ་ད་ཚུ་འདི་མཁྱེན་དགོ་པས་ལགས། ད་ཁོ་ལུ་དགོ་མི་འདི་ད་at the end of the day ཁོ་ལུ་དགོ་དགོ་མི་འདི་མཐའ་མཇུག་ཁ་ལུ་ཁོ་ལུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཁང་གླ་འདི་མས་ལགས། ཁང་གླ་འདི་ར་དུས་ཚོད་ཁར་སྤྲོད། ཏེ་ད་གློག་མེ་དང་ཆུ་ཁྲལ་མེ་ཁྲལ་ཚུ་ཚུ་ཏེ་ད་ཆད་ལུས་མེད་པར་སྤྲོད་དེ་གི་སྦེ་ཁོ་རའི་ཁ་ཐུག་ལས་འགན་ཁག་འདི་ཏག་ཏག་མཁྱེན་འབག་སྟེ་ཐོན་པ་ཅིན་ཏེ་ཁོ་ཁ་ཐུག་ལས་འཐུས་ཤོར་འགན་ཤོར་ག་ནི་མིན་འདུག་ལགས། ད་རང་གི་ལྟ་མ་རང་གི་ཕམ་ཡང་ནཱ་བཞག་ད་མི་ཆོག། ཁྱོད་ཕམ་གང་ག་འགན་གྱི་ཨིན་པས། ད་ཨ་ནི་ལས་བརྟེན་ཏེ་གི་མེ་ཡང་བཏོག་པས་ཆུ་ཡང་བཏོག་པས་ཟེར་བ་ཅིན་ཐུག་ས་འདི་ཁྲིམས་ཀྱི་ཞབས་ས་ཨིན་མས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ། ནཱ་གི་ཁ་ཐུག་ལས་ཁྲིམས་ཀྱི་ཇོ་བདག་གིས་འབག་དགོ་པའི་གི་འགན་ཁུར་འདི་ག་ཅི་ཨིན་ན་ཧིང་སངས་ས་སྦེ་གསལ་གནང་དེས་ཟེར། ཁྱིམ་གྱི་ཇོ་བདག་གིས་འབག་དགོ་པའི་གི་འགན་ཁུར་འདི་ཁང་གླ་ནང་སྤྱོད་མི་འདི་གི་ཐོབ་ལམ་བཟུམ་ཅིག་ཨིན་པས་ཟེར། ཨ་ནི་འབདཝ་ད་ཁང་གླ་ནང་སྡོད་མི་ཚུ་གིས་ད་ལྟོ་ཚུན་ཚོད་ད་འབྲེལ་བ་ཡོད་པའི་གི་དབང་འཛིན་ནང་ཨིན་པས། ཁང་གླ་ནང་སྡོད་མི་ཚུ་གི་ཁ་ཐུག་ལས་འཐུས་ཤོར་དང་འགན་ཤོར་རེ་བྱུང་སྦེ་དེ་བཟུམ་མའི་གི་ཉོགས་བཤད་རེ་བཀོད་མི་འོང་ནི་ཡོད་ག་ལགས། ཁྱིམ་གྱི་ཇོ་བདག་གི་ཁ་ཐུག་ལས་ལགས། ཨིན་ལགས། ད་ནཱ་འདི་ས་དང་ཁྱིམ་གྱི་ལས་བྱེད་ཀྱི་ཁྲིམས་འདི་ལགས། འདི་ཏེ་ཁང་གླ་ཁར་སྡོད་མི་རྐྱངམ་ཅིག་གི་དོན་ལས་མེན་པ་ལགས། ཏེ་ཁྱིམ་ཇོ་བདག་འདི་ཚུ་ཡང་ཏེ་འདི་ཡོད་ཟེར་ཞུ་ནི་ལགས། དེ་བཟུམ་དཀའ་ངལ་ཐོན་ཏེ་ཡོད་ལགས། ཨིན་ས་ཅི་རུང་ཏེ་ད་ལྟོ་ས་གནས་གཞུང་ལུ་སྤྲོད་དེ་གི་སྦེ་ཏེ་ག་དེ་སྦེ་འབད་ནི་ཨིན་ན་དེ་ཚུ་ག་ལམ་ལུགས་དང་འཁྲིལ་ཏེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་བར་ན་ལུ་ས་གནས་གཞུང་ར་ཚུད་འབདཝ་ད་ལུ་ད་རེས་ས་གནས་གཞུང་གི་ཁ་ཐུག་ལས་ངོ་ཚབ་ཅིག་མེད་པས། ང་བཅས་གྲོས་བསྡུར་འབད་དགོཔ་དུམ་གྲ་ཅིག་མི་བདེ་བས་སྨོ་ལགས། ཨིན་རུང་ད་འཐུས་འདི་གཉིས་ཆ་ར་གི་ཁ་ཐུག་ལས་ཤོར་སྦེ་ར་ཆ་བཞག་དགོ་ནི་མས་ཟེར་ལགས། འབྲེལ་བ་ཡོད་པའི་དབང་འཛིན་གྱི་ཁ་ཐུག་ལས་འབད་རུང་སླབ་དགོ་ས་སླབ་གསུང་དགོ་ས་གསུང་མ་ཚུགས། དེ་ལས་ཡི་གུ་བཏང་དགོ་ས་བཏང་མ་ཚུགས། དེ་ལས་འགན་ཁུར་ཅན་གྱི་ལས་སྡེ་འདི་ས་གནས་གཞུང་ཨིན་པས། ས་གནས་གཞུང་གི་ཁ་ཐུག་ལས་སྙན་ཞུ་ཕུལ་དགོ་ས་གི་ས་གོ་ནང་སྙན་ཞུ་ཕུལ་མ་ཚུགས། ཨ་ནི་བཟུམ་མའི་གི་བར་ན་ལུ་ཏེ་མཉམ་འབྲེལ་མེད་པའི་གི་སྐྱོན་སྦོམ་སྦེ་ར་ཐོནམ་ཨིན་པས་ཟེར་ལགས། ཨ་ནི་འབདཝ་ད་སྐྱོན་ཐོན་མི་འདི་ད་རེས་བཅའ་ཁྲིམས་འདི་རྐྱངམ་ཅིག་ཨིན་ན་ཟེར་བ་ཅིན་དེ་མེན་པས་ཟེར་ལགས། ཨིན་རུང་ད་རེས་སྐབས་སུ་བབས་པའི་གི་གནད་དོན་འདི་འདི་གུ་གྲོས་བསྡུར་གནང་འབདཝ་ད་ལུ་ད་ལས་ཕར་གྱི་ད་སྟབས་མ་བདེཝ་ལེ་ཤ་འདུག་སྨོ་ལགས། ད་ལས་ཕར་གྱི་གོམ་པ་མདུན་དུ་སྤོ་ནི་གི་ཐབས་ལམ་ཅིག་འོང་དགོ་ནི་མས་ཟེར། ཐབས་ལམ་ཅིག་ག་ཅི་སྟོན་ནི་སྨོ་ཟེར་ལྷན་ཁག་གི་ཁ་ཐུག་ལས། ང་བཅས་ཀྱི་ཁ་ཐུག་ལས་འདི་ཏེ་འབད་དགོཔ་འདི་ར་ཏེ་ད་ལས་ཕར་ཏེ་དང་པ་ར་ད་ང་བཅས་ཀྱིས་ད་སིསི་ཊེམ་ཅིག་བཟོ་དོ་ལགས། ཏེ་ད་ཨེཔ་ཅིག་ལགས། ཏེ་ད་མི་འདི་ཚུ་གིས་ག་ར་ད་ཁོ་ར་གི་ཏེ་ཨེག་རི་མེནཊ་འབད་རུང་ལགས། གན་རྒྱ་འབད་རུང་ཏེ་ཁང་གླ་ག་དེམ་ཅིག་སྤྲོདཔ་ཨིན་ན་འབད་རུང་ཨ་ནི་ཚུ་ག་ར་སྤྲོད་ཚུགསཔ་སྦེ་ལགས། ག་ར་ཨོན་ལའིན་ནང་འབད་ཚུགསཔ་སྦེ་ལགས། ག་ར་བཟོ་དགོ་པས་ལགས། དེ་གི་ཤུལ་ལས་ད་ས་གནས་གཞུང་དང་གཅིག་ཁར་མཉམ་འབྲེལ་འབད་ནི་གི་ཡང་ད་འབད་ནི་ཟེར་ཡོད་ལགས། ཏེ་འཆར་གཞི་འདི་ནང་ལུ་ར་ཚུད་དེ་ཡོད་ཟེར་ཞུ་ནི་ལགས། ས་གནས་གཞུང་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ནི་ཨིན་ན་དེ་ག་ར་བཀོད་དེ་ཡོད་ཟེར་ཞུ་ནི་ལགས། ཏེ་ད་ལས་ཕར་ད་འདི་ལམ་འདི་གནམ་མེད་ས་མེད་ལེགས་ཤོམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཏེ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་ཀྱི་བར་ན་ལུ་འཐུས་ཤོར་ཤོར་འབད་བ་ཅིན་ལགས། ཏེ་ད་ལས་ཕར་འབད་དེ་ང་བཅས་རྩ་འགེངས་གེ་ཟེར་ཨ་ནི་ཞུ་ནི་ལགས། མི་མང་ལུ་ཡོངས་ལུ། ལགས་ལགས། བཀའ་དྲིན་ཆེ་ལགས། ད་ཁྲིམས་ག་ཅི་ར་བརྩམ་རུང་ཁྲིམས་ཀྱི་གཞི་རྩ་ཅིག་འོང་པས་སྨོ་ལགས། ད་བཅའ་ཁྲིམས་འདི་གི་གཞི་རྩ་འདི་ཨིན་པ་ཅིན་ཏེ་འབྲུག་པའི་མི་སེར་ཚུ་ལུ་འཚོ་བའི་གནས་སྟངས་སྒྲིང་སྒྲིང་བཟོ་ནི་ཟེར། དཔལ་འབྱོར་ཡར་དྲག་བཏང་ནི་ཟེར། ད་རེས་ད་ཕུགས་ཀྱི་མི་རབས་ཚུ་གི་དོན་ལུ་དགའ་སྐྱིད་དང་ཞི་བདེ་སྤྱོད་ཚུགསཔ་སྦེ་བཟོ་ནི་ཟེར། གཞི་རྩ་ཨ་ནི་འདི་ཚུ་བཟུང་སྦེ་བཅའ་ཁྲིམས་འདི་ལས་བརྟེན་ཏེ་གིས་སྦེ་གཞི་རྩ་འདི་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཁ་ཐུག་ལས་ག་ཅི་འབད་དགོཔ་སྦེ་གཟིགསཔ་མས་ཟེར། དང་པ་ང་བཅས་ཁ་ཐུག་ལས་ཏེ་ཕར་ལོགས་མི་གིས་ཁྱིམ་འདི་རྩིས་མ་ལེན་པའི་གི་སྔ་གོང་ལུ་ཏེ་ག་ཅི་ག་ཅི་ར་ཞིབ་རྟོག་འབད་དགོཔ་ཨིན་ན། ལགས། ད་ད་རེས་ཀྱི་ང་བཅས་ཀྱི་རྩོད་རྙོག་ངོ་མ་ཅིག་ཐོན་དགོ་མི་འདི་ཏེ་ད་ཅི་ནཱ་གིས་དྲི་བ་བཀོད་དོ་བཟུམ་ཅིག་མས་ལགས། གེམ་འདི་ལས་བརྟེན་ཏེ་གིས་སྦེ་ང་གི་གློག་ཆས་ཀྱི་ཅ་ཆས་འདི་ཨ་ནེམ་ཅིག་འཐུས་ཤོར་སོང་ནུག་ཟེར། ཏེ་ཆུ་ཚ་ཏོམ་བཟོ་ནི་གི་འཕྲུལ་ཆས་ཀྱི་ཅ་ཆས་འདི་ཨ་ནེམ་ཅིག་མེདཔ་བཏང་། འཐེན་ཤེལ་ཨེན་ཏ་ཚུ་ཨ་ནེམ་ཅིག་མེདཔ་བཏང་ནུག་ཟེར་གི་ཏེ་འདི་རྙོག་འཛིང་འདི་ཇོ་བདག་ཁ་ཐུག་ལས་འབད་རུང་བཀོདཔ་མས། བཀོད་པའི་སྐབས་སུ་ཕར་ཁྱིམ་འདི་འགོ་དང་པ་རྩིས་ལེན་པའི་གི་སྐབས་སུ་ལུ་ཉེས་འཛུགས་ག་ར་རྩིས་སྤྲོད་དེ་གི་ཡོད་ག་ཟེར། ད་ང་བཅས་ཀྱི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་བའི་སྐབས་སུ་ཉེས་འཛུགས་འདི་ནང་ལུ་གློག་ཆས་ཀྱི་ཅ་ཆས་ག་དེམ་ཅིག་ཡོདཔ་ཨིན་ན། གཞི་རྟེན་མཐུན་རྐྱེན་ཚུ་ག་དེམ་ཅིག་བཙུགས་ཏེ་ཡོད་ག། ཉེས་འཛུགས་ག་ར་གཅིག་གིས་གཅིག་ལུ་རྩིས་སྤྲོད་དགོ་ཟེར། Entry and Exit Report ཟེར་འདུག་ལགས། ཏེ་ལོག་ཤུལ་ལས་ཁོ་ར་འཐོན་འགྱོ་སྟེ་ར་འབད་རུང་ད་འདི་ཚུ་སྔར་ག་ཨིནམ་སྦེ་སྤྲོད་དགོ་པས་ལགས། ཏེ་ད་ཅི་ཅིག་འདི་ནོར་འཛོལ་ཅིག་ང་བཅས་ཕར་ལུ་སྡོད་མི་ཚུ་གི་ཁ་ཐུག་ལས་མ་ཐོན་ག་ཟེར་བའི་སྐབས་ལས་ཏེ་གནམ་ནམ་ཤི་རྐྱབ་སྟེ་སྐད་རྐྱབ། ལ་ལུ་གིས་ལགས། ལ་ལུ་གིས་ཁང་གླ་འདི་དུས་ཚོད་ཁར་མ་སྤྲོད་ལགས། ཟླ་ངོ་ལས་ཟླ་ངོ་བཅད་དེ་གིས་སྦེ་ཏེ་བཞག་མི་འདུག་ལགས། ད་ཉེས་འཛུགས་ག་ར་ཧིང་སངས་ས་སྦེ་ལགས། ང་བཅས་འདི་ད་ལྟོ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་བསྟར་སྤྱོད་འགྲོ་དགོཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་སླབ་མས་ལགས། ལགཔ་གཅིག་གིས་བརྡུང་པ་འདི་ཏེ་སྐད་མི་རྐྱབ་ཟེར། ཐལ་ཚེ་བརྡུང་དགོ་པ་ཅིན་ལགཔ་གཉིས་ར་དགོ་ཟེརཝ་ད་ད་ང་བཅས་ར་གི་ཇོ་བདག་གི་ཁ་ཐུག་ལས་འབད་དེ་འབད་རུང་བཅའ་ཁྲིམས་འདི་གི་དགོངས་དོན་དང་འཁྲིལ་བའི་སྐབས་སུ་ཇོ་བདག་གི་འགན་ཁུར་འདི་ལགས། ཏེ་ང་བཅས་ཀྱི་safe and reliable ཟེར། ཏེ་ཕར་ལུ་ཉེན་སྲུང་མེདཔ་དེ་ལས་ཅིག་ང་བཅས་ར་གི་ ཁྲལ་ཡང་དང་གཅིག་ཁར་ལུ་ཁོང་ང་བཅས་རའི་ཁ་ཐུག་ལས་ཏི་རུ་སྤྲོད་དེ་ར་འབད་རུང་སྟབས་བདེ་ཏོག་ཏོ་འདི་ཁོང་རའི་ཁ་ཐུག་ལས་འབད་ཚུགས། དེ་ལས་གཅིག་འདི་ད་ལྟོ་ང་བཅས་རའི་གི་འགན་འཛིན་གྱི་ནང་ལུ་ཏེ་ཁོ་ར་གཉིས་ཀྱི་བར་ན་ལུ་ཏེ་ཁ་འཆམ་བྱུང་མི་གི་གཞི་བཞག་སྟེ་གིས་སྦེ་ཏེ་ད་ཁང་གླ་འདི་ཡང་དེ་སྦེ་སྤྲོདཔ་ཨིན་པས། ད་ཨ་ནི་འབདཝ་ད་ལུ་ད་ཕར་ལས་འདི་ཨོ་ཕར་མས་ལགས། ཏེ་ནཱ་ལས་ཨེག་སེཔ་ཊེནསི་ལགས། ད་ཨ་ནི་གཉིས་ཏེ་ཁ་འཆམ་ག་མི་འཆམ་ག་འདི་ཁོ་ར་གཉིས་ལུ་རག་ལས་གོ་ལགས། ད་རག་ལས་མི་འདི་གནམ་ལོ་ཟླ་ཚེས་འདི་སེམས་ཁར་བཞག་དགོ། གནམ་ལོ་ཟླ་ཚེས་འདི་སེམས་ཁར་བཞག་དགོ་མི་འདི་ཡང་ཏེ་ལོག་ཤུལ་ལས་ཁང་གླ་འདི་ཡར་སེང་མར་ཕབ་ཀྱི་གནད་དོན་ཐོན་པའི་གི་སྐབས་སུ་གཞི་འདི་གུ་བཞག་སྟེ་སྦེ་ཁ་སླབ་ནི། ད་ཨ་ནི་སྒྲ་འདི་ཡང་ཨིན་ཅི་མིན་ཅི་ཏེ་ད་ང་བཅས་ར་གི་ཨིམ་པི་ལི་མེན་ཊིང་ཨེ་ཇེན་སི་ནང་ལུ་སྤྲོད་དགོ་ཟེར་མི་གི་ཏེ་ང་བཅས་ཁ་ཐུག་ལས་བརྩོན་ཤུགས་བསྐྱེད་དགོ་མི་འདི་ར་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་ད་རེས་ཀྱི་གནད་དོན་འདི་མི་སྡེ་ནང་ལུ་དཀའ་ངལ་ཐོན་པའི་གི་ལོ་རྒྱུས་རེ་སླབ་འབད་བ་ཅིན་གནད་དོན་ཆུང་ཀུ་མེན་པས་ཟེར་ལགས། ད་ལས་རིམ་གྱི་སྒྲིག་བཀོད་དང་འཁྲིལ་དགོ་པས། དུས་ཚོད་ཀྱི་ཁེ་ཕན་ཅིག་བལྟ་འབདཝ་ད་ལུ་ད་རིས་ངེའི་ཁ་ཐུག་ལས་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར་ལགས། ཏེ་ལོག་ཤུལ་ལས་ག་དེམ་ཅིག་སྦེ་ཏེ་འདི་བཟུམ་མའི་གི་གནད་དོན་བར་ན་བཙུགས་ཏེ་གིས་སྦེ་གྲོས་བསྡུར་འབད་དགོཔ་རེ་ཐོན་འབད་བ་ཅིན་ང་ཞུ་བ་ཕུལ་འོང་། ཏེ་འདི་གང་བྱོན་གནང་འོང་མནོ་བའི་གི་རེ་བ་ཡོད་ཟེར། ཏེ་ས་དང་ཁྱིམ་གླར་སྤྱོད་དང་འབྲེལ་བའི་གི་གནད་དོན་གུ་སྟབས་མ་བདེཝ་རེ་ཐོན་པ་ཅིན་ཐད་ཀར་དུ་འབྲེལ་བ་ཡོད་པའི་གི་དབང་འཛིན་འདི་ཞབས་ཏོག་ལྷན་ཁག་ཨིན་པས། ཏེ་ས་གནས་གཞུང་ནང་བཟུམ་ཅིག་འབད་བ་ཅིན་རྫོང་ཁག་ཚོགས་འདུ་འདུག། ཁྲོམ་སྡེ་ཚོགས་སྡེ་འདུག། ཏེ་རྒེད་འོག་ཚོགས་སྡེ་ཚུ་ནང་ལུ་འགྱོ་སྟེ་གིས་སྦེ་ཉོགས་བཤད་བཀོད་ཆོག་པས། དེ་མ་ཚད་ཏེ་འདི་ནང་ལུ་སྟབས་བདེཝ་མ་བདེཝ་རེ་ཐོན་པ་ཅིན་ནང་འགྲིག་རྐྱབ་ནི་གི་ལམ་འདུག། དེ་གིས་འགྱོ་མ་བཏུབ་ཁྲིམས་ཀྱི་འདུན་ས་ཚུན་ཚོད་ར་འགྱོ་སྟེ་གིས་སྦེ་རྩོད་གཞི་རེ་ཕྱེ་ནི་གི་དབང་ཚད་འདུག་ཟེར། དཔྱད་ཡིག་འདི་ཁྲིམས་སྦེ་ཆ་འཇོག་གྲུབ་སྦེ་སྦེ་ཏེ་བཅའ་ཁྲིམས་སྦེ་འོང་ཞིནམ་ལས་ཏེ་བསྟར་སྤྱོད་འབད་མི་ཚུ་གི་ཁ་ཐུག་ལས་བསྟར་སྤྱོད་ལེགས་ཤོམ་འབད་མ་ཚུགས། ལག་ལེན་འཐབ་མི་ཚུ་གི་ཁ་ཐུག་ལས་ལག་ལེན་ལེགས་ཤོམ་མ་འཐབ། མི་སྡེ་ནང་ལུ་གོ་བརྡ་ལེགས་ཤོམ་སྦེ་འཕྲོད་མ་ཚུགས་པའི་གི་དཀའ་ངལ་འདི་སྦོམ་སྦེ་ར་འདུག་ཟེར། དེ་ལས་བརྟེན་ཏེ་གིས་སྦེ་བཅའ་ཁྲིམས་འདི་ཚུ་ལག་ལེན་འཐབ་མ་ཚུགས་པར་ཏེ་བསྟར་སྤྱོད་འབད་མ་ཚུགས་པར་དེ་སྦེ་ལུསཔ་ཨིན་པས་ཟེར། ད་ད་རིས་ཀྱི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། སངས་རྒྱས་སྨན་ལྗོངས་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་ལ་སྲས་མཁར་དགུ་ཐོག་གི་བཀྲ་ཤིས་རབ་གནས་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་3ལུ་སྐྱབས་རྗེ་རིན་པོ་ཆེ་མཆོག་དབུ་བཞུགས་ཐོག་ལས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་ཉིནམ་ལུ་མི་མང་ལུ་ལྟོ་ཁ་ཡང་དྲང་ནི་ཨིནམ་ལས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་ཐེག་མཆོག་རྣམ་གྲོལ་ཨོ་རྒྱན་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་དགྲ་མེད་རྩེ་བསྐང་གསོལ་ཆེན་མོ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་14ལས་འགོ་བཙུགས་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ད་དེ་ཁར་རྡོར་སེམས་མཐོང་གྲོལ་དང་རཀྴ་དམར་འཆམ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། ཨིན་རུང་ཚེས་བཅུ་དེ་ཁར་ཚོང་དང་རྩེདམོ་གི་རིགས་ཚུ་ག་ནི་ཡང་བཙུགས་མི་ཆོག་ནི་ཨིན་མས། ཁ་གསལ་གྱི་དོན་ལུ་17851931དང་16919813གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་གཅིག་དང་སྲུང་རྒྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886དང་ཡང་ན་www.smcl.btགི་ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་གསོ་བའི་ལས་རོགསཔ་གཅིག་དང་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.btནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་17160538ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་དགེ་ཟོར་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨ་ཕི་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་མཐུན་རྐྱེན་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་ཨིན་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འབད་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བཏོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་ལས་ཕགཔ་ནད་གཞི་ཟིན་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt། དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt། དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱི་ཡི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། རང་ཟླ་10པའི་གི་ཚེས་2 སྤྱི་ཟླ་11པའི་གི་སྤྱི་ཚེས་25ལས་འཆི་མེད་ལྷ་ཁང་ནང་ལུ་ཡོན་ཏན་ལུ་སྦེ་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ལུ་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་གི་མ་ཎི་དུང་སྒྲུབ་ཚོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཞལ་ཆས་དང་ཞལ་རས་བསྣམས་ཏེ་མ་ཎི་བཅའ་མར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་གཞན་དང་མ་འདྲཝ་སྦེ་འཁྱིད་དེ་ཡོདཔ་ལས་དོ་རུང་ར་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་ཏཱ་ལའི་བླམ་གིས་བྱང་ཆུབ་སེམས་འགྲེལ་གྱི་ཆོས་བཤད་གནང་ས་བོདྷ་ག་ཡ་ལུ་རྙིང་མ་སྨོན་ལམ་ཆེན་མོ་ཐེངས་34པ་དང་སྒྲོལ་བསང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་གཞན་ཡང་རྒྱ་གར་རྡོ་རྗེ་གདན་གྱི་གནས་ཆེན་མཚོ་པདྨ་དང་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི། དེ་ལས་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་ཚུ་ནང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་176457དང་1797795657དང་17672937 གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་དངུལ་ཀྲམ་85000སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཡང་རྩེ་དང་གདུགས་གསུམ་གྱི་སའི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་ཨིན་མས། ཏེ་ས་ཁྲལ་ཚུ་བོལཊ་རིམ་ལུགས་ཀྱི་ཐོག་ལས་བཏབ་དགོཔ་ཨིན་རུང་ཁང་ཁྲལ་དང་དེ་ལས་ས་ཆ་རྒྱ་སྐྱེད་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཤུལ་ལས་བྱ་སྟབས་མ་བདེཝ་ཐོན་ནི་ལས་འཛེམ་ཐབས་ལུ་ཁྱབ་བསྒྲགས་འདི་ལུ་ངོས་ལེན་འབད་དེ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཁྱེད་གཉིས་ཀྱི་འཆར་གཞི་གི་སྐོར་ལས་ང་ཏིག་ཏིག་ཤེས་ཏེ། དེ་མ་ཚད་ད་རིས་ནངས་པ་ལོ་ཊི་རི་ཟེར་མ་བཙོང་མི་ཧ་ལམ་འདུག་ཟེར་ཧ་གོ་ཡི་མས། པང་། ག་གིས་ར་ཐོབ་རུང་ཟླཝ་འབག་ནི་མེན་མས། ཨེ་ཅི་ནི་གོ་ལེ། ཐོབ་ཅི་ནུག་ཐོབ་ཅི་ནུག། ང་བཅས་ཀྱི་འཕྲུལ་ཆས་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལོ་ཊི་རི་ཨང་གྲངས་འདི་འཛོལ་སོང་ས་ལགས། ཏེ་ཁྱོད་འབད་བ་ཅིན་ཡར་ཁོར་བིལ་ཌིང་ནང་མ་སྡོད་པར་ནཱ་ངེའི་བིལ་ཌིང་ནང་ག་ཅི་འབདཝ་ཨིན་ན་ཏེ། ངེ་གི་ལོ་ཊི་རི་ཐོབ་ཅི་ཝའི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་ཏ་ཀེ་ཤུན་སྐི་ལུ་མཇལ་འཕྲད་གནང་ཡི། ཨམ་སྲུ་བདུན་གྱིས་ཏེ་འགྲུལ་འཁོར་བཱས་བཏང་ནི་སྦྱོང་བརྡར་འབད་དེ་ད་རིས་ལས་ཏེ་ཁྲོམ་སྡེ་འགྲུལ་འཁོར་ཡང་བཏང་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་ཏ་ཀེ་ཤུན་སྐི་ལུ་མཇལ་འཕྲད་གནང་ཡི། ཏེ་བློན་པོ་འོགམ་འདི་འབྲུག་ལུ་ཉིནམ་གསུམ་གྱི་ཏེ་གཟིགས་སྐོར་ནང་ལུ་བྱོན་ཡོདཔ་ད་ཁོ་དང་གཅིག་ཁར་ལུ་ཏེ་འབྲུག་ལུ་ཇ་པཱན་གྱི་སྐུ་ཚབ་ཧི་རོ་ཤི་སུ་ཛུ་ཀི་ཡོདཔ་ཨིན་པས། ཏེ་གཞུང་གཉིས་ཀྱི་བར་ན་ལུ་དངུལ་ཀྲམ་ས་ཡ་300ལྷགཔ་ཅིག་གནས་པའི་གི་ཏེ་གྲོགས་རམ་གྱི་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ད་ཏེ་ཨའི་དང་ཏེ་ཨ་ལུ་ཚུ་ལུ་གསོ་བའི་གཅེས་སྐྱོང་གི་ཅ་ཆས་ཚུ་བཀྲམ་ནིའི་དོན་ལུ་ཨིན་པས། ཏེ་གནས་ཚུལ་གསར་བཏོན་ཅིག་དང་འཁྲིལ་བ་ཅིན་ཏེ་ནད་ཡམས་ཐོན་ཞིནམ་ལས་ཚུར་ཇ་པཱན་ལས་ཏེ་འབྲུག་ལུ་ཆེ་མཐོའི་འགོ་དཔོན་བྱོན་མི་འདི་ཏེ་ད་རེས་འགོ་དང་པ་ཨིནམ་སྦེ་བཀོད་ནུག། རྒྱལ་ཡོངས་ཚོགས་འདུ་གིས་ད་རེས་འབྱུང་ངེས་ཁྲལ་གྱི་དཔྱད་ཡིག་2022ཅན་མ་འདི་ཆ་འཇོག་གནང་ཡི། ཏེ་དཔྱད་ཡིག་འདི་གི་ཐད་ཁར་ལུ་ཚ་གྱང་ཡོད་ལུགས་ཚུ་ཞུ་མི་དག་པ་ཅིག་ཐོན་ཡོད་རུང་ཏེ་དངུལ་རྩིས་བློན་པོ་གིས་དཔྱད་ཡིག་འདི་གིས་ཏེ་སྟབས་མ་བདེཝ་ཚུ་སེལ་ཚུགས་ནི་ཨིནམ་ལས་ཏེ་ཚ་གྱང་ལང་དགོཔ་མེད་ཟེར་ཨིན་པས། ཏེ་དཔྱད་ཡིག་འདི་ད་ལས་ཕར་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། སྒྲིག་གཞི་འདི་བརྩམས་པའི་ནམ་དུས་འདི་ནང་ལུ་འདི་ཚུ་ག་ར་བདེ་སྒྲིག་འབད་ཞིནམ་ད་སྦེ་སྦེ་ཏེ་བྱེམ་ག་ནི་མེད་པར་སྦེ་ང་ར་ང་བཅས་ར་གི་དམིགས་པ་བསྐྱེད་དོ་བཟུམ་སྦེ་ར་ཏེ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་ཏེ་རེ་བ་དང་སྨོན་ལམ་དང་བཅས་ཏེ་སྦེ་སྦེ་འདས་པའི་གི་བདུན་ཕྲག་གཅིག་གི་ནང་འཁོད་ནང་ལུ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་འབྱུང་ངེས་ཀྱི་ཁྲལ་འདི་ཏེ་ད་མདང་ཞག་ང་ར་གིས་ཞུ་དོ་བཟུམ་སྦེ་རྒྱལ་རབས་ནང་ཚུད་པའི་གི་ཏེ་ང་བཅས་ཀྱི་ལམ་ལུགས་བཟང་པོ་ཅིག་ཏེ་ང་རའི་ཁ་ཐུག་ལས་བརྩི་མཐོང་དེ་སྦེ་ར་བསྐྱེད་དོ་ཟེར། ཏེ་འདི་ཨིན་པ་ལས་བརྟེན་ཏེ་སྦེ་བསྟར་སྤྱོད་འབད་བའི་གི་ནམ་དུས་འདི་ནང་ལུ་ཏེ་འདྲ་མཉམ་དང་དྲང་བདེན་ཏེ་ཡོདཔ་དང་མེདཔ་གི་ཁྱད་པར་ཞུ་མི་འདི་ཚུ་ཡང་ཏེ་ག་ར་འདི་གིས་སྦེ་ལེགས་ཤོམ་སྦེ་འགྲུབ་འགྱོ་བཅུག་ཟེར་གྱི་སྨོན་ལམ་དང་བཅས་ཏེ་སྦེ་སྦེ་ཏེ་ད་རེས་ག་ར་གིས་ཏེ་ཆ་འཇོག་གྲུབ་ནི་གི་ཏེ་རྒྱབ་སྐྱོར་འདི་གནང་འོང་ནི་རེ་བ་ཡོད་ཟེར་ཞུ་ནི། ད་རེས་ཁྲོམ་ཁ་ལས་ཕར་ཏེ་ཚོང་གི་གོང་ཚུ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་ཚོགས་ཁང་ནང་ལུ་ཡང་བསྟན་རྒྱས་བློན་པོ་ལུ་ཏེ་ལྷན་ཁག་གིས་གོང་ཚད་ཚད་འཛིན་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ག་ཟེར་བའི་དྲི་བ་བཀོད་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་མི་ཚུ་གིས་རང་ལུ་དགོཔ་བདེན་བདེན་གྱི་ཅ་ཆས་ཚུ་ཉོ་ནི་མ་གཏོགས་ཏེ་གཞན་དོན་དག་མེད་པའི་གི་ཅ་ཆས་ཚུ་གུ་འགྲོ་སོང་བཏང་ནི་འདི་ཏེ་མར་ཕབ་འབད་དགོ་ཟེར་ཨིན་པས། ཏེ་གནད་དོན་འདི་གི་སྐོར་ལས་དྲི་བ་འདི་ཡང་མཁར་ཡུལ་རོང་གི་འཐུས་མི་གིས་ཞུ་ཡོདཔ་ཨིན། ད་རེས་སྤྱི་ཚོགས་ནང་དངུལ་ཕོགས་ཡར་སེང་དང་ཁྲལ་ཡར་སེང་གི་སྐོར་ལས་གསུང་གྲོས་གནང་མི་དང་འབྲེལ་ཁྲོམ་ཁ་ལས་ཕར་ཅ་ནམ་གྱི་གོང་ཚུ་ཡར་སེང་འགྱོ་སྟེ་ཡོདཔ་ཨིན་པས། ཏེ་མཁར་ཡུལ་རོང་གི་འཐུས་མི་ཚེ་རིང་ཆོས་སྒྲོན་གྱིས་འབད་བ་ཅིན་འདི་གིས་དངུལ་ཕོགས་རྐྱངམ་གཅིག་གུ་བརྟེན་ཏེ་མི་ལེ་ཤ་ཅིག་ལཱ་ཁག་བཏང་སྟེ་འདུག་ཟེར་ཨིན་མས། མོ་གིས་ཞུ་མི་ནང་ན་གཞོན་ཚུ་ཕྱི་རྒྱལ་ལས་ཕར་འགྱོ་མི་གི་དོན་དག་ཅིག་ཅ་ཆས་ཚུ་གོང་ཚད་མཐོ་ནི་དེ་གིས་ཨིན་པས་ཟེར་ཞུ་ཡི། དེ་ལུ་བསྟན་རྒྱས་བློན་པོ་གིས་ཞུ་མི་ནང་སྤྱིར་བཏང་ལུ་ཚོང་གི་གོང་ཡར་སེང་འགྱོ་སྟེ་ར་ཡོད་རུང་མཁོ་ཆེ་བའི་ཅ་ཆས་ཚུ་གི་གོང་ཚད་འདི་དེ་ཅིག་ར་ཡར་སེང་མ་འགྱོ་ཟེར་ཨིན་མས། ཐབས་ལམ་འདི་ང་བཅས་རེ་རེ་མི་རེ་རེ་གི་ལག་པར་ཡོད་ཟེར་ཞུ་ནི་ལགས། ང་བཅས་ག་ར་ཨིན་ཌི་བི་ཇུ་ཨལ་ལི་ཨིང་སྐད་ནང་འབད་བ་ཅིན་ཨི་ཀོ་ནོ་མིཀ་ཡུ་ནིཊ་ཟེར་སླབ་མི་ང་བཅས་ག་ར་ཨི་ཀོ་ནོ་མིཀ་ཡུ་ནིཊ་ཨིན། ད་རེས་སྟབས་མ་བདེཝ་ཐོན་ཨིན་ཕི་ལེ་ཤཱན་འདི་ཚུ་ཐོན་འབདཝ་ད་ཉོ་དགོ་མི་ཅ་ལ་འདི་བདེན་ཏོག་ཏོ་སྦེ་ཉོ་དགོ་མི་ཅ་ལ་བཟའ་འཐུང་གི་རིགས་འདི་ཚུ་འདི་ཉོ་ར་ཉོ་དགོ་པས་ལགས། བཀབ་གོ་ལ་འདི་ཚུ་རང་གི་ཨ་ལོ་ཚུ་ལུ་དགོ། དཔེ་ཆ་བལྟ་མི་སློབ་གྲྭ་གི་དོན་ལུ་དགོ་འབད་བ་ཅིན་ཉོ་ར་ཉོ་དགོ་པས། གཞན་ཅ་ལ་འདི་ཚུ་འདི་ཨ་ཙི་ཅིག་མ་ཉོ་བར་མཚམས་བཅད་ཅིག་སྦེ་བཞག་ད་རུང་ཏེ་འདི་ཨིན་ཕི་ལེ་ཤཱན་ལུ་གནམ་མེད་ས་མེད་ཕན་ཐོགས། འདི་ཨིན་ཕི་ལེ་ཤཱན་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན་ལགས། འདི་གོང་ཚད་ཡར་སེང་མ་འགྱོ་ནི་གི་དོན་ལུ་ཐབས་ལམ་ཅིག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དོ་རུང་བློན་པོ་གིས་རྒྱལ་ཁབ་ནང་ཚོང་དང་དཔལ་འབྱོར་ཉམས་འགྱོ་བའི་བརྡ་སྟོན་དོ་ཡོདཔ་ལས་དེ་གི་དོན་ལུ་གྲ་སྒྲིག་འབད་དགོཔ་སྦེ་ཞུ་ཡི། བློན་པོ་གིས་ཞུ་མི་ནང་ད་རེས་ཏི་རུ་བསག་མི་འདི་གིས་ཚོང་དང་དཔལ་འབྱོར་ཉམས་འགྱོ་བའི་གནས་སྐབས་ནང་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཏེ་ལྟ་བཤལ་གོང་འཕེལ་བཏང་ནིའི་དོན་ལུ་གཞུང་གིས་ཏེ་བསམ་གྲུབ་ལྗོངས་མཁར་དང་བསམ་རྩེ་དེ་ལས་དགེ་ལེགས་ཕུག་ལུ་ཏེ་འཛུལ་སྒོ་ཐེབས་གསུམ་ཕྱེ་ནི་གི་འཆར་གཞི་འདུག། ཏེ་ད་རེས་རྒྱལ་ཡོངས་ཚོགས་སྡེའི་དུས་བཀག་གི་སྐབས་ལུ་ཕྱི་འབྲེལ་བློན་པོ་གིས་ཞུ་ཡོདཔ་ཨིན། ད་རུང་བློན་པོ་གིས་ཞུ་མི་ནང་རྫོང་ཁག་དེ་ཚུ་ནང་ལུ་ཏེ་ལྟ་བཤལ་གོང་འཕེལ་བཏང་ནིའི་དོན་ལུ་འཆར་གཞི་དང་ཏེ་ལས་རིམ་གཞན་ཡང་ཡོད་ཟེར་ཨིན་མས། ནུབ་ཕྱོགས་རྫོང་ཁག་ཚུ་ལྟ་བཤལཔ་ཚུ་འོང་སའི་ས་གོ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཏེ་ཕྱི་འབྲེལ་བློན་པོ་གིས་ཞུ་མི་ནང་ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཌོ་ལར་65ལས་སྤྲོད་མ་དགོ་རུང་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་ལྟ་བཤལཔ་དེ་ཅིག་ར་མི་འོང་མས་ཟེར་ཨིན་མས། ཨིན་རུང་འཛུལ་སྒོ་ཐེབས་གསུམ་འདི་སྒོ་ཕྱེ་བའི་སྒང་ལས་ལྟ་བཤལཔ་ཐོན་འོང་མནོ་བའི་རེ་བ་ཡོདཔ་ད་འབྲུག་གི་ཁ་ཐུག་ལས་གྲ་སྒྲིག་འབད་དེ་ཡོད་རུང་རྒྱ་གར་རྒྱལ་ཁབ་ཀྱི་ཧོངས་ལས་ལཱ་ཚུ་འབད་ནི་ལུ་སྒུག་དོ་ཟེར་ཨིན་མས། དེ་མ་ཚད་གཞུང་གིས་མོང་སྒར་དང་དགེ་ལེགས་ཕུག་ག་འབད་རུང་ཅིག་ནང་རྒྱལ་སྤྱིའི་གནམ་གྲུ་ཐང་སྒོ་ཕྱེ་ནི་གི་ལས་རིམ་ཡོདཔ་ལས་དེ་གིས་ཡང་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལྟ་བཤལ་གོང་འཕེལ་འགྱོ་བའི་རེ་བ་ཡོད་ཟེར་ཨིན་མས། ཁ་ཙ་ང་བཅས་བསྟན་རྒྱས་བློན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ཤར་ཕྱོགས་རྫོང་ཁག་བདུན་ལུ་ལྟ་བཤལ་བཟོ་ནི་གི་དོན་ལུ་ཏེ་ཁོང་གི་ལས་རིམ་ཤའིན་ཟེར་མི་ཅིག་ལགས། Sustainable Hospitality Industries Inclusive of Nature Entrepreneurs ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ཨ་ནི་འདི་རྫོང་ཁག་བདུན་འདི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་བཟོ་དོ་ཟེར་ཞུ་ནི་སྦེ་ཨིན་ལགས། བློན་པོ་གིས་ཞུ་མི་ནང་ལས་འགུལ་འདིའི་དོན་ལུ་ཡུ་རོ་ས་ཡ་གཉིས་དང་ཚག་གསུམ་གནས་ནི་ཨིནམ་ད་རྫོང་ཁག་འདི་ཚུ་གི་ཁ་ཐུག་ལས་ར་འབད་རུང་ལྟ་བཤལ་གོང་འཕེལ་བཏང་ནི་གི་ལས་རིམ་ཚུ་བརྩམ་དགོ་ཟེར་ཨིན་མས། དེ་དང་གཅིག་ཁར་UNDP་གི་ཁ་ཐུག་ལས་ང་བཅས་གཞུང་དང་མཉམ་གཅིག་ཁར་ལག་ལེན་འཐབ་ཞིན་ན་ཌོ་ལར་ཡོདཔ་ཅིག་ས་ཡ་བཞི་དང་ཚག་བརྒྱད་འབད་མི་ཅིག་ཏེ་འཛམ་གླིང་རི་དྭགས་སེམས་ཅན་གྱི་ལས་རིམ་གྱི་ཐོག་ལས་སྦེ་ཏེ་ང་བཅས་རྫོང་ཁག་བཀྲ་ཤིས་གཡང་རྩེ་བཀྲ་ཤིས་སྒང་ལྷུན་རྩེ་མོང་སྒར་དང་གཞལམ་སྒང་གི་རྫོང་ཁག་ནང་ལུ་ཤུགས་བཏོན་ནི་གི་དོན་ལུ་ལས་རིམ་ལེ་ཤ་ཅིག་ར་བཟོ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་གཙོ་བོ་ར་འགན་ཁུར་འདི་མ་པ་ང་བཅས་ར་རྫོང་ཁག་ཚུ་ལུ་ཡང་ཕོགཔ་ཨིན་ཟེར་ཞུ་ནི་སྦེ་ཨིན། བློན་པོ་གིས་འབད་བ་ཅིན་ལྟ་བཤལཔ་ཚུ་ས་གོ་ག་ཏེ་ར་འགྱོ་སྟེ་འབད་རུང་ཁོང་ཆ་ཁྱབ་ལས་བསྡུ་མི་གི་འཐུས་ཚུ་མི་སེར་ག་ར་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ད་རུང་འཛུལ་སྒོ་གསརཔ་གསུམ་འདི་གུ་ལུ་གཞུང་གིས་ངང་ལམ་དང་པན་སྦང་དེ་ལས་ལྷ་མོའི་རྫིང་ཁ་ལུ་ཡང་འཛུལ་སྒོ་ཕྱེ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་ཚོ་དྲོ་པ་ཆུ་ཚོད་11་དེ་ཅིག་ཁར་ལུ་ཏེ་པདྨ་དགའ་ཚལ་དང་ཚེ་གླིང་སྒོར་གྱི་བར་ན་ས་གནས་ཝ་སྒོམ་བྲག་ལུ་རྡོ་དཀར་འབག་མི་གི་སྣུམ་འཁོར་ཊཱག་ཅིག་འབོབ་རིལ་བའི་རྐྱེན་ངན་ནང་ལུ་མི་གཉིས་ལུ་ཤི་རྐྱེན་བྱུང་ནུག། ཏེ་རྒྱ་གར་གྱི་མི་ཁུངས་ཅིག་ཨིན་མི་འགྲུལ་པ་འདི་ཏེ་ཁ་ཐུག་མ་བསད་དཔ་ཨིན་རུང་ཡང་དེ་ཡོདཔ་འདི་པདྨ་དགའ་ཚལ་སྨན་ཁང་ནང་བསྐྱལ་བའི་ཤུལ་ལུ་གྱོངས་སོཔ་ཨིན་མས། ཏེ་སྣུམ་འཁོར་འདི་ཡང་དུ་བ་འདི་སྦེ་ཏེ་བསམ་གྲུབ་ལྗོངས་མཁར་འགྱོ་བའི་སྐབས་ལུ་འབོབ་རིལ་ཡོདཔ་ད་ད་ལྟོ་ཁྲིམས་སྲུང་འགག་པ་ཚུ་གིས་ཏེ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ལུ་African Swine Fever ཟེར་མི་གི་ཏེ་ཕག་ནད་འདི་ཐོན་ཏེ་ཡོདཔ་སྦེ་སྙན་ཞུ་འབད་ནུག། དེ་གིས་སྦེ་ཉིནམ་17་གྱི་ནང་འཁོད་ལུ་ཏེ་བརྒྱད་ཟུར་གཡུས་ཚན་ནང་གི་ཕགཔ་གསོ་སྐྱོང་ཁང་ཅིག་ནང་ལུ་ཏེ་ཕགཔ་11་ཤི་སྟེ་ཡོདཔ་སྦེ་ཨིན་པས། ཏེ་སྒོ་ནོར་འགོ་དཔོན་ཚུ་དང་འཁྲིལ་བ་ཅིན་ཏེ་ཕགཔ་གསོ་མི་ཇོ་བདག་འདི་གིས་མོང་སྒར་དང་རྩི་རང་ལས་ཕགཔ་15་འབག་འོང་ནུག་ཟེར་བཤད་ཅི། ཨིན་རུང་ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ད་ལྟོ་ནད་གཞི་འདི་ག་ཏེ་ལས་ཐོན་ཡོདཔ་ཨིན་ན་ཧ་གོ་མ་ཚུགས་པར་ཡོདཔ་སྦེ་ཨིན་པས། ཏེ་འགོ་དཔོན་ཚུ་གིས་ནད་གཞི་འདི་ཏེ་གཞན་ཁར་མཆེད་མ་བཅུག་པར་བཞག་ནིའི་དོན་ལུ་ཐབས་ལམ་ཚུ་བཏོན་ཏེ་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། ཏེ་ཕག་ནད་འདི་གིས་ཕགཔ་ཚུ་ཤི་ནི་གི་ཉེན་ཁ་ཆེ་སུ་ཡོད་རུང་མི་ལུ་འདི་ཉེན་ཁ་མེདཔ་ཨིན་པས། ད་རེས་ནངས་པ་ཨམ་སྲུ་ཚུ་གིས་ཡང་ཏེ་ཕོ་སྐྱེས་ཚུ་བཟུམ་སྦེ་ར་ལཱ་འབད་ནི་འགོ་བཙུགས་ཏེ་འདུག། ཏེ་ཨམ་སྲུ་བདུན་གྱིས་ཏེ་འགྲུལ་འཁོར་བཱས་བཏང་ནི་སྦྱོང་བརྡར་འབད་ཡོདཔ་ད་ཏེ་ད་ལས་ཕར་ཁོང་ཆ་ཁྱབ་ཀྱིས་ཁྲོམ་སྡེ་འགྲུལ་འཁོར་བཏང་ནི་ཨིན་མས། ཁོང་ཨམ་སྲུ་བདུན་གྱིས་ཟླཝ་བརྒྱད་ཀྱི་སྦྱོང་བརྡར་མཐར་འཁྱོལཝ་མ་ཚད་ཊཱག་བཏང་ནི་དང་ཚོང་གི་རིག་རྩལ་གོང་འཕེལ་སྦྱོང་བརྡར་ཡང་འབད་ཡོདཔ་ཨིན་མས། ཧེ་མ་ཁོང་ཆ་ཁྱབ་ཁྲོམ་སྡེ་འགྲུལ་འཁོར་བཱས་ཀྱི་གླ་ཆ་ལེན་མི་ཨིན་རུང་སི་མཱཊ་ཀཱཌ་རིམ་ལུགས་འགོ་བཙུགས་ཞིནམ་ལས་ཁོང་ཆ་ཁྱབ་དེཝ་ཚར་གཅིག་སྦེ་ལུས་སོ་ནུག། འབད་ཚུགསཔ་དང་མི་ཚུགསཔ་མེན་པར་འབད་མ་འབད་གི་ཁྱད་པར་ཅིག་འོང་ནི་མས། ང་བཅས་ཚར་གཅིག་མ་གཏོགས་ད་གིས་ཚར་གཅིག་འབད་ད་ནི་ཟེར་མནོ་སྦེ་དེ་ལས་ཨ་ནཱ་ལས་བློ་སྟོབས་ཐོབ་སྦེ་ཏེ་ང་བཅས་ཀྱིས་འབད་ནི་ཟེར་ང་བཅས་ར་གིས་ཁས་བླངས་འབད་སྦེ་ཨ་ནི་སྦེ་འོང་ཡི་ཟེར་ཞུ་ནི། གཞུང་གིས་ཨ་ནེམ་ཅིག་ཟད་འགྲོ་བཏང་སྦེ་ཏེ་ཨ་ནེམ་ཅིག་གོ་སྐབས་གནང་ཨ་ནེམ་ཅིག་སྦྱོང་བརྡར་ག་ར་འབད་ཚུགསཔ་ད་ཤུལ་ལས་ཨ་ནི་སྦེ་གཞུང་ལུ་ཨ་ནི་སྦེ་ར་ཕྱག་ཞུ་ནི་ཟེར། སྟབས་མ་བདེཝ་དང་འབྱུང་ནི་དང་མ་འབྱུང་འདི་ཉིནམ་འདི་གནམ་མེད་ས་མེད་ཏེ་མི་འབྱུང་ཟེར་མནོ་མས། དེ་ལས་ཨམ་སྲུ་བུ་ཚུ་ཅིག་འབད་འབད་ཅིན་ཕྱི་རུ་གི་འབད་བ་ཅིན་ཨ་ཙི་སྟབས་མ་བདེཝ་ཐོན་ནི་བཟུམ་མཐོང་མས་ལགས། ད་ངེའི་ཁ་ཐུག་ལས་འབད་རུང་ཨམ་སྲུ་འདི་ཚུ་ལུ་བསླབ་བྱ་འདི་ད་བུ་ཚུ་འདི་ཚུ་གིས་འབད་ཚུགས་མི་དེ་ལས་ཨམ་སྲུ་བུ་ཚུ་གིས་འབད་མི་ཚུགས་མི་ཟེར་དཔེ་ཅིག་མིན་འདུག། ལཱ་ག་བཟུམ་འབད་རུང་གདོང་ཁར་འཐོན་སྦེ་ལཱ་འབདཝ་ད་ཙམ་ཅིག་ཤེས་པས་ལགས། སྦྱོང་བརྡར་འདི་ཡང་ལཱ་གཡོག་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་དེ་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་སྦེ་འགོ་འདྲེན་འཐབ་ཡོདཔ་ཨིན་མས། ང་བཅས་བསམ་ཐང་སྦྱོང་བརྡར་སྤེལ་ཁང་གིས་ད་རེས་ཁོང་མི་ངོམ་བརྒྱད་དེམ་ཅིག་དེ་སྦྱོང་བརྡར་སི་ཊི་བཱས་ཀྱི་སྦྱོང་བརྡར་འབད་ཚར་བའི་གི་ཤུལ་ལས་ལག་ཁྱེར་གནང་ནི་གི་སྒོ་འབྱེད་རྟེན་འབྲེལ་བརྩི་ནི་གི་དོན་ལས་ཏེ་གཙོ་བོ་ར་རོགས་ཨམ་སྲུ་ཆ་ཁྱབ་ལུ་སྤྲོ་བ་བསྐྱེད་བཅུག་ནི་དང་དེ་ནང་ནས་ལས་འགོ་ཐོག་དང་པ་ཨིན་ཟེར་ཞུ་ནི་ལགས། ཁོང་ཆ་ཁྱབ་ཨ་ནི་འབདཝ་ད་ལུ་ཏེ་ད་རེས་འབདཝ་ད་རོགས་བུམོ་འདི་ཚུ་གིས་འབད་ཚུགསཔ་དང་མ་ཚུགསཔ་གི་འདི་མ་པ་ལས་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བུམོ་འདི་ཚུ་གིས་རོགས་ང་བཅས་བུ་ཚུ་བ་ལྷགཔ་སྦེ་འབད་ཚུགས་པས་ཟེར་ཞུ་ནི་ལགས། So these seven women, you know, they are the first ever. ཁོང་ཨམ་སྲུ་བདུན་འདི་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་དང་པམ་ཨིན་པའི་ཁར་ང་ཡང་འདུག། ཁོང་ཆ་ཁྱབ་སེམས་ཤུགས་དང་སྤྲོ་བ་ཡོད་མི་ཚུ་འབདཝ་ལས་ཕོ་སྐྱེས་ཚུ་བཟུམ་སྦེ་ར་འབད་ཚུགས་ནི་དེ་གིས་དཔའ་ཉམས་ཡོད། Also, they have lots of willpower and determination. དེ་དང་གཅིག་ཁར་ཁོང་ཆ་ཁྱབ་ལུ་སྣུམ་འཁོར་ཆེ་བ་བཏང་ནི་གི་ལག་ཁྱེར་ཡང་ཡོདཔ་ལས་ད་རེས་ལས་ཁོང་གིས་ཁྲོམ་སྡེའི་འགྲུལ་འཁོར་བཱས་བཏང་ནི་གི་འགོ་བཙུགས་ཡོདཔ་ཨིན། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཏེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཇ་པཱན་གྱི་ཏེ་ཕྱི་འབྲེལ་བློན་པོ་ཧོམ་ཏ་ཀི་ཤུན་སི་ཀེ་ལུ་མཇལ་འཕྲད་གནང་ཡི། ཨམ་སྲུ་བདུན་གྱིས་ཏེ་འགྲུལ་འཁོར་བཱས་བཏང་ནི་གི་སྦྱོང་བརྡར་འབད་དེ་ཏེ་ད་རེས་ལས་ཁྲོམ་སྡེ་འགྲུལ་འཁོར་ཡང་བཏང་ནི་འགོ་བཙུགས་ནུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། ད་རུང་ར་ད་ལས་ཕར་དུས་ཡུན་ཆུ་ཚོད་24གི་རིང་ཏེ་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9པའི་གནམ་གང་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་དགེ་སློང་ནང་འཛུལ་ནི། ཆོས་འཆད་ཉན་འབད་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཁྱིམ་གསར་པའི་ནང་ལུ་འཛུལ་ནི། རིག་གནས་ཡིག་རྩིས་ལྷབ་ནི། དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་ཉིམ་ཕྱེད་ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉིམ་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་1ཏེ་གཟའ་པ་སངས་ལུ་དྲོ་པ་ཆུ་ཚོད་8དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟངམ་ལས་བསྟན་སྲུང་གསརཔ་བཞེངས་ནི་དང་ལྷ་གསོལ་གསོལ་ནི། རབ་གནས་འབད་ནི། གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་མགྱོནམ་སྐྱེལ་ལེན་འབད་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་འབྲུག་གི་དངུལ་ཕོགས་གཞི་བསྒྱུར་གྱི་དཔྱད་ཡིག་2022ཅན་མའི་སྐོར་ལུ་ཏེ་གསུང་གྲོས་གནང་ཡོད་མི་ཐོག་ལུ་ཏེ་རྒྱལ་ཡོངས་ཚོགས་འདུ་གི་ཏེ་འཐུས་མི་ཚུ་དང་གཅིག་ཁར་ལུ་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། རང་ཟླ་10པའི་གི་ཚེས་2 སྤྱི་ཟླ་11པའི་གི་སྤྱི་ཚེས་25ལས་ཆེ་མི་ལྷ་ཁང་ནང་ལུ་ཡོན་ཏན་ལུ་སྦེ་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ལུ་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་གི་མ་ཎི་དུང་སྒྲུབ་ཚོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཞལ་ཆས་དང་ཞལ་རས་བསྣམས་ཏེ་མ་ཎི་བགྱང་མ་བྱོན་གནང་ཟེར་ཆེ་མི་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་གཞན་དང་མ་འདྲཝ་སྦེ་འཁྱིད་དེ་ཡོདཔ་ལས་དོ་རུང་ར་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་ཏཱ་ལའི་བླམ་གིས་བྱང་ཆུབ་སེམས་འགྲེལ་གྱི་ཆོས་བཤད་གནང་ས་བོདྷ་ག་ཡ་ལུ་རྙིང་མ་སྨོན་ལམ་ཆེན་མོ་ཐེངས་34པ་དང་སྒྲོལ་མ་བསགས་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་གཞན་ཡང་རྒྱ་གར་རྡོ་རྗེ་གདན་གྱི་གནས་ཆེན་མཚོ་པདྨ་དང་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི། དེ་ལས་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་ཚུ་ནང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457དང་17977957་97975937ཡང་17365147གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གིས་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཊོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000 སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་དངུལ་ཀྲམ་85000 སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཡང་རྩེ་དང་རྡོག་གསུམ་གྱི་སའི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་ཨིན་མས། ཏེ་ས་ཁྲལ་ཚུ་བོལཊ་རིམ་ལུགས་ཀྱི་ཐོག་ལས་བཏབ་དགོཔ་ཨིན་རུང་ཁང་ཁྲལ་དང་དེ་ལས་ས་ཆ་རྒྱ་སྐྱེད་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཤུལ་ལས་བྱ་སྟབས་མ་བདེཝ་ཐོན་ནི་ལས་འཛེམ་ཐབས་ལུ་ཁྱབ་བསྒྲགས་འདི་ལུ་ངོས་ལེན་འབད་དེ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཁྱེད་གཉིས་ཀྱི་འཆར་གཞི་གི་སྐོར་ལས་ང་ཏོག་ཙི་ཤེས་ཏེ། དེ་མ་ཚད་ད་རེས་ནངས་པ་ལོ་ཊ་རི་ཟེར་མ་བཙོང་མི་ཧ་ལམ་འདུག་ཟེར་ཧ་གོ་ཡི་མས། པང་ག་གིས་ར་ཐོབ་རུང་ཟླཝ་འབག་ནི་མེད་མས། ཨེ་ཅི་ན་གོ་རེ། ཐོབ་ཤིག་ནོ། ཐོབ་ཤིག་ནོ། ང་བཅས་ཀྱི་འཕྲུལ་ཆས་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལོ་ཊ་རི་ཨང་གྲངས་འདི་འཛོལ་སོང་ས་ལགས། ཏེ་ཁྱོད་འབད་བ་ཅིན་ཡར་ཁོར་བིལ་ཌིང་ནང་མ་སྡོད་པར་ནཱ་ངེའི་བིལ་ཌིང་ནང་ག་ཅི་འབདཝ་ཨིན་ན་ཏེ། ངེ་གི་ལོ་ཊ་རི་ཐོབ་ཅི་ཝའི། འབྲུག་རྒྱང་བསྒྲགས་ལས་འཛིན་ནང་དེད་གཡོག་གི་ས་སྟོང་ནང་ལུ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་དང་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་25རེས་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་ཡིག་ཆ་ངོ་མ་ཚུ་དང་སྦྲགས་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་25ལས་ལོ་ཊ་རི་16ཟེར་མི་གློག་བརྙན་སྤྲོ་བ་ཆེ་ཏོག་ཏོ་ཅིག་ཆུ་བ་ཆུ་སི་ཊི་སི་ནི་མ་གློག་བརྙན་ཁང་ནང་ལུ་སྟོན་ནི་ཨིན་པས་ཟེར་ཞུ་ནི་ཨིན་ལགས། འདི་ནང་གཟིགས་པར་བྱོན་མི་ཚུ་གི་དོན་ལུ་ད་རུང་ཡང་ཁག་ཆེ་གདམ་འཐུ་གི་གསོལ་རས་ཡང་གནང་ནི་ཨིན་པས་ཟེར་ཞུ་ནི་ཨིན་ལགས། ཁག་ཆེ་གདམ་འཐུ་གི་གསོལ་རས་ནང་ལུ་བཅའ་མར་གཏོགས་ནི་གི་དོན་ལུ་ལོ་ཊ་རི་16གི་ཤོག་འཛིང་འདི་བཏོག་སྟེ་སྦེ་བཀའ་དྲིན་བསྐྱང་གནང་། ཤོག་འཛིང་འདི་དང་གཅིག་ཁར་ཁོང་གི་ཁ་ཐུག་ལས་ཁག་ཆེ་གདམ་འཐུ་གི་ཤོག་འཛིང་ཅིག་ཡང་རིན་མེད་སྟོང་པ་སྦེ་བྱིན་ནི་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་ཤོག་འཛིང་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་25ལས་སྤྱི་ཟླ་12པའི་གི་སྤྱི་ཚེས་2ཚུན་ཚོད་ཀྱི་རིང་ལུ་དུས་ཡུན་བདུན་ཕྲག་གཅིག་གི་རིང་ལུ་ཨིན་པས། ག་ར་གིས་འདི་ནང་ལུ་བཅའ་མར་གཏོགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། གསོལ་རས་ཁ་གསལ་གྱི་དོན་ལུ་ ས་སྨོ་ཕེསི་བུཀ་པེཇ་ནང་གཟིགས་པ་ཅིན་ཁ་གསལ་སྦེ་ཧ་གོ་ཚུགས་པས་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་ཧེ་མ་ལས་གནས་སྐོར་འགོ་འདྲེན་མཐར་འཁྱོལ་ཅན་སྦེ་འཐབ་ཡོད་པའི་གི་ཉམས་མྱོང་ཡོདཔ་ལས་ད་རུང་ཡང་སྤྱི་ཟླ་12པའི་གི་སྤྱི་ཚེས་24ལས་ཉིན་གྲངས་17གྱི་རིང་ནཱ་ལནྡྲ་རྡོ་རྗེ་གདན་ཆུ་མོ་སྒང་ཁ་ཝཱ་ར་ཎ་སི་མཚོ་པདྨ་ཡངས་པ་ཅན་མ་ཎི་ཀ་རན་ཚ་ཆུ་ལ་སོགས་པ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཟེར་མས། དད་ཅན་འབྲུག་མི་གནས་སྐོར་བྱོན་འདོད་ཡོད་པ་ཅིན་17637657དང་77263166གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་12གྱི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲུལ་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲུལ་ཁམས་ཀྱི་མིང་ཨེན་ཊི་མའི་ཀོ་བི་ཡལ་རེ་ཛིས་ཊེནསི་AMR ཟེར་སླབ་མས། འཕྲུལ་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲུལ་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲུལ་ཁམས་འདི་ནད་གཞི་ཀོ་བིཌ་19བཟུམ་སྦེ་མི་གཅིག་གིས་གཅིག་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བའི་ཡོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ང་བཅས་ར་ག་ར་གིས་མ་མཁྱེན་མི་ཏེ་ད་རེས་ཏེ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ཚོགས་འཛོམས་འདི་ཏེ་རིམ་པ་བཞིན་དུ་སྦེ་ར་ཚོགས་པའི་སྒང་ར་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་རྒྱང་བསྒྲགས་ཀྱི་ལས་རིམ་ནང་ལུ་ཡང་ཏེ་མང་ཤོས་ཅིག་ཏེ་ད་ རྒྱལ་ཡོངས་ཚོགས་འདུ་དང་ཚོགས་སྡེ་ནང་ལུ་ཏེ་གསུང་གྲོས་གནང་མི་གི་དོན་ཚན་ཚུ་གུ་ལུ་གཞི་བཞག་སྟེ་གི་སྦེ་ཏེ་ལས་རིམ་འདི་ཕུལ་དང་ཕུལ་བཞིན་པ་ར་ཨིན་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་རུང་ཏེ་ད་རིས་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཏེ་གསུང་གྲོས་གནང་མི་ག་ཡོད་མི་ལྷ་ཐེངས་གསུམ་པའི་གི་གུ་ལུ་ཏེ་གསུང་གྲོས་གནང་མི་ག་ཡོད་མི་ཏེ་འབྲུག་གི་དངུལ་ཕོགས་སྒྲིག་བཀོད་དང་གཞི་སྒྱུར་གྱི་ཏེ་དཔྱད་ཡིག་2022ཅན་མ་གི་ཏེ་དོན་ཚན་འདི་གུ་ལུ་ཏེ་ང་བཅས་ཀྱིས་ནཱ་ལས་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཞུ་བ་འབདཝ་བཞིན་དུ་ཏེ་ནཱ་བྱོན་གནང་མི་ཏེ་དང་པ་ར་ཏེ་ཆེ་བསྟོད་ཅན་གྱི་འཐུས་མི་ཀུན་ལེགས་དབང་ཕྱུག་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཆེ་བསྟོད་ཅན་གྱི་འཐུས་མི་ཟླ་བ་ཏེ་ཁོ་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཏེ་ཁྲི་འཛིན་འོག་མ་ཨིན་ཟེར་ཞུ་ནི་ལགས། ད་དང་པ་ར་དྲི་བ་འདི་ཏེ་ནཱ་ཆེ་བསྟོད་ཅན་གྱི་འཐུས་མི་ཟླ་བ་ལུ་སྦེ་ལགས། ད་དངུལ་ཕོགས་སྒྲིག་བཀོད་དང་གཞི་སྒྱུར་གྱི་བཅའ་ཁྲིམས་ཏེ་2022་ད་ལྟོ་བཅའ་ཁྲིམས་ལུ་མ་འགྱོ་ཏེ་ད་ལྟོ་དཔྱད་ཡིག་སྦེ་ཏེ་ཞུ་དགོ་ནི་ཨིན་པས། ཨ་ནི་འབདཝ་ད་ལུ་ཏེ་གཙོ་བོ་ར་ད་དངུལ་ཕོགས་སྒྲིག་བཀོད་དང་གཞི་སྒྱུར་འདི་ཏེ་བཟོ་དགོ་མི་གི་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ཨིན་ན་ཨ་ནི་ཅིག་གུ་ལུ་སྦེ་ལས་རིམ་ངོ་སྤྲོད་དང་འབྲེལ་ཏེ་གི་སྦེ་ཨ་ནི་ཅིག་གསུངས་གནང་ཟེར། ད་དང་པ་ར་ནཱ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ལས་རིམ་འདི་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་ད་རིས་ལས་རིམ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་མ་པ་ནཱ་གི་དྲི་བ་དང་འཁྲིལ་ཞུ་བ་ཅིན་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་རྒྱབ་ཁུངས་འདི་མ་པ་ཏེ་ད་ང་བཅས་ཚོགས་ཁང་ནང་ལུ་གསུང་གྲོས་གནང་དོ་ཏེ་རྒྱས་ཤིང་རྒྱསཔ་སྦེ་རྩིས་བློན་གྱི་ཁ་ཐུག་ལས་ཕུལ། ཏེ་དེ་དང་བསྟུན་སྦེ་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཕུལ་ཏེ་ཏེ་ལོག་ཅི་ལོག་ཅི་ར་ཞུ་དགོཔ་ཅིག་མིན་འདུག། ཨིན་རུང་ཡང་ཏེ་ལ་ལུ་ཚོགས་འཛོམས་འདི་ནང་ལུ་ཏེ་ད་གསུང་གྲོས་གནང་མི་འདི་གཟིགས་མ་ཚུགསཔ་འདྲཝ་ཅིག་འབད་བ་ཅིན་མནོ། མདོར་བསྡུས་སུ་ཅིག་སྦེ་ཞུ་བ་ཅིན་ད་རིས་ཨ་ནི་སྒྲིག་བཀོད་དང་གཞི་སྒྱུར་གྱི་དངུལ་ཕོགས་སྒྲིག་བཀོད་དང་གཞི་སྒྱུར་གྱི་ཏེ་ད་རིས་གསུང་གྲོས་གཙོ་བོ་ར་གནང་སྟེ་གི་སྦེ་ཏེ་བཅའ་ཡིག་འདི་ཚོགས་ཁང་ནང་ལུ་གསུང་གྲོས་གནང་དགོ་མི་འདི་གཞི་རྩ་ངོ་མ་འདི་ར་དང་པ་ཅིག་ཟེརཝ་ད་ལུ་ང་བཅས་རྒྱལ་ཁབ་ནང་ལུ་ད་རིས་གཞི་སྒྱུར་གྱི་ལས་རིམ་ཞི་གཡོག་ནང་ལུ་གཞི་སྒྱུར་གྱི་ལས་རིམ་འདི་བཟུམ་སྦེ་ཏེ་ཡིག་ཚང་ཁག་དང་འདི་ཚུ་ནང་ལུ་ང་བཅས་མི་སྡེ་ནང་ལུ་གཞི་སྒྱུར་གྱི་ལས་རིམ་ལེ་ཤ་ཅིག་ར་འོང་འདུག་པ་ལགས། ཏེ་དཔེར་ན་འབད་བ་ཅིན་ཞི་གཡོག་ནང་གི་གཞི་སྒྱུར་གྱི་ལས་རིམ་འདི་ཚུ་འདི་ཏེ་ང་བཅས་ཀྱིས་གསུང་གྲོས་གནང་སྟེ་གི་སྦེ་ད་ག་ར་གསུང་གྲོས་གནང་ཚར་ཡི། ཏེ་ནཱ་བུ་གིས་གཟིགས་གཟིགསཔ་ད་ཨ་ནི་ད་དྲངས་ཏེ་གི་སྦེ་ད་རིས་ཏེ་དངུལ་ཕོགས་ཀྱི་ཐད་ཁར་ཡོདཔ་ད་སྒྲིག་བཀོད་ཅིག་ལེགས་ཤོམ་སྦེ་བཟོ་དགོཔ་སི་ཊག་ཅར་ཅིག་ལེགས་ཤོམ་སྦེ་བཟོ་དགོཔ་འདི་ཁག་ཆེ་ཟེར། ཏེ་གཙོ་བོ་ར་ཅིག་ད་འདི་སི་ཊག་ཅར་འདི་བཟོཝ་ད་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ད་ཧེ་མ་ཐོབ་པའི་གི་འཐུས་ཟུར་འཐུས་ཟུར་ཐེབས་ཀྱི་འཐུས་འདི་ཚུ་ཨ་ཙི་རེ་ཏེ་དྭངས་གསལ་མེདཔ་སྦེ་ཐོབ་མི་ཏེ་འདི་ཚུ་ཡང་ཏེ་འོས་འབབ་ཡོད་མི་ཚུ་བཞག་ཞིནམ་ལས་སྦེ་ཏེ་ད་རིམ་བཞིན་དུ་དངུལ་ཕོགས་གུ་བརྡབ། འོས་འབབ་མེད་མི་འདི་ཚུ་འདི་ནང་ལས་བཏོག། དེ་ལས་གཅིག་འདི་ག་ཅི་སོང་ནུག་ཟེར་བ་ཅིན་ད་ཨ་ནི་ད་རིས་སི་ཊག་ཅར་འདི་ཏེ་བསྒྱུར་བཅོས་གནང་མི་འདི་གིས་གཞི་སྒྱུར་གནངམ་ད་ལུ་འདི་གིས་སྦེ་ཏེ་ང་བཅས་མི་མང་ཞི་གཡོགཔ་མི་མང་སྤྱི་གཡོགཔ་ཏེ་མི་མང་ལས་གཡོགཔ་ག་ར་འབད་དེ་འབད་ཞུ་རུང་ཏེ་འདི་ཚུ་གི་ཕྱག་ལཱ་གནངམ་ད་ལུ་སེམས་ཤུགས་བསྐྱེད་ནི་དང་ཁོང་གི་འཇོན་ཐང་ཡར་དྲག་གཏང་ནི་གི་དོན་ལུ་ཁེ་ཕན་ཅིག་སྦོམ་སྦེ་ར་ཡོད་ཟེར། ཏེ་གཅིག་འདི་ག་ཅི་སྨོ་ཟེར་བ་ཅིན་རང་གི་ལྕོགས་གྲུབ་རང་གི་ཕྱག་ཞུ་ཐངས་རང་ལུ་ཏེ་ད་ཤ་ཚ་སྟེ་གི་སྦེ་ཕྱག་ལེགས་ཤོམ་སྦེ་ཞུ་གྲུབ་འབྲས་ལེགས་ཤོམ་སྦེ་སྟོན་པ་ཅིན་དེ་དང་བསྟུན་མི་གི་འཐུས་འདི་ཚུ་ཧེ་མ་མེད་མི་གི་འཐུས་འདི་ཚུ་ད་རིས་ཏེ་ད་སོ་སོ་སྦེ་དེ་སྦེ་འགོ་འདྲེན་ཐབས་ལམ་འདི་ཚུ་འགོ་བཙུགས་དེ་སྦེ་གནང་ནི་གི་འདི་ཚུ་ག་ར་ཚུད་དེ་འདུག་པ་ལགས། ད་འདི་ཚུ་གིས་སྦེ་གནམ་མེད་ས་མེད་ཁེ་ཕན་སྦོམ་ཅིག་བྱུང་ནི་བཟུམ་ཅིག་སྦེ་ད་རིས་སི་ཊག་ཅར་འདི་གིས་དེ་སྦེ་མཐོངམ་ཨིན་ཟེར་ཞུ་ནི་ལགས། ལགས། ད་འདི་གི་རྒྱབ་ནེམ་འདི་གིས་སྦེ་ར་ཏེ་ནཱ་ལུ་ཞུ་གེ་ལགས། ད་ད་རེས་ཀྱི་ཏེ་དངུལ་ཕོགས་སྒྲིག་བཀོད་དང་ཏེ་གཞི་སྒྱུར་གྱི་ཏེ་བརྩམས་སྦེ་འབདཝ་ད་ལུ་གཙོ་བོ་ར་ཏེ་གཞི་བཞག་ས་ཅིག་དགོ་པས་སྨོ་ལགས། ག་ཅི་ར་འབད་རུང་ཏེ་ད་ད་རེས་ཀྱི་དངུལ་ཕོགས་ཀྱི་སྒྲིག་བཀོད་དང་ཏེ་གཞི་སྒྱུར་གྱི་ཐད་ཁར་ལུ་འབད་བ་ཅིན་ཏེ་ད་ད་ཅི་ནཱ་ལས་ཏེ་ཞུ་གནང་སྟེ་ཏེ་གཙོ་བོ་ར་ཏེ་ལས་བྱེདཔ་འདི་ཚུ་ལུ་ཏེ་ད་སེམས་ཤུགས་བསྐྱེད་ཚུགསཔ་ཅིག་ཏེ་དེ་ནང་ལུ་ཁོང་ར་ཚུལ་ལྡན་གྱི་སྒོ་ལས་སྦེ་ཏེ་ལཱ་འབད་ཚུགས་པའི་གི་ཏེ་གོ་སྐབས་ཅིག་བཟོ་ནི་ཨིན་ཟེར། ཨ་ནི་འབདཝ་ད་ལུ་གཞི་བཞག་ས་འདི་ཏེ་ག་ཅི་ལུ་ཨིན་ན་ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། ད་མ་པ་ད་ལྟོ་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁ་ཐུག་ལས་ཏེ་ད་ནཱ་ཁྲི་འཛིན་འོགམ་གིས་སྦེ་མ་བཏུབ་བཏུབ་སྦེ་ར་ཏེ་དེ་གི་གནས་སྟངས་ཅིག་ཕུལ་ཡི་ཟེར་མནོ་ཡི། ཨིན་དེ་ར་འབད་རུང་གཙོ་བོ་འདི་ར་ད་མ་པ་གཞི་བཞག་ས་ཟེར་རུང་ཏེ་གཙོ་བོ་ར་ང་བཅས་ར་རྒྱལ་ཁབ་ཀྱི་གནས་སྟངས་རྒྱལ་ཁབ་ཆུང་ཀུ་ཅིག་སྦེ་ཏེ་དེ་ནང་མི་རློབས་ཏེ་ལཱ་འབད་མི་ང་བཅས་ར་སྤྱི་གཡོགཔ་ཞི་གཡོགཔ་པའི་གི་གནས་སྟངས་ཏེ་ག་ར་གཞི་འདི་དཔེ་འདི་ལེགས་ཤོམ་ཅིག་གུ་བལྟ་དགོ་ཟེར་འབད་ཞིན་ན་ཏེ་དཔེ་འདི་ཏེ་ད་ང་བཅས་ར་སིང་ག་པོར་ཁྱིམ་ཚང་སིང་ག་པོར་རྒྱལ་ཁབ་གུ་གཞི་བཞག་སྟེ་གི་སྦེ་ཏེ་རོགས་མ་གི་སྒྲིག་བཀོད་ཅིག་མ་གི་དངུལ་ཕོགས་ཀྱི་སྒྲིག་བཀོད་ཅིག་གུ་གཞི་བཞག་སྟེ་གི་སྦེ་ཏེ་ད་ང་བཅས་ར་ལུ་ཏེ་ད་འོས་འབབ་དང་བསྟུན་ཏེ་གི་སྦེ་ལག་ལེན་འཐབ་ནི་གི་ཏེ་ཁ་བ་རི་བ་མ་ཡི་སྒྲིག་བཀོད་བཟུམ་སྦེ་མེན་པར་ཞིན་ན་ང་བཅས་ར་ནཱ་གནས་སྟངས་དང་ཕོག་ཐངས་དང་བསྟུན་ཏེ་གི་སྦེ་དུམ་གྲ་ཅིག་དེ་སྦེ་དཔྱད་བླང་སླབ་པའི་གི་གནས་སྟངས་སྦེ་ཚོར་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ གཙོ་བོ་འདི་ར་ང་བཅས་ར་ད་ལྟོ་ཚུན་ཚོད་ཀྱི་ནང་འཁོད་ཀྱི་ཏེ་ལམ་ལུགས་འདི་གནམ་མེད་ས་མེད་ཅོག་འཐདཔ་ར་ཨིན་ཟེར་འདི་ཞུ་ནི་མེད་ལགས། ཨིནམ་ད་ལུ་དེ་ནང་ལུ་ཏེ་ད་དྲང་བདེན་ཏེ་དཔེ་འབད་བ་ཅིན་དྭངས་གསལ་དང་ཏེ་དེ་ལས་དེ་ནང་ལུ་འགན་འཁྲི་ཡོདཔ་མེད་པའི་གི་དོགས་པ་ཐང་ཐང་ཅིག། ལགས། དེ་ལས་ཞི་གཡོགཔ་དང་སྤྱི་གཡོགཔ་ཆ་ཁྱབ་ལུ་དེ་ལས་ཌི་སེནཊ་སེ་ལ་རི་ཟེར་སླབ་མས། ཏེ་འཚོ་བ་ལེགས་ཤོམ་སྦེ་སྐྱོང་སྟེ་གི་སྦེ་བུ་གཞི་རྐང་ཐང་དྲང་ཚུགས་པའི་གི་དངུལ་ཕོགས་ཅིག་ཕུལ་ཚུགས་དང་ཕུལ་ཚུགས་པས་ག་མ་ཚུགས་པས་ག་ཨ་ནི་གི་གནས་སྟངས་ཅིག། དེ་ལས་གསུམ་པ་འདི་ད་ང་བཅས་ར་ག་ར་ལྕོགས་གྲུབ་རང་རང་སོ་སོ་སྦེ་ལྕོགས་གྲུབ་བཏོན་ཏེ་གི་སྦེ་ད་ཨ་ནི་ལྕོགས་གྲུབ་དང་བསྟུན་ཏེ་སྦེ་གི་རང་རང་སོ་སོ་གི་ཤེས་ཚད་དང་རང་རང་སོ་སོ་གི་བཟའ་ཚང་དང་བསྟུན་ད་ཨ་ནི་གི་འཐུས་ཅིག་ག་དེ་སྦེ་ཕུལ་དོ་ག་ཟེར་ཨ་ནི་ཚུ་གི་གནས་སྟངས་ཅིག། དེ་ལས་ཁག་ཆེ་ཤོས་འདི་ར་ད་ཀི་ལིན་ཝེཇ་ཟེར་ད་ལྟོ་འབད་བ་ཅིན་ག་ར་གླ་ཟད་གོ་ཟད་བཏང་སྟེ་སྦེ་འབདཝ་ད་ཏེ་དུམ་གྲ་ཅིག་དེ་ནང་ལུ་ཟ་ལུས་ལ་ལུ་ལྷག་ནི་ཅིག་དང་ལ་ལུ་ལུ་ཆད་ནི་ཅིག་གི་གནས་སྟངས་ལེ་ཤ་ཐོན་སྲིད་པས་པ་ལགས། ཏེ་དགོས་མཁོ་ཡོད་མི་ཚུ་ལུ་ཐོབ་ལྡན་འདི་ཚུ་ལུ་ཐོབ་མ་ཚུགས་པའི་གནས་སྟངས་ཡང་ཆགས་སྲིད་པས། ད་ཨ་ནི་ཚུ་ག་ར་ཚུལ་བཞིན་དུ་སྦེ་ཏེ་ད་རེས་སྒྲིག་བཀོད་ཀྱི་གཞི་བསྒྱུར་འདི་ནང་ལུ་ད་ཨ་ནི་སྦེ་ཚུད་དེ་སྦེ་འདུག་ཟེར་ཞུ་ནི། ལགས་ལགས། ནཱ་ལུ་ར་ཞུ་ད་གེ་ལགས། ད་ང་བཅས་ར་ཕྱིའི་རྒྱལ་ཁབ་ཏེ་ཡར་རྒྱས་འགྱོ་བའི་གི་རྒྱལ་ཁབ་ལེ་ཤ་ཅིག་ཡོད་ལགས། ད་ཨ་ནི་ཡོད་པའི་གི་ནང་ལས་ཏེ་ད་རེས་ཀྱི་ཏེ་དངུལ་ཕོགས་གཞི་བཀོད་འདི་བཟོ་སྦེ་འབདཝ་ད་ལུ་ཏེ་གཞི་འདི་སིང་ག་པུར་གྱི་རྒྱལ་ཁབ་ལུ་བཞག་དགོ་པའི་གི་ཏེ་དོན་དག་ཅིག་ཏེ་ཁ་གསལ་ཅིག་གསུང་གནང་ཟེར། དེ་བཟུམ་སྦེ་ར་ཏེ་ད་རེས་ཀྱི་དངུལ་ཕོགས་སྒྲིག་བཀོད་དང་ཏེ་གཞི་བསྒྱུར་ལས་བརྟེན་ཏེ་གི་སྦེ་ཏེ་ལས་བྱེདཔ་འདི་ཚུ་ལུ་སེམས་ཤུགས་དང་ཏེ་བློ་སྟོབས་ཏེ་ལཱ་འབད་ནི་ནང་ལུ་ཏེ་ཨ་ནི་བཟུམ་མའི་སྐྱེ་ཚུགས་པའི་གི་བློ་གཏད་ཡིད་ཆེས་ཅིག་ག་དེ་སྦེ་ར་ཡོད་གོ་ལགས། ལགས། ད་མ་པ་ཁག་ཆེ་ཏོག་ཏོ་འདི་ད་ལྟོ་མང་ཤོས་ང་བཅས་ར་མི་མང་གིས་ག་དེ་སྦེ་ཐུགས་བཞེད་གནང་སྟེ་སྦེ་འདུག་ཟེར་བ་ཅིན་མ་པ་མཁྱེན་མི་ཚུ་གིས་འདི་མཁྱེན་མས། ཏེ་རེ་གཉིས་ཀྱིས་ཨ་ཙི་རེ་གོ་བ་དང་འཛོལ་ཚར་ཅིག་སྦེ་ལེན་མི་གི་གནས་སྟངས་ཅིག་ག་ཅི་འདུག་ཟེར་བ་ཅིན་ད་རེས་ཀྱི་ང་བཅས་ར་དངུལ་ཕོགས་ཀྱི་ད་སྒྲིག་བཀོད་གཞི་བསྒྱུར་འདི་གཞི་བསྒྱུར་ཅིག་ཕར་སྒྲིག་བཀོད་ཀྱི་གཞི་བསྒྱུར་མེན་མ་ཤེས་ན་དངུལ་ཕོགས་དེ་འཕྲོ་ལས་ར་ཏེ་གནམ་མེད་ས་མེད་སྦེ་གསན་ཏེ་སྦེ་ཏེ་ད་སེམས་ཤུགས་བསྐྱེད་དེ་གི་སྦེ་ཏེ་འབད་ནི་གི་ཐབས་ལམ་བཟུམ་ཅིག་གི་གནས་སྟངས་སྦེ་གསུང་གྲོས་གནང་མི་ཏེ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་མཁྱེན་དགོ་མི་འདི་ཏེ་རྒྱལ་ཁབ་ཀྱི་གནས་སྟངས་ར་བལྟ་སྟེ་ར་འབད་རུང་ད་ལྟོ་ང་བཅས་ར་ནཱ་བྱེམ་སྦོམ་སྦེ་ར་རྐྱབ། འཛམ་བུ་གླིང་ནང་ར་ཀོ་བིཌ་ཀྱི་མཇུག་བསྡུ། ད་ལྟོ་དེ་གི་བྱེམ་ཡང་སངས་མ་ཚུགས་ས། ཏེ་ད་ལྟོ་དེ་འཕྲོ་ལས་ར་ཏེ་ད་གནམ་མེད་ས་མེད་དངུལ་ཕོགས་ཡར་སེང་སྟེ་སྦེ་ཕུལ་གྱི་གནས་སྟངས་འདི་ཤར་མི་སྲིད་པས་ལགས། ད་ཨ་ནི་སྦེ་འབདཝ་ད་ད་ལྟོ་སྒྲིག་བཀོད་ཅིག་ལེགས་ཤོམ་སྦེ་བཟོ་བཞག་པ་ཅིན་གོ་སྐབས་ཅིག་ལེན་ཏེ་ཏེ་ད་ལས་ཕར་ང་བཅས་ར་དུས་དང་དུས་སུ་ཉིནམ་ལེགས་ཤོམ་སྦེ་ཤར་ཡོད་ཀྱི་དུས་དང་བསྟུན་དེ་ལས་དྲོད་ཡང་ལེགས་ཤོམ་སྦེ་ཐོན་འོང་སྨོ་ལགས། ཨ་ནི་བཟུམ་མའི་གི་ཏེ་ད་གནས་སྟངས་ཅིག་ཨིན་མས་མནོ་སྟེ་ད་རེས་སྒྲིག་བཀོད་འདི་ལེགས་ཤོམ་ཅིག་བཟོ་ཡི་གི་དེ་དཔྱད་འདི་ཏེ་ད་རྒྱལ་ཁབ་སིང་ག་པོར་ལས་ལྷག་ལྷག་པའི་གི་གནས་སྟངས་སྦེ་ཤར་ཡི་ཟེར་མི་འདི་རུང་ད་ལྟོ་ཚུན་ཚོད་རྒྱལ་ཁབ་གཞན་ཁ་ལས་ཕར་ཨ་ནི་ཀི་ལིན་ཝེཇ་གི་འབད་སྲོལ་འདི་གནམ་མེད་ས་མེད་ར་མིན་ནུག་ལགས། ལགས། ལག་ལེན་འཐབ་སྲོལ་མིན་ནུག། ཏེ་རུང་ལག་ལེན་འདི་གནམ་མེད་ས་མེད་ཐད་ཏོག་ཏོ་སྦེ་ག་ཏེ་ལག་ལེན་འཐབ་དེས་ཟེར་བ་ཅིན་རྒྱལ་ཁབ་སིང་ག་པོར་ལུ་འཐབ་སྟེ་སྦེ་འདུག་པ་ལགས། ད་ཨ་ནི་འབདཝ་ད་ཏེ་དེ་ནང་ལུ་དོ་རུང་ག་ཡང་མ་མཁྱེན་མི་ཏེ་ད་ང་བཅས་ར་ད་རེས་པེ་ཀོ་མི་ཤཱན་ཟེར་ཏེ་དེ་ལས་ཨ་ནི་ང་བཅས་ར་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་ད་ཨ་ནི་ནང་ལུ་ཏེ་ད་རུང་འཐུས་མི་འདི་ཚུ་ཡང་ཏེ་ད་རུང་ཕྱི་ཁའི་མཁས་མཆོག་འདི་ཚུ་ཡང་བཙུགས་སྦེ་འབདཝ་ད་ཁོང་ཆ་ཁྱབ་རུང་མ་ཕྱི་རྒྱལ་ཁབ་སིང་ག་པོར་ལས་ཀྱི་མི་ངོམ་འདི་ཚུ་ཡང་འདུག་པ་ལགས། ད་ཨ་ནི་འབདཝ་ད་གནས་སྐབས་ཐབས་ལམ་འདི་ཚུ་ལེགས་ཤོམ་སྦེ་ར་སྟོན་གནང་ནུག་ཟེར་མནོཝ་མས་ལགས། ལགས་ལགས། ནཱ་ཚོགས་ཆུང་གི་ཁྲི་འཛིན་འོགམ་ལུ་ཅིག་ད་ད་རེས་ཀྱི་ཏེ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་ནང་ལུ་ཏེ་གསུང་གྲོས་གནང་ས་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་འཐུས་ཡར་སེང་མར་ཕོག་གི་ཏེ་ལོ་རྒྱུས་གནམ་མེད་ས་མེད་མེད་ཟེར། ཏེ་ད་གཙོ་བོ་ར་ཏེ་ཕར་དང་ཚུར་བརྡབ་ནི་བཅའ་ནི་གུ་ལུ་ཨིན་ཟེར། ཨ་ནི་སྦེ་འབདཝ་ད་ལུ་ད་འཐུས་ཡར་སེང་མར་ཕོག་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ཐོབ་མི་གི་ད་དཔེ་ཅིག་སྦེ་ཞུ་བ་ཅིན་ཏེ་ཧེ་མ་ཐོབ་མི་སྣུམ་འཁོར་ཉོ་ནི་གི་ཏེ་འཐུས་འདི་ཚུ་མས། ཨ་ནི་འདི་ཚུ་ཡང་ཐོབ་ལམ་འདི་ཚུ་ཡང་ཏེ་ལོ་གཅིག་ཁ་ལས་ཕར་ལུ་ཏེ་ག་དེ་སྦེ་བརྡབ་སྟེ་གི་སྦེ་ཡོད་ག། ཏེ་དེ་ཚུ་མ་པ་ལས་མེདཔ་སྦེ་ར་ཏེ་བཟོ་ཡི་གི་ལོ་རྒྱུས་ཡང་གོཝ་ཨིན་པས། དེ་ཚུ་གུ་ལུ་ཅིག་གསན་གནང་། ལགས། ད་ཨ་ནི་ད་ཅི་ནཱ་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་ཨིན། ད་རེས་ཀྱི་ཅིག་གཞི་རྩ་ངོ་མ་འདི་ར། ལགས། ཏེ་གཞི་རྟེན་འདི་ར་དངུལ་ཕོགས་ཀྱི་གཞི་རྟེན་འདི་ར་ལེགས་ཤོམ་སྦེ་བཟོ་ཞིནམ་ལས་དྭངས་གསལ་ཡོདཔ་ཅིག་ཧིང་སངས་ས་སྦེ་བཟོ་དགོཔ་ཅིག། ཏེ་ཨ་ནི་ང་བཅས་ཀྱི་ཟུར་ཐེབས་ཨ་ཙི་རེ་ཐོབ་མི་འདི་ཚུ་དྭངས་གསལ་མེད་པའི་གི་གནས་སྟངས་ནང་ལས་སྦེ་ཨ་ཙི་རེ་ཐོབ་སྟེ་ཡོད་མི་འདི་ཚུ་ཏེ་འདི་ཚུ་ཡང་ཧིང་སངས་ས་སྦེ་དྭངས་གསལ་ཅན་ཅིག་བཟོ་སྦེ་ཏེ་དེ་སྦེ་འབད་དགོ་པའི་གནས་སྟངས་ཅིག་མས་པ་ལགས། ཏེ་ནཱ་གིས་གསུངས་མི་འདི་ད་སྣུམ་འཁོར་ཉོ་ནི་གི་འཐུས་ཟེར་བ་ཅིན་ད་འདི་འཐུས་འདི་ཏེ་ད་ཁྲལ་ཡངས་ཆག་གི་འཐུས་འདི་ཐོབ་པའི་གི་གནས་སྟངས་འབད་བ་ཅིན་ཏེ་ཞི་གཡོགཔ་སྡེ་རིམ་དྲུག་པ་ལས་ཡར་ད་ཐོབ་མི་འདི་ཚུ་གིས་ཅིག་ད་ང་བཅས་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་ཐོབ་པའི་གི་འཐུས་ཅིག་ཨིན་མས་པ་ལགས། ལགས། ཏེ་ཨ་ནི་འབད་བ་ཅིན་ཏེ་འདི་ཚུ་སྣུམ་འཁོར་གྱི་ཀོ་ཊ་ཨིན་མས་ལགས། ཏེ་འདི་ཚུ་འབད་བ་ཅིན་མ་པ་ལས་མ་ཐོབ་པའི་ཨིན་ཟེར་ཞུ་ནི། ལགས། ཏེ་དེ་མེན་མི་གི་ནཱ་གིས་གསུངས་མི་འདི་ད་རེས་ང་བཅས་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་ཏེ་ད་སྣུམ་འཁོར་ཉོ་ནི་གི་དོན་ལུ་ཏེ་བཙག་འཐུ་གྲུབ་ཅིན་ཏེ་སྣུམ་འཁོར་ཅིག་ཉོ་ནི་གི་དོན་ལུ་ཏེ་དངུལ་ཀྲམ་འབུམ་10་འབད་མི་ཅིག་ཡོད་ལགས། ཏེ་དེ་འབད་བ་ཅིན་ ཏེ་དེ་རོགས་ནཱ་དངུལ་ཕོགས་གུ་བརྡབ་སྟེ་གི་སྦེ་ད་རིམ་བཞིན་དུ་སྦེ་དངུལ་ཕོགས་གུ་བརྡབ་སྟེ་གི་སྦེ་དེ་སྦེ་སོང་ནུག་པ་ལགས། ལགས། ད་འབུམ་10ཅིག་ག་ར་སྟབས་གཅིག་གུ་མེན་པར་ཞིན་ན་ཏེ་ཨ་ཙི་རེ་ཨ་ཙི་རེ་ཨ་ཙི་རེ་སྦེ་དེ་གི་བགོ་བཀྲམ་འབདཝ་ད་ལུ་ལོ་ལྔ་གི་ནང་འཁོད་ནང་ལུ་ག་དེ་ཅིག་ཁྱབ་ཅི་དེ་ནང་དངུལ་ཕོགས་གུ་བརྡབ་སྟེ་གི་སྦེ་དེ་སྦེ་ཐོབ་སྟེ་འདུག་པ་ལགས། ལགས། ཨ་ནི་ཐོབ་སོང་སྟེ་གི་སྦེ་འདུག་པ་ལགས། ཏེ་དེ་ཚུ་ཡང་ང་བཅས་ཀྱིས་ད་རེས་གསུང་གྲོས་གནང་སྦེ་ཏེ་དེ་ཚུ་ཡང་ད་ད་རུང་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་འདི་འདི་ཚུ་ག་ར་ཐོབ་སྦེ་ཏེ་ཐོབ་ད་ལུ་སྟབས་གཅིག་གུ་སྦེ་མེན་པར་ཞིན་ན་འདི་བགོ་བཀྲམ་སྦེ་ཐོབ་སྦེ་དེ་སྦེ་བཟོ་བཞག་ནུག། ཨིན་རུང་ཡང་ང་བཅས་ཚོགས་ཆུང་ནང་ལུ་གསུང་གྲོས་གནང་སྦེ་ཚོགས་ཆུང་གིས་སྦེ་ཏེ་འདི་ཚུ་ག་ར་ཏེ་ད་ཞུ་མ་དགོ་པས། ཏེ་ད་བགོ་བཀྲ་གི་ཐད་ཁར་ཏེ་ད་ལོ་རྒྱུས་སླབ་དགོཔ་ར་མེད་ལགས། ཞུ་གཡོགཔ་ཨིན་རུང་ཨིན་ཏེ་ད་འཐུས་མི་ཨིན་རུང་ཨིན་ག་ར་ལུ་མ་ཐོབ་པས། ཧིང་སངས་ས་སྦེ་བཟོ་ད་ཡི་ཟེར་ཞུ་ནི། ལགས་ལགས་ལགས། ད་ཅི་ད་གཞུང་གཡོགཔ་གི་ཏེ་ད་ཐོབ་རིམ་པ་གི་ཐད་ཁར་ལུ་ཏེ་ད་རེས་ང་བཅས་གསུང་གྲོས་གནང་ས་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ཐད་ཀར་ག་ར་ཏེ་ད་གྲོས་ཐག་བཅད་དེ་གི་སྦེ་ཏེ་དེ་སྦེ་འགྱོ་ས་མཇལ་ཡི་ལགས། ཏེ་དེ་བཟུམ་སྦེ་ར་ཏེ་ད་ང་བཅས་ར་སྤྱི་ཚོགས་ལས་གྲུབ་པའི་གི་འཐུས་མི་དེ་ཚུ་གི་ཏེ་ཐོབ་རིམ་པ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་དུམ་གྲ་ཅིག་དོ་རུང་ར་ཏེ་དུས་ཚོད་ལེན་ཏེ་གི་སྦེ་ཏེ་དེ་ནང་ལུ་ཞིབ་དཔྱད་ཅིག་ལེགས་ཤོམ་སྦེ་འབད་དེ་གི་སྦེ་ཏེ་ད་སྣུམ་འཁོར་གྱི་ཏེ་ད་མར་ཁུ་ལས་འབད་དེ་འབད་ས་ཅིག་རུང་དེ་ལས་རྒྱུན་སྐྱོང་གི་མ་དངུལ་དེ་ཚུ་ཏེ་དོ་རུང་ནཱ་ལས་ཕར་དུས་ཚོད་ཞིབ་དཔྱད་འབད་སྦེ་འབད་དགོ་ཟེར་བའི་གི་ཏེ་དུས་ཚོད་ཕར་འགྱངས་ཅིག་ལེན་སྦེ་འབདཝ་ད་ལུ་ཏེ་དུམ་གྲ་ཅིག་དབང་ཚད་ལོག་སྤྱོད་དང་ཏེ་ཕུང་བཞག་བཏབ་བཞག་དོ་བཟུམ་མའི་གི་གནས་སྟངས་ཅིག་བྱུང་ཟེར་ནི་མས། ཨ་ནི་གི་ཐད་ཁར་ལུ་ནཱ་གིས་ཅིག་ལགས། ལགས། ད་མ་པ་ད་འདི་ད་རང་སོ་སོ་གི་གོ་བ་ལེན་ཐངས་ལུ་རག་ལས་ཟེར་ཞུ་ནི་ལགས། ཏེ་ཡར་གྱི་གསུང་གྲོས་འདི་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་དེ་ནང་ལུ་གསུང་གྲོས་ཕར་ཕུད་རྐྱབ་སྟེ་གི་སྦེ་བདེ་སྒྲིག་ཅིག་ལེགས་ཤོམ་སྦེ་བཟོ། ཏེ་གསུང་གྲོས་ལེགས་ཤོམ་སྦེ་གནང་ཞིན་ན་ཡར་ལུ་ང་བཅས་ཚོགས་ཆུང་གི་ཕུལ་མི་དང་མར་ལུ་ཏེ་འཐུས་མི་འདི་ཚུ་གིས་ཚོགས་ཁང་ནང་ལུ་ཞུ་མི་འདི་ཚུ་ཏེ་ག་ར་ལེགས་ཤོམ་སྦེ་གསན་ཞིན་ན་ལས་སྦེ་ཏེ་དེ་ནང་ལུ་སྟབས་བདེ་ཏོག་ཏོ་ཅིག་ག་ར་ལུ་སྟབས་མ་བདེཝ་མེད་པར་ཞིན་ན་བདེ་ཏོག་ཏོ་ཅིག་བཟོ་ནི་གི་དོན་ལུ་ཏེ་མི་རྗེ་ཚོགས་པའི་གི་ཁྲི་ཁ་ལས་བཀའ་གནང་སྟེ་གི་སྦེ་ང་བཅས་ཚོགས་ཆུང་ལུ་བཀའ་གནང་ཡི་ལགས། ལགས། ད་བཀའ་གནང་མི་འདི་ཡང་འདི་ང་བཅས་ཀྱིས་ད་ལོགས་སུ་སྦེ་དོ་རུང་ང་བཅས་ར་ལུ་ཁེ་ཕན་ཅིག་བརྩིས་ཏེ་གི་སྦེ་གསུང་གྲོས་ཞག་དུ་བཏབ་སྟེ་གི་སྦེ་དོ་རུང་ནངས་པ་ཞུཝ་ད་ལུ་ཁེ་ཕན་སོ་སོ་ཅིག་ཁ་ལས་ཕར་གནས་སྐབས་ཅིག་བཏོན་ཏེ་གི་སྦེ་ཞུ་ནི་ཨིན་ན་ཟེར་བ་འདི་རྩ་དང་པོ་ལས་ར་མེན་ཟེར་ཞུ་ནི། ད་ནཱ་གི་དྲི་བ་འདི་ཐོག་ཁར་གསུངམ་ད་ལུ་ཨ་ནི་རྒྱབ་ཁུངས་ཐུང་ཀུ་ཅིག་ཞུ་དགོ་པས་ལགས། ཨ་ནི་སྣུམ་འཁོར་གྱི་འཐུས་དང་འདི་ཚུ་གི་སྐོར་ལས་ཏེ་ད་ཅི་ཡར་གསལ་ཞུ་མི་ཡང་ཅིག་ང་ར་ཨིན་ལགས། ཏེ་ག་དེ་སྦེ་ཡར་སོང་སྨོ་ཟེར་བ་ཅིན་རོགས་གཞུང་དང་པ་གི་སྐབས་ལུ་སྤྱི་ཚོགས་ཀྱི་འཐུས་མི་ད་བློན་པོ་ལྷན་རྒྱས་དང་མི་རྗེ་བློན་ཆེན་དང་བློན་པོ་ལྷན་རྒྱས་དེ་ལས་མི་རྗེ་ཚོགས་དཔོན་དང་ཁྲི་འཛིན་ལྡོག་ཕྱོགས་འགོ་ཁྲིདཔ་འདི་ཚུ་ག་ར་ཕར་བཏོག་བཞག། ང་བཅས་གཞན་མི་འཐུས་མི་59དེ་ཅིག་གཞུང་ལས་སྣུམ་འཁོར་གནངམ་འདྲཝ་ཅིག་འབད་བ་ཅིན་འདི་གི་འགྲོ་སོང་ཅིག་ག་དེ་སྦེ་འགྱོ་ནི་ཨིན་ན། ཏེ་དེད་གཡོགཔ་ཅིག་བཙུགས། ཏེ་དེད་གཡོགཔ་དང་གཅིག་ཁར་དོ་རུང་འདི་གི་རྒྱུན་སྐྱོང་གི་ཟད་འགྲོ་འདི་ཚུ་རྩིས་ཁྲ་ཅིག་བཏོན། དེ་ལས་ད་འཐུས་མི་འདི་ཚུ་ལུ་ཀོ་ཊ་ཅིག་གནང་། ཏེ་ཀོ་ཊ་ཅིག་གུ་ཀོ་ཊ་གུ་ཏེ་སྣུམ་འཁོར་ཉོ་ནི་གི་འབུམ་10ཅིག་བཀལ། ཏེ་ཨ་ནི་སྦེ་སྦེ་སྣུམ་འཁོར་ཅིག་ཉོ་སྟེ་གི་སྦེ་ཏེ་ད་རིམ་བཞིན་དུ་དེད་གཡོགཔ་གི་འཐུས་10000། དེ་ལས་རྒྱུན་སྐྱོང་དང་ཏེ་མར་ཁུ་གི་འཐུས་སྣུམ་གྱི་འཐུས་ཏེ་10000བཀལ། ཏེ་ཨ་ནི་སྦེ་འབདཝ་ད་ལུ་ཁེ་ཕན་འདི་ག་དེ་སྦེ་འདུག་ག། འདི་ཚུ་ག་ར་རྩིས་རྐྱབ་ད་ལུ་ཏེ་སྣུམ་འཁོར་འདི་གཞུང་ལས་གནང་སྟེ་གི་སྦེ་དེད་གཡོགཔ་བཙུགས་ཏེ་རྒྱུན་སྐྱོང་འབད་མི་འདི་ཏེ་ལེ་ཤ་གིས་ཅིག་ཡོད་ཟེར་ལགས། ཏེ་དེ་བ་འདི་རོགས་སྣུམ་འཁོར་ཅིག་ཁོང་ར་གིས་ཏེ་ཉོ་ཞིན་ན་སྦེ་ཏེ་སྤྱོད་ནི་གི་ཅིག་འབད་བ་ཅིན་འདི་སྟབས་བདེ་ཟེར་མནོ་སྟེ་ཐུགས་བཞེད་དེ་སྦེ་གནང་ཞིན་ན་ལས་སྦེ་ཏེ་གཞུང་དང་པ་གིས་དེ་སྦེ་མཛད་ནུག་ལགས། ཏེ་གཉིས་པ་གིས་ཡང་ཏེ་ཐོག་མ་དང་པ་ག་དེ་སྦེ་བཟོ་བཞག་མི་འདི་དེ་སྦེ་ར་ལག་ལེན་འཐབ་ནུག། ད་རེས་གསུམ་པ་གི་ཐད་ཁར་ཏེ་དེ་སྦེ་ར་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨིན་རུང་ཡང་ད་རེས་དངུལ་ཕོགས་བསྐྱར་སྒྲིག་གི་གསུང་གྲོས་ནང་ལུ་ཏེ་སྒྲིག་བཀོད་ཀྱི་གསུང་གྲོས་ནང་ལུ་ཏེ་ད་ཀོ་ཊ་འདི་ཡང་མེདཔ་སྦེ་བཟོ་འབདཝ་ད་ལུ་ཏེ་ད་འབུམ་10འདི་ཡང་ད་རིམ་གྱི་དངུལ་ཕོགས་གུ་ཏེ་ད་བགོ་བཀྲམ་འབད་དེ་གིས་དེ་སྦེ་བཏང་འབདཝ་ད་ལུ་ཏེ་སྣུམ་འཁོར་ཉོ་བའི་མི་བདེན། ཏེ་ད་འཐུས་མི་ཡོད་མི་ཡང་འོང་མེད་མི་ཡང་འོང་ག་བཟུམ་ཡང་འོང་སྲིད་ཟེར་ཏེ་དེ་སྦེ་མནོ་བསམ་བཏང་ཞིན་ན་ལས་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ད་གོ་གནས་ཀྱི་དབྱེ་རིམ་དང་འཁྲིལ་བ་ཅིན་ཏེ་ད་བཀོད་ཁྱབ་གནས་རིམ་གསུམ་པ་དེ་ཅིག་གི་ནང་ལུ་ཚུདཔ་མས་པ་ལགས། ད་ཨ་ནི་ནང་ལུ་འོས་འབབ་ག་ཡོད་མི་གི་སྣུམ་འཁོར་ཅིག་ཏེ་གཞུང་གིས་སྦེ་གནངམ་འདྲཝ་ཅིག་འབད་བ་ཅིན་ཟེར་ཏེ་དེ་སྦེ་བཙུགས་བཙུགསཔ་ཨིན་ལགས། ཏེ་དེ་སྦེ་བཙུགསཔ་ད་ལུ་ད་ལོ་རྒྱུས་ཅིག་ད་ཅི་ཡར་ག་དེ་སྦེ་ཐོན་ཡི་ཟེར་བ་ཅིན་ཏེ་དེ་ནང་བཙུགསཔ་ད་ལུ་ད་གནས་སྟངས་ཅིག་ལས་དྲིས་པ་ཅིན་ཏེ་ད་ལྟོ་ཡོད་མི་གཞུང་འཁོར་ཐོབ་མི་འདི་ཚུ་ཡང་འཐུ་དགོ་པས་ཟེར་ཐོན་ཡོད་པ་ལགས། ཏེ་འདི་ཚུ་ཡང་བསྡུ་དགོ་པས་ཟེར། བསྡུ་དགོ་མི་འདི་ག་ཅི་སྨོ་ཟེར་བ་ཅིན་འདི་ནང་ལུ་ལོག་སྤྱོད་གནམ་མེད་ས་མེད་འདུག་ཟེར་ལགས། ཏེ་ད་མ་པ་རང་གིས་བལྟ་སྟེ་འབད་ཟེར་རུང་ཏེ་གཞན་གྱིས་ཡར་ཞུ་ཐངས་འབད་དེ་འབད་ཟེར་རུང་ལོག་སྤྱོད་འདི་ཡོདཔ་ག་ར་གིས་མཁྱེནམ་མས། སློབ་གྲྭ་ནང་ཨ་ལུ་སྐྱེ་བ་ཡང་གཞུང་འཁོར་བདའ་སྟེ་འགྱོ་མི་ཡང་ལེ་ཤ་ཅིག་ར་འདུག། དེ་ལས་ཚོད་བསྲེ་ཁྲོམ་སྐོར་ལས་ཕར་ཡང་གཟའ་ཉིམ་དང་ཟླཝ་ལུ་ཡང་ཏེ་གནས་སྐོར་དང་འདི་ཚུ་ནང་བྱོནམ་ད་ཡང་གཞུང་འཁོར་བདའ་འགྱོ་མི་ལེ་ཤ་ཅིག་ར་འདུག། དེ་ནང་དོན་ཉིད་ལས་ ཏེ་ད་ཅིག་ག་ཅི་འདུག་ཟེར་བ་ཅིན་ཏེ་གཞུང་འཁོར་འདི་གཞུང་འཁོར་འབད་ཞིནམ་ལས་ལམ་ག་བཟུམ་ནང་ལས་ཁོ་ཐལ་བས་ལགས། ག་བཟུམ་ནང་ཁོ་འགྱོ་དགོ་པས། ད་ཨ་ནི་བཟུམ་གྱི་གནས་སྟངས་ཅིག་ལེ་ཤ་འབདཝ་ད་ལུ་ལ་ལུ་ཅིག་གིས་ད་ཐོ་ཡར་མི་རྗེ་བློན་ཆེན་ལས་དབུ་གཙོས་ཏེ་གིས་སྦེ་ཏེ་ད་རེས་གཞུང་འཁོར་ཐོབ་ཚད་ཅིག་ཅིག་ག་ར་ཏེ་དུས་ཤིང་བསྡུ་བཏང་ནི་གི་འདི་ཚུ་གི་གྲོས་འདེབས་འདི་ཚུ་ཕུལ་ཏེ་ལགས། ད་ཨ་ནི་བཟུམ་འབདཝ་ད་ལུ་ཅིག་ད་དུས་ཤིང་ཐོ་བཅའ་མར་བཀྲུམ་སྦེ་འབདཝ་ལས་སྟབས་མི་བདེ་བས་ལགས། སྟབས་བདེཝ་དང་མ་བདེཝ་གནས་སྟངས་འདི་ཚུ་ག་ར་གཟིགས་དགོཔ་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་སྣུམ་འཁོར་ཅིག་ཞུ་མི་འདི་ཡང་གལ་སྲིད་ཨ་ནི་སྡེ་རིམ་ནང་ལུ་ཨེ་རིམ་ནང་ལུ་ཡོད་མི་གི་ཞི་གཡོགཔ་འབད་རུང་འདྲ་སྤྱི་གཡོགཔ་འབད་རུང་འདྲ་ཏེ་སྤྱི་ཚོགས་ལས་བཙག་འཐུ་ལས་གྲུབ་པའི་གི་འཐུས་མི་ག་ར་འབད་དེ་འབད་ཞུ་རུང་འདི་ཚུ་གི་སྣུམ་འཁོར་འདི་ག་ར་བསྡུ་དཔ་འདྲཝ་ཅིག་འབད་བ་ཅིན་འཐུས་མི་འདི་ཚུ་གིས་བསྡུ་དགོ་ཟེར་ཨིན་ལགས། འཐུས་མི་འདི་ཚུ་གིས་རང་འཇགས་སྦེ་བཞག་ནི་མི་འོང་ཟེར། ད་ཨ་ནི་བསྡུ་དགོ་ཟེར། ད་བསྡུཝ་ད་ལུ་ཡང་ཏེ་དེ་ནང་ལུ་ད་ཅི་དུས་ཤིང་བསྡུཝ་ལས་སྟབས་མ་བདེ་མ་བདེ་འདི་གིས་ར་ད་ཅི་གསུང་གྲོས་འདྲ་མ་འདྲཝ་ཐོན་པ་ལས་བརྟེན་ཏེ་གིས་མི་རྗེ་ཚོགས་པ་གིས་བཀའ་གནང་མི་འདི་ཡང་ཏེ་ད་དུས་ཚོད་ཀྱི་གནས་སྟངས་ཅིག་རྩིས་ལེན་གྱི་ཞུ་དེས་པ་ལགས། དུས་ཤིང་ཨ་ཙི་དོག་ཐལ་སུ་ཅིག་སྦེ་མེན་པར་ཞིནམ་ཏེ་ནཱ་ལས་དུས་ཚོད་ཀྱི་གནས་སྟངས་ཅིག་དང་བསྐྱར་ཞིབ་ཅིག་ཡང་ལེགས་ཤོམ་སྦེ་མཛད། བསྡུ་དགོཔ་ག་ཏེ་འདུག་ག་མ་དགོཔ་ག་ཏེ་འདུག་ག་ཐེར་པ་རེ་དགོས་མཁོ་ཅན་ག་ཏེ་འདུག་ག་བསྡུཝ་ད་ལུ་དོ་རུང་སྣུམ་འཁོར་འདི་ཐམ་ཕྲང་ས་བསྡུ་ད་པའི་འདི་དང་བསྟུན་པའི་གི་དེད་གཡོགཔ་དང་འདི་ཚུ་གི་གནས་སྟངས་འདི་ཚུ་ཡང་ལེགས་ཤོམ་སྦེ་ག་ར་གཟིགས་དགོཔ་འདུག་པ་ལགས། ད་ཨ་ནི་ཚུ་ལེགས་ཤོམ་སྦེ་གཟིགས་ནི་གི་དུས་ཚོད་ཅིག་གི་དོན་ལུ་སྦེ་ཏེ་འདི་ཚུ་ཡང་ང་བཅས་ལེགས་ཤོམ་སྦེ་ཚོགས་ཆུང་གིས་སྦེ་བལྟ་ཞིནམ་སྦེ་ཏེ་བཙུགས་དགོ་པས། ཏེ་འགྱུར་བཅོས་སྦོམ་མེད་ཆུང་ཀུ་ཅིག་ར་ཨིན། དེ་འབདཝ་ད་ང་བཅས་ར་ཁེ་ཕན་བརྩིས་ཏེ་གིས་སྦེ་དུས་ཚོད་ལེན་ལེནམ་རྩ་དང་པོ་ལས་ར་མེན། ཡར་ལས་བཀའ་གནང་མི་འདི་དེ་སྦེ་མེན་ཟེར་ཞུ་ནི་ལགས། དུམ་གྲ་ཅིག་ད་དོ་རུང་ནི་གུ་ཁ་གསལ་དུམ་གྲ་ཅིག་ལགས། ད་ཅི་ཏེ་ནཱ་ལས་ཞུ་གནང་སྟེ་ད་ཧེ་མ་གི་ཏེ་ཞིབ་འཇུག་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་སྣུམ་འཁོར་དང་དེད་གཡོགཔ་དང་སྤྲོད་ནི་དེ་ལས་ཏེ་འཐུས་སྦེ་བྱིན་པ་ཅིན་ཏེ་དེ་ར་ཏེ་གཞུང་ལུ་ཁེ་ཕན་ཡང་དེ་ར་འདུག་ཟེར། ད་ཧེ་མ་དེ་སྦེ་ཁེ་ཕན་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་བསྒྱུར་བཅོས་འབད་དགོ་མི་གི་གནད་དོན་ཅིག་ཏེ་ཚོགས་ཆུང་གིས་དེ་ནང་ལུ་ཏེ་གསུང་གྲོས་གནང་འབདཝ་ད་ལུ་དེའི་སྐོར་ལས་ཅིག་ག་དེ་སྦེ་བྱུང་ཡི་ག་ཟེར། ད་ཧེ་མ་འདི་ཁེ་ཕན་དེ་སྦེ་ཡོད་དེ་གིས་སྦེ་གནང་གནངམ་ཨིན་མས། ཏེ་གནང་སྟེ་གིས་སྦེ་ཞུ་རུང་ད་རེས་ད་གཞི་བསྒྱུར་གྱི་ནང་ལུ་ཏེ་ད་སྒྲིག་བཀོད་ར་སོ་སོ་སྦེ་དེ་སྦེ་བཟོ་གནངམ་ད་ལུ་ཏེ་ད་གནས་སྟངས་ཅིག་ག་ཅི་འདུག་ཟེར་བ་ཅིན་ཏེ་མ་པ་ལས་ར་འཐུས་མི་གིས་སྣུམ་འཁོར་ཉོ་ཚུགས་པའི་གི་གནས་སྟངས་མིན་ནུག་པ་ལགས། འབུམ་བཅུ་ཐམ་འདི་བགོ་བཀྲམ་སྦེ་ཏེ་ལོ་ལྔ་གི་ནང་ལུ་བཀྲམ་སྟེ་གིས་སྦེ་དེ་སྦེ་གནང་ནི་གུ་བཟོ། ད་རིམ་གྱི་དངུལ་ཕོགས་གུ་བརྡབ། ཏེ་ཀོ་ཊ་འདི་མེདཔ་སྦེ་བཟོ་བའི་སྒང་ལས་ཏེ་དེ་གི་གནས་སྟངས་ཅིག་ཏེ་སྟབས་མ་བདེ་ཁག་ཁ་ཅིག་འདུག་ཟེར་གཅིག་འདི་ལགས། ཏེ་གཅིག་འདི་ང་བཅས་ཚོགས་ཆུང་ནང་གསུང་གྲོས་ག་ཅི་གནང་ཡི་ཟེར་བ་ཅིན་ད་རེས་ང་བཅས་ར་ཐོབ་དགོཔ་ཐོབ་ག་ར་འབད་ཚརཝ་ད་ལུ་མ་འོངས་པ་གི་གཞུང་ག་དབུ་བརྙེས་ཏེ་གིས་སྦེ་ཞུ་རུང་མ་འོངས་པ་གི་འཐུས་མི་ག་བྱོན་ཏེ་གིས་སྦེ་ཞུ་རུང་ཏེ་ཡོདཔ་ཡང་འོང་མེདཔ་ཡང་འོང་སྟབས་བདེཝ་ཡང་འོང་མ་བདེཝ་ཡང་འོང་། ཏེ་ཨ་ནི་འབདཝ་ད་ལུ་ད་འདི་ཚུ་གི་གནས་སྟངས་ཅིག་ང་བཅས་ཀྱིས་ད་རེས་ང་བཅས་ར་ཐོབ་དགོཔ་ཐོབ་ཚར་ཡི་མནོ་དགའ་དགའཝ་སྦེ་སྦེ་ཏེ་མ་འོངས་ཀྱི་གནས་སྟངས་ཅིག་ལེགས་ཤོམ་སྦེ་མ་བལྟ་བ་ཅིན་འདི་ཡང་མི་བཏུབ་པས་ཟེར། ཏེ་ད་ཕར་ལས་ག་ར་བཏོག་དགོཔ་བཏོག་ཚར་ཞིནམ་ལས་ནཱ་ལས་ཅིག་འདི་ཏེ་འཐུས་ཅིག་འདི་མ་ཐོབ་པ་ཅིན་མི་བཏུབ་ཟེར་མནོ་སྟེ་གིས་སྦེ་ཨ་ནི་སྦེ་ཨིན་ཟེར་ཞུ་ནི། ལགས་ལགས་ལགས་ལགས། ད་ནཱ་འཐུས་མི་ལུ་ཞུ་གེ་ལགས། ད་འདི་གུ་ར་ཞུ་དགོ་ནི་ཨིན་པས་ལགས། ད་གཅིག་འདི་ད་གཞུང་གཡོགཔ་གི་ད་སྣུམ་འཁོར་ཉོ་སྒྲུབ་ཀྱི་ཐད་ཁར་ལུ་འབད་བ་ཅིན་ཏེ་ད་ཧེ་མ་ཡང་ཏེ་དེ་གཞི་བཙུགས་མཛདཔ་ད་ལུ་ཏེ་དེ་ནང་ལུ་གསུང་གྲོས་མ་བཏུབ་བཏུབ་སྦེ་གནང་ཞིབ་འཚོལ་འདི་ཚུ་མཛད་དེ་ར་ཏེ་གཞི་བཙུགས་འབདཝ་ཨིན་མས་པ་ལགས། ད་ཧེ་མ་ཐོབ་ལམ་ཡོད་མི་འདི་ཏེ་ད་རེས་ད་མེད་ཟེར་སྦེ་འབདཝ་ད་ལུ་དེ་སོ་སོ་གཅིག་ཁར་ལུ་ཕར་བརྡབ་སྟེ་གིས་སྦེ་ཡོདཔ་ཨིན་ན། ད་གཞུང་གཡོགཔ་གི་ཐད་ཁར་ལུ་འབད་བ་ཅིན་ཏེ་དེ་མ་པ་ལས་མེདཔ་ཨིན་ན། ཨ་ནི་གུ་ཁ་གསལ་ཅིག་ལགས། ལགས། ད་ད་ལྟོ་ནཱ་གིས་གསུང་མི་འདི་ཏེ་ད་ཀོ་ཊ་འདི་གུ་མས་སྨོ་ལགས། ཨོ་ལགས། གཞུང་གཡོགཔ་གི་ཀོ་ཊ་འདི་གུ། ཨིན་ལགས། ལགས། ད་ཨ་ནི་སྦེ་ཨིན་ལགས། ད་ཀོ་ཊ་འདི་གི་ཐད་ཁར་ལྷོད་ཚེ་འདི་ཏེ་ད་འཐུས་མི་གི་ཀོ་ཊ་ཟེར་ནི་མེད། ཏེ་གཞུང་གཡོགཔ་གི་ཀོ་ཊ་ཟེར་ནི་མེད། ད་ཨ་ནི་སྣུམ་འཁོར་ཉོ་ནི་གི་ཤོག་འཛིན་བཟུམ་ཅིག་སྦེ་བྱིན་མས་པ། ཤོག་གུ་ཅིག་མས་པ། བཅུད་ར་བསྡུ་བ་ཅིན། ཏེ་ད་དེ་ནང་ལུ་ཡང་ག་དེ་སྦེ་ཡོད་ཟེར་བ་ཅིན་གཞུང་གཡོགཔ་ཆ་ཁྱབ་འདི་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་གལ་སྲིད་ཀྱི་ཁོང་ར་གིས་ད་ང་ཨ་ནི་ཤོག་འཛིན་འདི་གིས་བཏུབ་ཟེར་བ་ཅིན་ཏེ་རུང་དེ་ལེན་མི་སྲོལ་ཅིག་ཡོད། ཏི་རུ་གུ་བསྒྱུར་ཏེ་གིས་སྦེ་ཏེ་འབུམ་གཉིས་དང་སྟོང་ཕྲག་50་དེ་ཅིག་ལེན་མི་གི་སྲོལ་ཅིག་ཡོད། ཏེ་ཨ་ནི་སྲོལ་ཧམ་པ་གཉིས་སྦེ་ཡོད་ལགས། ད་ཨ་ནི་ཀོ་ཊ་ཟེར་མི་འདི་ར་ཏེ་ད་མ་པ་ལས་ར་ཀོ་ཊ་ཟེར་མི་གི་གནས་སྟངས་འདི་མ་པ་ལས་ར་མེདཔ་བཟོ་དགོ་པས་ཟེར་མི་འདི་ཏེ་ད་ལྟོ་རུང་ང་བཅས་ར་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་གྱི་རྩ་ཚན་གལ་ཆེན་ཅིག་ཨ་ནི་མས་པ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་འཐུས་མི་ཟེར་ནི་མེད། ཏེ་སྤྱིར་བཏང་གི་གཞུང་གཡོགཔ་ཟེར་ནི་མེད། ཏེ་ག་ར་ལུ་མེདཔ་བཟོ་མི་གི་འདི་གནས་སྟངས་དེ་ལས་བརྟེན་ཏེ་ཤར་ཤརཝ་མས་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་ད་ཁོང་གིས་ཏེ་ང་བཅས་འཐུས་མི་ཆ་ཁྱབ་ཀྱི་གནས་སྟངས་བཟུམ་སྦེ་ཏེ་ག་ར་མེདཔ་སྦེ་ཅོག་ར་གཅིགཔ་སྦེ་ར་ཏེ་དེ་ནང་ལུ་ཏི་རུ་ཡང་བསྒྱུར་ཏེ་གིས་སྦེ་སྤྲོད་དགོཔ་མེད་པ་ལགས། ད་ཏེ་ག་ར་ཅོག་ར་གཅིགཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་ལས་ཅིག་ད་མ་པ་ང་བཅས་ར་ནཱ་ཁྲི་འཛིན་འོག་མའི་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་གསལ་ཏེ་སྦེ་ཞུ་ཡི་ལགས། ད་དེ་ནང་ལུ་དུས་དང་དུས་སུ་ལུ་མང་ཤོས་ཅིག་གིས་ད་ང་བཅས་ར་མི་མང་གི་ཁ་ཐུག་ལས་ གཅིག་འདི་ག་ཅི་འདུག་ཟེར་བ་ཅིན་བཙག་འཐུ་ལས་གྲོལ་བའི་གི་འཐུས་མི་ཆ་ཁྱབ་འདི་དཔྱད་བལྟ་ས་ཅིག། དེ་གིས་ག་དེ་སྦེ་ལེན་དོ་ག་སྨོ། དེ་ལུ་ག་དེ་སྦེ་ཐོབ་དོ་ག་མནོ། ཏེ་དེ་གི་གནས་སྟངས་ག་དེ་སྦེ་འདུག། དྲག་ར་དྲག་མི་དྲག་ག་མནོ། ཉུང་ར་ཉུང་མི་སོང་ག་མནོ། ཚ་གྱང་རྣམ་པ་སྣ་ཚོགས་སྦེ་འདུག་ལགས། ཏེ་ག་ལས་ར་བཀོ་ཟེར་ཅི་རུང་ཏེ་ད་ང་བཅས་ར་རྒྱལ་ཁབ་གཞི་བསྒྱུར་གྱི་གནས་སྟངས་ནང་ཨིན་མས། ཏེ་ད་འཕྲལ་གྱི་འཐུས་མི་ཟེར་ནི་མེད། མ་འོངས་པའི་འཐུས་མི་ཟེར་ནི་མེད། འགན་ཁུར་དང་འགན་འཁྲི་ཅོག་ར་གཅིག་སྦེ་ཞུ་བའི་གི་གནས་སྟངས་སྦེ་ར་གཞན་དེ་བཞིན་གྱི་ཏེ་ད་དངུལ་ཕོགས་ཀྱི་ལྷན་ཚོགས་ཀྱི་གནས་སྟངས་དང་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་བསྒྱུར་ཨ་ནི་བཟུམ་ཅིག་འོངམ་ད་ལུ་ད་རུང་འཐུས་མི་གི་ཐོབ་ཐང་བཅའ་ཡིག་ཟེར་ཅིག་བཅའ་ཁྲིམས་ཟེར་ཅིག་ཡོད་ལགས། དེ་ཚུ་ཡང་ཏེ་ད་མ་པ་ལོ་རྒྱུས་སླབ་དགོ་པ་ཅིན་དེ་ནང་ལུ་ལོ་རྒྱུས་སླབ་དགོ་པའི་ས་གོ་འདུག། ཨིན་རུང་དེ་ཚུ་ཡང་ང་བཅས་ཀྱིས་ཏེ་ཟུར་ཁར་ཕུལ་བཞག་སྟེ་གིས་སྦེ་ཏེ་འཐུས་མི་གི་ད་ཨ་ནི་བཅའ་ཁྲིམས་དང་བསྟུན་པ་ཅིན་ཏེ་ད་རུང་དེ་གི་འཐུས་མི་གི་འདི་ལོགས་སུ་སྦེ་ར་རོགས་ཞི་བའི་གི་གྲངས་སུ་གསུང་གྲོས་གནང་ར་གནང་མ་དགོ་པས། ཏེ་ང་བཅས་ཀྱི་འཐུས་མི་ཆ་ཁྱབ་ཀྱི་ཐོབ་ལམ་འདི་མཇུག་ལས་མཇུག་སུ་གི་ཟེར་ནི་མེད། ཏེ་ད་ལས་ཕར་གྱི་འཐུས་མི་ག་གིས་ར་ཟེར་ཏེ་འབད་རུང་འཐུས་མི་གི་ཐོབ་ཐང་བཅའ་ཁྲིམས་འདི་དེ་ལྟར་ར་ལོགས་སུ་སྦེ་ཅིག་ཡོད་པ་ལགས། ཡོད་རུང་དེ་ཚུ་ཡང་ཏེ་ང་བཅས་ཀྱིས་ཏེ་ད་ཕར་ཟུར་ཁར་སྦེ་བཅུག་ཞིན་ན་ཏེ་ད་རེས་ཁག་ཆེ་བའི་དུས་ཚོད་གུ་ཨིན་མས། རྒྱལ་ཁབ་གཞི་བསྒྱུར་གྱི་གནས་སྟངས་ནང་མི་དབང་མངའ་བདག་རིན་པོ་ཆེ་ཐུགས་དགོངས་གཏེར་ལས་འཁྲུངས་ཏེ་གིས་སྦེ་རྒྱལ་ཁབ་དང་མི་མང་ལུ་ཕན་པའི་གི་གནས་སྟངས་ཅིག་ཨིན་པས་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་བདེ་སྡུག་གནམ་མེད་ས་མེད་ལེན། དེ་ནང་ང་བཅས་གོ་བ་ལེགས་ཤོམ་སྦེ་ལེན། ཏེ་ད་མི་སེར་གྱི་འོང་འབབ་མི་སེར་གྱི་ཁྲལ་དང་དེ་ཚུ་ལས་བསྡུ་བསྡུ་གི་ཏི་རུ་ཚུ་འབདཝ་ད་དེ་ཚུ་ག་ར་ཚད་ལྡན་སྦེ་བཟོ་ནི་ནང་ལུ་ཏེ་བརྩོན་ཤུགས་བསྐྱེད་དེ་གིས་སྦེ་ཨ་ནི་གི་གནས་སྟངས་ནང་སྦེ་བལྟ་དོ་ཟེར་ཞུ་ནི་ཨིན། ལགས་ལགས། ད་ནཱ་ལུ་ཅིག་ཞུ་གེ་ལགས། ད་ང་བཅས་ར་མ་པ་ཏེ་གོ་གནས་ཀྱི་རིམ་པ་དང་བསྟུན་ཏེ་གིས་སྦེ་ཐོབ་རིམ་པ་དེ་ཚུ་ཡང་ཏེ་དེ་སྦེ་ཐོབ་དགོ་ཟེར་མི་དེ་ལུ་གུས་ཞབས་ཡོད་ལགས། ཨིན་དེ་འབད་ས་ཅིག་རུང་ཡང་ཏེ་ད་ད་རེས་ཀྱི་དངུལ་ཕོགས་སྒྲིག་བཀོད་དང་གཞི་བསྒྱུར་དེ་ལས་བརྟེན་ཏེ་གིས་སྦེ་འབདཝ་ད་ལུ་ཏེ་ཧ་ལམ་ཅིག་ཨ་ནི་སྦེ་མཇལ་བ་ཅིན་ཏེ་གཞི་བསྒྱུར་འདི་ཏེ་མང་ཤོས་ཅིག་ཏེ་མར་གནས་རིམ་ཆུང་བ་དེ་ཚུ་ལུ་ཏེ་ཕོགཔ་ཨིན་པས་ཟེར་བའི་གི་ལོ་རྒྱུས་གོཝ་ཨིན་པས་ལགས། ཏེ་ད་གནས་རིམ་ཆེ་བ་དེ་ཚུ་ནང་ལུ་ཕར་འབད་བ་ཅིན་ཐོབ་རིམ་པ་དེ་ཚུ་ཨ་རྟག་ག་ཨིནམ་ཚར་གཅིག་སྦེ་ར་ཏེ་ཐོབ་ནི་ཨིན་པའི་གི་ལོ་རྒྱུས་སྦེ་ཏེ་ཨ་ནི་གི་ཐད་ཁར་ལུ་འབད་བ་ཅིན་ཏེ་དེ་གི་དོགས་སེལ་ཅིག་མཛད་གནང་ལགས། འདི་ར་ཏེ་པ་དེ་སྦེ་མེནམ་བཟུམ་ཅིག་སྦེ་ང་བཅས་ར་གིས་ཏེ་དེ་སྦེ་མཇལ་ཡི་ལགས། ཏེ་ཨིན་རུང་རང་རང་སོ་སོ་གི་ཐུགས་བཞེད་གནང་ཐངས་ལུ་རག་ལས་ཟེར་ཞུ་ནི་ལགས། ད་ཆེ་རིམ་ནང་ཡོད་མི་ཚུ་གི་ཐད་ཁར་སོང་ཟེར་ཏེ་ད་འོས་འབབ་ཐད་རི་ཡོད་མི་གི་ཟུར་འཐུས་དེ་ཚུ་ཡང་ཏེ་དེ་ཚུ་ཐད་རི་འོས་འབབ་འདུག་ཟེར་བ་ཅིན་རོགས་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་ར་ཏེ་དེ་ཚུ་ད་རིམ་གྱི་དངུལ་ཕོགས་གུ་བརྡབ་སྟེ་གིས་སྦེ། ད་དཔེར་ན་འབད་བ་ཅིན་མ་པ་འདི་ཏེ་ད་ནམ་ཅིག་གི་ཚེ་ཐོབ་ར་ཐོབ་པས་ཟེར། ཏེ་ཅིག་ལས་འབདན་འདི་མནོ་བསམ་བཏང་ནི་མས་པ་ལགས། ཨིན་རུང་ཡང་ཧེ་མ་རོགས་སྟབས་གཅིག་གུ་ཐོབ་མི་འདི་གིས་ཏེ་སྟབས་བདེ་དུ་ད་ད་རེས་ད་གོ་ཁྲམ་སྦེ་འདི་དངུལ་ཕོགས་གུ་བཀལ་ག་ལས་ཏེ་འདི་ཉུང་ཐོབ་ནི་གི་ཚད་གཞི་འདི་ཉུང་སུ་ཅིག་སྦེ་སྦེ་ཏེ་ཅིག་སན་ད་མནོ་བསམ་ལེགས་ཤོམ་ཅིག་ལས་འབད་བཏང་པ་ཅིན་ད་ང་བཅས་ཕམ་གྱི་ཨ་ལུ་ལུ་ཏེ་ད་མ་དངུལ་རེ་བྱིན་འབདཝ་ད་ལུ་ལེ་ཤ་བྱིན་པ་ཅིན་ཁྱོད་སྟབས་གཅིག་གུ་རྫོང་ཉོ་ད་ཨ་ཙི་རེ་ཨ་ཙི་རེ་བྱིན་གེ་ཏེ་འདི་ཁྱོད་སྤྱོད་ཐངས་ཅིག་ཤེས་དགོ་ཟེར་བའི་གནས་སྟངས་བཟུམ་ཅིག་སྦེ་དེ་སྦེ་མས་པ་ལགས། ད་ཨ་ནི་ཅིག་འདུག་ལགས། ཏེ་ལ་ལུ་ཅིག་ཏེ་ཧེ་མ་ཐོབ་མི་གི་འཐུས་འདི་ཚུ་འོས་འབབ་མིན་འདུག་ཟེར་ཞིནམ་ལས་མ་ཐོབ། དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་དངུལ་ཕོགས་ཀྱི་འཐུས་ཀོ་ཊ་གི་འཐུས་ཏེ་སྣུམ་འཁོར་ནང་འདྲེན་འབད་ནི་གི་འཐུས་འདི་ཚུ་ཏེ་རྩ་བ་ལས་ར་མེདཔ་བཟོ་ད་ཡི་ཟེར་ཞུ་ནི་ལགས། ཏེ་འདི་ཚུ་ཡང་གོ་གནས་ཆེ་རིམ་ནང་ལུ་ཐོབ་མ་གཏོགས་ཅིག་ཆུང་རིམ་ནང་ལུ་ཐོབ་ནི་མེད་ལགས། ཏེ་གཅིག་འདི་ནཱ་ང་བཅས་རྒྱུན་འབྲེལ་དང་ཏེ་ཨིན་ཊར་ནེཊ་ཅར་ཇེསི་དང་ཌེ་ཊ་གི་མས་ལགས། ཏེ་དེའི་གོ་གནས་ཆེ་རིམ་ནང་ལས་ཕར་ཐོབ་པའི་གི་སྲོལ་འདུག་ལགས། ཆུང་རིམ་ནང་ལུ་མི་ཐོབ་པས་ལགས། ཏེ་དེ་ཚུ་ཡང་ད་རུང་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་འདི་དེ་ཚུ་འོས་འབབ་ཡོདཔ་སྦེ་ཐོབ་པས། ཏེ་ཧེ་མ་ག་ཨིནམ་སྦེ་ར་ཐོབ་སྦེ་བཙུགས་ནུག་ལགས། ང་བཅས་ཚོགས་ཆུང་ནང་ལས་གསུང་གྲོས་གནང་སྦེ་ང་བཅས་ཀྱིས་དེ་རུང་གུས་ཞབས་ཅིག་ཕུལ་སྦེ་ད་གོ་གནས་ཆེ་རིམ་ནང་ལུ་འབདཝ་ད་ལུ་གཞུང་འབྲེལ་དང་བསྟུན་མི་གི་ཏེ་བརྒྱུད་འཕྲིན་གྱི་ཐོག་ལས་ཕྱག་ལཱ་གནང་དགོཔ། དེ་ལས་ཨིན་ཊར་ནེཊ་ལག་ལེན་འཐབ་སྟེ་གིས་སྦེ་ཌེ་ཊ་ལག་ལེན་འཐབ་སྟེ་གིས་སྦེ་ཕྱག་ལཱ་གནང་དགོཔ་ལེ་ཤ་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འོས་འབབ་ཡོདཔ་ཅིག་ཨིནམ་འདྲས་སོང་མནོ་སྟེ་གིས་སྦེ་ང་བཅས་འདི་ཏེ་འདི་ནང་ར་དེ་སྦེ་ར་བཙུགས་ཡི་ཟེར་ཞུ་ནི། འདི་བཙུགས་ཏེ་གིས་སྦེ་ཞུ་རུང་ཡང་ཚོགས་ཁང་ནང་ལུ་གསུང་གྲོས་གནང་མི་ག་ལས་ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་ར་རོགས་འདི་ཏེ་ད་གནམ་མེད་ས་མེད་འོས་འབབ་ཡོད་རུང་འདྲ་མེད་རུང་འདྲ་ད་རེས་ཀྱི་གནས་སྟངས་དང་འཁྲིལ་འབདཝ་ད་ལུ་ཏེ་འདི་ཚུ་ག་ར་ལུ་ཤོ་སྙོམས་སྦེ་མེདཔ་བཟོ་ད་པ་ཅིན་ཟེར། ཏེ་ཆུང་རིམ་ནང་མིན་འདུག། ཏེ་ཆེ་རིམ་ནང་ཡོད་མི་ཚུ་ཡང་ག་ཐོབ་མི་འདི་ཏེ་རྩ་བ་ལས་ར་མེདཔ་བཟོ་ད་འགྱོ་ཅིག་འབད་བ་ཅིན་ཟེར། དེ་སྦེ་གྲོས་འདེབས་ཅིག་ཕུལ་ཕུལ་མི་འདི་རོགས་འཐུས་མི་ག་ར་གིས་ཏེ་རྒྱབ་སྐྱོར་ཕུལ་སྦེ་འཐུས་མི་འདི་ཚུ་གིས་མེདཔ་སྦེ་བཟོ། ཡར་ལས་མར་མི་རྗེ་བློན་ཆེན་ལས་དབུ་གཙོས་ཏེ་གིས་གཞན་མི་ཐོབ་མི་འདི་ཚུ་ཡང་ག་ར་མེདཔ་སྦེ་བཟོ་སྦེ་ད་ཨ་ནི་སྦེ་མེདཔ་བཟོ་བཏང་ཡི་ཟེར་ཞུ་ནི་ལགས། ཏེ་ད་ཧེ་མ་ལས་ཟུར་འཐུས་མང་སུ་ཐོབ་མི་འདི་ཚུ་ལྟོ་བཀོ་བའི་ཁར་ལུ་ཏེ་ཨ་ཙི་རེ་ཐོབ་མི་འདི་ཚུ་ཡང་ཏེ་ཕར་བརྡབ་སྦེ་འབདཝ་ད་ལུ་ཏེ་ང་ལྟ་བ་ཅིན་ཡོདཔ་ཅིག་དྭངས་གསལ་གྱི་ཐོག་ལས་སྦེ་ག་ར་འདྲ་མཉམ་ཚར་ཅིག་སྦེ་དམིགས་གཏད་འདི་ར་ཅིག་འདྲ་མཉམ་བཟོ་ནི་གི་ཤོ་སྙོམས་བཟོ་ནི་གི་ཅིག་ཨིན་མས་པ་ལགས། ལགས་ལགས་ལགས། ད་ལྟོ་གི་རིང་ལུ་ཏེ་གནས་ཚུལ་གྱི་ཏེ་མཚམས་དུམ་གྲ་ཅིག་ལེན་ཞིནམ་ད་སྦེ་ཏེ་ལོག་སྟེ་ར་ཏེ་གནས་ཚུལ་གྱི་ཤུལ་མ་དྲི་བ་ཞུ་ནི་གི་གོ་སྐབས་ཞུ་གེ་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ལས་རིམ་གཟིགས་གནང་མི་ག་ར་ལུ་ཏེ་གཟིགས་ཏེ་ར་བཞུགས་གནང་། ང་བཅས་ཀྱི་གནས་ཚུལ་གྱི་ཤུལ་ལས་ལོག་སྟེ་ར་ཏེ་ལས་རིམ་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་དེད་གཡོགཔ་གི་ས་སྟོང་ནང་ལུ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་དང་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་25རེས་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་ཡིག་ཆ་ངོ་མ་ཚུ་དང་སྦྲགས་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་25ལས་ལོ་ཊི་རི་དྲུག་ཟེར་མི་གློག་བརྙན་སྤྲོ་བ་ཆེ་ཏོག་ཏོ་ཅིག་ཆུ་བ་ཆུ་སི་ཊི་སི་ནི་མ་གློག་བརྙན་ཁང་ནང་ལུ་སྟོན་ནི་ཨིན་པས་ཟེར་ཞུ་ནི་ཨིན་ལགས། འདི་ནང་གཟིགས་པར་བྱོན་མི་ཚུ་གི་དོན་ལུ་ད་རུང་ཡང་ཁ་རྗེ་གདམ་འཐུ་གི་གསོལ་རས་ཡང་གནང་ནི་ཨིན་པས་ཟེར་ཞུ་ནི་ཨིན་ལགས། ཁ་རྗེ་གདམ་འཐུ་གི་གསོལ་རས་ནང་ལུ་བཅའ་མར་གཏོགས་ནི་གི་དོན་ལུ་ལོ་ཊི་རི་དྲུག་གི་ཤོག་འཛིན་འདི་བཏོག་སྟེ་སྦེ་བཀའ་དྲིན་བསྐྱང་གནང་། ཤོག་འཛིན་འདི་དང་གཅིག་ཁར་ཁོང་གི་ཁ་ཐུག་ལས་ཁ་རྗེ་གདམ་འཐུ་གི་ཤོག་འཛིན་ཅིག་ཡང་རིན་མེད་སྟོང་པ་སྦེ་བྱིན་ནི་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་ཤོག་འཛིན་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་25ལས་སྤྱི་ཟླ་12པའི་གི་སྤྱི་ཚེས་2ཚུན་ཚོད་ཀྱི་རིང་ལུ་བདུན་ཕྲག་གཅིག་གི་རིང་ལུ་ཨིན་པས། ག་ར་གིས་འདི་ནང་ལུ་བཅའ་མར་གཏོགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། གསོལ་རས་ཁ་གསལ་གྱི་དོན་ལུ་གསང་སྨོ་ཕེསི་བུཀ་པེཇ་ནང་གཟིགས་པ་ཅིན་ཁ་གསལ་སྦེ་ཧ་གོ་ཚུགས་པས་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་ཧེ་མ་ལས་གནས་སྐོར་འགོ་འདྲེན་མཐར་འཁྱོལ་ཅན་སྦེ་འཐབ་ཡོད་པའི་གི་ཉམས་མྱོང་ཡོདཔ་ལས་ད་རུང་ཡང་སྤྱི་ཟླ་12པའི་གི་སྤྱི་ཚེས་24ལས་ཉིན་གྲངས་17གྱི་རིང་ནཱ་ལནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་མཚོ་པདྨ་ཡངས་པ་ཅན་མ་ཎི་ཀ་རན་ཚ་ཆུ་ལ་སོགས་པ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཟེར་མས། དད་ཅན་འབྲུག་མི་གནས་སྐོར་བྱོན་འདོད་ཡོད་པ་ཅིན་17637657དང་7726 3166གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10:30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲུལ་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲུལ་ཁམས་ཀྱི་མིང་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་AMR ཟེར་སླབ་མས། འཕྲུལ་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ནཝ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲུལ་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲུལ་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གི་རྒྱུད་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བའི་ཡོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། སངས་རྒྱས་སྨོན་འཇུག་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་ལ་སྲས་མཁར་དགུ་ཐོག་གི་བཀྲ་ཤིས་རབ་གནས་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་3ལུ་སྐྱབས་རྗེ་རིན་པོ་ཆེ་མཆོག་དབུ་བཞུགས་ཐོག་ལས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་ཉིནམ་ལུ་མི་མང་ལུ་ལྟོ་ཁ་ཡང་དྲང་ནི་ཨིནམ་ལས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་ཐེག་མཆོག་རྣམ་གྲོལ་ཨོ་རྒྱན་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་དགྲ་མེད་རྩེ་བསྐང་གསོལ་ཆེན་མོ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་14ལས་འགོ་བཙུགས་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ད་དེ་ཁར་རྡོར་སེམས་མཐོང་གྲོལ་དང་རཀྴ་དམར་འཆམ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། ཨིན་རུང་ཚེས་བཅུ་དེ་ཁར་ཚོང་དང་རྩེདམོ་གི་རིགས་ཚུ་ག་ནི་ཡང་བཙུགས་མི་ཆོག་ནི་ཨིན་མས། ཁ་གསལ་གྱི་དོན་ལུ་17851931དང་16919813གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་གཅིག་དང་སྲུང་རྒྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886དང་ཡང་ན་www.smcl.bt གི་ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་གསོ་བའི་ལས་རོགསཔ་གཅིག་དང་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་17160538གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་དགེ་ཟོར་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨཕ་རི་ཀཱན་སུ་ཝའིན་ཕི་བར་དེ་འཇམ་ཏོང་ཏོ་སྦེ་འབུ་ཡི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་མཐུན་རྐྱེན་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་ཨིན་མས། ད་ལྟོ་ནད་གཞི་དེ་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འབད་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་ལས་ཕགཔ་ནད་གཞི་ཟིན་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555 དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538ཀླད་ཀོར་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་dechenchomo.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་1773101དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་tsewangtopgyal.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་ཏ་ཀེ་ཤུན་སྐེ་ལུ་མཇལ་འཕྲད་གནང་ཡི། རྒྱལ་ཡོངས་ཚོགས་སྡེ་བསྐྱར་ཞིབ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ངན་ལྷད་བཀག་ནི་གི་བརྩོན་ཤུགས་བསྐྱེད་དེ་ར་ཡོད་རུང་ཏེ་ངན་ལྷད་ཀྱི་གནད་དོན་འདི་ཡར་སེང་འགྱོ་སྟེ་ར་འདུག་ཟེར་ཨིན་པས། ཨམ་སྲུ་བདུན་གྱིས་འགྲུལ་འཁོར་བཱས་བཏང་ནི་སྦྱོང་བརྡར་འབད་དེ་ཏེ་ད་རེས་ལས་ཁྲོམ་སྡེ་འགྲུལ་འཁོར་ཡང་བཏང་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་ཏ་ཀེ་ཤུན་སྐེ་ལུ་མཇལ་འཕྲད་གནང་ཡི། ཏེ་བློན་པོ་འོགམ་འདི་འབྲུག་ལུ་ཉིནམ་གསུམ་གྱི་གཟིགས་སྐོར་ནང་བྱོན་ཡོདཔ་ད་ཁོ་དང་གཅིག་ཁར་འབྲུག་ལུ་ཇ་པཱན་གྱི་སྐུ་ཚབ་ཧི་རོ་ཤི་སུ་ཛུ་ཀི་ཡོདཔ་ཨིན་པས། ཏེ་གཞུང་གཉིས་ཀྱི་བར་ན་དངུལ་ཀྲམ་ས་ཡ་300་ལྷགཔ་ཅིག་གནས་པའི་ཏེ་གྲོགས་རམ་གྱི་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ད་ཏེ་དེ་ཨའི་དང་ཨ་ལུ་ཚུ་ལུ་གསོ་བའི་གཅེས་སྐྱོང་གི་ཏེ་ཅ་ཆས་བཀྲམ་ནི་གི་དོན་ལུ་ཨིན་པས། ཏེ་གནས་ཚུལ་གསར་ཐོན་ཅིག་དང་འཁྲིལཝ་ད་ཏེ་ནད་ཡམས་ཐོན་ཞིནམ་ལས་ཚུར་ཇ་པཱན་ལས་ཏེ་འབྲུག་ལུ་ཆེ་མཐོའི་འགོ་དཔོན་འོང་མི་འདི་འགོ་དང་པ་ཨིནམ་སྦེ་བཀོད་ནུག། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་སྤྱི་ལོ་2021་ལས་2022་ཀྱི་ཏེ་ངན་ལྷད་བཀག་སྡོམ་གྱི་ལོ་བསྟར་སྙན་ཞུ་གུ་ལུ་གསུང་གྲོས་གནང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་སྡེ་བསྐྱར་ཞིབ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ངན་ལྷད་བཀག་ནི་གི་བརྩོན་ཤུགས་བསྐྱེད་དེ་ར་ཡོད་རུང་ངན་ལྷད་ཀྱི་གནད་དོན་འདི་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། སྤྱི་ལོ་2021་སྤྱི་ཟླ་དང་པ་ལས་སྤྱི་ལོ་2021་སྤྱི་ཟླ་དྲུག་པ་ཚུན་འབདཝ་ད་ཧེ་མའི་ལོ་གཅིག་དང་ཕྱེད་ཀ་གི་སྙན་ཞུ་ནང་ངན་ལྷད་བཀག་སྡོམ་ལྷན་ཚོགས་ནང་ངན་ལྷད་དང་འབྲེལ་བའི་ཉོགས་བཤད་451་ལྷོད་དེ་ཡོདཔ་ཨིན་མས། ཨིན་རུང་ད་རེས་ལོ་གཅིག་གི་སྙན་ཞུ་ནང་ར་ཉོགས་བཤད་བཀོད་མི་435་ཐོན་ནུག། དེ་ནང་ལས་ཉོགས་བཤད་150་ལྷགཔ་ཅིག་དབང་ཚད་ལོག་སྤྱོད་ཀྱི་ཐོག་ཁར་འབད་མི་འདི་རྒྱལ་ཁབ་ནང་ངན་ལྷད་ཀྱི་ཚུ་གི་གྲས་ལས་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་ལས་ལས་སྡེ་ཚུ་གི་གྲས་ལས་ངན་ལྷད་མཐོ་ཤོས་ར་ས་གནས་གཞུང་ལུ་ཉོགས་བཤད་བྱ་དཀའ་ཁག་ཅིག་ལྷོད་མི་འདི་ཨིན་མས། ཏེ་ངན་ལྷད་ཀྱི་གནད་དོན་ཡར་སེང་འགྱོ་མི་ལས་བརྟེན་འཐུས་མི་ལ་ལུ་ཅིག་གིས་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་གོ་བརྡ་གི་ལས་རིམ་ཚུ་འཕྲོ་མཐུད་དེ་ར་བྱིན་དགོ་པའི་སྐོར་ལས་རྒྱབ་སྣོན་འབད་དགོ་པའི་ཞུ་བ་ཕུལ་ནུག། ད་ས་གནས་གཞུང་ཨིན་རུང་འདྲ་རྫོང་ཁག་ཨིན་རུང་འདྲ་ཏེ་ཡང་རྫོང་ཁག་འབད་རུང་གནས་སོར་འགྱོ་མི་ས་གནས་གཞུང་བཟུམ་ཅིག་འབད་བ་ཅིན་ཏེ་ལོ་ལྔ་གི་ནང་ན་ཚར་རེ་སོར་འགྱོ་ད་དབུ་ཁྲིདཔ་འདི་ཚུ་སོར་འགྱོ་བའི་སྒང་ལས་ཏེ་ཧེ་མ་གི་ལཱ་འཕྲོ་མཐུད་དེ་ཏེ་ལོག་བཙག་འཐུ་དབུ་ཁྲིདཔ་འདི་ཚུ་ལོག་སྟེ་བཙག་འཐུ་མ་གྲུབ་ད་ཏེ་སོར་ཡི་སོར་ཡི་འགྱོ་ད་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ནཱ་ལས་ཕར་འཕྲོ་མཐུད་དེ་ར་ཏེ་འབད་ཐབས་ཅིག་ཡོད་པ་ཅིན་ཟེར་མི་གི་ཡང་ཅིན་འབད་དགོཔ་འདུག་ཟེར་མི་ཅིག་ང་བཅས་ར་ཁ་ཐུག་ལས་ཕུལ་ནི་གི་འོས་འབབ་ཅིག་མེད་ག་ཟེར་ཚོགས་ཆུང་ལུ་དྲི་བ་འདི་དེ་ཨིན་ཟེར་ཞུ་ནི་ལགས། ཨིན་ན་འགོ་དཔོན་འདི་ཚུ་གིས་གཅིག་འདི་བསམ་པ་སེམས་ཁུར་འདི་ར་ཨིན་མས་པ་ལགས། ང་བཅས་ར་གི་དེ་ལས་གཅིག་ཀུན་སྤྱོད་རྣམ་གཞག་འདི་ར་ཨིན་པས་ལགས། ཏེ་མི་རང་སོ་སོ་གིས་ཨ་ནི་ང་བཅས་ཀྱིས་བསྒྱུར་བཅོས་མ་འགྱོ་བ་ཅིན་ཨ་ནི་ཏེ་དབང་ཚད་ལོག་སྤྱོད་ཨིན་རུང་འདྲ་བྱ་སྒོ་ལོག་སྤྱོད་ཨིན་རུང་འདྲ་ནི་ལོག་ལྟ་ར་བཞིན་དུ་ཐོན་ཏེ་ར་སྡོད་ནི་མས་པ་ལགས། ད་ང་བཅས་ཁ་ཐུག་ལས་ཨ་ནི་འདི་ཚུ་གིས་ཏེ་ང་བཅས་མ་ཁོང་ལོངས་སྤྱོད་འགྱོ་མི་ཚུ་ལུ་ང་བཅས་ནི་བཀག་འཛིན་འབད་ནི་དོན་ལུ་ང་བཅས་ནི་མར་ཕབ་ནི་དོན་ལུ་ཡང་ཅིན་ཁྲིམས་ཀྱི་ཁ་ཐུག་ལས་ཁོ་ར་ངན་ལྷད་བཀག་སྡོམ་གྱི་སྙན་ཞུ་ནི་འདུག། ང་བཅས་ཀྱིས་ཁྲིམས་ཨ་ཙི་བསྟར་སྤྱོད་འབད་འབད་ནེམ་བཟོ་དགོ་པའི་ལོ་རྒྱུས་ཁོང་གིས་ནཱ་བཀོད་དེ་འདུག། ཏེ་གནད་དོན་འདི་གུ་གསུང་གྲོས་གནང་བའི་ཤུལ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་གྱི་རྒྱབ་སྣོན་ལུ་རྒྱབ་སྐྱོར་ཡོད་མི་ལེགས་ལྡན་གཞུང་སྐྱོང་ཚོགས་ཆུང་དང་འཐུས་མི་ཚུ་གི་བར་ན་གསུང་གྲོས་གནང་ནི་གི་དོན་ལུ་ནང་འཁོད་ཀྱི་ཞལ་འཛོམས་ཅིག་ཚོགས་དགོ་པའི་ཞུ་ནུག། ད་རུང་སྙན་ཞུ་ནང་ལུ་མ་དངུལ་ས་ཡ་367་ལྷགཔ་ཅིག་གཞུང་ལུ་ལོག་བཙུགས་དགོ་པའི་ཡོད་ས་ལས་དངུལ་ཀྲམ་ས་ཡ་155་བཙུགས་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་མཇུག་ངེས་ཁྲལ་གྱི་ཏེ་དཔྱད་ཡིག་2022་ཅན་མ་འདི་ཆ་འཇོག་གནང་ཡི། ཏེ་དཔྱད་ཡིག་འདི་གི་ཐད་ཁར་ལུ་ཏེ་ཚ་གྱང་ཡོད་ལུགས་ཞུ་མི་དག་པ་ཅིག་ཐོན་ཡོད་རུང་དངུལ་རྩིས་བློན་པོ་གིས་ཏེ་དཔྱད་ཡིག་འདི་གི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་ནི་ཨིནམ་ལས་ཏེ་ཚ་གྱང་ལང་དགོཔ་མེད་ཟེར་ཨིན་པས། ཏེ་དཔྱད་ཡིག་འདི་ད་ལས་ཕར་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། སྒྲིག་གཞི་འདི་བརྩམས་པའི་ནམ་དུས་འདི་ནང་ལུ་འདི་ཚུ་ག་ར་བདེ་སྒྲིག་འབད་ཞིནམ་ད་སྦེ་སྦེ་ཏེ་བྱེམ་ག་ནི་མེད་པར་སྦེ་ང་ར་ང་བཅས་ར་གི་དམིགས་པ་བསྐྱེད་དོ་བཟུམ་སྦེ་ར་ཏེ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་ཏེ་རེ་བ་དང་སྨོན་ལམ་དང་བཅས་ཏེ་སྦེ་སྦེ་འདས་པའི་གི་བདུན་ཕྲག་གཅིག་གི་ནང་འཁོད་ནང་ལུ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་འབྱུང་དངུལ་གྱི་ཁྲལ་འདི་ཏེ་ད་མདང་ཞག་ང་ར་གིས་ཞུ་དོ་བཟུམ་སྦེ་རྒྱལ་རབས་ནང་ཚུད་པའི་གི་ཏེ་ང་བཅས་ཀྱི་ལམ་ལུགས་བཟང་པོ་ཅིག་ཏེ་ང་རའི་ཁ་ཐུག་ལས་བརྩི་མཐོང་དེ་སྦེ་ར་བསྐྱེད་དོ་ཟེར། ཏེ་འདི་ཨིན་པ་ལས་བརྟེན་ཏེ་སྦེ་བསྟར་སྤྱོད་འབད་བའི་གི་ནམ་དུས་འདི་ནང་ལུ་ཏེ་འདྲ་མཉམ་དང་དྲང་བདེན་ཏེ་ཡོདཔ་དང་མེད་པའི་གི་ཁྱད་པར་ཞུགས་མི་འདི་ཚུ་ཡང་ཏེ་ག་ར་འདི་གིས་སྦེ་ལེགས་ཤོམ་སྦེ་འགྲུབ་འགྱོ་བཅུག་ཟེར་གྱི་སྨོན་ལམ་དང་བཅས་ཏེ་སྦེ་སྦེ་ཏེ་ད་རེས་ག་ར་གིས་ཏེ་ཆ་འཇོག་གྲུབ་ནི་གི་ཏེ་རྒྱབ་སྐྱོར་འདི་གནང་འོང་ནི་རེ་བ་ཡོད་ཟེར་ཞུ་ནི། ད་རེས་ཁྲོམ་ཁ་ལས་ཕར་ཏེ་ཚོང་གི་གོང་ཚུ་ཡར་སེང་འགྱོ་དོ་ཡོད་མི་དང་བསྟུན་ཚོགས་ཁང་ནང་ལུ་ཡང་བསྟན་རྒྱས་བློན་པོ་ལུ་ཏེ་ལྷན་ཁག་གིས་གོང་ཚད་ཚད་འཛིན་འབད་ནི་གི་ཏེ་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ག་ཟེར་བའི་གི་དྲི་བ་ཞུ་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་མི་ཚུ་གིས་རང་ལུ་དགོཔ་བསྟན་ཏེ་གིས་ཏེ་ཅ་ཆས་ཚུ་ཉོ་ནི་མ་གཏོགས་གཞན་དོན་དག་མེད་པའི་གི་ཏེ་ཅ་ཆས་ཚུ་གུ་ལུ་འགྲོ་སོང་བཏང་ནི་འདི་མར་ཕབ་འབད་དགོ་ཟེར་ཨིན་པས། ཏེ་གནད་དོན་འདི་གི་ཐོག་ལུ་ཏེ་དྲི་བ་འདི་ཡང་མཁར་ཡུན་རིང་གི་འཐུས་མི་གིས་ཞུ་ཡོདཔ་ཨིན། ད་རེས་སྤྱི་ཚོགས་ནང་དངུལ་ཕོགས་ཡར་སེང་དང་ཁྲལ་ཡར་སེང་གི་སྐོར་ལས་གསུང་གྲོས་གནང་མི་དང་འབྲེལ་ཁྲོམ་ཁ་ལས་ཕར་ཅ་རྣམ་གྱི་གོང་ཚུ་ཡར་སེང་འགྱོ་སྟེ་ཡོདཔ་ཨིན་པས། ཏེ་མཁར་ཡུན་རིང་གི་འཐུས་མི་ཚེ་རིང་ཆོས་སྒྲོན་གྱིས་འབད་བ་ཅིན་འདི་གིས་དངུལ་ཕོགས་རྐྱངམ་ཅིག་གུ་བརྟེན་ཏེ་མི་ལེ་ཤ་ཅིག་ལཱ་ཁག་བཏང་སྟེ་འདུག་ཟེར་ཨིན་མས། མོ་གིས་ཞུ་མི་ནང་ན་གཞོན་ཚུ་ཕྱི་རྒྱལ་ལས་ཕར་འགྱོ་མི་གི་དོན་དག་ཅིག་ཅ་ཆས་ཚུ་གོང་ཚད་མཐོ་ནི་དེ་གིས་ཨིན་པས་ཟེར་ཞུ་ཡི། འདི་ལུ་བསྟན་རྒྱས་བློན་པོ་གིས་ཞུ་མི་ནང་སྤྱིར་བཏང་ལུ་ཚོང་གི་གོང་ཡར་སེང་འགྱོ་སྟེ་ར་ཡོད་རུང་མཁོ་ཆེ་བའི་ཅ་ཆས་ཚུ་གི་གོང་ཚད་འདི་དེ་ཅིག་ར་ཡར་སེང་མ་འགྱོ་ཟེར་ཨིན་པས། ཐབས་ལམ་འདི་ང་བཅས་རེ་རེ་མི་རེ་རེ་གི་ལག་པར་ཡོད་ཟེར་ཞུ་ནི་ལགས། ང་བཅས་ག་ར་ཨིན་ཌི་བི་ཇུ་ཨལ་ལི་ཨིང་སྐད་ནང་འབད་བ་ཅིན་ཨི་ཀོ་ནོ་མིག་ཡུ་ནིཊ་ཟེར་སླབ་མི་ང་བཅས་ག་ར་ཨི་ཀོ་ནོ་མིག་ཡུ་ནིཊ་ཨིན། ད་རེས་སྟབས་མ་བདེཝ་ཐོན་ཨིན་ཕི་ལེ་ཤཱན་འདི་ཚུ་ཐོན་འབདཝ་ད་ཉོ་དགོ་མི་ཅ་ལ་འདི་བདེན་ཏོག་ཏོ་སྦེ་ཉོ་དགོ་མི་ཅ་ལ་བཟའ་འཐུང་གི་རིགས་འདི་ཚུ་འདི་ཉོ་ར་ཉོ་དགོ་པས་ལགས། ཀབ་གོ་ལ་འདི་ཚུ་རང་གི་ཨ་ལོ་ཚུ་ལུ་དགོ། དཔེ་ཆ་ལྟ་མི་སློབ་གྲྭ་གི་དོན་ལུ་དགོ་འབད་བ་ཅིན་ཉོ་ར་ཉོ་དགོ་པས། གཞན་ཅ་ལ་འདི་ཚུ་འདི་ཨ་ཙི་ཅིག་མ་ཉོ་བར་མཚམས་བཅད་ཅིག་སྦེ་བཞག་ད་རུང་ཏེ་འདི་ཨིན་ཕི་ལེ་ཤཱན་ལུ་གནམ་མེད་ས་མེད་ཕན་ཐོགས། འདི་ཨིན་ཕི་ལེ་ཤཱན་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན་ལགས། འདི་གོང་ཚད་ཡར་སེང་མ་འགྱོ་ནི་གི་དོན་ལུ་ཐབས་ལམ་ཅིག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་རྒྱལ་ཁབ་ནང་ཚོང་དང་དཔལ་འབྱོར་ཉམས་འགྱོ་བའི་བརྡ་སྟོན་དོ་ཡོདཔ་ལས་དེ་གི་དོན་ལུ་གྲ་སྒྲིག་འབད་དགོཔ་སྦེ་ཞུ་ཡི། བློན་པོ་གིས་ཞུ་མི་ནང་ད་རེས་ཏི་རུ་བསག་མི་དེ་གིས་ཚོང་དང་དཔལ་འབྱོར་ཉམས་འགྱོ་བའི་གནས་སྐབས་ནང་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཏེ་ལྟ་བཤལ་གོང་འཕེལ་བཏང་ནིའི་དོན་ལུ་གཞུང་གིས་ཏེ་བསམ་གྲུབ་ལྗོངས་མཁར་དང་བསམ་རྩེ་དེ་ལས་དགེ་ལེགས་ཕུག་ལུ་ཏེ་འཛུལ་སྒོ་ཐེབས་གསུམ་སྒོ་ཕྱེ་ནི་གི་འཆར་གཞི་འདུག། དེ་ཡང་ད་རེས་རྒྱལ་ཡོངས་ཚོགས་སྡེ་དྲི་བཀོད་ཀྱི་སྐབས་ལུ་ཕྱི་འབྲེལ་བློན་པོ་གིས་ཞུ་ཡོདཔ་ཨིན། ད་རུང་བློན་པོ་གིས་ཞུ་མི་ནང་རྫོང་ཁག་དེ་ཚུ་ནང་ཏེ་ལྟ་བཤལ་གོང་འཕེལ་བཏང་ནིའི་དོན་ལུ་འཆར་གཞི་དང་ཏེ་ལས་རིམ་གཞན་ཡང་ཡོད་ཟེར་ཨིན་མས། ནུབ་ཕྱོགས་རྫོང་ཁག་ཚུ་ལྟ་བཤལཔ་ཚུ་འོང་སའི་ས་གོ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཏེ་ཕྱི་འབྲེལ་བློན་པོ་གིས་ཞུ་མི་ནང་ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཌོ་ལར་65ལས་སྤྲོད་མ་དགོ་རུང་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་ལྟ་བཤལཔ་དེ་ཅིག་ར་མི་འོང་མས་ཟེར་ཨིན་མས། ཨིན་རུང་འཛུལ་སྒོ་ཐེབས་གསུམ་འདི་སྒོ་ཕྱེ་བའི་སྒང་ལས་ལྟ་བཤལཔ་ཐོན་འོང་མནོ་བའི་རེ་བ་ཡོདཔ་ད་འབྲུག་གི་ཁ་ཐུག་ལས་གྲ་སྒྲིག་འབད་དེ་ཡོད་རུང་རྒྱ་གར་རྒྱལ་ཁབ་ཀྱི་ཧོངས་ལས་ལཱ་ཚུ་འབད་ནི་ལུ་སྒུག་དོ་ཟེར་ཨིན་མས། དེ་མ་ཚད་གཞུང་གིས་མོང་སྒར་དང་དགེ་ལེགས་ཕུག་ག་འབད་རུང་ཅིག་ནང་རྒྱལ་སྤྱིའི་གནམ་གྲུ་ཐང་སྒོ་ཕྱེ་ནི་གི་ལས་རིམ་ཡོདཔ་ལས་དེ་གིས་ཡང་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལྟ་བཤལ་གོང་འཕེལ་འགྱོ་བའི་རེ་བ་ཡོད་ཟེར་ཨིན་མས། ཁ་ཙ་ང་བཅས་བསྟན་རྒྱས་བློན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ཤར་ཕྱོགས་རྫོང་ཁག་བདུན་ལུ་ལྟ་བཤལ་བཟོ་ནི་གི་དོན་ལུ་ཏེ་ཁོང་གི་ལས་རིམ་ཤའིན་ཟེར་མི་ཅིག་ལགས། Sustainable Hospitality Industries Inclusive of Nature Entrepreneurs ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ཨ་ནི་འདི་རྫོང་ཁག་བདུན་འདི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་བཟོ་དོ་ཟེར་ཞུ་ནི་སྦེ་ཨིན་ལགས། བློན་པོ་གིས་ཞུ་མི་ནང་ལས་འགུལ་འདིའི་དོན་ལུ་ཡུ་རོ་ས་ཡ་2.3་གནས་ནི་ཨིནམ་ད་རྫོང་ཁག་དེ་ཚུ་གི་ཁ་ཐུག་ལས་ར་འབད་རུང་ལྟ་བཤལ་གོང་འཕེལ་བཏང་ནི་གི་ལས་རིམ་ཚུ་བརྩམ་དགོ་ཟེར་ཨིན་མས། དེ་དང་གཅིག་ཁར་UNDP གི་ཁ་ཐུག་ལས་ང་བཅས་གཞུང་དང་མཉམ་གཅིག་ཁར་ལག་ལེན་འཐབ་ཞིནམ་ལས་ཌོ་ལར་ཡོདཔ་ཅིག་ས་ཡ་4.8འབད་མི་ཅིག་ཏེ་འཛམ་གླིང་རི་དྭགས་སེམས་ཅན་གྱི་ལས་རིམ་གྱི་ཐོག་ལས་སྦེ་ཏེ་ང་བཅས་རྫོང་ཁག་བཀྲ་ཤིས་གཡང་རྩེ་བཀྲ་ཤིས་སྒང་ལྷུན་རྩེ་མོང་སྒར་དང་གཞལམ་སྒང་གི་རྫོང་ཁག་ནང་ལུ་ཤུགས་བཏོན་ནི་གི་དོན་ལུ་ལས་རིམ་ལེ་ཤ་ཅིག་ར་བཟོ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་གཙོ་བོ་ར་འགན་ཁུར་འདི་མ་པ་ང་བཅས་ར་རྫོང་ཁག་ཚུ་ལུ་ཡང་ཕོགཔ་ཨིན་ཟེར་ཞུ་ནི་སྦེ་ཨིན། བློན་པོ་གིས་འབད་བ་ཅིན་ལྟ་བཤལཔ་ཚུ་ས་གོ་ག་ཏེ་ར་འགྱོ་སྟེ་འབད་རུང་ཁོང་ཆ་ཁྱབ་ལས་བསྡུ་མི་གི་འཐུས་ཚུ་མི་སེར་ག་ར་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ད་རུང་འཛུལ་སྒོ་གསརཔ་གསུམ་འདི་གུ་ལུ་གཞུང་གིས་ངང་ལམ་དང་པན་སྦང་དེ་ལས་ལྷ་མོའི་རྫིང་ཁ་ལུ་ཡང་འཛུལ་སྒོ་ཕྱེ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་གཟའ་དྲོ་པ་ཆུ་ཚོད་11དེ་ཅིག་ཁར་ལུ་པདྨ་དགའ་ཚལ་དང་ཚེ་གླིང་སྒོར་གྱི་བར་ན་ཏེ་ས་གནས་ཝ་སྒོམ་བྲག་ལུ་ཏེ་རྡོ་དཀར་འབག་མི་སྣུམ་འཁོར་ཊཱག་ཅིག་འབོག་རིལ་བའི་རྐྱེན་ངན་ནང་མི་གཉིས་ལུ་ཤི་རྐྱེན་བྱུང་ནུག། ཏེ་རྒྱ་གར་གྱི་མི་ཁུངས་ཨིན་མི་འགྲུལ་པ་དེ་ཁ་ཐུག་མ་བསད་དཔ་ཨིན་རུང་ཏེ་དེད་གཡོགཔ་དེ་པདྨ་དགའ་ཚལ་སྨན་ཁང་ནང་བསྐྱལ་བའི་ཤུལ་ལུ་གྱོངས་སོཔ་ཨིན་མས། ཏེ་སྣུམ་འཁོར་དེ་དོ་བ་དེ་སྦེ་བསམ་གྲུབ་ལྗོངས་མཁར་འགྱོ་བའི་སྐབས་ལུ་འབོག་རིལ་ཡོདཔ་ད་ད་ལྟོ་ཁྲིམས་སྲུང་འགག་པ་ཚུ་གིས་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ད་རེས་ནངས་པ་ཨམ་སྲུ་ཚུ་གིས་ཡང་ཏེ་ཕོ་སྐྱེས་ཚུ་བཟུམ་སྦེ་ར་ལཱ་འབད་ནི་འགོ་བཙུགས་ཏེ་འདུག། ཏེ་དེ་ཡང་ཨམ་སྲུ་བདུན་གྱིས་འགྲུལ་འཁོར་བཱས་བཏང་ནི་སྦྱོང་བརྡར་འབད་ཡོདཔ་ད་ཏེ་ད་ལས་ཕར་ཁོང་ཆ་ཁྱབ་ཀྱིས་ཏེ་ཁྲོམ་སྡེ་འགྲུལ་འཁོར་ཚུ་བཏང་ནི་ཨིན་མས། ཁོང་ཨམ་སྲུ་བདུན་གྱིས་ཟླཝ་བརྒྱད་ཀྱི་སྦྱོང་བརྡར་མཐར་འཁྱོལཝ་མ་ཚད་བཀྲག་བཏང་ནི་དང་ཚོང་གི་རིག་རྩལ་གོང་འཕེལ་སྦྱོང་བརྡར་ཡང་འབདཝ་ཨིན་མས། ཧེ་མ་ཁོང་ཆ་ཁྱབ་ཁྲོམ་སྡེ་འགྲུལ་འཁོར་བཱས་ཀྱི་གླ་ཆ་ལེན་མི་ཨིན་རུང་སི་མཱཊ་ཀཱཌ་རིམ་ལུགས་འགོ་བཙུགས་ཞིནམ་ལས་ཁོང་ཆ་ཁྱབ་དེཝ་ཚར་གཅིག་སྦེ་ལུས་སོ་ནུག། འབད་ཚུགསཔ་དང་མི་ཚུགསཔ་མེན་པར་འབད་མ་འབད་གི་ཁྱད་པར་ཅིག་འོང་ནི་མས། ང་བཅས་ཚར་གཅིག་མ་གཏོགས་ད་གིས་ཚར་གཅིག་འབད་ད་ནི་ཟེར་མནོ་སྦེ་དེ་ལས་ཨ་ནཱ་ལས་བློ་སྟོབས་ཐོབ་སྦེ་ཏེ་ང་བཅས་ཀྱིས་འབད་ནི་ཟེར་ང་བཅས་ར་གིས་ཁས་བླངས་འབད་སྦེ་ཨ་ནི་སྦེ་འོང་ཡི་ཟེར་ཞུ་ནི། གཞུང་གིས་ཨ་ནེམ་ཅིག་ཟད་འགྲོ་བཏང་སྦེ་ཏེ་ཨ་ནེམ་ཅིག་གོ་སྐབས་གནང་ཨ་ནེམ་ཅིག་སྦྱོང་བརྡར་ག་ར་འབད་ཚུགས་ད་ཤུལ་ལས་ཨ་ནི་སྦེ་གཞུང་ལུ་ཨ་ནི་སྦེ་ར་ཕྱག་ཞུ་ནི་ཟེར། སྟབས་མ་བདེཝ་དང་འབྱུང་ནི་དང་མ་འབྱུང་འདི་ཉིནམ་འདི་གནམ་མེད་ས་མེད་མི་འབྱུང་ཟེར་མནོ་མས། དེ་ལས་ཨམ་སྲུ་བུ་ཚུ་ཅིག་འབད་འབད་ཅིན་ཕྱི་རུ་གི་འབད་བ་ཅིན་ཨ་ཙི་སྟབས་མ་བདེཝ་ཐོན་ནི་བཟུམ་མཐོང་མས་ལགས། ད་ངེའི་ཁ་ཐུག་ལས་འབད་རུང་ཨམ་སྲུ་འདི་ཚུ་ལུ་སླབ་བྱ་འདི་ད་བུ་ཚུ་འདི་ཚུ་གིས་འབད་ཚུགས་མས། དེ་ལས་ཨམ་སྲུ་བུ་ཚུ་གིས་འབད་མི་ཚུགས་མས་ཟེར་དཔེ་ཅིག་མིན་འདུག། ལཱ་ག་བཟུམ་འབད་རུང་གདོང་ཁར་འཐོན་སྦེ་ལཱ་འབདཝ་ད་ཙམ་ཅིག་ཤེས་པས་ལགས། སྦྱོང་བརྡར་འདི་ཡང་ལཱ་གཡོག་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་དེ་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་སྦེ་འགོ་འདྲེན་འཐབ་ཡོདཔ་ཨིན་མས། ང་བཅས་བསམ་ཐང་སྦྱོང་བརྡར་སྤེལ་ཁང་གིས་ད་རེས་ཁོང་མི་ངོམ་བརྒྱད་དེམ་ཅིག་དེད་གཡོགཔ་སྦྱོང་བརྡར་སི་ཊི་བཱས་ཀྱི་སྦྱོང་བརྡར་འབད་ཚར་བའི་གི་ཤུལ་ལས་ལག་ཁྱེར་གནང་ནི་གི་སྒོ་འབྱེད་རྟེན་འབྲེལ་བརྩི་ནི་གི་དོན་ལས་འདི་གཙོ་བོ་ར་རོགས་ཨམ་སྲུ་ཆ་ཁྱབ་ལུ་སྤྲོ་བ་བསྐྱེད་བཅུག་ནི་དང་འདི་ནང་ནས་འདི་ལས་འགོ་ཐོག་དང་པ་ཨིན་ཟེར་ཞུ་ནི་ལགས། ཁོང་ཆ་ཁྱབ་ཨ་ནི་འབདཝ་ད་ལུ་ཏེ་ད་རེས་འབདཝ་ད་རོགས་བུམོ་འདི་ཚུ་གིས་འབད་ཚུགསཔ་དང་མ་ཚུགསཔ་ཀྱི་འདི་མ་པ་ལས་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བུམོ་འདི་ཚུ་གིས་རོགས་ང་བཅས་བུ་ཚུ་བ་ལྷགཔ་སྦེ་འབད་ཚུགས་པས་ཟེར་ཞུ་ནི་ལགས། So these seven women, you know, they are the first ever. ཁོང་ཨམ་སྲུ་བདུན་འདི་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་དང་པམ་ཨིན་པའི་ཁར་ང་ཡང་འདུག། ཁོང་ཆ་ཁྱབ་སེམས་ཤུགས་དང་སྤྲོ་བ་ཡོད་མི་ཚུ་འབདཝ་ལས་ཕོ་སྐྱེས་ཚུ་བཟུམ་སྦེ་ར་འབད་ཚུགས་ནི་དེ་གིས་དཔའ་ཉམས་ཡོད། Also, they have lots of willpower and determination. དེ་དང་གཅིག་ཁར་ཁོང་ཆ་ཁྱབ་ལུ་སྣུམ་འཁོར་ཆེ་བ་བཏང་ནི་གི་ལག་ཁྱེར་ཡང་ཡོདཔ་ལས་ད་རིས་ལས་ཁོང་གིས་ཁྲོམ་སྡེའི་འགྲུལ་འཁོར་བཱས་བཏང་ནི་གི་འགོ་བཙུགས་ཡོདཔ་ཨིན། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ལུ་ཏེ་ཨེ་ཕི་རི་ཀཱན་སུ་ཝའིན་ཕི་བར་ཟེར་མི་ཕག་ནད་འདི་ཐོན་ཏེ་ཡོདཔ་སྦེ་སྙན་ཞུ་འབད་ནུག། དེ་གིས་འབད་ཏེ་ཉིནམ་17གྱི་ནང་འཁོད་ལུ་བརྒྱད་ཟུར་གཡུས་ཚན་ནང་གི་ཏེ་ཕགཔ་གསོ་ཁང་ཅིག་ནང་ལུ་ཏེ་ཕགཔ་11ཤི་ཡོདཔ་ཨིན་པས། ཏེ་སྒོ་ནོར་འགོ་དཔོན་ཚུ་དང་འཁྲིལ་བ་ཅིན་ཕགཔ་གསོ་མི་ཇོ་བདག་འདི་གིས་མོང་སྒར་དང་རྩི་རང་ལས་ཕགཔ་15འབག་འོང་ནུག་ཟེར་ཨིན་པས། ཨིན་རུང་ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ད་ལྟོ་ནད་གཞི་འདི་ག་ཏེ་ལས་ཐོན་ཡོདཔ་ཨིན་ན་ཧ་གོ་མ་ཚུགས་པར་ཡོདཔ་ཨིན་པས། ཏེ་འགོ་དཔོན་ཚུ་གིས་ནད་གཞི་འདི་གཞན་ཁར་མཆེད་མ་བཅུག་པར་བཞག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། ཏེ་ཕག་ནད་འདི་གིས་ཕགཔ་ཚུ་ཤི་ནི་གི་ཉེན་ཁ་ཆེ་སུ་ཡོད་རུང་ཏེ་མི་ལུ་འདི་ཉེན་ཁ་མེདཔ་ཨིན་པས། ད་རེས་ནངས་པ་རྒྱལ་ཁབ་ནང་འཁོད་ལུ་ཡོད་པའི་གི་ཏེ་གནས་ཚུ་བརྗེ་བར་འགྱོ་མི་མང་སུ་ཐོན་དོ་ཡོདཔ་ད་དེ་ཚུ་གི་གྲས་ལས་གཅིག་ཧཱ་གི་རང་བཙན་གནས་འདི་ཨིན་པས། ཏེ་ད་རེས་གནས་འདི་མཇལ་བར་མི་ལེ་ཤ་འོང་དོ་ཡོདཔ་ཨིན་མས། སྐྱེས་ལོ་51ལང་མི་བསམ་གྲུབ་ཀྱིས་རང་བཙན་གནས་མཇལ་བར་འོང་མི་ཚུ་གི་དོན་ལུ་གནས་ཀྱི་སྦོ་ལོགས་ཁར་ས་ཆ་གླ་ཁར་ལེན་ཞིནམ་ལས་མགྱོན་ཁྱིམ་ཅིག་རྐྱབ་ནུག། ཏེ་མགྱོན་ཁྱིམ་དེ་ནང་སྟབས་གཅིག་ལུ་མགྱོནམ་50དེ་ཅིག་ཤོངམ་ཨིན་མས། ཁོ་གིས་སླབ་མིའི་ནང་ཧེ་མ་གཞི་རྟེན་མཐུན་རྐྱེན་ཚུ་མེད་ནི་དེ་གིས་མི་ཚུ་གིས་གནས་ཀྱི་ས་གོ་ནང་སྒར་བཅག་ཞིནམ་ལས་ཕྱགས་སྙིགས་ལེ་ཤ་སྦེ་བཀོ་བཞགཔ་མས་ཟེར་བཤད་ཅི། ད་མི་གཅིག་དང་གཉིས་མེན་པས་ལགས། ཏེ་མི་བརྒྱ་བརྒྱ་སྦེ་འོང་མི་གུ་ལས་ཏེ་ད་དེ་གི་ལག་ལེན་འཐབ་མི་ཅིག་ག་ཡང་མིན་འདུག། རོགས་ད་རིས་འོང་ད་རིས་འདི་ཏེ་ནཱ་ལས་སྦེ་ཏེ་མི་འགྱོ། དེ་གི་ནངས་པ་འོང་མི་དེ་གི་ཕྱགས་སྙིགས་འདི་ད་རུང་ཧེང་སྐལ་ར་བཀང་། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཐོནམ་སྦེ་གུ་ལས་ཏེ་ནཱ་ཏེ་རོགས་དྲག་ཤོས་དྲུང་པ་བུ་གིས་ཏེ་ད་ཨ་ནཱ་ལུ་ཏེ་ཨ་ནི་སྦེ་ང་བཅས་ར་མགྱོན་ཁྱིམ་ཅིག་རྐྱབ། ཏེ་ཨ་ནི་བཟུམ་སྦེ་མི་སྡོད་ས་ཅིག་ཡོད་པ་ཅིན་འདི་ཏེ་མཐུན་རྐྱེན་ཅིག་ཡོད་པ་ཅིན་ལེགས་ཤོམ་འོང་ནི་མས་ཟེར་ཨ་ནི་ཅིག་གསུངས་འབདཝ་ད་ལུ་ཏེ་ང་གིས་གོ་སྐབས་ཅིག་ལེན་སྦེ་ཏེ་ཨ་ནི་གི་ལཱ་ཅིག་འབད་ཚུགས་པ་ཅིན་དང་པ་རང་གི་ཨ་ལུ་གཉིས་པ་སོངམ་ད་ལུ་ཏེ་ང་བཅས་ཀྱི་ན་གཞོན་གཅིག་གཉིས་ཅིག་ལུ་ཡང་ལཱ་གི་གོ་སྐབས་ཅིག་སྤྲོད་ཚུགས་ནི་མས་ཟེར་མནོ་སྟེ་སྦེ། གནས་མཇལ་བར་འོང་མི་ཚུ་གིས་འབད་རུང་གནས་དེ་ཁར་ལུ་མགྱོན་ཁྱིམ་ཅིག་ཡོད་ནི་དེ་གིས་སྟབས་བདེ་བས་ཟེར་ཨིན་མས། ཁག་ཆེ་ཤོས་ཨ་ནི་ཨིན་པས་ལགས། ཟ་ཁང་དང་ཏེ་དེ་ལས་ཆབ་གསང་འདི་སྨོ་ཤིག་ཨ་ནཱ་ཨ་ནི་སྦེ་འོངམ་ད་ལུ་ཆབ་གསང་བཏང་སའི་ས་གོ་མིན་ནུག། ཆབ་གསང་ཅིག་ཟ་ཁང་འདི་སྦྱིན་བདག་འདི་གིས་ཆབ་གསང་འདི་ཏིག་ཏིག་སྦེ་ཡོད། བཞེས་སྒོ་འདི་ཧིང་སངས་ས་ཅིག་ཏིག་ཏིག་སྦེ་ཡོད་པ་ཅིན་ཨ་ནི་སྦེ་ཟེར་ཞུ་ནི། གནས་སྐོར་རྐྱབ་མི་འདི་ང་བཅས་ར་འབྲུག་པའི་ད་ལོ་གཅིག་ལས་གཅིག་ཆུང་སུ་མི་ཆེ་སྨོ་ལགས། ད་ཨ་ལུ་ཨ་ལུ་འདི་ཚུ་གིས་ཨ་ནི་སྦེ་ཆུང་ཀུ་གུ་ལས་ཤི་ནི་ན་ནི་ག་ར་ཧ་གོ་ཡི་པ་ལགས། ཨ་ནི་འབད་ནི་གིས་རུང་ད་ཐོན་སྐྱེད་དང་ཨ་ནི་བཟུམ་རུང་རྒྱ་གར་ས་ཁར་བཟུམ་སྦེ་ཨ་ནི་བཞེས་སྒོ་ཟ་ས་གི་ས་གོ་འདི་ཚུ་དེ་ལས་ རྟ་ག་རི་མ་ཐལ་ས་འབདན་རྟ་ག་རི་ཐལ་ས་འབདན་ནཱ་ད་ལྟོ་གི་སྦྱིན་བདག་ཚུ་བཟུམ་སྦེ་བཱསི་ཨ་ནི་བཟུམ་བཙུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ཨ་ནི་བཟུམ་མཇལ་ནི་ནང་ཏེ་སྟབས་བདེ་ཏོག་ཏོ་འདུག་ལགས། མགྱོན་ཁྱིམ་གྱི་ཇོ་བདག་དང་འཁྲིལ་བ་ཅིན་བདུན་ཕྲག་ཨ་རྟག་ར་ཐིམ་ཕུག་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་མི་500ལྷགཔ་རེ་གནས་འདི་མཇལ་བར་འོང་ནི་འདུག་ཟེར་ཨིན་མས། དེ་གུ་བསམ་རྩེ་དང་ཧཱ་གི་བར་ན་གཞུང་ལམ་འདི་བསལ་ཚར་བའི་སྒང་ལས་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་གུ་རུ་རིན་པོ་ཆེ་དང་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་བྱིན་གྱིས་བརླབས་ཡོད་པའི་ཡིད་ཆེས་བསྐྱེད་མི་རྩ་ཆེ་བའི་རང་བཙན་གནས་འདི་ཧཱ་དང་ཆུ་འཛོམས་ཀྱི་གཞུང་ལམ་ཁ་ལས་སྣུམ་འཁོར་ནང་ལུ་དུས་ཡུན་ཆུ་ཚོད་4དེ་ཅིག་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་ཏཱ་ཀེ་ཤུན་སྐེ་ལུ་མཇལ་འཕྲད་གནང་ཡི། རྒྱལ་ཡོངས་ཚོགས་སྡེ་བསྐྱར་ཞིབ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ངན་ལྷད་བཀག་ནི་གི་བརྩོན་ཤུགས་བསྐྱེད་དེ་ར་ཡོད་རུང་ཏེ་ངན་ལྷད་ཀྱི་གནད་དོན་འདི་ཡར་སེང་འགྱོ་སྟེ་ར་འདུག་ཟེར་ཨིན་པས། ཨམ་སྲུ་བདུན་གྱིས་འགྲུལ་འཁོར་བཱསི་བཏང་ནི་སྦྱོང་བརྡར་འབད་དེ་ཏེ་ད་རེས་ལས་ཁྲོམ་སྡེ་འགྲུལ་འཁོར་ཡང་བཏང་ནི་འགོ་བཙུགས་ཏེ་འདུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་24གི་རིང་ལུ་ཏེ་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དགུ་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་དགེ་སློང་ནང་འཛུལ་ནི་ཆོས་འཆད་ཉན་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་རྩིས་ལྷབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་ཉིམ་ཕྱེད་ཚུན་ཚོད་ལུ་ཏེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་ཉིམ་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་1གཟའ་པ་སངས་ལུ་དྲོ་པ་ཆུ་ཚོད་8དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་རིག་གནས་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མགྱོནམ་སྐྱེལ་ལེན་འབད་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་འབྲུག་གི་དངུལ་ཕོགས་གཞི་བསྒྱུར་གྱི་དཔྱད་ཡིག་2022ཅན་མི་གུ་ལུ་གསུང་གྲོས་གནང་ཡོད་མི་གུ་ལུ་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་ཚུ་དང་གཅིག་ཁར་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། སངས་རྒྱས་སྨན་ལྗོངས་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་ལ་སྲས་མཁར་དགུ་ཐོག་གི་བཀྲ་ཤིས་རབ་གནས་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་3ལུ་སྐྱབས་རྗེ་རིན་པོ་ཆེ་མཆོག་དབུ་བཞུགས་ཐོག་ལས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་ཉིནམ་ལུ་མི་མང་ལུ་ལྟོ་ཁ་ཡང་དྲང་ནི་ཨིནམ་ལས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་ཐེག་མཆོག་རྣམ་གྲོལ་ཨོ་རྒྱན་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་དགྲ་མེད་རྩེ་བསྐང་གསོལ་ཆེན་མོ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་14ལས་འགོ་བཙུགས་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ད་དེ་ཁར་རྡོར་སེམས་མཐོང་གྲོལ་དང་རཀྴ་དམར་འཆམ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། ཨིན་རུང་ཚེས་10དེ་ཁར་ཚོང་དང་རྩེདམོ་གི་རིགས་ཚུ་ག་ནི་ཡང་བཙུགས་མི་ཆོག་ནི་ཨིན་མས། ཁ་གསལ་གྱི་དོན་ལུ་178531དང་16919813གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་གཅིག་དང་སྲུང་རྒྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886དང་ཡང་ན་www.smcl.bt གི་ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སོའི་ལས་རོགསཔ་གཅིག་དང་འཆམ་ཆ་མེད་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་171053་8ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་དགེ་ཟོར་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨཕ་རི་ཀཱན་སུ་ཝའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་ཡི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་མཐུན་རྐྱེན་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་ཨིན་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འབད་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བཏོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་ལས་ཕགཔ་ནད་གཞི་ཟིན་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538་ཀླད་ཀོར་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ལགས། ཏེ་ང་བཅས་ད་ལྟོ་གི་ལས་རིམ་འདི་ཏེ་ད་ཅི་གི་འཕྲོ་མཐུད་ཨིན་ཟེར་ཞུ་ནི། ཏེ་ད་ལྟོ་འགོ་ཐོག་དང་པ་ཏེ་ལས་རིམ་གཟིགསཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་གནད་དོན་འདི་ཏེ་ད་རིས་ཀྱི་དོན་ཚན་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་ཏེ་གསུང་གྲོས་གནང་མི་གང་ཡོད་པའི་གི་ཏེ་དོན་ཚན་ཏེ་འབྲུག་གི་དངུལ་ཕོགས་སྒྲིག་བཀོད་དང་གཞི་སྒྱུར་གྱི་དཔྱད་ཡིག་2022ཅན་མ་གི་ཏེ་དོན་ཚན་འདི་གུ་ལུ་ཏེ་ང་བཅས་གྲོས་བསྡུར་གྱི་ལས་རིམ་འབད་བའི་གང་ཡོད་ཟེར་ཞུ་ནི་ལགས། ད་སྐུ་མགྲོན་གྱི་ངོ་སྤྲོད་ཕུལ་རོགས་ཞུ་བ་ཅིན་ཏེ་དང་པ་ར་ཏེ་ཆེ་བསྟོད་ཅན་གྱི་འཐུས་མི་ཀུན་ལེགས་དབང་ཕྱུག། ཏེ་དེ་བཟུམ་སྦེ་ར་ཆེ་བསྟོད་ཅན་གྱི་འཐུས་མི་ཟླ་བ་ཡོད་ཟེར་ཞུ་ནི་ལགས། ད་མ་པ་འབྲུག་གི་ཏེ་དངུལ་ཕོགས་སྒྲིག་བཀོད་དང་ཏེ་གཞི་སྒྱུར་གྱི་ཏེ་ངོ་སྤྲོད་བཟུམ་ཅིག་ཏེ་ད་ཅི་ཕུལ་ཡི་ལགས། ཨིན་དེ་འབད་ས་ཅིག་རུང་ད་ལེགས་སྒྱུར་དང་གཞི་སྒྱུར་ཟེར་འབད་འབདཝ་ད་ལུ་ཏེ་ད་ཅི་འདི་ད་གཙོ་བོ་ར་ཏེ་ད་སེམས་ཤུགས་བསྐྱེད་དགོཔ་ཅིག་དང་ཏེ་ལས་བྱེདཔ་འདི་ཚུ་ལུ་ཏེ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ཏེ་འཐུས་ཡར་སེང་འབད་དགོཔ་ཅིག་ཨིན་པས། ཨིན་དེ་འབད་ས་ཅིག་རུང་ཏེ་ད་རེས་ཀྱི་དེ་ཁར་ལུ་ཏེ་ཕབ་ཆ་འདི་མང་སུ་ཅིག་སྦེ་བཏོག་ནི་བཅའ་ནི་འདི་མང་སུ་ཅིག་སྦེ་འབདཝ་ད་ལུ་ཏེ་ད་རེས་གཞུང་མ་དངུལ་ཏེ་ཉུང་སུ་སྦེ་འགྱོ་ཡོད་ཀྱི་ནམ་དུས་ལུ་ཏེ་གཞུང་གི་མ་དངུལ་བཟོ་ནི་གི་ཐབས་ལམ་བཟུམ་ཅིག་སྒྲིགཔ་མེན་ན་ཟེར་ཡོད་ཀྱི་ཏེ་དོགས་པ་སྐྱེ་མི་རེ་འདུག། ཨ་ནི་དེ་ཁར་ལུ་ཅིག་ལགས། ལགས་སོ་ལགས། ད་མ་པ་ཐུགས་བཞེད་ག་དེ་སྦེ་གནང་རུང་མ་འཐུསཔ་ཅིག་འདི་གནམ་མེད་ས་མེད་མིན་ནུག་ལགས། ཨིནམ་ད་ད་ཐད་ཀར་ད་ལྟོ་ང་བཅས་ར་འབྲུག་གི་ད་དངུལ་ཕོགས་སྒྲིག་བཀོད་ཀྱི་གཞི་སྒྱུར་གྱི་གནས་སྟངས་དང་བསྟུན་པ་ཅིན་དམིགས་གཏད་འདི་ཏེ་དེ་སྦེ་འདི་མེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་ནང་གསེས་ཀྱི་དབྱེ་བ་འདི་ལེགས་ཤོམ་སྦེ་ཧ་མ་གོ་བ་ཅིན་ཏེ་ད་ག་དེ་སྦེ་ཧ་གོ་ནི་གི་གནས་སྟངས་ཤར་སྲིད་པས་ལགས། ད་ད་ལས་ཕར་ད་ལྟོ་ང་བཅས་ཀྱི་ལམ་བཟུམ་ཅིག་འབད་བ་ཅིན་ལམ་ཅིག་སྒོ་འབྱེད་རྟེན་འབྲེལ་འབད་བའི་གི་གནས་སྟངས་བཟུམ་ཅིག་མས་ལགས། ཏེ་འགྱོ་སྟེ་ལྟ་ར་མ་ལྟ་ཡང་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ཏེ་ད་ད་ལྟོ་ང་བཅས་ར་ཆུ་དང་མ་ཕྱདཔ་ལས་ཏེ་ལྷམ་ཕུད་པའི་གི་གནས་སྟངས་བཟུམ་འབདཝ་ད་ཏེ་མི་གི་དོགས་པ་མ་འདྲཝ་མ་འདྲཝ་སྦེ་ཤར་སྲིད་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ང་བཅས་ར་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་དགའ་བའི་ཉིནམ་ཤར་སྐྱིད་པའི་དྲོ་འཆམ་ནི་གི་གནས་སྟངས་ཅིག་དོ་རུང་སྦོམ་སྦེ་ར་ཤར་སྲིད་པས་ལགས། ད་ཨ་ནི་འོང་པའི་གི་གནས་སྟངས་འདི་ནང་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་འཛམ་གླིང་རྒྱལ་ཁབ་དང་ར་འཛམ་བུ་གླིང་ག་ཏེ་ལུ་ཡང་ཏེ་ད་སྟབས་མ་བདེ་བའི་གི་གནས་སྟངས་བཟུམ་ཅིག་སྦེ་འབདཝ་ད་ང་བཅས་ར་རྒྱལ་ཁབ་ནང་སྟབས་བདེ་ཏོག་ཏོ་སྦེ་འོང་དགོ་ཟེར་བ་ཅིན་དངུལ་ཕོགས་ཡར་སེང་དགོ་ཟེར་བ་ཅིན་ཏེ་དེ་ར་འདི་ཐིག་ཏོག་ཏོ་མེད་པའི་གི་བློ་ཅིག་དང་འོས་འབབ་རྩ་ལས་མེད་པའི་གི་བློ་ཅིག་རེ་བ་བསྐྱེད་མི་ཆ་ཁྱབ་འབད་རུང་ཏེ་རེ་བ་ཡང་ཏེ་གནམ་མེད་ས་མེད་ཚད་ལས་བརྒལ་གྱི་རེ་བ་བཟུམ་ཅིག་གི་གནས་སྟངས་ཨིན་མས། ཨིནམ་ད་ཏེ་ད་ལྟོ་ཧུན་འདི་ལེགས་ཤོམ་ཅིག་བཟོ་སྟེ་གི་སྦེ་ད་ཨ་ནི་སྒྲིག་བཀོད་ཟེར་བའི་ཏེ་ད་དངུལ་ཕོགས་བྱིན་པ་ཅིན་བྱིན་ཐངས་ཀྱི་ལམ་ལུགས་ཅིག་ཐོབ་ཐང་སྤྲོད་པ་ཅིན་ཕུལ་དགོ་པའི་གི་ལམ་ལུགས་འདི་ཏེ་རྩ་བརྟན་སྦེ་ལེགས་ཤོམ་ཅིག་བཟོ་ད་པ་ཅིན་ད་ལས་ཕར་མ་དངུལ་འདི་བཏང་མི་ནང་ལས་ངེས་ཏིག་ཐོབ་བདེན་ཏེ་འདི་ལུ་ཏེ་ཏི་རུ་གཅིག་ཡར་གཅིག་མར་ཟེར་གྱི་གནས་སྟངས་བཟུམ་མེན་པར་གཟའ་ལུས་མེད་པར་ཡིན་ངེས་ཏིང་ངེས་སྦེ་ཕུལ་ནི་གི་སྒྲིག་བཀོད་ཅིག་མས་པ་ལགས། ད་ཨ་ནི་ཧུན་འདི་ནང་ལུ་ད་ཧུན་འདི་ར་སྦོམ་ཅིག་ལེགས་ཤོམ་ཅིག་སྦེ་བཟོ་སྟེ་གི་སྦེ་ནང་འཐེན་ཏོག་ཏོ་བཟོ་བ་ཅིན་ཏེ་ག་ཅི་ར་ལུ་འདི་ར་འབད་རུང་མར་ལས་གཟའ་ལུས་མེད་པར་སྨོ་ལགས། ཨ་ནི་བཟུམ་ཅིག་གི་ཐིག་གནས་སྟངས་སྦེ་ཏེ་ད་ལྟོ་ཏེ་དངུལ་ཕོགས་སྒྲིག་བཀོད་ཀྱི་གཞི་སྒྱུར་སྦེ་སི་ཊག་ཅར་རལ་རི་ཕོརམ་འདི་འབད་དོ་བ་ལགས། ད་ཨ་ནི་སི་ཊག་ཅར་འདི་ལེགས་ཤོམ་ཅིག་ཁྱིམ་བཟུམ་ཅིག་འབད་བ་ཅིན་འཇམ་ལེགས་ཤོམ་སྦེ་བཙུགས་དོ་བཟུམ་ཅིག་ད་ཨ་ནཱ་ལས་ཕར་ད་ལས་ཕར་མི་ག་དེ་སྦེ་ར་སྡོད་རུང་ཐོག་ཡར་སེང་རུང་སེང་བཏུབ་པའི་གི་གནས་སྟངས་བཟུམ་ཅིག་སྦེ་ཏེ་མར་འཇམ་སྒྲིང་སྒྲིང་ཅིག་བཙུགས་པའི་ག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་མཁྱེན་མི་ཡོངས་ཀྱིས་འདི་རེ་བ་དང་རེ་ཆེ་དེ་བཟུམ་སྦེ་གནས་སྟངས་འདི་ཤར་མི་སྲིད་ལགས། ཏེ་མ་མཁྱེན་མི་རེ་རེ་གཉིས་གཉིས་ཀྱིས་ཏེ་ཁ་རྒྱུད་སྦེ་ཏེ་ཨ་ཙི་རེ་ཡར་ལོ་མར་ལོ་ཟེར་སླབ་པའི་གི་དཔེ་འོང་ཟེར་མནོཝ་མས་ལགས། ལགས་ལགས། ད་གཙོ་བོ་ར་ཏེ་ད་ནཱ་ལུ་ར་ཞུ་ད་གེ། ད་གཙོ་བོ་ར་ཏེ་ང་བཅས་ར་གཞི་འཇམ་འདི་སྒྲིང་སྒྲིང་བཙུགས་ཏེ་གི་སྦེ་ཏེ་གཞི་འཇམ་འདི་བཙུགས་དགོཔ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་མི་འདི་ཚུ་ལུ་སེམས་ཤུགས་བྱིན་དགོ་པས། སེམས་ཤུགས་བྱིན་དགོ་པ་ཅིན་ཏེ་ཁོང་གི་འཐུས་དང་ཐོབ་ཐང་གི་རིམ་པ་འདི་ཚུ་ཏེ་དེ་དང་བསྟུན་སྦེ་ར་ཕུལ་དགོ་ནི་མས། ད་ད་ལྟོ་གི་ལེགས་སྒྱུར་གྱི་ཐད་ཁར་ལུ་འབད་བ་ཅིན་ཏེ་ཡར་སེང་འདི་ད་རྒྱ་ཆེཝ་དང་སྤང་ཐོག་ཅིག་ཏེ་མེད་པའི་གུ་ལུ་ཏེ་བཏོག་ནི་བཅའ་ནི་འདི་མང་སུ་ཅིག་འབད་འབདཝ་ད་ཏེ་དེ་གི་ཞབས་ཏོག་བྱིན་ནི་དང་དཀའ་ངལ་ལཱ་གཡོག་བྱིན་ནི་ནང་ལུ་ཡང་ཏེ་ཕན་པ་ཅིག་ག་དེ་སྦེ་ཐོགས་ཚུགས་ནི་བཟུམ་སྦེ་གཟིགས་མས་ག་ཅི་ལགས། ད་མ་པ་དེ་སྦེ་ཞུཝ་ད་ལུ་ཏེ་ད་ཐུགས་དགྱེས་མི་ཅིག་དང་ཏེ་མ་དགྱེས་མི་ཅིག་གི་གནས་སྟངས་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན། ཐ་ན་ལུ་ཏེ་ནཱ་གིས་ང་བཅས་ལུ་མགྲོན་བརྡ་ཕུལ་ཏེ་ད་ད་རིས་ང་བཅས་ར་དངུལ་ཕོགས་སྒྲིག་བཀོད་གཞི་སྒྱུར་གྱི་དཔྱད་ཡིག་འདི་ནང་ལུ་ཏེ་ད་དམིགས་བསལ་སྦེ་ར་ཏེ་རྒྱང་བསྒྲགས་ནང་འོང་སྦེ་གསུང་གྲོས་ཅིག་གནང་ཟེརཝ་ད་ཏེ་ད་སྟབས་བདེཝ་དང་མ་བདེཝ་བློ་བདེཝ་དང་མ་བདེཝ་ང་བཅས་ར་ལུ་ཡོད་པ་ལགས། ད་ཡོད་དེ་ར་འབད་ས་ཅིག་རུང་མཐར་ཐུག་ཉིད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས། འབྲུག་རྒྱལ་ཁབ་ཀྱི་མ་འོངས་པའི་བུ་གཞི་གི་གནས་སྟངས། ཞི་གཡོག་པའི་གི་གནས་སྟངས། སྤྱི་གཡོག་པའི་གི་གནས་སྟངས། བཙག་འཐུ་ལས་གྲུབ་པའི་འཐུས་མི་ཚུ་གི་གནས་སྟངས། སྤྱིར་བཏང་ག་ཅི་ཐད་ལས་གཟིགས་ཏེ་ར་འབད་རུང་ད་རེས་ང་བཅས་ར་མནོ་བསམ་ཨ་ཙི་ཙི་རྒྱ་ཆེ་ཏོག་ཏོ་སྦེ་བཏང་དགོ་པའི་དུས་ཚོད་གོ་མས་ཟེར་ཞུ་ནི། བཏོག་ད་ནུག་ཟེར་རུང་ཏེ་ད་ཀོ་ཊ་འདི་མས་ལགས། ཀོ་ཊ་འདི་བཏོགཔ་ད་ལུ་སྤྱིར་བཏང་མི་སེར་ཡོངས་ཐུགས་དམ་སེམས་དགྱེས་དེ་ལགས། དེ་ལས་དེ་དང་ཅོག་ར་གཅིག་སྦེ་ཏེ་ད་དཔེ་འབད་བ་ཅིན་ད་ ད་ད་རེས་ང་བཅས་ད་རེས་ཀྱི་གསུང་གྲོས་བཟུམ་ཅིག་ལུ་ཆ་བཞག་སྟེ་ར་འབད་རུང་ང་བཅས་ར་ཞི་གཡོག་པའི་གི་ཁོང་ར་གི་ཌིའུ་ཊི་བེ་ཧི་ཀལ་ཟེར་སླབ་མས། ཏེ་ད་འགྲུལ་རྒྱུག་པའི་གི་སྐབས་ལུ་དེ་དང་བསྟུན་བསྟུན་པའི་གི་གནས་སྟངས་ཅིག་དགོ་པས། དེ་ཚུ་ཡང་དབང་ཚད་ལོག་སྤྱོད་འབད་དེ་གིས་སྦེ་ཏེ་རང་གི་ཨ་ལུ་བསྐྱལཝ་ལོ་གནས་སྐོར་འགྱོཝ་ལོ་འདྲ་མི་འདྲ་སྣ་ཚོགས་རང་རང་དོན་གྱི་ལཱ་ལེ་ཤ་འབད་དེས་ཟེར། དེ་ལས་ཏེ་སྣུམ་འཁོར་བཏང་བཏུབ་པའི་གི་ས་གོ་དང་མ་བཏུབ་པའི་ས་གོ་ནང་ལུ་ཕར་ཡང་བཏང་སྟེ་སྣུམ་འཁོར་གྱི་རྒྱུན་སྐྱོང་འཐབ་ནི་ནང་དཀའ་ངལ་འདུག་ཟེར་གྱི་གནས་སྟངས་འབདཝ་ད་ད་ཨ་ནི་ཚུ་སྟབས་བདེ་ཏོག་ཏོ་མེད་པའི་གི་གནས་སྟངས་འདི་ཐོན་ར་ཐོན་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ར་སེབ་དང་ལུག་བདའ་མི་ཨ་ཙི་རེ་ཐོན་འོང་། ད་ཨ་ནི་འབདཝ་ད་ཐུགས་དགྱེས་མི་ཡོད་ཟེར་ཞུ་ནི་སྦེ་ཨིན། ལགས་ལགས། ད་ནཱ་ལུ་ཅིག་ཞུ་གེ་ལགས། ད་མི་གཞན་མི་གིས་ཏེ་དེ་ནང་ལུ་ཏེ་དོགས་པ་བཀོད་མི་ཐོནམ་ཨིན་པས་ལགས། ཏེ་ད་སྣུམ་འཁོར་ཉོ་སྒྲུབ་ཀྱི་ཏེ་འཐུས་ཏེ་ཀོ་ཊ་འདི་ཨིན་པས་ལགས། ཏེ་ཨ་ནི་གི་ཐད་ཁར་ལུ་ཏེ་ད་ད་ལྟོ་ཐོབ་ནི་ཨིན་མི་དང་ཏེ་དེ་ལས་ཏེ་ད་ནཱ་ལས་ཕར་ད་ཏེ་བཅའ་ཡིག་འདི་ཏེ་བཅའ་ཁྲིམས་ལུ་འགྱུར་ཏེ་གིས་སྦེ་ཆ་ནི་འབད་དེ་གིས་སྦེ་ཏེ་འབད་ཚར་བའི་གི་ཤུལ་ལུ་ད་ལྟོ་ཐོབ་ནི་ཨིན་མི་འདི་ཚུ་ཡང་ཏེ་ནཱ་ལས་ཕར་ད་མ་ཐོབ་སྦེ་འགྱོ་ནི་ཨིན་ན། ཡང་ཅིན་ཐོབ་ནི་འབད་དེ་འབད་ས་ཅིག་རུང་ཏེ་སྣུམ་འཁོར་ཉོ་ནི་གི་སྦེ་མེན་པར་ཞིནམ་ལས་ཏེ་འཐུས་ཏེ་དངུལ་རྐྱང་སྦེ་སྤྲོད་ནི་གི་ཏེ་ལོ་རྒྱུས་ཨ་ནི་བཟུམ་མའི་ཏེ་དར་ཁྱབ་འགྱོ་བའི་ལོ་རྒྱུས་མས། ཨ་ནི་གི་དོགས་པ་ཅིག་སེལ་གནང་ལགས། ལགས། ད་ཨ་ནི་སྣུམ་འཁོར་ཉོ་ནི་གི་ཁྲལ་ཡངས་ཆག་གི་འཐུས་འདི་ཏེ་དེའི་ཀོ་ཊ་འདི་ད་རེས་ཧེ་མ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་གསལ་བསྒྲགས་ཅིག་ག་ཅི་གནང་ཡི་ག་དེ་སྦེ་གནང་ཡི་ཟེར་བ་ཅིན་ད་ཨ་ནི་ཀོ་ཊ་འདི་ཨིན་ཅི་མིན་ཅི་ཏེ་མ་ཤེས་མི་འདི་ཚུ་རུང་དངུལ་རྐྱང་སྦེ་དེ་གི་འཐུས་སྦེ་དངུལ་རྐྱང་སྦེ་ཏེ་ད་གཞུང་ལས་ཞུ་རུང་བཏུབ་པས་དེ་སྦེ་ཡོད་པ་ལགས། ཏེ་ཨིན་རུང་ད་རེས་ཀྱི་དཔལ་འབྱོར་གྱི་གནས་སྟངས་དང་འདི་ཚུ་ལུ་འཁྲིལ་ཏེ་གིས་སྦེ་ཏེ་དེ་ད་ལྟོ་བཀག་ཆ་གནང་སྟེ་ཡོད་ལགས། ད་བཀག་ཆ་གནང་སྟེ་ཡོད་པ་ལུ་བརྟེན་ཏེ་གིས་སྦེ་ཏེ་རང་ཀོ་ཊ་གི་ཏེ་ད་ཡི་གུ་འདི་ར་ལེན་ཞུ་འབག་ནི་མ་གཏོགས་ཅིག་ཏེ་དངུལ་རྐྱང་སྦེ་ད་ལྟོ་མེད་ཟེར་ཞུ་ནི་ལགས། ད་ད་ལྟོ་ཅིག་ཐུགས་ཚ་གྱང་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་གཞན་མི་ཡང་ཏེ་བརྒྱུད་འཕྲིན་དང་འདི་ཚུ་ཡང་ལྷོད་ནི་འདུག། ཁོང་གི་ཐུགས་ཚ་གྱང་འདི་ད་ཨ་ནི་ད་རེས་གསུང་གྲོས་གནང་ཚར་ཞིནམ་ལས་ཏེ་ཁོང་ཐོབ་ནི་གི་དུས་ཚོད་རན་མི་འདི་ཚུ་དུས་ཚོད་ད་མ་ཐོབ་པར་འགྱོ་ནི་འདྲས་ཟེར་ཏེ་ནཱ་གསུང་གྲོས་གནང་ཚར་ཞིནམ་ལས་དུས་ཚོད་མ་ཐོབ་པར་འགྱོ་ནི་འདྲས། ཏེ་ཧེ་མ་ཐོབ་མི་འདི་ཚུ་ཡང་ཨ་ནི་ད་ཁྲིམས་འདི་བསྟར་སྤྱོད་གནང་བའི་གི་ཉིནམ་ལས་ཧེ་མ་ཐོབ་མི་ཚུ་ཡང་ཆ་ནི་མེདཔ་སྦེ་འགྱོ་ནི་འདྲས་ཟེར་བའི་གི་ཐུགས་ཀྱི་ཚ་གྱང་བཞེས་མི་ལེ་ཤ་ཅིག་ར་འདུག་པ་ལགས། ད་ཨ་ནི་འབདཝ་ད་འདི་ཚུ་ཧིང་སངས་ས་སྦེ་ཞུ་དགོ་པ་ཅིན་ད་གཙོ་བོ་ར་སང་ཕོད་དབྱིན་ལོ་2022དབྱིན་ཟླ་7པའི་གི་དབྱིན་ཚེས་1གི་ཧེ་མ་ཐོབ་ནི་ཡོད་མི་འོས་འབབ་ཡོད་མི་འདི་ཚུ་ག་ར་རང་འཇགས་སྦེ་ར་ཐོབ་སྟེ་འོང་ཟེར་ལགས། ཏེ་དེ་རུང་དངུལ་ཕོགས་ལྷན་ཚོགས་2019ལུ་ཏེ་ཚོགས་མི་གི་འདི་དང་འཁྲིལ་ཏེ་གིས་སྦེ་ར་དེ་སྦེ་ཡར་ནི་འོང་ཟེར། ད་ཆ་བཞག་སྟེ་ར་འགྱོ་དགོ་ཟེར་གཅིག་འདི་ལགས། གཅིག་འདི་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་ཐོབ་སྟེ་ཡོད་མི་འདི་ཏེ་ཨ་ནི་བཅའ་ཁྲིམས་འདི་བསྟར་སྤྱོད་འབད་བའི་ཚེ་ཏེ་འདི་ལུ་གཞི་བཞག་སྟེ་གིས་སྦེ་ཆ་ནི་མེདཔ་འགྱོ་ནི་འདི་རྩ་དང་ཕུ་ལས་ར་མེན་ཟེར། ཏེ་འདི་དུས་ཚོད་འདི་རང་གི་ཁ་ཐུག་ལས་ད་དུས་ཚོད་དང་འཁྲིལ་ཏེ་གིས་སྦེ་ཡར་ལུ་ཏེ་ད་བསྐྱར་གསོ་འབད་དེ་གིས་ར་དེ་སྦེ་འགྱོ་ནི་གི་གོ་སྐབས་ཅིག་ཡོད་ཟེར་ད་ཅི་རྩིས་བློན་གྱི་ཁ་ཐུག་ལས་དེ་སྦེ་ཞུ་གནང་སྟེ་ཏེ་འདི་ཆ་མེད་འདི་རྩ་ལས་ཕུ་ར་མི་འགྱོ་ཟེར་ཨིན། ད་ཨ་ནི་ཟླ་ཚེས་འདི་འབད་བ་ཅིན་ཏེ་ག་ཅི་ལུ་གཞི་བཞག་སྟེ་གིས་སྦེ་ཏེ་སང་ཕོད་ཀྱི་དབྱིན་ཟླ་7པའི་གི་ནང་སྦེ་བཟོ་དགོ་པའི་གི་ཨ་ནི་རྒྱབ་ཁུངས་ཅིག་ལགས། ད་མ་པ་འདི་ཚུ་ཏེ་ཅིག་འདི་ད་ཞི་གཡོགཔ་འདི་ཚུ་གི་དོན་ལུ་འབདཝ་འདྲཝ་ཅིག་འབད་བ་ཅིན་སང་ཕོད་དབྱིན་ཟླ་7པ་དབྱིན་ཚེས་1ལས་ཟེར་ད་ཅིག་དེ་སྦེ་གཞི་བཞག་དགོ་མི་འདི་ད་ང་བཅས་འཆར་ལོ་དང་འཁྲིལ་ཏེ་གིས་སྦེ་དེ་སྦེ་གཞི་བཞག་བཞགཔ་ཅིག་མས་པ་ལགས། ད་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཐད་ཁར་འབད་བ་ཅིན་ཏེ་སྤྱི་ཚོགས་བཞི་པ་ནང་ལས་ཟེར་བཞི་པ་ནང་ལས་བཞག་དགོ་མི་འདི་གཙོ་བོ་ར་ད་རེས་ཏེ་ད་ཞལ་བཞུགས་མི་ཚུ་ག་ར་འཐུས་འདི་ཚུ་ལེན་དགོཔ་འདི་ཚུ་ཞུ་དགོཔ་འདི་ཚུ་ཞུ་ལེན་དགོཔ་འདི་ཚུ་ལེན་འབད་འབད་ག་ལས་ཏེ་ལོག་སླབ་མ་སླབ་ར་མིན་འདུག་པ་ལགས། ད་ཨ་ནི་འབད་ནི་གིས་ཏེ་ཤུལ་མ་གི་སྤྱི་ཚོགས་བཞི་པ་ནང་ལས་ཨིན་ཟེར་མི་བཞག་དགོ་མི་འདི་མས་ལགས། ཏེ་ཞི་གཡོགཔ་དང་འདི་ཚུ་གི་ཐད་ཁར་འབད་དེ་ད་ཅི་ང་ཞུ་དོ་བཟུམ་སྦེ་ཏེ་འཆར་ལོ་དང་འཁྲིལ་ཏེ་གིས་སྦེ་འདི་གིས་ཅིག་ཏེ་ཅིག་ཏེ་ད་ཨ་ཙི་ཅིག་གསུང་གྲོས་འདི་ཚུ་ག་ར་གནང་ཚར་བའི་གི་ཤུལ་ལུ་ཏེ་ད་སྟབས་བདེཝ་མ་བདེཝ་ཏེ་སྒྲིག་འབད་དགོཔ་ད་འདི་ཚུ་ཡར་དང་མར་ཡོད་རུང་ཨ་ཙི་དུས་ཚོད་ཅིག་དགོ་པས་ལགས། ད་ཨ་ནི་གིས་སྦེ་ཨིན་མས་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ཅིག་ནཱ་ཆེ་བསྟོད་ཅན་གྱི་འཐུས་མི་ལུ་ད་ད་རེས་ད་ཐོབ་རིམ་པ་ཏེ་ལྟོ་བཀོ་ནི་ཏེ་དེ་བཟུམ་སྦེ་ཕར་དང་ཚུར་བརྡབ་ནི་གི་ཏེ་གཞི་བསྒྱུར་གྱི་ཏེ་གསུང་གྲོས་ཐོན་སྦེ་འབདཝ་ད་ལུ་ཏེ་ཅིག་ཡང་སྤྱི་ཚོགས་ཀྱི་ཏེ་འཐུས་མི་ཆ་ཁྱབ་ཀྱི་ཐོབ་རིམ་པ་འདི་ཚུ་ཏེ་ལ་ལུ་ཅིག་ཏེ་མེདཔ་སྦེ་ར་བཟོ་བའི་ལོ་རྒྱུས་ཏེ་ལ་ལུ་ཅིག་ཕར་དང་ཚུར་བརྡབ་པའི་གི་ལོ་རྒྱུས་སྦེ་འབདཝ་ད་ལུ་ད་ནཱ་བུ་གི་ཏེ་ལོ་གི་རིང་ལུ་ཏེ་ཐོབ་རིམ་པ་འདི་ཚུ་ཏེ་ག་ར་ཐོབ་ཚར་ཏེ་ཞུ་དགོཔ་འདི་ག་ར་ཞུ་ཚརཝ་ད་ལུ་ཏེ་ལོག་ཤུལ་ལས་འོང་མི་གི་འདི་ཚུ་ལུ་ཏེ་གོ་སྐབས་བཀག་དོ་བཟུམ་མའི་གི་ཏེ་གནས་སྟངས་ཅིག་ཏེ་ཨ་ནི་སྦེ་ཏེ་མནོཝ་ཨིན་པས་ལགས། ད་ཨ་ནི་གི་ཐད་ཁར་ལུ་ཏེ་ག་ཅི་གསུང་ནི་ཡོད་ག་ཅིག་ལགས། ལགས་ལགས། ད་ད་ཅི་མ་པ་ཏེ་ད་འདི་མ་ཞུ་གོང་ལུ་ནཱ་གིས་རུང་སེམས་ཤུགས་ཀྱི་སྐོར་ལས་ཅིག་ལོག་ཅི་ར་དྲི་བ་དེ་སྦེ་གནང་ཡི་ལགས། སེམས་ཤུགས་འདི་ཁག་ཆེ་ར་ཆེ་ཟེར་ཞུ་ནི་སྦེ་ཨིན་ལགས། སེམས་ཤུགས་བསྐྱེད་ནི་ནང་ལུ་རྒྱབ་སྐྱོར་མེདཔ་རྩ་ལས་ར་མེན་ཟེར་ཞུ་ནི། དངུལ་ཕོགས་ལྷན་ཚོགས་ཁ་ཐུག་ལས་འབད་རུང་རྒྱབ་སྐྱོར་མེདཔ་འདི་རྩ་ལས་ར་མེན་མས་ལགས། ད་དུས་དང་བསྟུན་ཏེ་གིས་སྦེ་རྒྱལ་ཁབ་འདི་ཏེ་ཡར་རྒྱས་ཀྱི་གོམ་པ་མདུན་དུ་སྤོ། དཔལ་འབྱོར་གྱི་གནས་སྟངས་ཡང་ད་རེས་འབད་ཟེར་ཏེ་འཕྲལ་ཅིག་གི་གནས་སྟངས་ནང་ལུ་སྟབས་མ་བདེཝ་སྨོ། ང་བཅས་རྒྱལ་ཁབ་འདི་སྟབས་མ་བདེ་བའི་གནས་སྟངས་ཡུན་རིངམོ་སྦེ་སྡོད་ར་མི་སྡོད་པ་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐྱབས་འཛིན་གྱི་ཐོག་ལས་སྦེ་ད་ལྟོ་ཚུན་ཚོད་ག་ཅི་ར་འབད་དེ་ར་འབད་རུང་གོམ་ལྷག་མ་ཤེས་ཕྱི་ར་མ་ཕྱི་ཟེར་ཞུ་ནི་སྦེ། ད་ཨ་ནི་སྦེ་འབད་བའི་སྒང་ལས་ཏེ་དགའ་བའི་ཉིནམ་འདི་ཏེ་དགའ་བའི་ཉིནམ་ཟེར་རུང་ད་ལྟོ་ཨའོ་ཞི་གཡོགཔ་ཆ་ཁྱབ་ཀྱི་ཐུགས་ཁ་ལུ་ཨ་ཙི་རེ་ཉུང་སོ་ནུག་སྨ་རེ་ཨ་ཙི་རེ་ལྷག་སོ་ནུག་སྨ་རེ་ཟེར་བའི་གི་བསམ་པ་ལྷག་ཆད་ཀྱི་གནས་སྟངས་ཨ་ཙི་རེ་ཆགས་ཏེ་ར་འབད་རུང་ད་ལྟོ་ར་ཏེ་ལེགས་ཤོམ་སྦེ་འགྱོ་ནི་གི་འཕྲལ་དང་མྱུར་དུ་གི་གནས་སྟངས་འདི་ལེགས་ཤོམ་ཡོད་ར་ཟེར་མནོཝ་མས་ལགས། ད་ཅི་ཏེ་ད་ལྟོ་ནཱ་གིས་དྲི་བ་ལེགས་ཤོམ་ཅིག་གནང་ཡི་ལགས། ད་སྤྱི་ཚོགས་ཀྱི་འཐུས་མི་ཆ་ཁྱབ་དང་སྤྱི་ཚོགས་ཀྱི་རིམ་པ་ནང་དམངས་གཙོའི་རིང་ལུགས་ལས་རྒྱལ་བརྒྱུད་ཀྱི་རྩ་ཁྲིམས་ཅན་རྒྱལ་བརྒྱུད་ཀྱི་དམངས་གཙོ་གི་རིང་ལུགས་ནང་ལུ་གཅིག་འདི་ཁག་ཆེ་ཏོག་ཏོ་འདི་མི་ལེགས་ཤོམ་ལྕོགས་གྲུབ་ཅན་ང་ཡང་ཆ་ཁྱབ་ཏེ་བཙག་འཐུ་ལས་གྲུབ་སྦེ་ཏེ་ག་དེ་སྦེ་འོང་ཚུགས་ག་སྨོ་ཟེར། དེ་ཚུ་མ་འོངམ་ད་ར་རྒྱལ་ཁབ་སྲིད་སྐྱོང་གི་ལམ་ལུགས་ནང་ལུ་འཐུས་ཤོར་བ་ཅིན་ཏེ་རྒྱལ་ཁབ་འདི་བཅང་ས་བཀལ་མི་ད་ག་མནོ་བའི་གི་ཐུགས་ཀྱི་ཚ་གྱང་ཡོད་མི་འདི་ཏེ་བསམ་དང་འགལ་གྱིས་མ་ཁྱབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ཚུ་ཁག་ཆེ་ཟེར་ཞུ་ནི་སྦེ། ཏེ་ད་ད་རེས་ཀོ་མིའུ་ནི་ཀེ་ཤཱན་ཟེར་ད་ང་བཅས་ར་བརྡ་དོན་གྱི་ཁ་ཐུག་ལས་འདི་ཚུ་གི་འཐུས་འདི་ཚུ་གཏོགས་དགོ། ཏེ་ད་རེས་ང་བཅས་ར་ཚོགས་ཁང་ནང་གསུང་གྲོས་བྱུང་དོ་བཟུམ་འབད་བ་ཅིན་ཏེ་ད་འོང་མི་ཏེ་ད་ག་ར་ང་བཅས་ར་དྲུང་ཆེན་གཞུང་དྲུང་ཆེན་ཟེར་ནི་མེད། སྤྱིར་བཏང་གི་ད་ད་ལས་ཕར་ཌིའུ་ཊི་ག་རེ་ཡོད་དགོ་མི་འདི་ཚུ་ག་ར་གཏོགས་ཞིན་ན་འཐུས་མི་དེའི་གྲངས་སུ་སྦེ་བཏབ་བཏང་ད་ཟེརཝ་ད་ལུ་ཏེ་ད་ལོ་རྒྱུས་ཨ་ནི་བཟུམ་སྦེ་བྱུང་ཡི་ལགས། ཚ་གྱང་ཅིག་ག་ཅི་ཡོད་ཟེར་བ་ཅིན་ད་ང་ར་གིས་ཏེ་ད་ཅི་ཚོགས་ཁང་ནང་ཡང་ཞུ་ཡི། ཏེ་ལ་ལུ་གིས་རེ་གཉིས་ཀྱིས་ཞུ་དེས་ཏེ་ད་སའི་ཀལ་བཏང་སྟེ་ར་འབད་རུང་ཡང་བཏུབ་ཟེར་བའི་གི་གནས་སྟངས་བཟུམ་སྦེ་ཞུ་དེས། རྒྱལ་ཁབ་ལུ་ཤ་ཚ་སྟེ་ར་ཞུ་དོ་འོང་། ད་དེ་འབདཝ་ད་ཆེ་ནི་གི་ཐད་ཁར་ལྷོདཔ་ད་མི་སེར་གྱི་སྟེང་ཁ་ལུ་ཞབས་ཏོག་འདི་དུས་དང་དུས་སུ་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་གསང་སྤྱོད་ཅིག་རྐྱབ་སྟེ་འབད་རུང་སློབ་གྲྭ་ཆུང་ཀུ་ཅིག་རྐྱབ་སྟེ་འབད་རུང་ག་ཅི་ར་འབད་དེ་ར་འབད་རུང་གནམ་མེད་ས་མེད་ཏེ་ལྷབ་ས་འཁྲུལ་ས་སྦེ་གསལ་བསྒྲགས་འབད་དེ་ར་འབད་བཞག་སྦེ་ལོག་ལྟ་བཏུབ་མིན་ནུག་པ་ལགས། ལོ་གཅིག་དང་གཉིས་ཀྱི་ནང་འཁོད་ར་དེ་མེདཔ་ཏེ་ལྟ་མེད་མི་གསང་སྤྱོད་བསུབ་སྦེ་འབད་ཨིན་ན་ད། ད་འཐུས་མི་ཆ་ཁྱབ་ལུ་ལྟ་རྟོག་དང་སྙན་ཞིབ་ཀྱི་འགན་འཁྲི་འདི་འབག་པའི་གི་སྒང་ལས་གཅིག་པོ་གཅིག་གཉིས་པོ་གཅིག་ལམ་ཅིག་འབད་དེ་འབད་རུང་ལམ་ཨ་ནི་ག་ཏེ་ལས་བསུབ་ཆོག་སྨོ་ག་དེ་འབད་ད་སྨོ། རྫོང་བདག་ཅིག་གི་ཐད་ཁར་འབད་རུང་དེ་གི་གནས་སྟངས་ཡོདཔ་ལས་བརྟེན་ཏེ་གིས་སྦེ་ལྟ་རྟོག་དང་སྙན་ཞིབ་ཀྱི་འགན་འཁྲི་སྦོམ་སྦེ་འབག་དགོ་པ་ཅིན་ཏེ་འོས་འབབ་དང་ལྡན་པའི་གི་ཏེ་སྣུམ་འཁོར་ཕུལ་ནི་ཨིན་རུང་ག་ཅི་ར་ཕུལ་ནི་ཨིན་རུང་དེ་སྦེ་ཕུལ་དགོ་པས། ཏེ་ད་ཅོག་ར་གཅིག་ཏེ་གཞུང་གཡོགཔ་ཆ་ཁྱབ་ལུ་རུང་འགན་ཁུར་འབགཔ་ད་ལུ་འབག་དགོ་བདེ་ཏོག་ཏོ་སྟབས་བདེ་ཏོག་ཏོ་གི་གནས་སྟངས་ཅིག་ཏེ་བཟོ་ནི་འདི་ཏེ་རྒྱལ་ཁམས་ཀྱི་ཏེ་འགན་འཁྲི་ཅིག་ར་ཨིན་མས་པ་ལགས། ད་ཨ་ནི་བཟུམ་སྦེ་ཡོད་ཟེར་ཞུ་ནི། ད་དཔེ་ཆུང་ཀུ་ཅིག་ལགས། ད་ང་བཅས་ར་ནི་སྲིད་བྱུས་ཀྱི་དཔེ་ཆ་ནང་ལུ་པོ་ལི་ཊོ་ཀེ་རེ་སི་ཟེར་མི་ཅིག་ཡོད་པས། པོ་ལི་ཊོ་ཀེ་རེ་ཊིག་སོ་སའི་ཊི་བཟོ་འགྱོ་ནི་གི་ཉེན་ཁ་ཅིག་ལས་ཏེ་དེ་བཀག་ཚུགས་ཟེར་ཞུ་ནི། དཔེ་འབད་བ་ཅིན་ད་རུང་རྒྱལ་ཁབ་གཞན་ཁ་ལུ་ང་བཅས་ག་ནི་ཡང་མི་ཞུ་སྨ་རེ་ཟེར། དངུལ་ཕོགས་ཡང་མི་ཞུ་ཟེར། སྲིད་འཛིན་རེ་རེ་གཉིས་གཉིས་ཀྱིས་ཨ་མེ་རི་ཀ་གི་སྲིད་འཛིན་རེ་རེ་གཉིས་ཀྱིས་དངུལ་ཕོགས་ཌོ་ལར་ཕུད་རྡོག་ཅིག་ལེན་གེ་ཟེར་ཞིན་ན་ད་རུང་ག་ནི་ཡང་མ་ཞུ་མི་བཏུབ་པ་ལགས། དེ་འབདཝ་ད་རུང་གནམ་མེད་ས་མེད་སྟོབས་ཅན་གྱི་ཚོང་དཔོན་སྦོམ་ཆ་ཁྱབ་མས་པ་ལགས། ཏེ་མཇུག་ལས་མཇུག་སུ་འབད་བའི་སྒང་ལས་ཏེ་ག་ནི་ཡང་མི་ཞུ་ཟེར་མི་ཆ་ཁྱབ་ཀྱིས་རུང་སྲིད་བྱུས་ཀྱི་ཐབས་ལམ་ལས་བརྟེན་ཏེ་གིས་སྦེ་རུང་ཁོང་ར་གི་བདེ་སྡུག་ཁོང་ར་གིས་སངས་ཚུགས་པའི་གནས་སྟངས་འབདཝ་ད་ཏེ་མཇུག་ལས་མཇུག་སུ་པོ་ལི་ཊི་ཀལ་ཀོ་རབ་ཤཱན་ཟེར་མི་ཚུ་ཡང་ཐོན་སྲིད་པས་ལགས། ཉེན་ཁ་འདུག་པ་ལགས། ད་ཨ་ནི་ཚུ་བཀག་དགོ་པ་ཅིན་སྔོན་འགོག་འབད་དགོ་པ་ཅིན་ཏེ་ཐོབ་རིམ་པ་ཚུ་ཡང་རུང་ལེགས་ཤོམ་སྦེ་ཕུལ། དཔེ་འབད་བ་ཅིན་རྒྱལ་ཁབ་སིང་ག་པོར་འདི་ད་ཅི་གོང་ལས་ཐོན་རུང་མ་འཐུས་མི་ཆ་ཁྱབ་ལུ་ཕུལ་ཐངས་ཀྱི་ལམ་ལུགས་ཡང་ལེགས་ཤོམ་སྦེ་འདུག་ལགས། ཨ་ནི་སྦེ་འབད་བའི་སྒང་ལས་ཏེ་ཐོབ་ནི་འདི་ར་ཏེ་ཨོ་ཏོག་ཏོ་སྦེ་ཐོབ་པའི་སྒང་ལས་ངན་ལྷད་དང་གཡོ་སྒྱུ་གི་གནས་སྟངས་ནང་ལུ་ཤར་དགོཔ་སྦེ་མིན་ནུག་ལགས། དེ་དང་ཅོག་ར་གཅིག་སྦེ་ལགས། དེ་དང་ཅོག་ར་གཅིག་སྦེ་ཞི་གཡོག་འབད་རུང་ཡང་དེ་སྦེ་ར་ཨིན་ལགས། ཐོབ་རིམ་པ་འདི་རུང་ལེགས་ཤོམ་སྦེ་བྱིན་པ་ཅིན་ཕུལ་བ་ཅིན་སེམས་ཤུགས་ཡང་ཡར་དྲག་འགྱོཝ་ད་ར་ཏེ་དེ་གི་རིམ་པ་འདི་ཚུ་ཡང་ལེགས་ཤོམ་སྦེ་ར་ཏེ་རྒྱལ་ཁབ་ལུ་མཐའ་དོན་གཉིས་ལུ་མི་སེར་གྱི་མཐའ་དོན་འདི་ལེགས་ཤོམ་སྦེ་མཐོང་ལགས་ལགས། ད་ཅི་ད་རེས་ད་འཐུས་མི་མང་ཤོས་ཅིག་གིས་ར་ཏེ་ཚོགས་ཁང་ནང་ལུ་ཏེ་ད་ཐོབ་རིམ་པ་འདི་ཚུ་ཡང་མི་ཞུ་ཟེར་ཏེ་ད་བཏོག་མི་འདི་ཚུ་ལུ་ཡང་ཏེ་རྒྱབ་སྐྱོར་ཕུལ་མི་ཏེ་འདུག་ལགས། ཨིན་དེ་འབད་ས་ཅིག་རུང་ད་འདི་ཚུ་བློ་སླབ་པའི་གི་ཚིག་རྐྱངམ་ཅིག་མེན་ད་ཟེར་ལགས། ད་ང་བཅས་ར་ད་ལོག་ཤུལ་མ་ཏེ་དོ་རུང་ཡར་ཚོགས་ཁང་ནང་ལུ་ཏེ་མཇུག་མཐའ་མཇུག་ལུ་ཏེ་ག་ར་མང་མོས་ཀྱི་ཐོག་ལས་སྦེ་ཏེ་ཚོགས་རྒྱན་འདི་བཙུགས་པའི་སྒང་ལས་ཏེ་རང་གི་ཏེ་ཐོབ་ཐང་འདི་ཚུ་ལུ་ཏེ་ག་ཡང་ཏེ་རྒྱབ་སྐྱོར་འབད་མི་ཙང་ཙ་ར་འོང་ཟེར། ཏེ་ཨ་ནི་འབདཝ་ད་ལུ་ཏེ་ལོག་ཚོགས་རྒྱན་གྱི་ཐད་ཁར་ལུ་འགྱོ་བའི་སྒང་ལས་ཏེ་ག་ར་ཏེ་ཐོབ་རིམ་པ་འདི་ཚུ་ག་ར་ཆ་ཁྱབ་འགྲུབ་མི་འགྱོ་ག་ཟེར་བའི་གི་དོགས་པ་ཅིག་ཡོད་ལགས། ཨ་ནི་གི་ནང་ལུ་ལགས། ལགས། ད་མ་པ་དེ་སྦེ་ཨིན་མས་ཟེར་བ་ཅིན་ཏེ་ད་ང་བཅས་ར་ཚོགས་ཁང་ནང་བཞུགས་མི་ཆ་ཁྱབ་རེ་རེ་གཉིས་གཉིས་ལུ་སྐྱོན་དང་ཡོན་ཏན་བརྗོད་དོ་བཟུམ་སྦེ་འགྱོཝ་མས། ཏེ་དེ་སྦེ་མི་ཞུ་ལགས། ལགས། ཏེ་ང་བལྟ་བ་ཅིན་ནཱ་གིས་བཀོད་མི་གི་དྲི་བ་འདི་ནང་ལན་ནི་ཚང་དོ་བཟུམ་ཅིག་གི་གནས་སྟངས་སྦེ་ཚོར་ཡི། ཏེ་མ་པ་དེ་སྦེ་ཞུ་མི་འདི་མི་འོང་མེན་ན་ཟེར་ར་མནོཝ་མས་ལགས། ད་ངེས་ཏིག་མི་སེར་གྱི་མཐའ་དོན་ལུ་དགོས་མཁོ་ཡོད་པའི་དཔེ་འབད་བ་ཅིན་ད་མང་ཤོས་ང་བཅས་ར་གཞུང་དྲུང་ཆེན་ཅིག་ལུ་ཡང་དྲག་ཤོས་རྫོང་བདག་ཅིག་ལུ་ལགས། སྣུམ་འཁོར་ཅིག་ཕུལ་ཏེ་འབད་རུང་ཨ་ནི་སྣུམ་འཁོར་འདི་ཁོ་ ད་ཨ་ནི་ག་ཕུལ་མི་དྲག་ཤོས་རྫོང་བདག་ཟེར་ནི་མེད། ཡང་གཞུང་དྲུང་ཆེན་ཟེར་ནི་མེད། ཡང་འཐུས་མི་ཟེར་ནི་མེད། འདི་སྤྲོ་སྟོན་གྱི་གནས་སྟངས་བཟུམ་ཅིག་ལག་ཤ་རི་ཨའི་ཊམ་བཟུམ་ཅིག་སྦེ་ཐུགས་བཞེད་གནང་ཡང་མེན་ན་སྨོ། མི་གིས་དེ་སྦེ་ལྟ་སྣང་ལུ་དེ་སྦེ་གཟིགས་ནི་མི་འོང་ལགས། ཨ་ནི་ཁག་ཆེ་ཏོག་ཏོ་གི་ད་ཨ་ནི་བཟུམ་མའི་གི་མཐུན་རྐྱེན་ཕུལ་དགོ་མི་འདི་མི་སེར་གྱི་ཐད་ལུ་ཡ་ད་ནཱ་ལུ་ལམ་ཅིག་ཕྱེ་སོང་ནུག་སྨ་རེ་ཟེར་བ་ཅིན་ལམ་འདི་ག་དེ་སྦེ་ཕྱེ་སོང་ན་ལྟ་རྟོག་འབད་བ། མི་སེར་སྟབས་མ་བདེཝ་ཅིག་ཐོན་སོང་བ་དུས་དང་དུས་སུ་ཏེ་ལམ་ག་དེམ་ཅིག་བཟོ་རུང་དེ་ནང་ལུ་དུས་དང་དུས་སུ་གི་གནས་སྟངས་ཕུལ་དགོཔ་ཞབས་ཏོག་ཕུལ་ནི་གི་ནང་འབད་དོ་བ་ལགས། མི་སེར་གྱི་ཞབས་ཏོག་ལུ་ཕུལ་དགོཔ་འབད་དོ་བ་ལགས། ཏེ་རང་རང་སོ་སོ་གི་ཞབས་ཏོག་ལུ་སྦེ་ཏེ་ཁས་ལེན་པ་ཅིན་སྟབས་མ་བདེཝ་ཡོད་ལགས། ཏེ་བཙག་འཐུ་རནམ་ད་ལུ་ཏེ་ད་ཨ་མའི་བུ་ལུ་མགུ་ཕུ་བཟོ་ཟེར་ལྕང་གསར་འཕྲུལ་འཁོར་རྒྱུག་སྦེ་ཏེ་འབད་ཡི་གི་གནས་སྟངས་མེན་ན་ཟེར་མི་ཅིག་གསུངས་ཏེ་དེ་ཚུ་ར་འདི་ཏེ་ད་མི་སེར་གྱིས་གོ་བ་ག་དེ་སྦེ་ལེན་ནི་ན་ཨ་ནི་ད་ཁྲིད་ཡར་འོང་ནུག། ལགས་ལགས་ལགས། ད་ནཱ་ཚོགས་ཆུང་གི་ཏེ་ཁྲི་འཛིན་འོགམ་ལུ་ཅིག་ཞུ་གེ་ལགས། ད་ད་རེས་ཀྱི་ཏེ་དངུལ་ཕོགས་ཏེ་ཞལ་བསྒྱུར་དང་ཏེ་དྲི་བཀོད་ཀྱི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ཏེ་ཧྲིལ་བུ་སྦེ་ཐོབ་མི་གི་ཏེ་ཐོབ་ཐང་དེ་ཚུ་ཏེ་ག་ར་ཏེ་ཟླ་རིམ་བཞིན་དུ་སྦེ་བཏབ་སྦེ་འབདཝ་ད་ལུ་ཏེ་དེ་ནང་ལུ་ཏེ་ལོ་ཤུལ་མ་ཏེ་ལོ་མཇུག་བསྡུཝ་ད་ལུ་ཏེ་ག་ར་ཏེ་འོང་འབབ་དང་ཅ་དམ་གྱི་ཏེ་ཁྲལ་འདི་ཕུལ་དགོ་པས། ད་ཨ་ནི་ནང་ལུ་ཏེ་ཐོབ་མི་ཕོག་ག་ཟེར་བའི་གི་ཏེ་དོགས་པ་གཞི་མེད་ལེ་ཤ་ཅིག་ར་འདུག་ལགས། ཏེ་དེ་ལུ་ཏེ་ཁ་ཙ་ཁ་ཉིནམ་ཚོགས་ཁང་ནང་ལུ་བཟུམ་ཅིག་འབད་བ་ཅིན་ཏེ་ཚོགས་ཆུང་གིས་དེ་ནང་ལུ་ཏེ་ཞིབ་འཇུག་དང་ཏེ་ཞིབ་དཔྱད་ཅིག་ཏེ་མཐར་ཕྱིནམ་སྦེ་ཞུ་ནི་ད་ལྟོ་ལྟོ་འགོ་སྤུ་མཇུག་སྤུ་ཅིག་སྦེ་འབད་མ་ཚུགས་པའི་གི་དུས་ཚོད་མ་ཐོབ་པའི་ལོ་རྒྱུས་སྦེ་གསུངས་ཏེ་ཨ་ནི་གུ་ཅིག་དོགས་པ་སེལ་གནང་ཤིག་ལགས། ལགས། ད་མ་པ་འདི་ཏེ་ད་རང་གི་འོང་འབབ་ཀྱི་ཁྲལ་འདི་ཏེ་ཚད་གཞི་ཅིག་བཟོ་སྟེ་གིས་དེ་སྦེ་འདུག། ལགས། ཏེ་ཨ་ནི་ཚད་གཞི་འདི་གུ་ལྷོད་དེ་འབད་བ་ཅིན་འདི་ཁྲལ་འདི་རང་བཞིན་གྱིས་ར་ཕོག་པས་ལགས། ཏེ་ད་ཐོབ་ལམ་འདི་ཨ་ཙི་ཡར་སེང་སུ་ཅིག་སྦེ་ཡར་སོང་པ་ཅིན་འདི་དང་བསྟུན་པའི་གི་ཁྲལ་ཅིག་འདི་དེ་ར་བཏབ་དགོ་ཟེར་ཞུ་ནི་ལགས། ལགས། ཏེ་འདི་ཁྲལ་གྱི་ལས་རིམ་འདི་འོང་འབབ་ཀྱི་ཁྲལ་གྱི་ལས་རིམ་འདི་ད་ལྟོ་སོ་སོ་མེན་ལགས། ཧེ་མ་ལས་ར་འདུག། ཏེ་གཙོ་བོ་ཅིག་ཁག་ཆེཝ་འདི་ད་ང་བཅས་ར་ཞུ་བའི་ནང་ལུ་འབད་རུང་འདྲ་ཏེ་སྤྱི་འོག་ནང་ག་ཅི་ནང་ཕྱག་ཞུ་སྟེ་གིས་སྦེ་ཞུ་རུང་ཞུ་ནི་ཡར་ལས་དངུལ་ཕོགས་ཞུ་ཞིནམ་ལས་ཏེ་ནཱ་ལས་ཡར་འདི་ང་བཅས་ཁ་ཐུག་ལས་ཞབས་ཏོག་ཅིག་ག་ཅི་ཕུལ་སྨོ་ཟེར་བ་ཅིན་ཁྲལ་ཕུལ་ནི་འདི་མས་པ་ལགས། ལགས། ཏེ་རྒྱལ་ཁབ་ཡར་རྒྱས་འགྱོ་བའི་གི་རྒྱལ་ཁབ་ནང་འབད་རུང་ཡང་འདྲ་ཡར་རྒྱས་འགྱོ་བའི་སྒང་འབད་བའི་གི་རྒྱལ་ཁབ་ནང་འབད་རུང་ཡང་འདྲ་ཁྲལ་འདི་ཕུལཝ་ད་ལུ་ང་བཅས་མི་སེར་གྱི་ཁ་ཐུག་ལས་ཁྲལ་ག་གིས་ར་ཕུལ་རུང་དཔའ་ཉམས་ཀྱི་སྒོ་ལས་ཁྲལ་ཕུལ་ཡི་ཟེར་ཞུ་ནི་ལགས། ཁྲལ་འདི་ཕུལཝ་ད་ལུ་ང་བཅས་ཀྱིས་ཁྲལ་ཕུལ་ཏེ་ཁྲལ་འདི་ནང་ལས་ཏེ་མ་དངུལ་འདི་གིས་གོང་འཕེལ་གྱི་ལས་སྣ་ལུ་ཕར་བཏང་། ནང་འཁོད་ཞུ་གཡོགཔ་དང་འདི་ཚུ་གི་དངུལ་ཕོགས་གནང་དགོཔ་དང་འདི་ཚུ་ག་ར་འདི་ནང་ལས་ཐོན་འབདཝ་ད་ལུ་ཝའི་ང་བཅས་ཁྲལ་ཕུལ་མི་མ་དངུལ་འདི་གིས་ད་འབདན་ཏེ་ཕར་ཕན་ཐོགས་ས་ལས་ཕར་སྤྱོད་དོ་སྨ་རེ་ཟེར་གནམ་མེད་ས་མེད་དཔའ་ཉམས་སྐྱེ་བའི་གི་ཏེ་བློ་ཅིག་སླབ་རུང་ཡང་གཞུང་ཅིག་བཙག་འཐུ་གྲུབ་འབད་བ་ཅིན་ཁོང་དངུལ་ཕོགས་བཞེས་མི་འདི་ང་བཅས་ཀྱི་ཁྲལ་ལས་བཏོན་མི་གི་དངུལ་ཕོགས་འདི་ཁོང་བཞེས་དོ་པ། ད་ཨ་ནི་ག་དེ་སྨོ་ཟེར་གི་ལས་ཏེ་ཕར་ཨེབ་ཆོག་ཆོག་སླབ་ཆོག་ཆོག་ཟེར་ཆོག་ཆོག་སྦེ་དེ་སྦེ་དེ་སྦེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁྲལ་འདི་དེ་དང་བསྟུན་མི་གི་ཁྲལ་ཅིག་འདི་ཕོག་སྟེ་འོང་། ཨིན་རུང་ཡང་ཁེ་ཕན་ཅིག་ག་ཅི་ཡོད་ཟེར་བ་ཅིན་ད་རེས་ད་ཟུར་ཐེབས་ཨ་ཙི་རེ་ཐོབ་མི་འདི་ཚུ་དངུལ་ཕོགས་གུ་བརྡབ་སྦེ་དངུལ་ཕོགས་གཞི་རྟེན་གུ་ར་བརྡབ་ཞིནམ་ལས་འདི་གི་ཁེ་ཕན་ག་ཅི་ཡོད་ཟེར་བ་ཅིན་ཏེ་ནམ་ནངས་ཟེར་རང་དགོངས་ཞུ་མཛདཔ་ད་ལུ་ཏེ་དེ་ནང་ལུ་ཏེ་གཞི་འདི་ར་ཨ་ཙི་གཞི་རྟེན་འདི་ར་ཨ་ཙི་ཡར་འགྱོ་བ་ལས་བརྟེན་ཏེ་གིས་སྦེ་དགོངས་ཞུ་གི་ཐོབ་ལམ་དང་འདི་ཚུ་འཐུས་ལུ་འདི་ཏེ་ཁེ་ཕན་ལེ་ཤ་བྱུང་ཟེར་ཞུ་ནི་ལགས། ད་དངུལ་ཕོགས་ཨ་ནི་སྦེ་ཟླ་རིམ་བཞིན་དུ་སྦེ་བརྡབ་མི་འདི་ལས་བརྟེན་ཏེ་གིས་སྦེ་ཁྲལ་ཡར་སེང་མར་ཕབ་ནང་ལུ་ག་དེ་སྦེ་འགྱོ་ནི་བཟུམ་ཅིག་སྦེ་གཟིགས་མས་གོ་ལགས། ད་ཏེ་ཡར་སེང་མར་ཕབ་ཟེར་རུང་ཡང་འདི་ང་ད་ཅི་ཞུ་དོ་བཟུམ་སྦེ་རང་རང་སོ་སོ་གི་ཚད་གཞི་དང་འཁྲིལ་ཏེ་གིས་ཕོག་པའི་གི་འདི་ཚད་གཞི་ཡོད་པ་ལས་བརྟེན་ཏེ་གིས་ཏེ་ཨ་ཙི་ཡར་སེང་ཡར་ར་ཡར་སོང་པ་ཅིན་ཏེ་འདི་དང་བསྟུན་མི་གི་ཁྲལ་ཨ་ཙི་ཡར་སེང་སུ་ཅིག་སྦེ་ར་ཕོག། ཏེ་གནམ་མེད་ས་མེད་ཡར་སེང་མེད་པ་ཅིན་ཧེ་མ་ཕུལ་བའི་ཁྲལ་འདི་གུ་ལས་གནམ་མེད་ས་མེད་ཡར་ཡང་མི་འགྱོ་ཟེར་ཞུ་ནི་ལགས། ལགས་ལགས་ལགས། ཅིག་ད་ནཱ་ལུ་ད་ཉིན་འཐུས་ཀྱི་ཐོབ་ལམ་གྱི་སྐོར་ལས་ཅིག་ཞུ་གེ་ལགས། ད་ད་རེས་ཀྱི་ཏེ་དངུལ་ཕོགས་ཏེ་གཞི་བཀོད་དང་ཏེ་གཞི་བསྒྱུར་གྱི་ནང་ལུ་འབད་བ་ཅིན་ཏེ་ཉིན་འཐུས་ཀྱི་ཐོབ་ལམ་འདི་ཚུ་ཏེ་ཧེ་མ་དང་ཕྱདཔ་ད་ལུ་འགྱུར་བ་དང་ཏེ་བསྒྱུར་བཅོས་ག་དེ་སྦེ་ར་མཛད་དེ་སྦེ་ཡོད་ག། ད་ལོ་རྒྱུས་སྦེ་གོ་དོ་བཟུམ་ཅིག་འབད་བ་ཅིན་ཏེ་མ་པ་ཏེ་ཐད་རི་བ་རི་ཨིན་ཟེར་ཞུ་ནི་མེད། ཏེ་ལོ་རྒྱུས་སྦེ་གོ་བ་ཅིན་ད་ད་རེས་ལས་ར་ཏེ་ས་གོ་ལ་ལུ་ཅིག་ནང་ལས་ཕར་ལུ་ཏེ་ཡིག་ཚང་ལ་ལུ་ཅིག་ནང་ལས་ཕར་ལུ་ཏེ་ཁོང་ར་གི་ཏེ་འགྲུལ་ཐོ་འདི་ཚུ་ཡང་ཏེ་མ་ཐོབ་པའི་གི་གནས་སྟངས་ལུ་ཡང་བྱུང་བའི་གི་ལོ་རྒྱུས་གོ་ཡི་ལགས། ཨ་ནི་གི་སྐོར་ལས་ཅིག་ལགས། ལགས། ད་ནི་འགྲུལ་འཐུས་ཀྱི་ཐད་ཁར་ལྷོད་ཚེ་ཏེ་ད་ཁག་གཉིས་སྦེ་གོ་བ་ལེན་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ད་ང་བཅས་ར་ག་ར་གིས་ཏེ་མ་མཁྱེནམ་མ་ཆོག་ག་ནི་མེད། ལ་ལུ་ཅིག་ཏེ་རུང་ངེས་ཏིག་སྦེ་ར་ས་གོ་ནང་འགྱོ་དགོ་པའི་གི་ལཱ་འགོ་ཐོན་ཏེ་གིས་སྦེ་ཏེ་ར་གིས་ཏེ་འགྲུལ་འཐུས་ཐོབ་ཐང་གི་ལམ་ལུགས་ཅིག་ཏེ་དེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། ལ་ལུ་ཅིག་ཏེ་མ་འགྱོ་རུང་བཏུབ་པས། དཔེ་འབད་བ་ཅིན་ང་བཅས་ས་གོ་ཉེ་འདབས་ཐིམ་ཕུག་གི་ཉེ་འདབས་བཟུམ་ཅིག་འབད་བ་ཅིན་སྤ་རོ་བཟུམ་ཅིག་གི་གནས་སྟངས་ཡང་དེ་དང་བསྟུན་ཏེ་སྦེ་གི་འདུག་པ་ལགས། ད་ང་བཅས་ར་ད་རེས་དངུལ་ཕོགས་ཀྱི་དྲི་བཀོད་ཀྱི་གཞི་བསྒྱུར་གྱི་ཨ་ནི་དང་འཁྲིལ་འབད་བ་ཅིན་ཏེ་ལམ་ཐག་རིང་ཧིང་གི་གནས་སྟངས་ཡང་ཡོད་ཟེར་ཞུ་ནི་སྦེ། ད་རྒཔོ་དམངས་མི་ཆ་ཁྱབ་ཀྱི་གནས་སྟངས་བཟུམ་འབད་བ་ཅིན་ཏེ་ད་རེས་ང་བཅས་གསུང་གྲོས་བྱུང་ནི་ཅིག་ཏེ་བྱུང་ཡི། དེ་འབདཝ་ད་ང་བཅས་གཏིང་ཟབ་ཏོག་ཏོ་སྦེ་དོ་རུང་འཕྲོ་མཐུད་གནང་དགོ་པའི་གི་གནས་སྟངས་རེ་ཡོད་པས་ནི་དེ་གིས་ཏེ་ད་ལྟོ་དྲི་བ་འདི་ཨ་ཙི་ཧ་སུ་ཅིག་དང་ ཏེ་ད་ང་བཅས་ཞུ་ནི་འདི་ཨ་ཙི་ཧ་སུ་ཅིག་གི་གནས་སྟངས་བཟུམ་ཅིག་སྦེ་འགྱོ་ནི་འདྲས་མནོ་སྟེ་གིས་ཚ་གྱང་ཡོད་ལགས། ཚོགས་ཁང་ནང་གསུང་གྲོས་ཞིབ་ཞིབ་བྱུང་ཚར་བའི་གི་རྗེས་སུ་འབད་བ་ཅིན་ད་ཨ་ཙི་དེ་ནང་ལུ་ཨ་ཙི་ཁ་གསལ་སྦེ་ཞུ་དགོ་དེ་འབད་ལགས། ད་ཨ་ནི་འབདཝ་ད་གཙོ་བོ་ར་འགྲུལ་མཐུད་ཀྱི་ཐད་ཁར་འབད་དེ་འབད་རུང་ཡང་དེ་ནང་ལུ་ཏེ་ད་ཊེ་བཱལ་ཊོརསི་ལོ་ཟེར་ལེ་ཤ་ཡོདཔ་སྨོ་ལགས། དེ་གིས་ཛ་དྲག་ཅིག་ག་ནི་མེད་ས་མི་གི་ཁ་ཅིག་སྦེ་ཟ་སྦེ་འདུག་སྦེ་སྦེ་ཨིན་ན་ད་ང་འདུག་རུང་ཞུ་ཡོདཔ་ཆ་ཁྱབ་ཀྱིས་ཞལ་ལས་ཉནམ་ད་ལུ་ལགས། ད་ལ་ལུ་ཅིག་རུང་འགྱོ་དགོཔ་ངེས་ཏིག་ཏུ་འགྱོ་མ་ཚུགས་པའི་གནས་སྟངས་ཡང་ད་ཨ་ནི་འབདཝ་ད་ཏེ་འཐུས་རེ་རེ་གཉིས་གཉིས་ཀྱིས་ཞུ། དེ་ལས་སྤྱིར་བཏང་གི་གནས་སྟངས་སྦེ་འདུག། ད་ཨ་ནི་འབདཝ་ད་ང་བཅས་འདི་ཚུ་ཏེ་ད་ནངས་པ་ལས་ཀྱི་གསུང་གྲོས་ནང་ལུ་དོ་རུང་ཨ་ཙི་ལེ་ཤ་གནང་ཚུགས་པའི་འོས་འབབ་འདུག། ལགས་ལགས། ད་ལྟོ་ལས་རིམ་གཟིགས་མི་འདི་ཚུ་གིས་ཏེ་མཁྱེན་དགོཔ་འདི་ར་ཏེ་ད་ད་རིས་ང་བཅས་ནཱ་ལུ་ཏེ་དོན་ཚན་འདི་ཏེ་ད་ལྟོ་ཚོགས་ཁང་ནང་ལུ་གསུང་གྲོས་གནང་མི་གང་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ཏེ་ག་ར་མཐའ་དཔྱད་ཀྱི་ཏེ་གྲོས་ཐག་མ་བཅད་ཡི་ཟེར་ཏེ་ཨ་ནི་མཁྱེན་དགོཔ་ཁག་ཆེ་ཟེར་ཞུ་ནི་ལགས། ད་ཅི་ནཱ་ལུ་ད་སྤྱི་ལོ་2019གི་ལོ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཞུང་དབང་གི་ཏེ་ལས་འཛིན་འབད་རུང་འདྲ་ཏེ་དེ་ཚུ་ལུ་ཏེ་ད་གྲུབ་འབྲས་དང་བསྟུན་པའི་གི་ཏེ་འཐུས་ཅིག་ཏེ་PPBI ཟེར་མི་ཅིག་ཏེ་གཞི་བཙུགས་མཛད་ཡི་ལགས། ད་ཨ་ནི་གི་ཐད་ཁར་ལུ་འབད་བ་ཅིན་ཏེ་ད་རེས་དངུལ་ཕོགས་དྲི་བཀོད་དང་ཏེ་བསྐྱར་ཞིབ་ཀྱི་ཐད་ཁར་ལུ་ཏེ་དེ་གི་ནང་ལུ་ཏེ་འགྱུར་བ་ག་དེ་སྦེ་ཡོད་ག་ཨ་ནི་གི་ཅིག་སྐོར་ལས་གསུང་གནང་ལགས། ལགས། ད་ད་རིས་ང་བལྟ་བ་ཅིན་ཅིག་ཁག་ཆེ་ཏོག་ཏོ་འདི་ར་འདི་རྒྱལ་མས་ཟེར་ཞུ་ནི་ལགས། ཏེ་གྲུབ་འབྲས་གུ་གཞི་བརྟེན་པའི་གི་སེམས་ཤུགས་མཐུན་རྐྱེན་འདི་ཨིན་མས་ལགས། ད་ཨིང་སྐད་ནང་འབད་བ་ཅིན་performance based incentive ཟེར་སྨོ་ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཁག་ཆེ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གཞིས་བཞུགས་ཀྱི་ལས་རིམ་གྱི་བཀའ་སློབ་བཀའ་རྒྱ་གནང་བའི་སྐབས་སུ་ཡང་ལས་ཡང་དུ་ར་ང་བཅས་ཞི་གཡོགཔ་ག་ར་འགན་འཁྲི་ཅན་བཟོ་ནི་ཟེར། ཏེ་ཕྱག་ཞུ་དོ་ལུ་རང་གི་འགན་ཁུར་འདི་ལེགས་ཤོམ་སྦེ་འབག་པའི་ཁར་ལུ་འགན་འཁྲི་ཡོདཔ་སྦེ་བཟོ་ནི་གི་ཏེ་བཀའ་ཡང་ལས་ཡང་གནང་བཞིན་དུ་ཨིན་མས། ད་ཨ་ནི་འགན་འཁྲི་ཡང་འབག་དགོ། དྭངས་གསལ་ཅན་དང་ལྕོགས་གྲུབ་ཅན་གྱི་ཏེ་ཞི་གཡོགཔ་དང་སྤྱི་གཡོགཔ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལུ་ཨ་ནི་གྲུབ་འབྲས་དང་བསྟུན་པའི་གི་གཞི་རྟེན་འདི་སེམས་ཤུགས་མཐུན་རྐྱེན་ཅིག་གནངམ་འདྲཝ་ཅིག་འབད་བ་ཅིན་དེ་གིས་ཧེང་སྐལ་ར་སེམས་ཤུགས་བསྐྱེད་དེ་གྲུབ་འབྲས་སྟོན་ཚུགས་ནི་མས་པ་ལགས། ད་ད་རེས་ཀྱི་གནས་སྟངས་ནང་ལུ་ཏེ་ག་ར་དེ་སྦེ་འདུག་ཟེར་ཞུ་ནི་མེད། ཏེ་གནས་སྟངས་རེ་རེ་གཉིས་གཉིས་ནང་ལུ་ཐོབ་མ་དགོ་པའི་གི་ས་ཁོངས་ནང་ལས་ཐོབ་མི་འདུག། ད་དཔེར་ན་འབད་བ་ཅིན་ཏེ་སེམས་ཤུགས་མཐུན་རྐྱེན་འདི་ད་ཕར་འོས་འབབ་ཡོད་མི་ག་ར་ལུ་ཐོབ་དགོཔ་ཅིག་དང་འོས་འབབ་མེད་མི་ལུ་ཐོབ་མ་དགོཔ་ཅིག་ཏེ་གནས་སྟངས་འདི་དེ་སྦེ་ར་འགྱོ་དགོ་པས་ལགས། ཨིན་རུང་ཡང་སྟབས་ཅིག་འབད་བ་ཅིན་འོས་འབབ་མེད་མི་མི་ཅིག་ལུ་མཐུན་རྐྱེན་ཨ་ནི་བཟུམ་ཅིག་ཡར་སོངམ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཡིག་ཚང་ནང་མི་ངོམ་ག་དེ་ཅིག་ཡོདཔ་ཅིག་འདི་ཚུ་ག་ར་སེམས་ཕམ་སྦོམ་བྱུངམ་མས་པ་ལགས། ཅིག་འབད་བ་ཅིན་འོས་འབབ་མེད་པའི་མི་ཅིག་གོ་གནས་ཡར་སེང་འབད་དེ་ས་གོ་ཅིག་ནང་བསྐྱལ་ད། ཡིག་ཚང་འདི་ནང་ལུ་འོས་འབབ་ཡོད་མི་འདི་མར་ལུས་སོངམ་འབད་བ་ཅིན་ཨ་ནི་གིས་སྦེ་ང་བཅས་ལམ་ལུགས་ར་མེདཔ་བཏངམ་མས་པ་ལགས། ད་འོས་འབབ་ཡོད་མི་འདི་ལུ་ཡོད་དོན་འདི་སྦེ་གནངམ་འདྲཝ་ཅིག་འབད་བ་ཅིན་གཞན་མི་འདི་ཚུ་ཐུགས་ཕམ་དགོ་པའི་མེད་པས། རྗེས་སུ་ཡི་རང་བསྐྱེད་དགོ་པའི་གི་གནས་སྟངས་ཅིག་མས། ཡ་ད་རུང་འོས་འབབ་ཡོད་མི་མི་འདི་འོས་འབབ་དང་བསྟུན་ཏེ་གིས་སྦེ་གྲུབ་འབྲས་ཀྱི་སེམས་ཤུགས་མཐུན་རྐྱེན་འདི་ཐོབ་ཅི་སྨ་རེ། ད་ཐོབ་པ་ཅིན་ང་བཅས་འདི་རྩ་འགེངས་དགོ་ནི་མས། འདི་རྩ་འགེངས་པ་ཅིན་ཁེ་ཕན་ཅིག་འདུག། དང་པ་ཅིག་རང་གི་མིང་གཏམ། གཉིས་པ་ཅིག་ཐོབ་ལམ་མ་ནི་སྦེ་ཡོདཔ་ད་ལུ་ཏེ་འདི་གིས་སྦེ་གནམ་མེད་ས་མེད་མི་སེར་ཞབས་ཏོག་ལུ་ཡང་ཕན་ཐོགས། མི་སེར་ལུ་ཞབས་ཏོག་ཞུ་ནི་ལུ་ཡང་བརྩོན་ཤུགས་བསྐྱེད། དེ་ནང་དོན་ལས་ཁག་ཆེ་བ་འདི་འགན་འཁྲི་འདི་སྒྲིང་སྒྲི་སྦེ་ར་འབག་ནི་གི་གོ་སྐབས་ཅིག་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ང་བཅས་ནང་ལུ་ཅིག་ག་ཅི་འདུག་ཟེར་བ་ཅིན་འགན་འཁྲི་འདི་འབགཔ་ད་ལུ་ཨ་ཙི་སྟབས་མ་བདེཝ་གི་གནས་སྟངས་ཅིག་སྦེ་དེ་སྦེ་ཚོརཝ་ཨིན་མས་ལགས། ཡིག་ཚང་ཅིག་ནང་ལུ་ད་ལས་འགོ་དཔོན་ཅིག་བཞག། འགོ་དཔོན་འདི་གིས་ད་ཁོ་ཡང་འགོ་དཔོན་ཅིག་ཨིན་ཟེར་མནོ། ཐོབ་ལམ་དང་འདི་ཚུ་ཡང་ག་ར་ཐེབས་སྦེ་ཕུལ། འོག་ལས་ཅིག་གིས་འཐུས་ཤོར་སོང་པ་ཅིན་འཐུས་ཤོར་མི་འདི་འོག་གི་འདི་ཨིན། འདི་ངན་ལྷད་བཀག་སྡོམ་ལྷན་ཚོགས་ལུ་རྩིས་སྤྲོད་གེ། ཁྲིམས་སྲུང་འགག་པ་ལུ་རྩིས་སྤྲོད་ད་ཡི་ཟེར་བའི་སྒང་ལས་ད་གི་འདི་དེ་སྦེ་ར་ཞུ། ཡང་གོ་གནས་ཡར་སེང་རེ་ཐོབ་སྦེ་ཨ་ནི་བཟུམ་འབད་བའི་གི་གནས་སྟངས་ད་འདི་ཚུ་མེདཔ་སྦེ་ད་རེས་ཀྱི་ཞུ་སྦྱོར་གྱི་ལས་རིམ་འདི་གཙོ་བོ་ར་ཨ་ནི་ཚུ་སྒྲིང་སྒྲི་བདག་འཛིན་འབད་ནི་མས་པ་ལགས། ལགས་ལགས་ལགས། ཨ་ནི་དང་འཁྲིལ་ཏེ་གིས་སྦེ་ཏེ་མཐུན་རྐྱེན་འདི་ཨ་ནི་བཟུམ་གནངམ་ད་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར། འདི་ལུ་འདི་རོགས་གསུང་གྲོས་ང་བཅས་ལོགས་སུ་སྦེ་གནང་དགོ་པས་མ་གཏོགས་རྒྱབ་སྐྱོར་འདི་ཡང་ཚོགས་ཆུང་གི་ཁ་ཐུག་ལས་རོགས་དངུལ་ཕོགས་ལྷན་ཚོགས་ཀྱིས་ག་ཡོད་མི་འདི་རྒྱབ་སྐྱོར་ཕུལ་ཡི་ཟེར། ལགས་ལགས། ད་ལྟོ་ནཱ་ལས་ཏེ་ཞུ་གནང་དོ་བཟུམ་སྦེ་ར་ཏེ་དེ་གི་ཐད་ཁར་ལུ་འབད་བ་ཅིན་ཏེ་སེམས་ཤུགས་བྱིན་ཚུགས་པའི་གི་ཏེ་འཐུས་ཅིག་ཨིན་པས་ཟེར་ཞུ་ནི་ལགས། ད་ཨིནམ་ད་ལུ་ཏེ་ད་ལྟོ་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ད་ད་ལྟོ་གི་གནས་སྐབས་ལུ་འབད་བ་ཅིན་ཏེ་ད་ལོ་ཐེངས་དང་པམ་འདི་ནང་ལུ་སྤྲོད། ཏེ་དེ་ལས་དོ་རུང་ལོ་ཐེངས་གཉིས་པ་གསུམ་པ་ཟེར་བའི་སྒང་ལས་ཏེ་དོ་རུང་ཏེ་ཐོབ་མ་ཐོབ་པའི་གི་རིམ་པ་ཏེ་ཕར་ཏན་ཏན་སྦེ་ཐོབ་མི་ཅིག་མེན་པས། འབདཝ་ད་ལུ་ཏེ་ལ་ལུ་ཅིག་ཁ་ལས་ཕར་ལུ་ཏེ་མ་ཐོབ་པར་ལུས་ཏེ་གིས་སྦེ་ཏེ་འགྱོ་བའི་གི་ལོ་རྒྱུས་ཨ་ནི་སྦེ་གོཝ་ཨིན་པས། ཨ་ནི་ཚུ་གི་ཐད་ཁར་ལུ་ཏེ་དབྱེ་ཞིབ་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ད་ད་རེས་ཚུན་ཚོད་ཀྱི་ཐད་ཁར་ལྷོདཔ་ད་འདི་ཞུ་དགོཔ་མིན་འདུག་ལགས། ཨིན་རུང་ནཱ་ལས་ཕར་ལྟ་གི་འབད་བ་ཅིན་རོགས་ཨ་ནི་བཅའ་ཁྲིམས་འདི་བསྟར་སྤྱོད་མཛད་པའི་གི་ཉིནམ་ལས་ཕར་ལྟ་འབད་བ་ཅིན་ད་ཨ་ནི་འཐུས་འདི་ཐོབ་ད་ལུ་ཏེ་འཇམ་ཏོང་ཏོ་རང་དགའཝ་མཐུནམ་ད་ཏེ་ཁ་སླབ་ཞིནམ་ལས་སྦེ་ཏེ་ད་ལས་འགོ་དཔོན་འདི་ལུ་ཏེ་འོག་གི་འདི་གིས་ལཱ་འབད་ནི་འདི་ཉུང་སུ་ཅིག་མགུ་སྤྲོད་ནི་འདི་མང་སུ་ཅིག་སྦེ་གདོང་བཟང་འདི་གིས་སྦེ་ཏེ་ད་ཕར་ན་བཟའ་གུ་ཐལཝ་རེ་མེད་རུང་ཡང་ཐལཝ་རེ་སྤུས་སུ་བཏབ་སྦེ་གནམ་མེད་ས་མེད་དེ་སྦེ་འབད་བའི་གི་གནས་སྟངས་ལས་ཕར་འགྱོ་སྦེ་དེ་སྦེ་འབད་བ་ཅིན་ཏེ་ཐོབ་ནི་གི་སྲོལ་འདི་ཏེ་རེ་རེ་གཉིས་དེ་སྦེ་སྡོད་དོ་འོང་ལགས། དེ་འབདཝ་ད་ནཱ་ལས་ཕར་ད་འབད་བ་ཅིན་ཏེ་སྒྲིག་གཞི་དང་ལམ་ལུགས་འདི་ཚུ་རོགས་ལེགས་ཤོམ་སྦེ་བཟོ་དགོ་པས། དེ་ནང་ལུ་བཀོད་དེ་འདུག་པ་ལགས། ད་ཨ་ནི་སྒྲིག་གཞི་དང་ལམ་ལུགས་འདི་ཚུ་ལེགས་ཤོམ་སྦེ་བཀོད་དེ་འདུག། བྱ་བཏང་མི་འདི་མང་སུ་ཅིག་གནས་སྟངས་འདི་ཚུ་བལྟ་མི་མང་སུ་ཅིག་འགན་འཁྲི་འདི་གཅིག་པོ་གཉིས་སྦེ་ཨ་ནི་སྦེ་བཀལ་མཐོང་མི་ག་ལས་ཏེ་རང་ག་དགའཝ་སྦེ་ར་ཏེ་མཛད་ནི་གི་འདི་སྟབས་མི་བདེཝ་འོང་མནོཝ་མས་ལགས། ཏེ་ད་ག་ར་བལྟ་མི་མི་བཏུབ་འདི་མང་སུ་ཅིག་སྦེ་ཏེ་དེ་ནང་ལུ་སྒྲིག་གཞི་དང་ལམ་ལུགས་འདི་ཚུ་ཡང་སྒྲིང་སྒྲིང་སྦེ་གཅིག་ཤུལ་གཉིས་སྦེ་ཐོན་སྦེ་འབདཝ་ད་ལུ་ཏེ་ག་མནོ་ག་ཟེར་འདི་ཏེ་དེ་སྦེ་མཛད་ནི་གི་འདི་ཡོད་དོ། ལགས་སོ་ལགས། ལགས་སོ་ལགས། ད་ཅི་ནཱ་ལུ་ད་ད་རེས་སླབ་རྒྱུ་གི་ད་དངུལ་ཕོགས་ཀྱི་གཞི་བསྒྱུར་ཟེར་འབདཝ་ད་ལུ་ཏེ་ད་དངུལ་ཕོགས་ནང་ལུ་འགྱུར་བ་བཏང་ནི་ཨིན་པས་ཟེར་ད་ལ་ལུ་ཅིག་གིས་ཏེ་ཡར་སེང་འབད་ནི་ཨིན་པས་ཟེར་བའི་གི་ལོ་རྒྱུས་ཏེ་དར་ཁྱབ་འགྱོ་སྦེ་འབདཝ་ད་ལུ་ཏེ་ཁྱིམ་མི་གི་སྦྱིན་བདག་འདི་ཚུ་གིས་ཁང་གླ་ཡར་སེང་རྐྱབ་ནི་ཏེ་དེ་བཟུམ་སྦེ་ཅ་ནམ་གྱི་གོང་ཚད་ལས་འབད་དེ་འབད་ས་ཅིག་རུང་ཡར་སེང་འགྱོ་ནི་ནང་ལུ་སེམས་ཤུགས་བསྐྱེད་བཅུག་མེན་ན་ཟེར་བའི་གི་ཏེ་དོགས་པ་ཅིག་བྱུངམ་ཨིན་པས། ཨ་ནི་ནང་ལུ་ཅིག་གསན་གནང་ལགས། ལགས་སོ། མ་པ་ད་ཅི་གོང་ལས་ཞུ་ཡི་ལགས། ད་གཙོ་བོ་འདི་ར་ང་བཅས་མི་མང་གི་ཁ་ཐུག་ལས་དེ་ནང་ཞི་གཡོགཔ་དང་སྤྱི་གཡོགཔ་རྐྱངམ་གཅིག་གི་ཐུགས་ཀྱི་ཚ་གྱང་དང་དེ་སྦེ་བཞག་ནི་སྦེ་མེན་པར་ད་ནཱ་ལུ་ད་ཨ་ནི་བཟུམ་མའི་གི་གཞི་བསྒྱུར་ཅིག་འོང་མི་གི་སྐབས་ལུ་ང་བཅས་ར་རྒྱལ་ཁབ་ཡོངས་ཀྱི་མི་སེར་ཁ་ཐུག་ལས་འབད་དེ་འབད་རུང་ལེགས་ཤོམ་སྦེ་གོ་བ་ལེན་ཏེ་གིས་སྦེ་དེ་དང་རྟགས་མཐུན་མི་གི་ངོས་ལེན་དང་རྒྱབ་སྐྱོར་གནང་ནི་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ད་ང་བཅས་ར་ནཱ་གིས་གསུངམ་བཞིན་དུ་ར་ཨིན། སྤྱིར་བཏང་གི་དེ་ནང་ཡར་སེང་མར་ཕབ་ཀྱི་གནས་སྟངས་ཨ་ཙི་རེ་འདི་ད་ལ་ལུ་ལུ་ལྷག་ནི་ཅིག་དང་ལ་ལུ་ལུ་ཆད་ནི་ཅིག་རང་བཞིན་གྱིས་ར་ཐོན་སྲིད་ལགས། ད་རེས་ཀྱི་ཧུན་འདི་ར་ཏེ་ལེགས་ཤོམ་ཅིག་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ད་ཧུན་ལེགས་ཤོམ་ཅིག་དངུལ་ཕོགས་ཀྱི་ཧུན་ལེགས་ཤོམ་ཅིག་བཟོ་ཡི་ག་འབད་ད་པ་ལགས། ཏེ་ལྕགས་འབདཝ་ལྕགས་ལེགས་ཤོམ་ཅིག་གིས་བརྡུང་སྟེ་གིས་སྦེ་བཟོ་ཡི་ག་འབད་ད་པ་ལགས། སྦོམ་ཆུང་འགན་ཁུར་དང་བསྟུན་བསྟུན་པའི་གི་ཧུན་ཅིག་ད་ནཱ་འགན་ཁུར་སྦོམ་ཅིག་ཡོད་པ་ཟེར་སྦོམ་སུ་ཅིག་ནཱ་གཞན་མི་འདི་ཆུང་སུ་ཅིག་ཡོད་པ་ཟེར་ཆུང་སུ་ཅིག་ཟེར་ཏེ་དེ་སྦེ་བཟོ་ཡི་གི་གནས་སྟངས་འདི་ནང་ཨིན། ད་ཨ་ནི་ཧུན་འདི་ད་ལྟོ་བཀང་མི་གི་བཀང་ནི་གནས་སྟངས་འདི་མ་འོངས་པའི་གི་རྒྱལ་ཁབ་ཀྱི་ཧུན་ནང་ལུ་ཡོདཔ་དང་མེད་པའི་གནས་སྟངས་དང་བསྟུན་ཏེ་སྦེ་འགྱོ་འོང་པ་ལགས། ད་ཨ་ནི་སྦེ་འབད་ཡི་གི་དུས་ཚོད་འདི་གུ་ད་ང་བཅས་ར་མི་མང་གི་ཁ་ཐུག་ལས་འབད་དེ་འབད་རུང་ཝའི་དངུལ་ཕོགས་སེམས་མེད་མེད་མ་ཡ་གནམ་མེད་ས་མེད་གླིང་རྒྱུད་སྦེ་སེམས་འགྱོ་ཡི་གི་དངུལ་ཕོགས་བསྐྱར་བཟོ་གི་གནས་སྟངས་འདི་མེན་མས། ཏེ་དེ་ནང་རུང་ཏེ་ད་ལྟོ་སྒྲིག་བཀོད་ཀྱི་གཞི་བསྒྱུར་གྱི་གནས་སྟངས་ཅིག་ཨིན་མས་ཟེར་མི་ཅིག་སི་ཊག་ཅར་རི་ཕོརམ་ཅིག་ཨིན་མས་ཟེར་མི་འདི་མཁྱེན་དགོཔ་འདི་ཏེ་ངེས་ཏེ་ཁག་ཆེ་ལགས། ཏེ་ཤུམ་འཚོལ་ནི་གི་ཐད་ཁར་ལྷོད་ཟེར་ཏེ་ཏེ་ཁྲོམ་ཁར་འགྱོ་སྟེ་གིས་སྦེ་ཏེ་ལྷམ་ཆ་གཅིག་ཉོ་སྦེ་བཙུགསཔ་ད་འགོ་དང་པ་བཙུགསཔ་ད་མི་བདེ་བ་ལགས། ག་ཏེ་ཅིག་ལས་སོབ་དོ་བཟུམ་ན་དོ་བཟུམ་སྦེ་ཏེ་ཤུམ་འཚོལ་ཅིག་འཚོལ་ཅིག་འབད་ག་ལས་ལྷམ་འདི་རྐངམ་བདེ་ཏོག་ཏོ་འགྱོ་ནི་ཡོད། ཨ་ནི་བཟུམ་མའི་འགྲུལ་བཟུམ་ཅིག་སྦེ་ཏེ་ལག་ལེན་འཐབ་ཅི་འཐབ་ཅི་འབདཝ་ད་ཨོ་ཏོག་ཏོ་འགྱོ་འོང་ཟེར་མནོ། ལགས་སོ་ལགས། ད་དུས་ཚོད་དུམ་གྲ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ནཱ་ལུ་དྲི་བ་མཇུག་ཅིག་ཞུ་ད་གེ་ལགས། ད་གོ་གནས་ཡར་སེང་དང་བསྟུན་ཏེ་གིས་སྦེ་ཏེ་གནས་སོགས་དང་དགོངས་ཞུའི་སྐབས་མ་པ་ཨིན་ནི་འདི་ད་ལྟོ་ཏེ་གསུང་གྲོས་ཏེ་ད་ཡང་མ་ཅིག་ཏེ་གསུང་གྲོས་གནང་མི་ག་ར་ཨིན་པས། ཨིན་དེ་འབད་ས་ཅིག་རུང་ཏེ་ད་སྐྱེལ་འདྲེན་གྱི་གླ་ཆ་གི་ཐད་ཁར་ལུ་ཏེ་གོ་གནས་ཀྱི་རིམ་པ་དང་བསྟུན་ཏེ་གིས་སྦེ་དེ་གི་ཐོབ་ཚད་འདི་ཚུ་ཡང་ཏེ་རིམ་པ་དང་སྒྲིག་སྟེ་གིས་སྦེ་བཟོ་སྟེ་གིས་སྦེ་འདུག། ཏེ་དེ་ཚུ་ཏེ་ད་ད་ཅི་ཏེ་ཚོགས་ཁང་ནང་ལུ་ཞུ་མི་ཐོན་ཏེ་ཏེ་ད་ཕར་དང་ཚུར་འགྱོཝ་ད་ཏེ་གོ་གནས་དང་བསྟུན་ཟེར་མིན་འདུག། ཏེ་ཅ་ལ་ཏེ་ག་ཡང་མ་ཧེ་འདྲན་འདྲ་ཨིན་མས། ཟ་ས་ཏེ་ག་ཡང་འདྲན་འདྲ་སྦེ་ར་ཏེ་འདུག། ཏེ་ཨ་ནི་འབདཝ་ད་ལུ་དེ་གི་རིམ་པ་ཅིག་ག་དེ་སྦེ་སྒྲིག་དགོཔ་ཡོདཔ་ཨིན་ན་ཟེར་བའི་གི་དོགས་པ་ཡང་འདུག་ལགས། ཏེ་ཨ་ནི་གུ་ལས་ཅིག་ལགས་དུས་སྐར་མ་གཉིས་དེ་ཅིག་ལགས། ལགས། མ་པ་ད་ཅི་གསུང་གྲོས་གནངམ་ད་ལུ་ཤུགས་ཆེ་སུ་ཅིག་འདི་ཏེ་ད་ག་ར་འདྲ་མཉམ་སྦེ། ལགས། གོ་གནས་ཆེ་རིམ་ནང་ཨིན་རུང་ཨིན། ཆུང་རིམ་ནང་ཨིན་རུང་ཨིན། བང་རིམ་ནང་ཨིན་རུང་ཨིན། ཏེ་ག་ར་འདྲ་མཉམ་ཚར་གཅིག་སྦེ་གསུང་གྲོས་འདི་ཤུགས་ཆེ་སུ་ཅིག་སྦེ་དེ་སྦེ་ར་ཐོན་ཡི་ཟེར་ཞུ་ནི་ལགས། ཏེ་དེ་གི་གནས་སྟངས་ཡང་རོགས་ཡང་ཏེ་ད་ཁུངས་སྐྱེལ་ཞུ་ཐངས་འདི་ཚུ་འབད་རུང་ཡང་ཏེ་ད་བུ་གཞི་བུམོ་འདི་ཏེ་མང་སུ་ཅིག་མར་གོ་གནས་ཆུང་རིམ་ནང་ཡོད་མི་ཚུ་འོང་མས་ཟེར། ཏེ་ཕར་དང་ཚུར་འགྲོ་འགྲུལ་འབདཝ་ད་ཏེ་ཅ་ལ་མང་སུ་ཅིག་འདི་ཚུ་ནང་འོང་མས་ཟེར། ཏེ་འགྲོ་འགྲུལ་འབད་ག་ལས་སྣུམ་འཁོར་ནང་ཏེ་མ་པ་ལས་ར་ཅ་ལ་ག་བཙུགས་རུང་ཡང་ཏེ་གོ་གནས་ཀྱི་དབྱེ་བ་ཕྱེ་སྟེ་གིས་མེན་མི་འགྱོ་བས། གླ་ཆ་གི་ཐད་ཁར་འབདཝ་ད་ཏེ་གོ་གནས་ཀྱི་དབྱེ་བ་མེན་པར་ཞིན་ན་རོགས་སྣུམ་འཁོར་གྱི་ཚད་གཞི་དང་འཁྲིལ་ཏེ་དེ་སྦེ་འགྱོཝ་མས་ཟེར། ཏེ་ཤུགས་ཆེ་སུ་ཅིག་སྦེ་ར་ཐོན་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཚོགས་ཆུང་གི་ཁ་ཐུག་ལས་རོགས་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་ཕུལ་མི་གི་གྲོས་འདེབས་འདི་གུ་ཨ་ཙི་རེ་ང་བཅས་ཀྱིས་ཁ་སྐོང་བཀལ་ཏེ་ཁ་སྐོང་བཀལ་ཕུལ་དགོ་མི་འདི་ཡང་ད་རེས་ཀྱི་གནས་སྟངས་ད་ཨིན་ཕི་ལེ་ཤཱན་གྱི་གནས་སྟངས་ཅ་ནམ་གྱི་གོང་ཚད་ཡར་འཛེགས་པའི་གི་གནས་སྟངས་སྣུམ་འཁོར་གྱི་གླ་ཆ་འདི་ཚུ་ཡར་འཛེགས་པའི་གི་དུས་ཚོད་མར་ཁུ་སྣུམ་འཁོར་གྱི་སོ་སྣུམ་མར་ཁུ་གི་འདི་ཚུ་གི་ཏེ་གོང་ཚད་འདི་ཚུ་ཡར་འཛེགས་པའི་གི་གནས་སྟངས་འདི་ཚུ་ག་ར་རྩིས་རྐྱབ་སྟེ་གིས་སྦེ་ཏེ་ས་གནས་ཐག་རིང་ཐུང་ག་དེ་སྦེ་འགྱོ་དགོཔ་ད་འདི་ཚུ་ག་ར་རྩིས་ཅིག་ཕབ་སྟེ་རོགས་ལམ་འགྲོ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་འདི་ཚུ་གཅིག་ཁར་ཡང་ཏེ་བསྟུན་གྲོས་རེ་ཞུ་སྦེ་ཏེ་རྩིས་ཕབ་སྟེ་གིས་སྦེ་ཨ་ཙི་ཡར་སེང་ཕུལ་ཡི་ཟེར་ཞུ་ནི་ལགས། ཨིན་རུང་ཡང་ ཏེ་མང་ཆེ་ཤོས་ཅིག་གིས་ཏེ་ད་འདི་ཚུ་ག་ར་འདྲ་མཉམ་ཚར་ཅིག་སྦེ་བདེན་པའི་ཤུགས་ཆེ་ཤོས་ཅིག་ཐོན་པ་ལས་བརྟེན་ཏེ་གིས་ད་ལྟོ་ང་བཅས་ཐུགས་དམ་མ་བཅིངས་ཨིན་རུང་ཡང་མི་རྗེ་ཚོགས་དཔོན་གྱི་ཁ་ཐུག་ལས་ང་བཅས་ཚོགས་ཆུང་ལུ་བཀའ་གནང་སྟེ་ཡོད། ཏེ་ཚོགས་ཆུང་གིས་ཏེ་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་དེ་སྦེ་ཕུལ་ཚུགསཔ་ཨིན་ན་ཏེ་ཕྲ་ཞིང་ཕྲ་བ་སྦེ་ནངས་པ་ག་ར་གཟིགས་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་རིས་ཀྱི་ལས་རིམ་གྱི་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་མས། ཏེ་ནཱ་གཉིས་ཀྱིས་ཏེ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཆེ་ཟེར་ཞུ་ནི་ལགས། ཏེ་ཤུལ་མ་ཡང་ཏེ་ཨ་ནི་བཟུམ་སྦེ་གྲལ་ཁར་གཏོགས་གནང་མནོ་བའི་གི་རེ་བ་ཡོད་ལགས། ཏེ་ལས་རིམ་གཟིགས་གནང་མི་ག་ར་ལུ་ཏེ་ད་རིས་ང་བཅས་ནཱ་ཏེ་ནཱ་ལས་ཞུ་མི་འདི་ཚུ་ཏེ་ག་ར་ཏེ་ད་ལྟོ་གྲོས་ཐག་མཐའ་དཔྱད་ཀྱི་གྲོས་ཐག་འདི་མེན་ཟེར་ཞུ་ནི་ལགས། ཏེ་འཕྲོ་མཐུད་ཀྱི་གསུང་གྲོས་དོ་རུང་ར་ནངས་པ་ཏེ་ཚོགས་ཁང་ནང་ལུ་གནང་ནི་ཨིན་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཏེ་མཐའ་དཔྱད་མེན་ཟེར་མི་འདི་ཏེ་ཐུགས་ཁུར་བསྣམས་གནང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་ནང་དེད་གཡོགཔ་གི་ས་སྟོང་ནང་ལུ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་དང་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་25རེས་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་ཡིག་ཆ་ངོ་མ་ཚུ་དང་སྦྲགས་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་25ལས་ལོ་ཊ་རི་2ཟེར་མི་གློག་བརྙན་སྤྲོ་བ་ཆེ་ཏོག་ཏོ་ཅིག་ཆུ་བ་ཆུ་སི་ཊི་སི་ནི་མ་གློག་བརྙན་ཁང་ནང་ལུ་སྟོན་ནི་ཨིན་པས་ཟེར་ཞུ་ནི་ཨིན་ལགས། འདི་ནང་གཟིགས་པར་བྱོན་མི་ཚུ་གི་དོན་ལུ་ད་རུང་ཡང་ཁ་རྗེ་གདམ་འཐུ་གི་གསོལ་ར་ཡང་གནང་ནི་ཨིན་པས་ཟེར་ཞུ་ནི་ཨིན་ལགས། ཁ་རྗེ་གདམ་འཐུ་གི་གསོལ་རའི་ནང་ལུ་བཅའ་མར་གཏོགས་ནི་གི་དོན་ལུ་ལོ་ཊ་རི་2གི་ཤོག་འཛིན་འདི་བཏོག་སྟེ་སྦེ་བཀའ་དྲིན་བསྐྱང་གནང་། ཤོག་འཛིན་འདི་དང་གཅིག་ཁར་ཁོང་གི་ཁ་ཐུག་ལས་ཁ་རྗེ་གདམ་འཐུ་གི་ཤོག་འཛིན་ཅིག་ཡང་རིན་མེད་སྟོང་པ་སྦེ་བྱིན་ནི་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་ཤོག་འཛིན་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་25ལས་སྤྱི་ཟླ་12པའི་གི་སྤྱི་ཚེས་2ཚུན་ཚོད་ཀྱི་རིང་ལུ་དུས་ཡུན་བདུན་ཕྲག་གཅིག་གི་རིང་ལུ་ཨིན་པས། ག་ར་གིས་འདི་ནང་ལུ་བཅའ་མར་གཏོགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། གསོལ་རའི་ཁ་གསལ་གྱི་དོན་ལུ་གསང་སྨོ་ཕེསི་བུཀ་པེཇ་ནང་གཟིགས་པ་ཅིན་ཁ་གསལ་སྦེ་ཧ་གོ་ཚུགས་པས་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་ཧེ་མ་ལས་གནས་སྐོར་འགོ་འདྲེན་མཐར་འཁྱོལ་ཅན་སྦེ་འཐབ་ཡོད་པའི་གི་ཉམས་མྱོང་ཡོདཔ་ལས་ད་རུང་ཡང་སྤྱི་ཟླ་12པའི་གི་སྤྱི་ཚེས་24ལས་ཉིན་གྲངས་17གྱི་རིང་ནཱ་ལནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་མཚོ་པདྨ་ཡངས་པ་ཅན་མ་ཎི་ཀ་རན་ཚ་ཆུ་ལ་སོགས་པ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཟེར་མས། དད་ཅན་འབྲུག་མི་གནས་སྐོར་བྱོན་འདོད་ཡོད་པ་ཅིན་17637657་དང་77263166གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྙན་ཆ་ཡིག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་22326་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པས་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་Antimicrobial Resistance, AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བཱའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་ཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གི་རྒྱུད་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་ སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བཱའོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། Kuzuzangpo and welcome to BBS News. I'm Kezang Wangmo. In the headlines, His Majesty the King grants audience to Japan's State Minister for Foreign Affairs. Abuse of functions tops the corruption list according to the ACC annual report. And seven women in Thimphu complete training to become city bus drivers. His Majesty the King granted an audience to the Japanese State Minister for Foreign Affairs, Takei Shunsuke, at the Tashichho Dzong in Thimphu today. The State Minister is on a three-day visit to Bhutan and is being accompanied by Suzuki Hiroshi, the Ambassador-designate of Japan to Bhutan. The two governments also signed an exchange of notes for a grant aid worth more than 300 million ngultrum to provide medical equipment for the healthcare of mothers and children. According to a news release, this is the first high-level visit from Japan since the COVID-19 pandemic and the second ministerial-level visit to Bhutan from Japan. Despite continued efforts, corruption cases in the country are still on the rise. This is according to the National Council's review report on the ACC annual report for 2021 to 2022, which was deliberated in the National Council today. According to the report, abuse of function tops the corruption list and the highest number of complaints was received against the local government offices. In the previous report, which is from January 2020 to June 2021, the Commission received 451 complaints related to corruption or malpractice in one and a half years. However, as per the present report, the ACC received 435 complaints in just one year. Of that, more than 150 complaints were related to the abuse of function, which still continues to top the list of corruption offence in the country. Among the agencies, the local government logged the highest number of complaints with 100 reports. In view of increasing corruption cases, some members requested the Good Governance Committee to include a recommendation requesting the ACC to continue bolstering awareness against corruption. ད་ས་གནས་གཞུང་ཨིན་རུང་འདྲ་རྫོང་ཁག་ཨིན་རུང་འདྲ་ཏེ་ཡང་རྫོང་ཁག་འབད་རུང་གནས་སོར་འགྱོཝ་མས། ས་གནས་གཞུང་བཟུམ་ཅིག་འབད་བ་ཅིན་ཏེ་ལོ་ལྔ་གི་ནང་ན་ཚར་རེ་སོར་འགྱོ་ད་དབུ་ཁྲིདཔ་འདི་ཚུ་སོར་འགྱོ་བའི་སྒང་ལས་ཏེ་ཧེ་མ་གི་ལཱ་འཕྲོ་མཐུད་དེ་ཏེ་ལོག་བཙག་འཐུ་དབུ་ཁྲིདཔ་འདི་ཚུ་ལོག་སྟེ་བཙག་འཐུ་མ་གྲུབ་ད་ཏེ་སོར་ཡི་སོར་ཡི་འགྱོ་ད་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ནཱ་ལས་ཕར་འཕྲོ་མཐུད་དེ་ར་ཏེ་འབད་ཐབས་ཅིག་ཡོད་པ་ཅིན་ཟེར་མི་གི་ཡང་ཅིན་འབད་དགོཔ་འདུག་ཟེར་མི་ཅིག་ང་བཅས་ར་ཁ་ཐུག་ལས་ཕུལ་ནི་གི་འོས་བབ་ཅིག་མེད་ག་ཟེར་ཚོགས་ཆུང་ལུ་དྲི་བ་འདི་དེ་ཨིན་ཟེར་ཞུ་ནི་ཨིན་ལགས། ཨིན་ན་འགོ་དཔོན་འདི་ཚུ་གི་གཅིག་འདི་བསམ་པ་སེམས་འགུལ་འདི་ར་ཨིན་མས་པ་ལགས། ང་བཅས་ར་གི་དེ་ལས་གཅིག་ཀུན་སྤྱོད་རྣམ་གཞག་འདི་ར་ཨིན་པས་ལགས། ཏེ་མི་རང་སོ་སོ་གིས་ཨ་ནི་ང་བཅས་ཀྱིས་བསྒྱུར་བཅོས་མ་འགྱོ་བ་ཅིན་ཨ་ནི་ཏེ་དབང་ཚད་ལོག་སྤྱོད་ཨིན་རུང་འདྲ་བྱ་སྒོ་ལོག་སྤྱོད་ཨིན་རུང་འདྲ་ནི་ལོག་ལྟ་ར་བཞིན་དུ་ཐོན་ཏེ་ར་སྡོད་ནི་མས་པ་ལགས། ད་ང་བཅས་ཁ་ཐུག་ལས་ཨ་ནི་འདི་ཚུ་གི་ཏེ་ང་བཅས་མ་ཁོང་ལོངས་སྤྱོད་འགྱོ་མི་ཚུ་ལུ་ང་བཅས་ནི་བཀག་འཛིན་འབད་ནི་དོན་ལུ་ང་བཅས་ནི་མར་ཕབ་ནི་དོན་ལུ་ཡང་ཅིན་ཁྲིམས་ཀྱི་ཁ་ཐུག་ལས་ཁོ་ར་ངན་ལྷད་བཀག་ཐབས་ཀྱི་སྙན་ཞུ་ནི་འདུག། ང་བཅས་ཀྱིས་ཁྲིམས་ཨ་ཙི་བསྟར་སྤྱོད་འབད་འབད་ནེམ་བཟོ་དགོ་པའི་ལོ་རྒྱུས་ཁོང་གི་ནང་བཀོད་དེ་འདུག། Following the deliberation, the National Council chairperson asked the Good Governance Committee and members who are in favor of the proposed recommendation to conduct an internal meeting to discuss it. The report also brings to the light the restitution order of more than 367 million ngultrum. Of that, 155 million ngultrum has been restituted. For Pema Tshewang, This is Pema Lhaden, BBS News. Now, continuing with more Parliament news, the National Assembly has passed the Property Tax Bill 2022. Reassuring the House that the bill is for the greater good, the Finance Minister said unfounded worries surrounding the bill should be put aside since the provision of remission will address these issues. The bill passed today will now be forwarded to the National Council. སྒྲིག་གཞི་འདི་བརྩམ་པའི་ནམ་དུས་འདི་ནང་ལུ་འདི་ཚུ་ག་ར་བདེ་སྒྲིག་འབད་ཞིནམ་ད་སྦེ་ཏེ་བྱེམ་ག་ནི་མེད་པར་སྦེ་ང་ར་ང་བཅས་ར་གི་དམིགས་པ་བསྐྱེད་དོ་བཟུམ་སྦེ་ར་ཏེ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་ཏེ་རེ་བ་དང་སྨོན་ལམ་དང་བཅས་ཏེ་སྦེ་འདས་པའི་གི་བདུན་ཕྲག་གཅིག་གི་ནང་འཁོད་ནང་ལུ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་རྒྱུ་དངོས་ཀྱི་ཁྲལ་འདི་ཏེ་ད་མདང་ཞག་ང་ར་གིས་ཞུ་དོ་བཟུམ་སྦེ་རྒྱལ་རབས་ནང་ཚུད་པའི་གི་ཏེ་ང་བཅས་ཀྱི་ལམ་ལུགས་བཟང་པོ་ཅིག་ཏེ་ང་རའི་ཁ་ཐུག་ལས་བརྩི་མཐོང་དེ་སྦེ་ར་བསྐྱེད་དོ་ཟེར། ཏེ་འདི་ཨིན་པ་ལས་བརྟེན་ཏེ་སྦེ་བསྟར་སྤྱོད་འབད་བའི་གི་ནམ་དུས་འདི་ནང་ལུ་ཏེ་འདྲ་མཉམ་དང་དྲང་བདེན་ཏེ་ཡོདཔ་དང་མེད་པའི་གི་ཁྱད་པར་ཞུགས་མི་འདི་ཚུ་ཡང་ཏེ་ག་ར་འདི་གིས་སྦེ་ལེགས་ཤོམ་སྦེ་འགྲུབ་འགྱོ་བཅུག་ཟེར་གྱི་སྨོན་ལམ་དང་བཅས་ཏེ་སྦེ་ཏེ་ད་རེས་ག་ར་གིས་ཏེ་ཆ་འཇོག་གྲུབ་ནི་གི་ཏེ་རྒྱབ་སྐྱོར་འདི་གནང་འོང་ནི་རེ་བ་ཡོད་ཟེར་ཞུ་ནི། Against the backdrop of rising prices for goods in the market, the Economic Affairs Minister was quizzed on the ministry's plan to control the price. The minister said people should limit their expenditures on unnecessary goods and focus only on necessities. The Khar Yurung's Member of Parliament raised the concern during the question hour session in the National Assembly today. The ongoing discussion about pay hikes and taxes in the parliament reportedly increased the prices of commodities in the market. According to Khar Yurung MP Tshering Choden, this has made lives hard for many people depending on a fixed paycheck. She says this is also one of the reasons youth are leaving the country. Responding to this, the Economic Affairs Minister said there is not much price hike for essentials, although non-essential goods are becoming expensive. The minister said people should avoid buying non-essential goods to see through the difficult times. ད་རེས་སྟབས་མ་བདེཝ་ཐོན་ཨིན་ཕི་ལེ་ཤཱན་འདི་ཚུ་ཐོན་འབདཝ་ད་ཉོ་དགོ་མི་ཅ་ལ་འདི་བདེན་ཏོག་ཏོ་སྦེ་ཉོ་དགོ་མི་ཅ་ལ་བཟའ་འཐུང་གི་རིགས་འདི་ཚུ་འདི་ཉོ་ར་ཉོ་དགོ་པས་ལགས། ཀབ་གོ་ལ་འདི་ཚུ་རང་གི་ཨ་ལོ་ཚུ་ལུ་དགོ། དཔེ་ཆ་ལྟ་མི་སློབ་གྲྭ་གི་དོན་ལུ་དགོ་འབད་བ་ཅིན་ཉོ་ར་ཉོ་དགོ་པས། གཞན་ཅ་ལ་འདི་ཚུ་འདི་ཨ་ཙི་ཅིག་མ་ཉོ་བར་མཚམས་བཅད་ཅིག་སྦེ་བཞག་ད་རུང་ཏེ་འདི་ཨིན་ཕི་ལེ་ཤཱན་ལུ་གནམ་མེད་ས་མེད་ཕན་ཐོགས། འདི་ཨིན་ཕི་ལེ་ཤཱན་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན་ལགས། འདི་གོང་ཚད་ཡར་སེང་མ་འགྱོ་ནི་གི་དོན་ལུ་ཐབས་ལམ་ཅིག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། The minister also hinted at preparing for possible recessions in the country. He said saving money during the inflationary period will cope with recession. For Ngawang Tenzin, this is Pema Lhaden, BBS News. The government's plan to open three more entry points at Samdrup Jongkhar, Samtse and Gelephu is expected to boost tourism in the eastern and southern districts. The foreign minister said this during the question hour session at the National Assembly today. The minister also highlighted several other plans and initiatives that can help promote tourism in those districts. The western part of the country is perceived as a hotspot tourist destination. Foreign Minister Dr. Tandi Dorji says tourists visiting the eastern and the southern districts were minimal even in the past with the $65 sustainable development fee. He says tourists not travelling to these districts have become a trend. However, according to the minister, tourists are likely to visit these districts after opening the three new entry points. While Bhutan is fully prepared for this, he added the government is waiting for the Indian government to get ready. The government's plan to establish another international airport either in Mongar or Gelephu is also expected to enhance tourism in the eastern and southern districts. ཁ་ཙ་ང་བཅས་བསྟན་རྒྱས་ལྷུན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ཤར་ཕྱོགས་རྫོང་ཁག་བདུན་ལུ་ལྟ་བཤལ་བཟོ་ནི་གི་དོན་ལུ་ཏེ་ཁོང་གི་ལས་རིམ་ཤའིན་ཟེར་མི་ཅིག་ལགས། Sustainable Hospitality Industries Inclusive of Nature Entrepreneurs ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ཨ་ནི་འདི་རྫོང་ཁག་བདུན་འདི་ལུ་གཙོ་བོ་བཏོན་ཏེ་གི་སྦེ་ཏེ་བཟོ་དོ་ཟེར་ཞུ་ནི་སྦེ་ཨིན་ལགས། The minister added it is a 2.3 million euro project to promote tourism in these districts. The districts are also encouraged to come up with the tourism developmental activities to attract tourists. དེ་དང་གཅིག་ཁར་ཡུ་ཨེན་ཌི་པི་གི་ཁ་ཐུག་ལས་ང་བཅས་གཞུང་དང་མཉམ་གཅིག་ཁར་ལག་ལེན་འཐབ་ཞིན་ན་ཌོ་ལར་ཡོདཔ་ཅིག་ས་ཡ་བཞི་དང་ཚག་བརྒྱད་འབད་མི་ཅིག་ཏེ་འཛམ་གླིང་རི་དྭགས་སེམས་ཅན་གྱི་ལས་རིམ་གྱི་ཐོག་ལས་སྦེ་ཏེ་ང་བཅས་རྫོང་ཁག་བཀྲ་ཤིས་གཡང་རྩེ་བཀྲ་ཤིས་སྒང་ལྷུན་རྩེ་མོང་སྒར་དང་གཞལམ་སྒང་གི་རྫོང་ཁག་ནང་ལུ་ཤུགས་བཏོན་ནི་གི་དོན་ལུ་ལས་རིམ་ལེ་ཤ་ཅིག་ར་བཟོ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་གཙོ་བོ་ར་འགན་ཁུར་འདི་མ་པ་ང་བཅས་ར་རྫོང་ཁག་ཚུ་ལུ་ཡང་ཕོགཔ་ཨིན་ཟེར་ཞུ་ནི་སྦེ་ཨིན། According to the minister, people should know that irrespective of the places tourists visit, the fees collected by the government from tourists will be used for the well-being of all citizens. In addition to the three new entry points, the government is also planning to open entry points at Nganglam, Panbang and Lhamoi-Tsingkha. Kinley Dem for BBS News. Two men have been killed in Pema Gatshel after the truck they were travelling in went off-road. The incident took place at Wagombrak at around 11 a.m. today. The passenger, who was an Indian labourer working at a construction site, died on the spot, and the 40-year-old driver, who was from Nanung Gewog, died after reaching the Pema Gatshel hospital. They were travelling towards Samdrup Jongkhar. Police are investigating the case. Gender equality is gaining precedence in the country, with more and more women setting foot in male-dominated fields. Women are hurling khurus at wooden targets to defy gender norms, while some have taken to driving late into the night as taxi drivers. And now there will soon be female city bus drivers. Seven women in Thimphu have undergone months of trainings to take up what is normally considered an occupation for men. The seven women received their graduation certificates after having completed their 8-month training. Besides learning how to operate buses, they learned how to drive trucks and also underwent entrepreneurial skills development training. All of them are mothers and were previously working as bus conductors under the Thimphu City Bus Service. But their work was replaced by the smart card system. Today, the women are eager to take up their new profession. It isn't about capability, but the willingness to try, so we decided to participate. The government has given us the opportunity and spent resources to train us, which is why I intend on serving the government even in the future. There is no problem operating during the day, but as a woman, the night time is risky. And since the city buses now go on till midnight, and by the time we reach home, it'll be 2 in the morning. But from what I feel, what men can achieve can also be accomplished by women. The only thing is that they should come forward. The training was held at the Samthang Technical Training Institute and was funded by the Labour Ministry. ང་བཅས་བསམ་ཐང་སྦྱོང་བརྡར་སྤེལ་ཁང་གིས་ད་རེས་ཁོང་མི་ངོམ་བརྒྱད་དེམ་ཅིག་དེད་གཡོགཔ་སྦྱོང་བརྡར། The main purpose was to encourage women participation. It is also the first training of its kind, and today the women proved that they can do it even better than men. སྤྲོ་བ་སྐྱེ་བཅུག་ནི་དང་འདི་ནང་ནས་ལས་འགོ་ཐོག་དང་པ་ཨིན་ཟེར་ཞུ་ནི་ལགས། ཁོང་ཆ་ཁྱབ། And they are very young and energetic, and they have lots of, you know, enthusiasm, and more so they have lots of willpower and determination. So these seven women really came forward, you know, they really, they with so much interest, and we are really proud to say that, you know, what men can do, women can also do. Meanwhile, the seven women have acquired their heavy vehicle driving licenses and have started driving the city buses from today. For Tsering Deki, Phub Khyim, BBS News. An outbreak of African swine fever has been reported in Dewathang Gewog of Samdrup Jongkhar. 11 pigs in a piggery in Gezor village reportedly died within 17 days. According to a livestock official, the owner of the piggery had brought all 15 of his pigs from Mongar and Tsirang. However, they have not been able to ascertain the source. Meanwhile, to prevent further outbreak, officials intensified monitoring and also cordoned off the outbreak areas. African swine fever is a deadly and highly contagious viral swine disease that can affect both domestic and wild pigs. However, the disease does not affect humans. Emerging from frequent lockdowns, pilgrimage is allowing people to heal and provide perspective post-pandemic. And in the country, an increasing number of people are taking pilgrimages. One such is Rangtse Nye in Haa, where people are coming in droves to visit the pilgrim site. To keep the momentum of the visits going, 51-year-old Samrup constructed a guest house on leased land near the pilgrim site this year. The guest house can accommodate over 50 guests at a time. He said in the absence of basic amenities and infrastructure, people camped at the site, leaving behind hordes of waste. ད་མི་གཅིག་དང་གཉིས་མེན་པས་ལགས། ཏེ་མི་བརྒྱ་བརྒྱ་སྦེ་འོང་པའི་སྒོ་ལས། It is not one or two who are visiting the site. We are talking about hundreds of visitors. And every group leaves behind a good amount of trash, which keeps piling up. That's when the officials recommended establishing a guest house. So I took an interest. If it goes according to plan, I will not only be able to employ my children, but also a few others. ཏེ་ང་བཅས་ཀྱི་ན་གཞོན་གཅིག་གཉིས་ཅིག་ལུ་ཡང་ལཱ་གི་གོ་སྐབས་ཅིག་སྤྲོད་ཚུགས་ནི་མས་ཟེར་མནོ་སྟེ་སྦེ། And the guest house has come as a respite for the visitors. ཁག་ཆེ་ཤོས་ཨ་ནི་ཨིན་པས་ལགས། A good toilet facility and good food and lodge are important for people traveling. It is convenient for us after an hour's drive from Paro. The guest house owner has well maintained the toilets and the food is clean and fresh, which is what we need. གནས་སྐོར་རྐྱབ་མི་འདི་ང་བཅས་ར་འབྲུག་པའི་ད་ལོ་གཅིག་ལས་གཅིག་ཆུང་སུ་མི་ཆེ་སྨོ་ལགས། ད་ཨ་ལུ་ཨ་ལུ། Now pilgrimage is getting popular in our country as well, and even younger people are keen on visiting sacred places. Roads are well maintained and paved to every nook and corner, allowing us to visit more places. And more such facilities in place would only make it more convenient for the visitors. སྦྱིན་བདག་ཚུ་བཟུམ་སྦེ་བཱསི་ཨ་ནི་བཟུམ་བཙུགས་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། According to the guest house owner, over 500 people from Thimphu and nearby districts visit the Ney every week, and the number is only expected to increase once the construction of the Samtse-Haa highway is completed. Rangtse Ney, believed to be a sacred abode of Guru Rinpoche and Khandro Yeshe Tsogyal, is about a 4-hour drive from Haa-Chunzom highway. For Namgyal Wangchuck in Haa, Tshering Zam, BBS News. Now a reminder of the headlines. His Majesty the King grants audience to Japan's State Minister for Foreign Affairs. Abuse of functions tops the corruption list according to the ACC annual report. And seven women in Thimphu complete training to become city bus drivers. Now the weather update from the National Centre for Hydrology and Meteorology. The next three days will be mostly sunny across the country and gusty wind is likely over isolated places in the north and west. And this is the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter and Instagram. Thank you for watching and stay warm. Goodbye. The Ministry of Agriculture and Forest notifies the general public that the African swine fever outbreak has been confirmed in a backyard pig farm in Gezur under Dewathang Gewog in Samdrup Jongkhar Dzongkhag. ASF is a highly contagious viral disease of domestic and wild pigs with a mortality rate of up to 100%. The disease is spread through contacts between pigs, contaminated pig products, feeding pigs with kitchen waste contaminated with pork products, through movement of contaminated personnel and farm equipments. As of now, there is no vaccine and effective treatment available for ASF. Although ASF does not affect human health, it can cause catastrophic socio-economic consequences for the pig farming sector. Despite repeated notifications issued by the ministry, we have encountered individuals illegally importing live pigs, pork, and pork products. A farmer from Pemathang Gewog under Samdrup Jongkhar Dzongkhag was recently caught and penalized for illegally importing live pigs from Assam. The ministry reiterates reinforcement of containment measures, including the ban on movement and sale of pig and pig products that are currently being put in place by the local authorities. Further, the pig farmers within the country are urged to heighten biosecurity in their farms, ensure kitchen waste are properly cooked before feeding to the pigs, prevent domestic pigs from coming into contact with wild pigs, and report any suspicious deaths in domestic or wild pigs to the nearest livestock centers or BAFRA office. You can also report unusual illness and mortality in pigs to toll-free numbers 1244 or 1555. Livestock and BAFRA officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be firmly dealt in accordance with the Livestock Act of Bhutan 2001. The State Mining Corporation Limited announces vacancies for one sales manager and one security guard. Interested candidates aged between 18 to 45 years may submit all required documents in hard copy within 5th of December 2022 before 5 PM. Please be informed that all documents are mandatory, and if any required documents is missing, then the application will be discarded. For more information, please refer terms of reference on www.smcl.bt or call 05365886 during office hours. The College of Science and Technology announces vacancy for one assistant student service officer and one sweeper. Interested candidates may apply along with all relevant documents within 5th of December 2022. For details on eligibility criteria and required documents, you may log on to www.cst.edu.bt. For more information, please contact Administrative Officer at 17160538 during office hours. The Sangye Migyur Ling Chetsok informs the general public that the consecration of Druk Mila Sekhar Guthok is scheduled on 26th of November 2022, and the consecration ceremony will be presided over by His Holiness the Je Khenpo. In this regard, all are cordially invited for the consecration. Lunch will be served and all devotees are requested to come along with plates and cups. The Paro College of Education announces the availability of slots for the February 2023 intake for the following 2 years master's program on self-financed mode. Five slots in Master of Education in Inclusive Education, two slots in Master of Education in Primary English, two slots in Master of Education in Primary Social Studies, two slots in Master of Education in Primary Science, and two slots in Master of Education in Primary Mathematics. Interested applicants should register online within 9th of December 2022. For further details, please visit www.pce.edu.bt or contact Program Leader Doctor Karma Jigel at 77235380 or email at karmajigel.pce@rub.edu.bt, Doctor Dorji Wangchuk at 17628785 or dorjiwangchuk.pce@rub.edu.bt, Miss Dechen Tsomo at 77213387 or email at dechensomo.pce@rub.edu.bt, Miss Harimaya Gurung at 17731011 or harimayagurung.pce@rub.edu.bt, and Mister Tshewang Topgay at 17837868 or email at tshewangtopgay.pce@rub.edu.bt. Dairy farming is an enterprising business in rural Bhutan, with most farmers venturing into it from indigenous knowledge. However, as time passes by, more and more farmers are now venturing into dairy business due to large demand for milk and milk-related products. This week, we adventure into dairy farming with emphasis on the dairy cows. Our intention is to give you the right information to maintain the hygiene and nutritional level of your livestock and maximize your returns in milk production. Amidst widespread poverty, milk-producing cows are one of the most valuable assets rural households can own. Cows can provide farmers with a regular cash flow from milk sales, nutritional milk for home consumption, and manure for fertilizer. More on this story, we are featuring Mr. Bhim Bahadur Karki in Dewathang, who is very good at producing milk on the Living Treasure. Imagine a realm where the rhythm of seasons roll. The centuries of agriculture and rearing livestock have reshaped the land, yet where people and nature remained in harmony. Bhim Bahadur Karki lives in just such a paradise. At 56, he stands as a symbol of love for cows amongst many rural farmers at Dewathang in eastern Bhutan. A day for Bhim Bahadur Karki starts at the crack of dawn. He wakes up to a long list of chores that need to be completed before sunrise to prepare feed, clean up the cattle shed and milk the cow. ནོར་གྱི་ལཱ་འདི་གནམ་མེད་ས་མེད་ཧཱརཌ་ཝརཀ་ཨིན་མས་ལགས། འདི་གནམ་མེད་ས་མེད་ཧཱརཌ་ཝརཀ་ཨིན་ནི། ཉལ་ནི་ཊའིམ་མིན་འདུག། ཏེ་འདི་ཨ་རྟག་ར་ལཱ་ར་འབད་ར་འབད་དགོ་པས་ཏེ། Right from the start, the life of a dairy farmer is a busy one. He prepares feed for his dairy cows while Am Yangzom is in the kitchen preparing tea for her husband. At around 4:30 a.m., a shovel in his hand, set on to clean the cattle barn. He collects all the waste into a pit as well as he look into how consistency are the feces passed overnight. ཨ་བ་འདི་གནམ་མེད་ས་མེད་སྲ་ཀྲག་ཀྲག་འདུག་མེན་ན། ཏེ་ཁྱེད་ཀྱིས་འདི་ནི་ཨ་བ་གི་བུ་ག་ཅི་ཤོར་ཤོར་ཨིན་ན་ག་ཅི་ན་ཨིན་ན་མི་ཤེས་པས་ཏེ་ལགས། ཏེ་ཨ་བ་ཤ་ར་སྡོད་པ་ཏེ། ཏེ་ཁྱེད་ཁོ་གིས་ལཱ་འབད་ནི་གི་ནོར་འདི་ཨ་ནི་ལྟ་ར་མ་ལྟ་བ། ཏེ་འདི་ང་ལྟ་ར་ཨ་བ་ཤ་མེད་སྡོད་པ་ཏེ། ཏེ་ཨ་ནི་ལས་ཏེ་ནོར་འདི་ཤི་ནི་གི་ཉེན་ཁ་འདུག་ལགས། དེ་ལས་ཏེ་ད་ལྟོ་བཟུམ་འདི་ཨ་ནི་བཟུམ་གྱི་གནས་སྟངས་འདི་མ་པ་ར་ང་ལུ་སྟབས་མ་བདེཝ་ཐོན་ར་མ་ཐོནམ་ལགས། ལེགས་ཤོམ་ར་འགྱོ་ཡི་ཡོད་ལགས། ཧུད་ཧུད། Cleaning is a crucial to maintain health and hygiene of his Holstein Friesian. It is also an essential part of dairy farming to secure baby calf from climatic stress, infections and parasites. ཏེ་ག་ཅི་ལྟ་མས་ལགས། ཧེམ་གཅིག་མེད། ཧེམ་གཉིས་མེད། ཧེམ་གསུམ་མེད། ཧེམ་ག་ཏེ་ཅིག་ང་གིས་གོ་ད་ཡི་ལགས། ད་ལྟོ་པེག་ནེནཊ་འདུག་སྨོ་ལགས། ཏེ་ནངས་པ་གནངས་ཚེ་ཨ་ལུ་སྐྱེཝ་ཏེ། ཏེ་ཁོ་ར་ ཨོམ་འདི་གནམ་མེད་ས་མེད་ཐོན་ནི་ཡོད་པས། ང་ལུ་འདི་ལཱ་འབད་ནི་གི་གནམ་མེད་ས་མེད་ལཱ་ཁག་བཏངམ་མས་ལགས། For a dairy farmer like Bhim Bahadur, it's a welcome task that his ancestors carried out for hundreds of years. Today, he is the overall in charge of his farm operation, involving multiple tasks he must accomplish on time. 4:30 ལས་ནཱ་འོང་སྦེ་དེ་ལས་ཨ་ནི་ཨ་ནཱ་ལུ་མེ་ཕུ། དེ་ལས་མེ་ཕུ་སྦེ་ཏེ་རི་ཆུ་འདི་ཆ་སྟོངམ་རྐྱབ། ཏེ་ཆུ་ཆ་སྟོངམ་རྐྱབ་སྟེ་ཨ་ནི་ཨ་ཝ་ཅིག་ཨ་ཙི་ཅིག་ལེགས་ཤོམ་ཕར་བཀོ་བཞག་སྦེ་དེ་ལས་ཨ་ནི་ས་ཕག་རྐྱབ་སྦེ་དེ་ལས་ཨ་ནི་ད་རུང་ཨ་ནི་ང་གིས་ཨ་ནི་རྩྭ་ཨ་ནི་སྦ་ར་ག་རྩྭ་སྐམ་འདི་དྲོ་པ་ལས་ར་ཆ་གཅིག་བླུག་དགོ་ཟེར་ཞུ་ནི་ལགས། ཏེ་ལྟ་མ་ཨ་ནི་གྷན་ཊ་ཨ་དྷ་གྷན་ཊ་གི་བར་ན་ལུ་སྐར་མ་30གི་བར་ན་ལུ་པུ་ར་འགྱོཝ་མས་ལགས་ཨ་ནི། As the morning sun pierces its way through the clouds to construct a beautiful outlook of his dairy farm, Am Yangzom appears on site to serve him a delicious milk tea. This couple has been working in such a farm for many years. They share equal responsibilities with similar goals. Today, Am Yangzom's job is to help feeding the cows. Bhim Bahadur is not only an experienced dairy farmer, but he is also an expert in choosing the best breed that produces a large quantity of milk. A type of dairy cows that Bhim Bahadur raised in his farm is the Holstein cow, one of the most recognized and loved animals in the milk industry. ཏེ་ཡུ་ཨེསི་ཨེ་གི་བི་རི་ཌིང་འབད་ས་ནང་ང་གིས་བཅུག་ཡི་ད་ཧེ་མ། ཏེ་ཨོམ་གནམ་མེད་ས་མེད་མ་ཐོན་ང་གིས། ལི་ཊར་9དང་ཞག་གཅིག་ར་དྲོ་པ་ལས་ར་ཕྱི་རུ་ལི་ཊར་10གྱི་བར་ན་ལས་མར་ང་གིས་མ་ཐོབ་ལགས། ཨ་ནི་འདི་ཌ་བཱལ་འདུག་པ་ཏེ། ཌ་བཱལ་འདུག། Holstein Friesian cows give him enough milk, and at the same time, he feeds sufficient because the amount of milk he produces depends on what he fed and how much he feed on time. ཁོ་ཌ་བཱལ་འགྱོ་ནི་གི་དོན་དག་ག་ཅི་ཡོད། ཁོ་བོ་ཌི་སྦོམ། དེ་ལས་ནུ་མངམ། ཏེ་ཁོ་གི་ཨ་ནི་ཀེལ་སི་ཡམ་འདི་པུ་ར་ར་ང་བཅས་ཀྱིས་འཐེན་དགོ་མེན་ན་ལགས། ཨོམ་འདི་པུ་ར་ཀེལ་སི་ཡམ་ཨིན་མས། ཁོ་གི་བླ་ཌི་ཨིན་མས་ཏེ། ཨ་ནི་འདི་པུ་ར་ཏེ་ཨ་ནི་ང་བཅས་འཐེན་པ་ཅིན་ཁོ་གིས་ཨ་ནི་ཨ་ཙི་ཅིག་ཁོ་ར་མངམ་ར་བྱིན་དགོ་ལགས། It's a dry, sunny morning. The morning chores drains his energy, yet he has another 1.5 hour more to perform his duty. དྲོ་པ་ག་དེ་ཅིག་ལས་ལོང་ཡི་ཏེ། ད་ལྟོ་ཨ་ནི་དྲོ་པ་4:30ལས་ཡོད་པ་ཏེ། 4:30ལས་ལོང་སྟེ་ད་ལྟོ་བཟུམ་ཏེ་7འགྱོ་ནི་འབད་དོ་ཏེ། ཏེ་ཨོམ་ཧཱཕ་ཨེན་ཨ་ཝར་གྱི་ཨ་ནི་1ཨ་ཝར་འདི་ང་བཅས་ཨོམ་འཐེན་ནི་གི་ཊའིམ་དགོ་མས་ལགས། Winter brings welcome fresh breezes. It's time to milk, a key source of livelihood for his family. Before milking, Bhim Bahadur Karki washes his hands and udder to protect from risks of teat damage and to maintain the quality of milk. Each element in society has its own tradition. Hand milking is one of the traditional methods of milking for centuries. Practice has made him perfect. ཏེ་མེ་ཤིན་ཡོད་ནི་འདི་མ་པ་མེ་ཤིན་ཡོད་ནི་འདི་ལེགས་ཤོམ་ཡོད། མ་པ་ང་འདི་ད་ལྟོ་འདི་མེ་ཤིན་མ་ཐོབ་ཅི་ལགས། ཏེ་ཡོད་ནི་འདི་ཡོད་ལོ། ཏེ་གོང་ལུ་90འབུམ་1ཟེར་སླབ་དེས་པ། ད་ལྟོ་འདི་ཨ་ཙི་ཅིག་མ་དངུལ་མེད་མི་འདི་ལུ་ང་གིས་ཨ་ནི་མེ་ཤིན་འདི་ལེན་མ་ཚུགས་པར་ཨ་ནི་སྡོད་དགོཔ་འདུག་ལགས། In winter, Bhim Bahadur Karki alone supplies 80 liters of milk to Dewathang Milk Marketing Cooperatives. ལི་ཊར་52ཕན་ག་ཅི། 52, 25, 29 འོང་གི་ད་ལགས། A liter of milk costs Ngultrum 40. At the end of the year, he earns about Ngultrum 8 lakh. ཏེ་70-80ལི་ཊར་ཨིན་ཊུ་ཏེ་ཟླཝ་ལུ་གཅིག་རྐྱབ། དེ་ལས་ལོ་རེ་ལུ་གཅིག་རྐྱབ་འབད་བ་ཅིན་ཏེ་གནམ་མེད་ས་མེད་འོང་འབབ་སྦོམ་ར་ཐོབ་དོ་ཟེར་ཞུ་ནི་ལགས། དེ་ལས་ལོ་རེ་གཉིས་ཀྱི་བར་ན་ལུ་ཏེ་ཨ་ནི་ནོར་འདི་ཏེ་ཨ་ནི་བཙོང་ནི་གི་གོ་སྐབས་ཐོབ་སྨོ་ཐོབ་དོ་ལགས། Dairy farming that he looks forward is a profitable business. He also wanted his children to take up similar agribusiness. ཏེ་ཁྱོད་དཔེ་ཆ་ཡོན་ཏན་སླབ་ར་ག་ར་སླབ་ར་ཏེ་ཨ་ལུ་ཅིག་ཅིག་ཏེ་གནམ་མེད་ས་མེད་མ་འོངས་པ་ལུ་ཏེ་ལཱ་འདི་ཨིན་ཅི་མིན་ཅི་འབད་ར་འབད་དགོ། ཏེ་འདི་སྒང་ལས་ག་དེ་འབད་ནི་ཟེར་ཏེ་ཨ་ནི་ལཱ་འདི་ཏེ་མ་འབད་བ་ཅིན་མ་བཏུབ་པས་ཟེར་མི་བཏུབ་པས་ཟེར། ཏེ་ཨ་ནི་མ་པ་ར་ཨ་ནི་ར་འབད་ར་འབད་དགོ་ཟེར་ང་གིས་སླབ་ཅི་པ་ལགས། Bhim Bahadur Karki is now milking the benefits of his decision. He was recognized for his contribution to the national economy and towards the goal of food self-sufficiency through livestock and agriculture. ང་གིས་ཨ་ནི་རྟགས་མ་ཐོབ་དོ་ཨ་ནི་ང་གིས་ཐད་རི་བ་རི་ར་མནོ་བསམ་མ་བཏང་ཅི་ལགས། རྟགས་མ་ཐོབ་ནི་ཟེར་ང་གིས་ཟེར་ར་མ་ཤེས་པས་ཏེ། ཡར་ལྷོདཔ་ད་ར་ང་མ་ཤེས་པས་ཏེ། ཏེ་བཀྲ་ཤིས་ལྗོན་དཔོན་གྱིས་ཏེ་ཡར་ལྷོད་ཅི་པ་ཏེ་རི་པོརཊ་རྐྱབ་ཟེར་སླབ་དེས་པ་ཏེ། ཏེ་ང་ར་འདྲོག་ར་འདྲོག་ཡི་ག་ཅི་འབད་ནི་མ་ཤེས་ཟེར་ང་གིས་སླབ་ཅི། ང་འདྲོག་ཡི་སེམས་ཁ་ནང་། དེ་ལས་ཨ་ནི་ཏེ་ནངས་པ་ལས་ཏེ་17ཌི་སེམ་བར་དྲོ་པ་ལས་མིང་ཤོག་འཐེན་དོ་པ་ད། ཏེ་ང་ར་ཨ་ནི་བིམ་བྷ་དུར་ཀར་ཀི་ནཱ་ཨ་ནི་སྦེ་ར་ཨིན་ཏེ་ཞུ་དེས། ཨ་ནི་ང་གིས་ལའིན་ནང་འཛུལ་ཟེར་སླབ་དེས་པ། ཏེ་ལའིན་ནང་ང་འཛུལ་ཡི་ལགས། ཏེ་ཨ་ནི་རྟགས་མ་ཐོབ་ཅི་ལགས། It's almost 8 a.m. in the morning. Milking is now completed and it's time to give some green fodder for his cows. He has planted varieties of fodder crop in his land. Some fodder plants that he has grown in his land serves him many different purposes. ཨ་ནི་འདི་ཨ་ནི་སྨོ་ལགས། ཨ་ནི་ལྕགས་ཁུ་གི་བྲུམ་ཨིན་སྨོ། ཏེ་མ་པ་ཨ་ནི་གིས་ཏི་རུ་ཐོབ་མས་ལགས། ཨ་ནི་གིས་ཨ་ནི་མེ་ཏོག་གིས་ཏི་རུ་ཐོབ། ཏེ་ཨ་ནི་གིས་ནོར་གྱི་ཚྭ་ཨིན་མས་སྨོ་ལགས། ཨ་ནི་གིས་ཨ་ནི་མ་ཤིང་ཨིན་མས། ཏེ་ཨ་ནི་མ་ཨ་ནི་ནོར་གྱི་ལྟོ་འགྱོ་མི་གི་ཨ་ནི་སྨོ་10་འབད་བ་ཅིན་ཏི་རུ་12་ཨིན་མས། ཏེ་ནཱ་མར་ཨིན་ཌི་ཡ་ནང་བཙོང་འབག་པ་ཅིན་ཨ་ནི་གིས་ཏེ་ལེ་ཤ་ཡོད་པ་ཏེ་མ་ང་ལུ་ལིང་ལིང་ཡོད་པ་ཏེ། ཨོམ་འདི་ཡར་ག་རི་ནང་བཀལ་ནི་འདུག་ལགས། The amount of milk that he acquires from his dairy cows has to be taken up to the roadhead where the milk marketing cooperative's van come to collect the milk. མ་པ་ད་ཨོམ་གྱིས་ལངམ་ར་མི་ལང་མས་ལགས། ད་ལྟོ་ནི་སྨོ་ལགས་ཨ་ནི་800་པ་ལཱསི་ཡོད་ལགས། He sells all his produce to the cooperatives. ཨོམ་ཡོད་པ་ལགས། ཏེ་ང་ར་ཨ་ནི་ཁྱིམ་འགྱོ་མི་ག་ར་འགྱོ་མི་ད་ཨ་ནི་ནོར་གྱི་ཨོམ་གྱིས་ར་ཨིན་མས་ལགས། Bhim Bahadur Karki, a popular dairy farmer in his community, is also the chairman of the milk marketing cooperative. དེ་ལས་ཡོད་ལགས། ཁྲིག་ཁྲིག་ཕིང་ཅ་ཅེ་ཀིང་ལེགས་པོ་ཕིང་ཅ་ཡི་དོ་ནི་ལེགས་པོ་ཕིང་ན་བ། Cooperative facilitates the overall development of remote rural economies, thus upgrading the standard of living of the poor. ཨོ་ཊོ་རེ་ཇིས་ཊར་བི་ཛི་ཊར་རེ་ཇིས་ཊར་དགོ་ནི་ཆོ་བ་ཅ་ལགས། Sonam, who is also a dairy farmer and the member of the cooperative society, came to avail loan to buy additional dairy cow. ད་མ་ཡར་ཐུར་ཨི་སབ་ཀ། མ་ཡར་ཐུར་ཚུ་མ་པ་ཏི་རུ་ཏུ་ཨའི་བ་ཀ་མང་རྒྱལ་བོར་སུ་ཚུ་ཅ་མས་ལགས། དེ་ལས་ཨའི་བ་ཀ་ཚ་རོ་བ་ཀི་ཏི་རུ་ཏེ་མང་པོ་ར་བུ་བ་ཅ་ནི་འོ་ནི་ཏི་རུ་བུ་མ་ཤེག་ཅི་འོ་མ་ལོག་ནི་ཏེ་ཚེ་བང་ཀི་ག་བ་ཚེ་བང་ཀི་ག་ལེ་གང་ར་ཅ་འོ་མ་འོ་ཅམ་ཀོ་ཝག་ཙ་པ་ཚེ་བང་སི་ཀུལ་ག་འགོ་བཙུགས་པ་ཨ་བ་ཏེ་གི་ཤོ་ཏིག་ཏང་ཚེ་བང་ཀི་ལོག་ནི་ད་སོ་བི་ལེ་མར་བ་ནི་ཨའི་བ་ཀི་རོག་ཏི་བ་ཀི་འོ་ནི་ནིན་ཇུ་ཨན་ཆོ་ཨ་ནི་ཞུ་ལེ་ལགས། ཆེན་པོ་མི་ཀ་མི་ཊི་ནང་ཀ་མི་ཤ་མ་དེ་བ། འོ་མ་ཇི་ཚ་རོ་བ་ཀ་མ་ནི་ད་སོ་ཐུར་ནིག་ཅིག་ང་ཇི་ཐི་ནུང་རང་ཏུན་ཌི་ཡན་གོད་པེ་ཡང་གི་ཡི་གུ་བུ་ཅོད་ཕའོ་ཅ་མ་ལགས། མི་ཡེག་པ་ད་བུ་ཡང་ལན་ཕི་ཡང་ནི་ལོན་ཉུང་པུ་ཐུར་ག་ལ་ཏབ་ཐ་ལི་ཉུ་ཅི་ལོན་ཨེ་པེ་ལོན་ཨེ་པེ་པུ་ལན་ཆེ་ཅི། འོ་མ་ལོན་མ་ཉུང་པུ་ཐུར་ལ་གུམ་ཇུང་ཡིན་ན། After a quick snack and refuel, he heads back to his farm to attend for his remaining tasks. He is now cooking evening feed for his dairy cows. Whenever he goes to work in the farm, the most urgent and repeated task that he has to do is removing the cow dungs. He makes sure that everything is clean and healthy, but he is so eased to face it as cow dungs are also a source of earning for him. ཀམ་པོསཊ་འདི་ང་ར་མར་ཀེ་ཇི་ལུ་10་རེ་བཙོང་དོ། ཨ་ནི་ཨ་ནཱ་ལས་པུ་ར་འབག་དོ་པ་ཏེ། Bhim Bahadur Karki is a hardworking dairy farmer. He always believes in hard work because hard work bears him fruits and never let him go hungry. His routine work for a daily unfolds him one after another. Now it's time for him to bathe his dairy cows. ཁོ་གི་ཆུ་ནི་གི་དེ་ཊའིམ་ཨིན་ལགས། ཧེ། ཧཊ། ཧེ། Bhim Bahadur Karki washes his cows twice a week. According to him, the cow brush is a grooming process that keeps cows happier, healthier, and more productive. ཏེ་སྨན་ཅིག་ལེན། སྨན་ཅིག་ང་ར་བལྟ་སྦེ་ཏེ་བྱིན་དོ་ད། ཏེ་ཁོ་ར་ནོར་ག་ཅི་ཨིན་ན་ག་ཅི་ནོར་མི་ཨིན་ན་པུ་ར་ང་གིས་ཤེས་པ་ཏེ། Unlike any other dairy farmers in rural Bhutan, his dairy farm helps him to feed his families and send his children to school. Bhim Bahadur is grateful to his small dairy farm with greater support from his government. ཏེ་ཨ་ནི་ལགས་མ་པ་ཨ་ལུ་ཡོད་ཤི་ག་ར་ཧེ་མ་སི་ཀུལ་ནང་ཁར་ཅ་འབད་བ། ཁར་ཅ་རྐྱབ། དེ་ལས་ཆོས་ཡོན་ཏན་ལེགས་ཤོམ་སྦེ་ར་བྱིན་དེ་འབད་ལགས། ཏེ་ཨ་ནི་ཅིག་ཨམ་ཅིག་ར་ཨིན་ལགས་མ་པ་ཏེ། His cows are well managed and fed with enough forage from the pasture that he grew in his 25 acres land. Besides that, he also fed rice straws to his cows mostly during dry season. ཨ་ནི་མེད་པ་ཅིན་ནོར་འདི་ཕོཝ་ལེགས་ཤོམ་སྦེ་ར་མ་འགྲངས་པས་ཏེ་ཨ་ནི་ཏེ་ནོར་འདི་ལེགས་ཤོམ་མི་འགྱོ་བར་མ་པ་ཨ་ནི་འདི་ཨིན་ཅི་མིན་ཅི་དགོ་ར་དགོ་གོ་ལགས། ཡ། ཨ་ནི་འབད་དགོ་མས་ལགས། It's exactly 12 noon. A time to provide water to his cows to balance the quantity of dry matter consumed, temperature, and relative humidity of the environment, salt and protein content of the diet. དེ་ལས་ང་ཨ་ནི་ལྕགས་ལུ་ནི། Bhim Bahadur plans everything before he actually exerts his labor. His strategic feeding plan ensures him a plenty of milk and cushion from feed-related risk. ཕར་ཨིན་ཌི་ཡ་ས་ག་ལུ་ཏེ་ཨ་ནི་མེ་གྷ་ལ་ཡ་ཟེར་སླབ་ཨིན་ལགས། མ་པ་ཁོ་གིས་ཕར་ཧེ་མ་ཌེན་མཱརཀ་ལས་འབག་འོང་མི་གི་བི་རིཌ་ཨིན་ལགས། ཏེ་ཌེན་མཱརཀ་གིས་འབག་འོང་མི་གི་བི་རིཌ་ལུ་ཏེ་མེ་གྷ་ལ་ཡ་ལས་ཐོབ་ཅི། ཏེ་ཐོབ་ད་ལུ་ཁོ་གིས་ཁོ་ར་ཨོམ་ཐོན་ནི་གི་སྒྲུབ་སྡེ་བུ་ལེགས་ཤོམ་ར་འདུག། As important as his dairy cows, a dairy bull in a herd is also a requirement for his herd. So he brought this bull all the way from Meghalaya. ཏེ་20་ནམ་བརསི་གི་ནོར་གྱི་བར་ན་ལུ་ལང་སྟེ་ཨིན་ཅི་མིན་ཅི་དགོ་དགོ་ལགས། ཏེ་ཨ་ནི་ལང་འདི་ཨ་ནི་ཆ་གཅིག་ཨ་ནི་ཧིཊ་ནང་ལྷོདཔ་སྨོ། ཏེ་ཨ་ནི་AI ཅིག་འབད་དགོ། ཏེ AI འབད་ད་ལུ་ཨ་ནི་ཁོ་གིས་མི་བཏུབ་པ་ཅིན་ལང་གིས་ཆ་གཅིག་བཙུགས་པ་ཅིན་མ་པ་ར་བཏུབ་ར་བཏུབ་ཅི་བཏུབ་པས་ལགས། Making smallholder dairy production more competitive could be a powerful tool for reducing poverty, raising nutrition levels, and improving the livelihoods of rural people in many developing countries. However, the success of dairy farming depends on how dairy farmers work and manage their cattle. It is his hard work that earns him bread and butter, a beautiful sleep, peace of mind, and something meaningful which enhance the beauty of his life. ཁོ་འདི་པོརོ་གེརེ་སིབ་ཕར་མར་ཨིན་ལགས། ང་བཅས་དེའུ་ཐང་རྒེད་འོག་ནང་ལས། He is a exemplary for དེའུ་ཐང་རྒེད་འོག and you can even say it's a modern farm. He have bought almost 15 to 18 numbers of Holstein Friesian improved breed, and the production is very high from his side. Gonor galo ke ni roka training on te lo hang te adu mo ni tha wa sing me lo ke o hen o ni dak pa ga to rok ki ser she an phe ni o hen ga ni an cha la shang. Ka wa bu roka pi se lek po cha la roka da ibi rak man cha la deo tang wa. Ni roka pura shung ke ngo ni am sa me roki pete na le cha la roki. ཏེ་ཨ་ནི་གི་ཨ་ནི་བཟུམ་འདི་ས་གོ་ནང་ལྷོད་མི་གི་ཀོ་གནམ་མེད་ས་མེད་ཅིག་ཡ། Every minute, the cow's life is planned so that she will produce a quantity of pure, rich milk. མ་བཏུབ་པའི་ག་ནི་མེད་ལགས། Just before the evening sun sets, Bhim Bahadur Karki has to gather some forage for his cattle. This time, he could only find these wild banana plants that are grown plenty in his land. ཆེན་པོ་ནང་གི་ཏེ་གུ་རུ་དཀོན་མཆོག་གསུམ་གྱི་ཧའི་ཨ་ནི་ས་གོ་ནང་ཏེ་ནོར་སེམས་ཅན་ས་ནི་གི་མི་ཅིག་ཧུང་དོ་ཟེར། དེ་ལས་འདི་བཟུམ་གྱི་མི་ཧུང་དོ་ལུ་ཨ་ནི་འདི་ང་ལ་སིང་འདི་མ་པ་ར་ང་ལས་མར་ལས་འཐེན་དགོ་ཟེར་ཏེ་དེ་སྦེ་འོང་ཡི་ཟེར་ཞུ་ནི་ལགས། The slopes that stretch down towards the southern plain have been greened. He has planted several cash crops with varieties of fodder plants underneath. One such cash crop that he had planted recently on examination was the cardamom. He does not want to waste even a piece of land. གཅིག་གཉིས་གསུམ་བཞི་ཏེ་བཅུ་ཐམ་བཅུ་འདི་པ་ལགས། བཅུ་ཐམ་གྱི་ཤི་ཤི་པ་ལགས། ཨ་ནི་གཅིག་འདུག། བཅུ་ཐམ་གཅིག་སྨོ་གཉིས་གསུམ་བཞི་ལྔ། ལྔ་ཡོད་ལགས། ཇསཊ་ངེ་གི་ཁོ་ར་ནི་སེམ་པཱལ། ཏེ་སེམ་པཱལ་འབག་སྦེ་དེ་ལས་ནཱ་བཏུབ་པས་མི་བཏུབ་པས་ག་ཁོ་ར་ལུད་འདི་བདར་ཤ་འབད་ཚུགསཔ་ག་མི་ཚུགསཔ་ག་ཟེར་དེ་འབད་བ་ཅིན་ང་གིས་ཨ་ནི་དེ་སྦེ་འབགཔ་ཨིན་ལགས། ཏེ་ལོ་གཅིག་ལོ་གཉིས་ཀྱི་བར་ན་ལས་ཨ་ཙི་ཅིག་བཅུག་སྦེ་ཏེ་ཊའི་འབད་དགོ་པས་ཏེ། ཏེ་རང་གི་ཏི་རུ་རང་ནང་སྡོད་དགོ། ཏེ་ནཱ་ལས་ཏི་རུ་འདི་རང་གི་ས་ག་ནང་ར་ས་ལས་ར་ཐོབ་དོ་ལགས། One, two, three, four ནི་ཕའིབ། ཕའིབ་དོ་རུང་ཕའིབ། དེ་ལས་ཨ་ནི་ཕའིབ་སིགསི་འདུག། ཏེ་སིགསི་ནམ་བར་ནང་བཞག་ནི། ཏེ་སིན་བཏོན་ནི་ཏེ། ཏེ་དོ་རུང་བཙུགས་དགོ། ཏེ་ཨ་ནི་བཙུགས་ཚུགས་པ་ཅིན་ཨ་ནི་གི་དར་ཟབ་གནམ་མེད་ས་མེད་དར་ཟབ་འགྱོཝ་མས་ཟེར་ཞུ་ནི་ལགས། སིན་གྱི་དོན་དག་ཁར་མེན། ང་ར་དོན་དག་ཁར་ཨིན་ལགས། Soon after he reached back to his farm, he cuts banana leaves into smaller pieces and feed it to his cattle. ཨ་ནི་ཕི་ནི་ཤིང་ལགས། His dairy cows now enjoy these green banana leaves once in a day. By the time the clock strikes 3 p.m., it's time for him to begin his evening chores. He prepares another round of nosh for his milking cows. He feed them just before he actually milk the cows. Bhim Bahadur Karki actually milks the cow twice in a day. He regularly carries out evening milking at 4 p.m. ཨ་ནི་ནོར་འདི་ཚུ་ག་ར་ང་གིས་སི་ལེཀཊ་འབད་མི་འདི། ཏེ་སི་ལེཀཊ་ཨ་ནི་གིས་ཨ་ནི་ཐོབ་དོ་ཨ་ནི་གིས་ཨ་ནི་ནོར་ཨོམ་ཐོབ་དོ་ཏེ་པུ་ར་ཚིང་གོ་ལས་ར་སི་ལེཀཊ་འབད་དགོ་ལགས། ཁོ་ཡང་མིལ་ཀིང་ལེགས་ཤོམ་འདུག་ལགས། Bhim Bahadur Karki initially starts his dairy farm with few Jersey breeds. Later, he upgraded to another new breed that gives him more quality milk. ཨ་ནི་ནོར་འདི་ཚུ་ག་ར་ཧོལ་སི་ཊེན་ཕི་ཛིయན་ཟེར་སླབ་ཨིན་ལགས། ཁོ་རའི་མིང་འདི་ཇར་སི་མེན་ལགས། ཨ་ནི་ཧོལ་སི་ཊེན་ཕི་ཛིయན་HF། HF ལགས། ཧོལ་སི་ཊེན་ཕི་ཛིయན་འདི་ཚུ། Holstein Friesian cows, according to him, can be reared in mild to cool climates. He said farmers in some parts of Bhutan can also raise and enjoy better returns. མོང་སྒར་དེ་ལས་ཕར་བུམ་ཐང་ཏེ་ཐིམ་ཕུ་སྤ་རོ་ཧཱ་ལུ་ག་ཏེ་ར་བཏུབ་ལགས། བསམ་རྩེ་དགེ་ལེགས་ཕུག་བསམ་རྫོང་མཁར་ཕར་ཌའི་ཕཱམ་ཅིག་མི་བཏུབ་པས་ལགས་ཨ་ནི། ཨ་ནི་ལས་ལི་ཊར་10ཅིག་འདུག་ལགས། 10ཅིག་ཨ་ཙི་ཅིག་མངམ་ར་ཡར་ཡར་ཡོད་གོ། ཡོད་ནི་རེད། ཏེ་མ་པ་ཏེ་ཨ་ནི་ཨ་ལུ་གིས་པུ་ར་ར་འཐོན་ར་མི་འཐོན་པས། ཨ་ཙི་ཅིག་2ལི་ཊར་ཕར་བཞག་དགོ་ལགས། ཏེ་2ལི་ཊར་ཅིག་ཕར་བཞག་སྦེ་དེ་ལས་ཨ་ནི་ཕྱེད་ཀ་འདི་ང་གིས་ཐོབ་མས། ལེན་པས། དེ་ལས་ཕྱེད་ཀ་འདི་ཨ་ནི་ཁོ་ར་ཨ་ལུ་བུ་ཚུ་ལུ་བྱིན་དགོ་ལགས། For a dairy industry, the focus may still be on the Holstein cow, but a renowned farmer like Bhim Bahadur, his real focus is on the people who will be making a future living from dairy farming on the family farms. ཏེ་25 30ལི་ཊར་ཀེ་པེ་སི་ཊི་ཐོནམ་མས་ཨ་ནི་གིས། ཏེ་ཕར་ཁོ་ར་རྒྱུད་འདི་ང་གིས་ལེགས་ཤོམ་སྦེ་བལྟ་ཡི་པ། བལྟ་སྦེ་ཨ་ནི་འབག་འོང་ཡི། Blessed by the nature, evening sun setting on its journey without end, a new day and a new cycle of works all begin in Bhim Bahadur Karki's dairy farm. There's no doubt dairy farming in Bhutan has a lot of potential to combat hunger and improve rural livelihoods. Like Bhim Bahadur Karki, who is now at 56, had nothing when he was a civil servant. He resigned from his job in 1986 and started a small dairy farm in 1992. Today, he is milking the benefits of his decision. He was even able to build two two-storied buildings from the money that he earned from his dairy products. His land, once barren, is now filled with mango trees and fodder. For him, the village is the one place where he has been able to live up to his dream. We have come to the very end of our today's series. You may watch this in another edition of The Living Treasure. I am Deki Zangmo. From the heart of our entire production team, thank you so much for watching. See you again next time. The Bhutan Broadcasting Service would like to inform that the viva interview and written test for the post of drivers will be held on Friday, 25th of November 2022. The shortlisted applicants are requested to report to BBS by 9 a.m. with original documents. For further details, please log on to our website, www.bbs.bt. The Dzongkhag Administration in Trashiyangtse notifies commercial and residential plot owners of Yangtse and Doksumthom that the last date for the collection of urban land tax for the year 2022 is 31st of December 2022. You are requested to pay the land tax through Bolss system, while the house tax and land development fee must be paid to the municipal office. The Dzongkhag Administration shall not be held responsible for future complications arising from non-compliance to this notification. The Bhutan Broadcasting Service would like to re-invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 29th of November 2022 before 10:30 a.m., and it will be opened on the same day at 11 a.m. For more details, please log on to www.bbs.bt or call 02322600, or you may email at procurementbbs.bt@gmail.com. The Bhutan Development Bank Limited notifies all its valued customers that under the Monetary Measure 4, all performing loans as on 30th of June 2022 are eligible for support measures under high and moderate categories, and the loan accounts under deferment in the previous monetary measures require opening of fixed equated installment facility accounts. As notified earlier, the deadline to avail the aforementioned services is on 30th of November 2022. The bank shall not entertain the requests after the deadline. As such, the customers failing to submit the forms, the bank shall assume that the customers do not require the support, and therefore those eligible loan accounts shall be treated as continue payment and FEIF accounts shall be opened for the deferred accounts. Customers shall be communicated on the new repayment schedule for the existing loan accounts and FEIF accounts accordingly. All are requested once again to visit the nearest branch offices for further clarification and assistance. The Bhutan Broadcasting Service would like to re-invite sealed bids from eligible firms for the supply of encoder decoder sets. Tender documents must be submitted to the procurement section, head office of BBS in Thimphu within 29th of November 2022 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from our procurement section during working hours. For further information, please log on to www.bbs.bt or call 02322600 during office hours, or you may email at procurementbbs.bt@gmail.com. The Bhutan Broadcasting Service is pleased to announce that a national quiz on science and technology is being organized as part of the National Day celebrations this year. The aim of the quiz is to impart knowledge on science and technology in a fun format. Therefore, BBS would like to seek sponsors to fund the nationwide quiz on science and technology. Your contributions will be highly appreciated, as it will greatly improve the standard of the quiz show. The sponsorship pledge can be made immediately till 30th of November 2022. Please call 17644457, 17979567, 17672937, or 17365147 for your sponsorship pledge for the National Quiz on Science and Technology 2022. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to BBS News. I'm Kezang Wangmo. In the headlines, His Majesty the King grants audience to Japan's State Minister for Foreign Affairs. Abuse of functions tops the corruption list according to the ACC annual report. And seven women in Thimphu complete training to become city bus drivers. His Majesty the King granted an audience to the Japanese State Minister for Foreign Affairs, Takei Shunsuke, at the Tashichho Dzong in Thimphu today. The State Minister is on a three-day visit to Bhutan and is being accompanied by Suzuki Hiroshi, the Ambassador-designate of Japan to Bhutan. The two governments also signed an exchange of notes for a grant aid worth more than 300 million ngultrum to provide medical equipment for the healthcare of mothers and children. According to a news release, this is the first high-level visit from Japan since the COVID-19 pandemic and the second ministerial-level visit to Bhutan from Japan. Despite continued efforts, corruption cases in the country are still on the rise. This is according to the National Council's review report on the ACC annual report for 2021 to 2022, which was deliberated in the National Council today. According to the report, abuse of function tops the corruption list and the highest number of complaints was received against the local government offices. In the previous report, which is from January 2020 to June 2021, the Commission received 451 complaints related to corruption or malpractice in one and a half years. However, as per the present report, the ACC received 435 complaints in just one year. Of that, more than 150 complaints were related to the abuse of function, which still continues to top the list of corruption offence in the country. Among the agencies, the local government logged the highest number of complaints with 100 reports. In view of increasing corruption cases, some members requested the Good Governance Committee to include a recommendation requesting the ACC to continue bolstering awareness against corruption. ད་ས་གནས་གཞུང་ཨིན་རུང་འདྲ་རྫོང་ཁག་ཨིན་རུང་འདྲ་ཏེ་ཡང་རྫོང་ཁག་འབད་རུང་གནས་སོར་འགྱོཝ་མས། ས་གནས་གཞུང་བཟུམ་ཅིག་འབད་བ་ཅིན་ཏེ་ལོ་ལྔ་གི་ནང་ན་ཚར་རེ་སོར་འགྱོ་ད་དབུ་ཁྲིདཔ་འདི་ཚུ་སོར་འགྱོ་བའི་སྒང་ལས་ཏེ་ཧེ་མ་གི་ལཱ་འཕྲོ་མཐུད་དེ་ཏེ་ལོག་བཙག་འཐུ་དབུ་ཁྲིདཔ་འདི་ཚུ་ལོག་སྟེ་བཙག་འཐུ་མ་གྲུབ་ད་ཏེ་སོར་ཡི་སོར་ཡི་འགྱོ་ད་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ནཱ་ལས་ཕར་འཕྲོ་མཐུད་དེ་ར་ཏེ་འབད་ཐབས་ཅིག་ཡོད་པ་ཅིན་ཟེར་མི་གི་ཡང་ཅིན་འབད་དགོཔ་འདུག་ཟེར་མི་ཅིག་ང་བཅས་ར་ཁ་ཐུག་ལས་ཕུལ་ནི་གི་འོས་འབབ་ཅིག་མེད་ག་ཟེར་ཚོགས་ཆུང་ལུ་དྲི་བ་འདི་དེ་ཨིན་ཟེར་ཞུ་ནི་ལགས། ཨིན་ན་འགོ་དཔོན་འདི་ཚུ་གིས་གཅིག་འདི་བསམ་པ་སེམས་ཁུར་འདི་ར་ཨིན་མས་པ་ལགས། ང་བཅས་ར་གི་དེ་ལས་གཅིག་ཀུན་སྤྱོད་རྣམ་གཞག་འདི་ར་ཨིན་པས་ལགས། ཏེ་མི་རང་སོ་སོ་གིས་ཨ་ནི་ང་བཅས་ཀྱིས་བསྒྱུར་བཅོས་མ་འགྱོ་བ་ཅིན་ཨ་ནི་ཏེ་དབང་ཚད་ལོག་སྤྱོད་ཨིན་རུང་འདྲ་བྱ་སྒོ་ལོག་སྤྱོད་ཨིན་རུང་འདྲ་ནི་ལོག་ལྟ་ར་བཞིན་དུ་ཐོན་ཏེ་ར་སྡོད་ནི་མས་པ་ལགས། ད་ང་བཅས་ཁ་ཐུག་ལས་ཨ་ནི་འདི་ཚུ་གིས་ཏེ་ང་བཅས་མ་ཁོང་ལོངས་སྤྱོད་འགྱོ་མི་ཚུ་ལུ་ང་བཅས་ནི་བཀག་འཛིན་འབད་ནི་དོན་ལུ་ང་བཅས་ནི་མར་ཕབ་ནི་དོན་ལུ་ཡང་ཅིན་ཁྲིམས་ཀྱི་ཁ་ཐུག་ལས་ཁོ་ར་ངན་ལྷད་བཀག་ཐབས་ཀྱི་སྙན་ཞུ་ནི་འདུག། ང་བཅས་ཀྱིས་ཁྲིམས་ཨ་ཙི་བསྟར་སྤྱོད་འབད་འབད་ནི་བཟོ་དགོ་པའི་ལོ་རྒྱུས་ཁོང་གི་ནང་བཀོད་དེ་འདུག། Following the deliberation, the National Council chairperson asked the Good Governance Committee and members who are in favor of the proposed recommendation to conduct an internal meeting to discuss it. The report also brings to the light the restitution order of more than 367 million ngultrum. Of that, 155 million ngultrum has been restituted. For Pema Tshewang, this is Pema Lhaden, BBS News. Now, continuing with more Parliament news, the National Assembly has passed the Property Tax Bill 2022. Reassuring the House that the bill is for the greater good, the Finance Minister said unfounded worries surrounding the bill should be put aside since the provision of remission will address these issues. The bill passed today will now be forwarded to the National Council. སྒྲིག་གཞི་འདི་བརྩམས་པའི་ནམ་དུས་འདི་ནང་ལུ་འདི་ཚུ་ག་ར་འདི་སྒྲིག་འབད་ཞིནམ་ད་སྦེ་སྦེ་ཏེ་བྱེམ་ག་ནི་མེད་པར་སྦེ་ང་ར་ང་བཅས་ར་གི་དམིགས་པ་བསྐྱེད་དོ་བཟུམ་སྦེ་ར་ཏེ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་ཏེ་རེ་བ་དང་སྨོན་ལམ་འདི་བསྐྱེད་དེ་སྦེ་སྦེ་འདས་པའི་གི་བདུན་ཕྲག་གཅིག་གི་ནང་འཁོད་ནང་ལུ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་འབྱུང་དངུལ་གྱི་ཁྲལ་འདི་ཏེ་ད་མདང་ཞག་ང་ར་གིས་ཞུ་དོ་བཟུམ་སྦེ་རྒྱལ་རབས་ནང་ཚུད་པའི་གི་ཏེ་ང་བཅས་ཀྱི་ལམ་ལུགས་བཟང་པོ་ཅིག་ཏེ་ང་རའི་ཁ་ཐུག་ལས་བརྩི་མཐོང་དེ་སྦེ་ར་བསྐྱེད་དོ་ཟེར། ཏེ་འདི་ཨིན་པ་ལས་བརྟེན་ཏེ་སྦེ་བསྟར་སྤྱོད་འབད་བའི་གི་ནམ་དུས་འདི་ནང་ལུ་ཏེ་འདྲ་མཉམ་དང་དྲང་བདེན་ཏེ་ཡོདཔ་དང་མེད་པའི་གི་ཁྱད་པར་ཞུགས་མི་འདི་ཚུ་ཡང་ཏེ་ག་ར་འདི་གིས་སྦེ་ལེགས་ཤོམ་སྦེ་འགྲུབ་འགྱོ་བཅུག་ཟེར་གྱི་སྨོན་ལམ་འདི་བསྐྱེད་དེ་སྦེ་སྦེ་ཏེ་ད་རེས་ག་ར་གིས་ཏེ་ཆ་འཇོག་གྲུབ་ནི་གི་ཏེ་རྒྱབ་སྐྱོར་འདི་གནང་འོང་ནི་རེ་བ་ཡོད་ཟེར་ཞུ་ནི། Against the backdrop of rising prices for goods in the market, the Economic Affairs Minister was quizzed on the ministry's plan to control the price. The minister said people should limit their expenditures on unnecessary goods and focus only on necessities. The Khar Yurung's Member of Parliament raised the concern during the question hour session in the National Assembly today. The ongoing discussion about pay hikes and taxes in the parliament reportedly increased the prices of commodities in the market. According to Khar Yurung MP Tshering Choden, this has made lives hard for many people depending on a fixed paycheck. She says this is also one of the reasons youth are leaving the country. Responding to this, the Economic Affairs Minister said there is not much price hike for essentials, although non-essential goods are becoming expensive. The minister said people should avoid buying non-essential goods to see through the difficult times. ད་རེས་སྟབས་མ་བདེཝ་ཐོན་ཨིན་ཕི་ལེ་ཤཱན་འདི་ཚུ་ཐོན་འབདཝ་ད་ཉོ་དགོ་མི་ཅ་ལ་འདི་བདེན་ཏོག་ཏོ་སྦེ་ཉོ་དགོ་མི་ཅ་ལ་བཟའ་འཐུང་གི་རིགས་འདི་ཚུ་འདི་ཉོ་ར་ཉོ་དགོ་པས་ལགས། བཀབ་གོ་ལ་འདི་ཚུ་རང་གི་ཨ་ལོ་ཚུ་ལུ་དགོ། དཔེ་ཆ་བལྟ་མི་སློབ་གྲྭ་གི་དོན་ལུ་དགོ་འབད་བ་ཅིན་ཉོ་ར་ཉོ་དགོ་པས། གཞན་ཅ་ལ་འདི་ཚུ་འདི་ཨ་ཙི་ཅིག་མ་ཉོ་བར་མཚམས་བཅད་ཅིག་སྦེ་བཞག་ད་རུང་ཏེ་འདི་ཨིན་ཕི་ལེ་ཤཱན་ལུ་གནམ་མེད་ས་མེད་ཕན་ཐོགས། འདི་ཨིན་ཕི་ལེ་ཤཱན་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན་ལགས། འདི་གོང་ཚད་ཡར་སེང་མ་འགྱོ་ནི་གི་དོན་ལུ་ཐབས་ལམ་ཅིག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། The minister also hinted at preparing for possible recessions in the country. He said saving money during the inflationary period will cope with recession. For Ngawang Tenzin, this is Pema Lhaden, BBS News. The government's plan to open three more entry points at Samdrup Jongkhar, Samtse and Gelephu is expected to boost tourism in the eastern and southern districts. The foreign minister said this during the question hour session at the National Assembly today. The minister also highlighted several other plans and initiatives that can help promote tourism in those districts. The western part of the country is perceived as a hotspot tourist destination. Foreign Minister Dr. Tandi Dorji says tourists visiting the eastern and the southern districts were minimal even in the past with the $65 sustainable development fee. He says tourists not travelling to these districts have become a trend. However, according to the minister, tourists are likely to visit these districts after opening the three new entry points. While Bhutan is fully prepared for this, he added the government is waiting for the Indian government to get ready. The government's plan to establish another international airport either in Mongar or Gelephu is also expected to enhance tourism in the eastern and southern districts. ཁ་ཙ་ང་བཅས་བསྟན་རྒྱས་ལྷུན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ཤར་ཕྱོགས་རྫོང་ཁག་བདུན་ལུ་ལྟ་བཤལ་བཟོ་ནི་གི་དོན་ལུ་ཏེ་ཁོང་གི་ལས་རིམ་ཤའིན་ཟེར་མི་ཅིག་ལགས། Sustainable Hospitality Industries Inclusive of Nature Entrepreneurs ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ཨ་ནི་འདི་རྫོང་ཁག་བདུན་འདི་ལུ་གཙོ་བོ་བཏོན་ཏེ་གི་སྦེ་ཏེ་བཟོ་དོ་ཟེར་ཞུ་ནི་སྦེ་ཨིན་ལགས། The minister added it is a 2.3 million euro project to promote tourism in these districts. The districts are also encouraged to come up with the tourism developmental activities to attract tourists. དེ་དང་གཅིག་ཁར་UNDP གི་ཁ་ཐུག་ལས་ང་བཅས་གཞུང་དང་མཉམ་གཅིག་ཁར་ལག་ལེན་འཐབ་ཞིན་ན་ཌོ་ལར་ཡོདཔ་ཅིག་ས་ཡ་བཞི་དང་ཚེག་བརྒྱད་འབད་མི་ཅིག་ཏེ་འཛམ་གླིང་རི་དྭགས་སེམས་ཅན་གྱི་ལས་རིམ་གྱི་ཐོག་ལས་སྦེ་ཏེ་ང་བཅས་རྫོང་ཁག་བཀྲ་ཤིས་གཡང་རྩེ་བཀྲ་ཤིས་སྒང་ལྷུན་རྩེ་མོང་སྒར་དང་གཞལམ་སྒང་གི་རྫོང་ཁག་ནང་ལུ་ཤུགས་བཏོན་ནི་གི་དོན་ལུ་ལས་རིམ་ལེ་ཤ་ཅིག་ར་བཟོ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་གཙོ་བོ་ར་འགན་ཁུར་འདི་མ་པ་ང་བཅས་ར་རྫོང་ཁག་ཚུ་ལུ་ཡང་ཕོགཔ་ཨིན་ཟེར་ཞུ་ནི་སྦེ་ཨིན། According to the minister, people should know that irrespective of the places tourists visit, the fees collected by the government from tourists will be used for the well-being of all citizens. In addition to the three new entry points, the government is also planning to open entry points at Nganglam, Panbang and Lhamoi-Tsingkha. Kinley Dem for BBS News. Two men have been killed in Pema Gatshel after the truck they were travelling in went off-road. The incident took place at Wagumbrag at around 11 a.m. today. The passenger, who was an Indian labourer working at a construction site, died on the spot, and the 40-year-old driver, who was from Nanung Gewog, died after reaching the Pema Gatshel hospital. They were travelling towards Samdrup Jongkhar. Police are investigating the case. Gender equality is gaining precedence in the country, with more and more women setting foot in male-dominated fields. Women are hurling kharus at wooden targets to defy gender norms, while some have taken to driving late into the night as taxi drivers. And now there will soon be female city bus drivers. Seven women in Thimphu have undergone months of trainings to take up what is normally considered an occupation for men. The seven women received their graduation certificates after having completed their 8-month training. Besides learning how to operate buses, they learned how to drive trucks and also underwent entrepreneurial skills development training. All of them are mothers and were previously working as bus conductors under the Thimphu City Bus Service. But their work was replaced by the smart card system. Today, the women are eager to take up their new profession. It isn't about capability, but the willingness to try, so we decided to participate. The government has given us the opportunity and spent resources to train us, which is why I intend on serving the government even in the future. There is no problem operating during the day, but as a woman, the night time is risky. And since the city buses now go on till midnight, and by the time we reach home, it'll be 2 in the morning. But from what I feel, what men can achieve can also be accomplished by women. The only thing is that they should come forward. The training was held at the Samthang Technical Training Institute and was funded by the Labour Ministry. ང་བཅས་བསམ་ཐང་སྦྱོང་བརྡར་སྤེལ་ཁང་གིས་ད་རེས་ཁོང་མི་ངོམ་བརྒྱད་དེམ་ཅིག་དེ་སྦྱོང་བརྡར། The main purpose was to encourage women participation. It is also the first training of its kind, and today the women proved that they can do it even better than men. སྤྲོ་བ་སྐྱེ་བཅུག་ནི་དང་འདི་ནང་ནས་ནི་ལས་འགོ་ཐོག་དང་པ་ཨིན་ཟེར་ཞུ་ནི་ལགས། ཁོང་ཆ་ཁྱབ། And they are very young and energetic, and they have lots of, you know, enthusiasm, and more so they have lots of willpower and determination. So these seven women really came forward, you know, they really, they with so much interest, and we are really proud to say that, you know, what men can do, women can also do. Meanwhile, the seven women have acquired their heavy vehicle driving licenses and have started driving the city buses from today. For Tsering Deki, Phup Khyim, BBS News. An outbreak of African swine fever has been reported in Dewathang Gewog of Samdrup Jongkhar. 11 pigs in a piggery in Gezor village reportedly died within 17 days. According to a livestock official, the owner of the piggery had brought all 15 of his pigs from Mongar and Tsirang. However, they have not been able to ascertain the source. Meanwhile, to prevent further outbreak, officials intensified monitoring and also cordoned off the outbreak areas. African swine fever is a deadly and highly contagious viral swine disease that can affect both domestic and wild pigs. However, the disease does not affect humans. Emerging from frequent lockdowns, pilgrimage is allowing people to heal and provide perspective post-pandemic. And in the country, an increasing number of people are taking pilgrimages. One such is Rangtse Nye in Haa, where people are coming in droves to visit the pilgrim site. To keep the momentum of the visits going, 51-year-old Samdrup constructed a guest house on leased land near the pilgrim site this year. The guest house can accommodate over 50 guests at a time. He said in the absence of basic amenities and infrastructure, people camped at the site, leaving behind hordes of waste. ད་མི་གཅིག་དང་གཉིས་མེན་པས་ལགས། ཏེ་མི་བརྒྱ་བརྒྱ་སྦེ་འོང་པའི་སྒོ་ལས། It is not one or two who are visiting the site. We are talking about hundreds of visitors. And every group leaves behind a good amount of trash, which keeps piling up. That's when the officials recommended establishing a guest house. So I took an interest. If it goes according to plan, I will not only be able to employ my children, but also a few others. ཏེ་ང་བཅས་ཀྱི་ན་གཞོན་གཅིག་གཉིས་ཅིག་ལུ་ཡང་ལཱ་གི་གོ་སྐབས་ཅིག་སྤྲོད་ཚུགས་ནི་མས་ཟེར་མནོ་སྟེ་སྦེ། And the guest house has come as a respite for the visitors. ཁག་ཆེ་ཤོས་ནི་ཨིན་པས་ལགས། A good toilet facility and good food and lodge are important for people traveling. It is convenient for us after an hour's drive from Paro. The guest house owner has well maintained the toilets and the food is clean and fresh, which is what we need. གནས་སྐོར་རྐྱབ་མི་འདི་ང་བཅས་རའི་འབྲུག་པའི་ད་ལོ་གཅིག་ལས་གཅིག་ཆུང་སུ་མི་ཆེ་སྨོ་ལགས། ད་ཨ་ལུ་ཨ་ལུ། Now pilgrimage is getting popular in our country as well, and even younger people are keen on visiting sacred places. Roads are well maintained and paved to every nook and corner, allowing us to visit more places. And more such facilities in place would only make it more convenient for the visitors. སྦྱིན་བདག་ཚུ་བཟུམ་སྦེ་བཱསི་ཨ་ནི་བཟུམ་བཙུགས་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། According to the guest house owner, over 500 people from Thimphu and nearby districts visit the Ney every week, and the number is only expected to increase once the construction of the Samtse Ha highway is completed. Rangtse Ney, believed to be a sacred abode of Guru Rinpoche and Khandro Yeshe Tsogyal, is about a 4-hour drive from Ha Chunzom Highway. For Namgyal Wangchuck in Ha, Tshering Zam, BBS News. Now a reminder of the headlines. His Majesty the King grants audience to Japan's State Minister for Foreign Affairs. Abuse of functions tops the corruption list according to the ACC annual report. And seven women in Thimphu complete training to become city bus drivers. Now the weather update from the National Centre for Hydrology and Meteorology. The next three days will be mostly sunny across the country and gusty wind is likely over isolated places in the north and west. And this is the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter and Instagram. Thank you for watching and stay warm. Goodbye. The Bhutan Broadcasting Service would like to inform that the viva interview and written test for the post of drivers will be held on Friday, 25th of November 2022. The shortlisted applicants are requested to report to BBS by 9 a.m. with original documents. For further details, please log on to our website, www.bbs.bt. The Dzongkhag Administration in Trashiyangtse notifies commercial and residential plot owners of Yangtse and Doksumthom that the last date for the collection of urban land tax for the year 2022 is 31st of December.